སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ཨིན་ཞུ་ནི། ཏེ་ད་རིས་ཀྱི་ཏེ་ད་ལྟོ་གི་ལས་རིམ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་དང་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་དེ་གི་ཤུལ་མ་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་ཆརཔ་རྐྱབ་མི་འདི་གིས་བྱཱར་རྔ་ཚར་མི་འདི་ཚུ་མེདཔ་བཏང་དོ་ཡོདཔ་ཨིན་རུང་གཞལམ་སྒང་གི་མི་ཚུ་གིས་སླབ་མི་ནང་ལུ་དུས་ཅི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་གནམ་གཤིས་སྔོན་བརྡ་འདི་ཚུ་དུས་ཚོད་ཁར་ལུ་འབད་མི་འདི་གིས་བྱཱར་ལཱ་གི་ལཱ་འགོ་འདྲེན་ནི་ནང་ལུ་ཕན་ཐོགས་ཅི་ཟེར་ཨིན་པས། ད་རེས་བྱཱར་ཞིང་ཚུ་ནང་བྱཱར་སེར་རུ་རུ་ཐལ་ཏེ་རྔ་ནི་གི་དུས་ཚོད་རན་ཏེ་ཡོད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་གནམ་གཤིས་སྔོན་བརྡ་འབད་མི་འདི་གིས་གཞལམ་སྒང་ཀྲོང་རྒེད་འོག་སྤམ་གཡུ་རྩེ་ནང་བྱཱར་ལཱ་མ་འབད་བར་བཞག་ནུག། ཁ་ཙ་ཁ་ཉིནམ་དེ་ཅིག་ཁར་ཆརཔ་རྐྱབ་རླུང་འཚུབ་འཕུ་མི་འདི་གིས་ཡང་མི་སེར་ཚུའི་ཐོག་ལུ་གནོད་པ་ག་ནི་ཡང་མ་བྱུངམ་ཨིན་པས། ཏེ་སོ་ནམ་ཞིང་ལཱ་འགྲོ་དེ་ཕན་པ་དེ་ཏོག་མེད་ཏོག་ནི་དེ་ལེགས་ཤོམ་སྦེ་བལྟ་ཚུགས་པ་ཅིན་དེ། ཏེ་ང་ཨ་ནི་ཡར་བུའི་ཁྱིམ་ནང་སོང་ཊི་ཝི་བལྟ་བལྟཝ་ད་ལུ་ཊི་ཝི་ནང་ལུ་འདི་ནི་པ་ལགས། བྱཱར་དེ་ཚུ་བསྡུ་ནི་གི་དེ་རྒྱབ་རྒྱབ་བཞག་དགོ་ནི་མས་ལགས། བཞག་ར་བཞག་དགོ་པས་པ་ལགས། རླུང་འཚུབ་འོང་ཨ་ནི་འབདཝ་ད་ལུ། བི་བེས་ནང་ལས་ཕར་ཨ་ནི་སྦེ་བྱིན། དེ་ལས་ཝི་ཅེཊ་ནང་ལས་ཕར་ཨ་ནི་སྦེ་བྱིནམ་ད་ལུ་ང་བཅས་བྱཱར་རྔ་ནི་ར་ཨ་ཙི་སྒུག་སྟེ་སྦེ་དེ་ལས་ཨ་ནི་འབདཝ་ད་ཏེ་ཨ་ཙི་ཨ་ནི་ཕན་ཐོགས་འདི་སྦོམ་སྦེ་ར་འདུག་ལགས། དང་ཕ་འབད་བ་ཅིན་མི་ཤེས་པར་སྡོད་ཡི་པ་ལགས། ད་དེ་ནང་མ་ཆརཔ་ད་ཨ་ནི་སྦེ་གསུངས་པ་ཅིན་ཏེ་ང་བཅས་མི་སེར་འདི་ཚུ་གནམ་མེད་ས་མེད་མ་ཤེས་མ་མཐོང་མི་འདི་ཚུ་གནམ་མེད་ས་མེད་ཤེས་ནི་མཐོང་ནི་དེ་ལས་ལེགས་ཤོམ་འོང་ནི་མས་ལགས། ཐོག་བསྡུ་ནི་དང་དེ་ལས་ཨ་ནི་འདི་ཚུ་འབདཝ་ད་ཆརཔ་རྐྱབ་ནི་རན་དོ་ཟེར་ཆརཔ་རྐྱབ་དོ་ཟེར་བ་ཅིན་ཏེ་ང་བཅས་ཨ་ཙི་ཅིག་ལཱ་གི་ཨ་ནི་བལྟ་སྟེ་སྦེ་འབད་ནི་ཡོད་པ་ལགས། ཨ་ནི་འབད་ནི་གི་ལགས། གཞལམ་སྒང་གི་རྫོང་ཁག་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་གནམ་གཤིས་སྔོན་བརྡ་གི་བརྡ་དོན་ཚུ་ཧེ་མ་ལས་ར་ཐོབ་སྟེ་ཡོདཔ་ལས་ཐོག་ཚུ་གུ་གནོད་པ་སྦོམ་སྦེ་བྱུང་བའི་སྙན་ཞུ་མ་ལྷོད་ཟེར་ཨིན་པས། ང་བཅས་གཞུང་གི་བཀའ་རྒྱ་ཡང་དེ་སྦེ་ཨིན་པས། ཏེ་ང་བཅས་ཀྱི་ནང་ལུ་རྫོང་ཁག་ཁ་ཐུག་ལས་འབད་རུང་ཏེ་ང་བཅས་ཀྱི་ཏེ་མི་སེར་ལུ་ཏེ་གནམ་གཤིས་ཀྱི་གནས་སྟངས་འདི་ཚུ་གི་དུས་རྒྱུན་གྱི་གནམ་གཤིས་གནས་སྟངས་འདི་ཚུ་ཏེ་ང་བཅས་ཀྱིས་ཏེ་གོ་བ་བརྡ་སྤྲོད་འབད་དེ་ར་ཏེ་མི་སེར་ལུ་དེ་སྦེ་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ལགས། ཏེ་ཐོབ་མི་གི་གནས་ཚུལ་འདི་ཚུ་ཏེ་གནམ་གཤིས་གནས་སྟངས་ཀྱི་གོ་བ་བརྡ་སྤྲོད་འདི་ཚུ་ཏེ་ཨ་ནི་འདི་ཚུ་ཏེ་གནམ་མེད་ས་མེད་ཁག་ཆེ་ཞུ་ནི་ལགས། ཏེ་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་སོ་ནམ་གྱི་ལཱ་འབདཝ་ད་ལུ་ཏེ་ཨ་ནི་དང་འཁྲིལ་ཏེ་འཆར་གཞི་འདི་ཚུ་བརྩམ་ལཱ་ཡང་ཨ་ནི་འབད་བ་ཅིན་ཏེ་སྟབས་མ་བདེཝ་གནམ་མེད་ས་མེད་མི་འཐོན་ཞུ་ནི་ལགས། ད་རེས་སྤམ་གྱི་མི་སེར་ཚུ་གིས་བྱཱར་འདི་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་བསྐྱེད་དེ་ཡོདཔ་ཨིན་པས། དེ་གུ་ལྕང་ལཱ་རྐྱབ་པའི་སྒང་ཆརཔ་ཡང་ཨོ་ཏོག་ཏོ་ཅིག་སྦེ་རྐྱབ་ཡོདཔ་ལས་མི་སེར་ཚུ་དུས་ཅི་བྱཱར་ལེན་ནི་མས་ཟེར་སེམས་དགའ་སྟེ་ཡོདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་ཞུ་ཡི། ན་གཞོན་འདི་ཚུ་གིས་མཇུག་ལས་མཇུག་སུ་ཁོང་ར་དང་མི་གཞན་འདི་ཚུ་ལུ་གཡོག་གི་གོ་སྐབས་བཟོ་ཚུགས་ནི་གི་དོན་ལས་སྦེ་ལཱ་གཡོག་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་འདི་ཚུ་ནང་ལུ་ཚོགས་ཐེངས་ཚུ་འགོ་བཙུགས་དོ་ཡོདཔ་ཨིན་པས། ཏེ་ཁ་ཙ་ཉིནམ་ཁམས་ཅིག་ཁར་ལུ་ལྷན་ཁག་འདི་གིས་སྤ་རོ་ཤར་པ་འབྲིང་རིམ་སློབ་གྲྭ་གོང་མའི་ནང་ལུ་རིག་རྩལ་ཡར་འཕེལ་གྱི་ཏེ་ཚོགས་ཐེངས་འདི་འགོ་བཙུགས་ནུག། ཚོགས་ཐེངས་འདི་གི་འཐུས་མི་འདི་ཚུ་གིས་ཚེམ་རྐྱབ་ནི་དང་ཐགས་འཐག་ནི་དེ་ལས་ལྷ་བྲིས་དང་ལྕགས་བཏོག་ནི་གི་ལཱ་འདི་ཚུ་ལྷབ་ཚུགས་ནི་ཨིན་པས། སློབ་གྲྭ་དེ་ནང་སློབ་ཕྲུག་500་མ་ལངམ་ཅིག་ཡོད་ས་ལས་100་དེ་ཅིག་གིས་ཚོགས་ཐེངས་ཁག་གི་འཐུས་མི་སྦེ་ཐོ་བཀོད་ནུག། ཏེ་སློབ་ཕྲུག་ཚུ་གིས་ཉིནམ་ཨ་རྟག་ར་དུས་རྒྱུན་གྱི་སློབ་སྟོན་ཚུ་མཇུག་བསྡུ་བའི་ཤུལ་དུས་ཡུན་ཆུ་ཚོད་རེ་གོ་ལ་བཙེམ་ནི་དང་ལྕགས་བཏོག་ནི་གི་སྐོར་ལས་ལྷབ་ཨིན་མས། དེ་བཟུམ་མའི་རིག་རྩལ་གོང་འཕེལ་གྱི་ལས་རིམ་ཚུ་གིས་སློབ་ཕྲུག་ཚུ་གི་ནང་དུ་ཚོང་ལཱའི་སྦྱང་བ་དང་ཉམས་མྱོང་ཚུ་བྱིན་ཚུགས་པའི་རེ་བ་ཡོདཔ་ཨིན་མས། ང་ཀི་ལཱསི་9་ནང་ཨིན་ལགས། ད་ང་12་མཇུག་བསྡུ་དེ་ལས་ཀོ་ལེཇ་ནང་འགྱོ་རནམ་ད་འདི་དེ་ལས་ཧ་ལམ་5་ཡརསི་6་ཡརསི་དེ་ཅིག་འགོར་ནི་མས་ལགས། ཏེ་ཨམ་ཅིག་སྐབས་འདི་ད་ལྟོ་ལས་ར་གནམ་མེད་ས་མེད་ཀམ་པི་ཊི་ཤཱན་འདུག་ལགས། ཨ་ནི་ཇོབ་མར་ཀེཊ་ནང་འགྱོ་དེ་ལས་ཇོབ་ཨེཔ་ལའི་འབད་འབད་ནི་དེ་གིས་སློབ་གྲྭ་གིས་དེ་བཟུམ་ཨ་ནི་ཊེ་ལ་རིང་ཀ་ལབ་ལུ་ཨ་ནི་བཟུམ་གཞི་བཙུགས་གནང་མི་དེ་གིས་ནམ་ན་ཟེར་ང་བཅས་ཇོབ་མར་ཀེཊ་ནང་ལུ་སྨོ་ལགས་ཇོབ་འཚོལ་མ་དགོ་པར་རང་གིས་རང་ལམ་ཅིག་སྦེ་སྡོད་ནི་ཐོབ་ནི་མས་ལགས་ནམ་ན་ཟེར། These people are mostly focused on the looks and ད་རེས་ནངས་པ་མི་ཚུ་གཟུགས་གཞི་དང་ངོ་རིས་བལྟ་མི་ཙང་ཙ་ར་འབདཝ་ལས་ང་གིས་འབད་བ་ཅིན་ལྕགས་བཟོ་བཟོ་ནི་ལ་སོགས་པའི་ལཱ་ཚུ་ནང་གོ་སྐབས་ཡོདཔ་སྦེ་མཐོང་ཅི། དེ་གུ་ང་བཅས་རའི་རྒྱལ་ཁབ་ནང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལྕགས་བཟོ་བཟོ་མི་རིག་རྩལ་ཡོད་མི་མི་ཚུ་མིན་འདུག། དེ་འབདཝ་ལས་ང་གིས་ལྕགས་བཟོ་བཟོ་ནི་གི་ཚོགས་ཐེངས་ནང་འཛུལ་ཡི། genders, and I think there would be a lot of opportunities for us. ང་ར་ཧེ་མ་ཆུང་ཀུ་སྦེ་སྡོད་པའི་སྒང་ལས་ར་སྤྲོ་བ་གནམ་མེད་ས་མེད་ཡོད་ལགས། ཨ་ནི་ཐགས་འཐག་ནི་ནང་ཨའི་འཐག་སྟེ་འབད་རུང་ང་གིས་ཨའི་ལུ་སྟོན་གནང་སྟོན་གནང་ཟེར་སྡོད་ནི་ལགས། ཏེ་ཨ་ནི་གིས་སྦེ་ང་ཨ་ནི་སྤྲོ་བ་ཨ་ནི་གོ་སྐབས་ལེན་ཡི་ཟེར་ཞུ་ནི་ལགས། དཔེ་ཆ་ལྟ་མི་ལེ་ཤ་འདུག་སྨོ་ལགས། ཏེ་གཡོག་ག་ར་ནང་ཐོབ་ཟེར་ཏེ་ཏན་ཏན་མིན་འདུག་སྨོ་ལགས། ཤུ་རི་ཊི་མིན་འདུག། ཏེ་ཨ་ནི་འབདཝ་ད་ལུ་ང་བཅས་རང་མགོ་རང་འདྲོངས་སྦེ་སྡོད་ཚུགས་པས་ལགས། རང་གིས་ཨ་ནི་རང་གིས་རང་སྦེ་ལངམ་སྦེ་སྡོད་ཚུགས་པས་ལགས། ཏེ་ཨ་ནི་ཝི་ཝིང་གི་ལེགས་ཤོམ་སྦེ་ར་འགྱོ་བ་ཅིན་རོགས་ལུ་གཡོག་གི་གོ་སྐབས་སྦེ་བྱིན་ཚུགས་པས་ལགས། སློབ་ཕྲུག་ཚུ་ལུ་རིག་རྩལ་ཚུ་ཡང་ཐགས་འཐག་ནི་དང་ཚེམ་རྐྱབ་ནི་དེ་ལས་སྐྱ་བཏོག་ནི་ནང་གཞི་རྟེན་རིག་རྩལ་ཡོད་མི་སློབ་དཔོན་ཚུ་གིས་སྟོན་བྱིན་དོ་ཡོདཔ་ད་མགྱོགས་པ་ར་ལྷ་བྲིས་ཀྱི་ཚོགས་ཐེངས་ཅིག་ཡང་འོང་ནི་ཨིན་མས། སློབ་ཕྲུག་མངམ་འབད་བའི་སྒང་ལས་འགོ་འདྲེན་འཐབ་མི་གིས་འཐབ་མ་ཚུགས། ཏེ་ཨ་ནི་ཚུ་གིས་ཤེས་ཡོན་ནང་ལེགས་ཤོམ་སྦྱང་མི་ཚུགས་ནི་མས་ཟེར་མནོ་སྟེ་གིས་སྦེ་ཏེ་སློབ་གྲྭ་གི་བདག་སྐྱོང་གིས་སྦེ་ཏེ་བཀའ་སློབ་དང་འཁྲིལ་ཏེ་གིས་སྦེ་ད་ཨ་ལུ་ད་ཁོང་གི་ཕམ་གྱི་རྒྱབ་སྐྱོར་སྒྲིང་སྒྲིང་མེད་མི་ཤེས་ཡོན་ནང་ལུ་ཨ་ཙི་ཅིག་ལཱ་ཁག་རྐྱབ་མི་ཨ་ནི་ཚུ་ལུ་བལྟ་སྟེ་གིས་སྦེ་གོ་སྐབས་འདི་ཁོང་ལུ་བྱིན་དཔ་འདྲཝ་ཅིག་འབད་བ་ཅིན་དེ་ལས་ཁོང་གི་མི་ཚེ་ནང་ལུ་ཕན་ཐོགས་ཚུགས་ནི་མས་ཟེར། དེ་མེན་པར་སྤྲོ་བ་ཡོད་རུང་ཅིག་ག་ར་བཅའ་མར་གཏོགས་དཔ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཏེ་ལྟ་མ་ཁེ་ཕན་ཅིག་འབྱུང་མི་ཚུགས་ནི་མས་ཟེར་མནོ་སྟེ་གིས། དེ་ལས་སློབ་ཕྲུག་ཚུ་ལུ་མགྱོགས་པ་ར་པར་བཏབ་ནི་གི་ཅ་ཆས་དང་སྦྱོང་བརྡར་ཚུ་ཡང་ཐོབ་ནི་ཨིན་མས། ལས་རིམ་དེ་ལུ་ལཱ་གཡོག་ལྷན་ཁག་གི་འགོ་བཙུགས་ལྟེ་བ་དང་ནང་བཟོ་དང་བཟོ་གྲྭ་ཆུང་བ་དེ་ལས་མི་སྡེའི་ལས་ཚོགས་ཅིག་ཨིན་མི་ན་གཞོན་ལམ་སྟོན་བརྒྱུད་དེ་རྒྱབ་སྐྱོར་འབདཝ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་སྤྱིའི་གནས་ཚུལ་ཞུ་བ་ཅིན་སའུཐ་ཀོ་རི་ཡ་ལུ་ཁ་ཙ་ཕྱི་རུ་ཏེ་ཧེ་ལོ་ཝིན་གྱི་དུས་སྟོན་བརྩི་སྲུང་འབད་ས་ལུ་རྐྱེན་ངན་ཅིག་བྱུང་མི་ནང་ལུ་མི་150་ལུ་ཤི་རྐྱེན་བྱུང་སྟེ་སྦེ་ཡོདཔ་ད་ཏེ་སྲིད་འཛིན་ཡོང་སུག་ཡོལ་གྱིས་ད་རེས་རྒྱལ་ཡོངས་མྱ་ངན་གྱི་ཉིནམ་སྦེ་ཏེ་གསལ་བསྒྲགས་འབད་དེ་སྦེ་འདུག། ཏེ་སྲིད་འཛིན་གྱིས་ཉམས་རྒུད་བྱུང་མི་དེ་ཚུ་ལུ་ཐུགས་གསོ་གསུངས་པའི་ཁར་ལུ་ནདཔ་ཐོན་ཏེ་སྦེ་ཡོད་མི་ཚུ་ཡང་མགྱོགས་པ་ར་དྲག་ཚུགས་པའི་གི་སྨོན་ལམ་ཚུ་གནང་ནུག། འགོ་དཔོན་ཚུ་གིས་སླབ་མི་ནང་དུས་སྟོན་བརྩི་སྲུང་འབད་མི་ཚུ་ཁ་ཙ་ཕྱི་རུ་སོའུལ་ལུ་ཡོངས་གྲགས་ཆེ་བའི་རྫོང་སྡེ་ཅིག་ནང་འཛོམས་པའི་ཤུལ་མི་ག་ར་ས་གོ་ཅིག་ནང་ཨེ་ཐ་རྐྱབ་སྟེ་སྤུངས་ནུག་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཤི་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཚུ་ནང་ལས་ཕར་གློག་བརྙན་བཙུགས་ཡོད་མི་ཚུ་ནང་བལྟཝ་ད་མི་100་ལས་བཅད་དེ་ཁྱིམ་གྱི་བར་ན་ལམ་དོག་དྲགས་ཅིག་ནང་ཨེ་ཐ་རྐྱབ་སྟེ་དཔག་ས་རྩི་ས་མེད་པར་སྡོད་དེ་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་རྩ་འགེངས་ཏེ་མི་ཚུ་ཕྱི་ཁར་འཐོན་ས་མཐོངམ་ཨིན་མས། དབང་འཛིན་ཚུ་གིས་བཀོད་མི་ནང་ཤི་རྐྱེན་བྱུང་མི་ཚུ་ག་ར་ལམ་དོག་དྲགས་ཡོད་སའི་ས་གོ་ཅིག་ནང་ལས་ཨིནམ་བཟུམ་ཅིག་འདུག་ཟེར་ཨིན་མས། གཞུང་འབྲེལ་གྱི་ཐོ་དང་འཁྲིལ་བ་ཅིན་མི་151་ལུ་ཤི་རྐྱེན་བྱུང་ས་ལས་གཅིག་གུ་ཕྱི་རྒྱལ་གྱི་མི་ཨིནམ་སྦེ་བཀོད་ནུག། ད་རུང་རྐྱེན་ངན་འདི་ནང་མི་80་ལྷགཔ་ཅིག་ནདཔ་བཏོན་ཡོདཔ་ཨིན་མས། རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཤི་རྐྱེན་བྱུང་མི་ཚུ་ལས་མང་ཤོས་ཅིག་ར་ཕྱི་རོལ་སྤྲོ་སྟོན་ཁང་ཅིག་གི་སྦོ་ལོགས་ཁར་ཨིནམ་ད་ཤི་རྐྱེན་བྱུང་མི་ཡང་མང་ཤོས་ཅིག་ལོ་ཁལ་གྲངས་ནང་འབད་མི་ཨམ་སྲུ་ཚུ་ཨིནམ་སྦེ་བཀོད་ནུག། དེ་ལས་ཕྱི་རྒྱལ་གྱི་མི་ཤི་མི་ཚུ་ཡང་རྒྱ་ནག་དང་ཨི་རན་ཨུཛ་བེ་ཀི་སི་ཐན་དང་ནོར་ཝེ་ཚུ་ལས་ཨིན་མས། སོའུལ་ལུ་ཧེ་ལོ་ཝིན་གྱི་དུས་སྟོན་འདི་ལོ་གསུམ་གྱི་ནང་འགོ་དང་པ་བརྩི་དོ་ཡོདཔ་ད་དེ་ཡང་རྒྱལ་ཁབ་འདི་ནང་ནད་ཡམས་ཀོ་ཝིཌ་19་གི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ཉིན་གྲངས་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནཱ་ལས་མར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ནང་ལུ་ནངས་པ་རང་ཟླ་དགུ་པའི་གི་ཚེས་6་ཕྱེད་པའི་གི་ཚེས་7་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་དགུ་པའི་གི་ཚེས་8་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་དེ་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དེ་ཚུ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། ཨ་ནི་ག་རི་བཀག་སྟེ་བཀག་ཨོ་ཝར་སི་པིཌ་མེད། ཨོ་ལེ་སྦེ་ང་ག་ཅི་སྦེ་བཀག་དགོ་སྨོ། དེ་སྦེ་ཆུ་ཚན་ལས་བརྒལ་བཏང་ད་མེན་ན། ང་ཆུ་ཚན་ལས་བརྒལ་བཏང་ར་མ་བཏངམ་ཡ། ཨ་ལས་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལས་སྦེ་ཨ་ནི་ཚར་གཅིག་འབོ་ཤིག། ཨ་ལས་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་ངོ་སྤྲོད་ལས་ཀྱི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། ངོ་སྤྲོད་ལས་ཀྱི་ཨང་། 11240047། ཨ་ལས་སྦེ་ནཱ་ལུ་རླངས་འཁོར་བཏང་ཤུགས་ཆོག་ཐམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཆུ་ཚན་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། AP ལྟ་བཤལ་ལས་སྡེ་གིས་གསང་སྔགས་ཀྱི་ཆོས་འགོ་དང་པ་བྱུང་ཡི་གི་གནས་རི་བོ་མ་ལ་ཡ་ཤྲི་ལང་ཀ་དང་གུ་རུ་གི་གནས་ཨ་ཅཱ་ནེ་དེ་ལས་ནེ་པཱལ་ཚུ་ནང་ལས་ཕར་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་འཐབ་མི་པདྨ་བསྟན་འཛིན་དང་གཅིག་ཁར་ 17600967དང་776000967གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་དེད་གཡོགཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་གི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་དང་སྦྲགས་རྒྱང་བསྒྲགས་ལས་འཛིན་གྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ཙ་རི་གཉིས་པ་མོང་སྒར་ཨ་ཅཱ་ནེ་དེ་ཐོས་པ་ཙམ་གྱིས་སྡུག་བསྔལ་གྲོལ། མཇལ་བ་ཙམ་གྱིས་ཐར་པ་ཐོབ་པའི་གི་རྒྱུ་ཨིནམ་བཞིན་དུ་འདི་ཁར་ཉམས་མྱོང་ཅན་གྱི་ལས་སྡེ་གིས་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་ཚེ་དབང་དང་གཅིག་ཁར་17689998ཀྱི་ཐོག་ལས་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། AB ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འབྲུག་གི་དམག་སྡེའི་ནང་དམག་གསར་སྡེ་ཚན་ ཕོ་སྐྱེས་150 དང་ཨམ་སྲུ་ཤོག་ཐེངས་གསུམ་པ་150། ཡོངས་བསྡོམས་མི་གྲངས་300 གསར་བཙུགས་འབད་ནི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ལུང་ཏི་ཕུ་དམག་སྡེ་ལྟེ་བ་དང་བདེ་ཆེན་ཆོས་གླིང་སྤ་རོ་ཤར་པ་དམག་སྒར་དབང་འདུས་བྱང་སེམས་12པ་བདེ་བ་ཐང་བྱང་སེམས་10པ་ཇོ་མོ་གཙང་ཁ་དགེ་ལེགས་ཕུག་བྱང་སེམས་དགུ་པ་དེ་ལས་ངང་ལམ་དང་ཕུན་ཚོགས་གླིང་དབང་འདུས་དགའ་ཚལ་བྱང་སེམས་གཉིས་པ་བསམ་རྩེ་བྱང་སེམས་བརྒྱད་པ་བསྟན་འབྲུག་བྱང་སེམས་དང་པ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་མོང་སྒར་དགོངས་ཞུ་ཚོགས་པའི་མགོན་ཁྱིམ་དེ་ལས་ཀྲོང་གསར་རྟེན་འབྲེལ་ཐང་དང་ཉེན་སྲུང་ཉོགས་མེད་ལག་ཁྱེར་དང་སློབ་ཕྲུག་འབད་བ་ཅིན་སྐུ་ཚད་དང་སློབ་གྲྭའི་ཉོགས་མེད་ལག་ཁྱེར་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲགས་ལཱ་གཡོག་དང་དགེ་སློང་ནང་ཨིན་པ་ཅིན་འབྲེལ་བའི་ལས་སྡེ་དང་གཞུང་གྲྭ་ས་ལས་ཉོགས་མེད་ལག་ཁྱེར་ཕམ་དང་ལྟ་རྟོག་པའི་ངོས་ལེན་གཏན་འཁེལ་ཡི་གུ་དེ་ལས་ཕམ་གཉིས་ཆ་རའི་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲགས་དང་བཅས་ཐོ་བཀོད་འབད་གནང་ཟེར་མས། དེའི་དོན་ལུ་འབྲུག་མི་སྐྱེས་ལོ་18 ལས་25 གི་བར་ན་འབད་བའི་ཁར་བུཚ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5 དང་ཨིནཆ་5 ཡན་ཆད། བུམོ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5 སློབ་རིམ་10 པའི་གི་ཤེས་ཚད་དང་ལག་རྩལ་སྦྱོང་བརྡར་འབད་མི་དེ་ལས་གཟུགས་སྟོབས་སྒྲིང་སྒྲིང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཐོ་བཀོད་འབད་གནང་ཟེར་མས། ཁུ་རུ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་ཚ་ལ་རྐྱབ་མི་དགུ་དང་འབྲི་ནི་ནང་ལས་ལྔ་དེ་ལས་གློག་རིག་ནང་ལས་28 བརྩིས་ཏེ་བསྡོམས་ཀྱིས་སྦྱོང་བརྡར་འབད་མི་42 མཐར་འཁྱོལ་འོང་ཟེར་ཨིན་མས། དེ་འབདཝ་ལས་གཡོག་སྤྲོད་ནི་དང་འདོད་ཡོད་མི་ཡིག་ཚང་ཚུ་གིས་སྤྱི་ཟླ་11 པའི་སྤྱི་ཚེས་2 དང་10 ལུ་གཞིས་ཁོངས་བདམས་ཐོན་དོན་ལུ་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་ཨེཤ་བྷ་དུར་བསུ་བ་དང་གཅིག་ཁར་17661327 དང་ཡང་པདྨ་ལྷམོ་དང་གཅིག་ཁར་17453686 གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023 གྱི་གྲོང་གསེབ་དུད་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11 པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་དུད་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022 སྤྱི་ཟླ་12 པའི་སྤྱི་ཚེས་31 གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023 སྤྱི་ཟླ་དང་པའི་སྤྱི་ཚེས་15 འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་དུད་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023 སྤྱི་ཟླ་2 པའི་སྤྱི་ཚེས་15 འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12 པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་inquiry@drukair.com.bt དང་སྤྱོད་འཕྲིན་དགོངས་ཡངས་ཨང་130000 གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། རོ་རྫོང་འདི་ཕ་ཇོ་འབྲུག་སྒོམ་གྱི་གདུང་བརྒྱུད་ཐིམ་ཕུག་གི་བླམ་དམ་སྤྲུལ་བློ་ལྡན་རྒྱལ་པོའི་སྲས་དྲུང་དྲུང་རྒྱལ་མཆོག་གིས་དུས་རབས་15པའི་ནང་སྤ་རོ་ལུ་བྱོནམ་ད་དོལ་པོའི་མི་སེར་ཚུ་གིས་ཧུང་རལ་བསྒྲགས་ཏེ་བླམ་ལུ་ཕུལ་ཏེ་འདི་ནང་དགོན་པ་ཆུང་ཀུ་ཅིག་ཆགས་ཡོདཔ་ཨིན་མས། དེ་ལས་རྫོང་ཐོག་བརྩེགས་ལྔ་འབད་མི་ཅིག་བཞེངས་གནང་སྟེ་ཧུང་རལ་རྫོང་ཟེར་སླབ་སྲོལ་དར་ཡོདཔ་མ་ཚད་བླ་མའི་མཚན་ཡང་ཧུང་རལ་བླམ་ཟེར་ཡོངས་གྲགས་སོང་ཡོདཔ་ཨིན་མས། ཏེ་ཤུལ་ལས་ཧུང་རལ་བླ་མའི་གདུང་བརྒྱུད་ཚུ་གིས་རྫོང་འདི་ཞབས་དྲུང་རིན་པོ་ཆེ་ལུ་ཕུལ་ཞིནམ་ལས་ཞབས་དྲུང་རིན་པོ་ཆེ་གིས་སྤྱི་ལོ་1644ལུ་རྩ་བ་ལས་ར་གཞི་འགྱམ་བཙུགས་ཏེ་རྫོང་སྦོམ་སྦེ་བཞེངས་གནང་སྟེ་མིང་ཡང་སྤ་རོ་རིན་སྤུངས་རྫོང་ཟེར་བཏགས་གནང་ཡོདཔ་ཨིན་མས། ཏེ་རྫོང་གི་ལྟག་ལུ་ཡོད་མི་སྟག་རྫོང་འདི་སྤ་རོ་སྤྱི་བླ་གཉིས་པ་ལ་སྔོན་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1641ལོ་ལུ་བཞེངས་གནང་ཡོདཔ་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་ཞུ་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀྱི་བདུན་ཕྲག་ནང་རྒྱལ་འཛིན་ལ་ཁའི་དགའ་སྟོན་ནང་ལུ་དབུ་བཞུགས་མཛད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གཟའ་སྤེནམ་གི་ཚེ་མོང་སྒར་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ལམ་སེལ་ལས་འགུལ་གྱི་ས་གོ་ནང་ལུ་གཟིགས་ཞིབ་གནང་ཡོདཔ་ཨིན་མས། གཟའ་ལྷགཔ་གི་ཚེ་རྒྱལ་ཁབ་ཀྱི་ས་ཁ་མཐོ་ས་ལས་ཕར་ཁཝ་རྐྱབ་སྟེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་10པའི་སྤྱི་ཚེས་23དང་24ལུ་འགོ་འདྲེན་འཐབ་སྲོལ་ཡོད་མི་རྒྱལ་འཛིན་ལ་ཁའི་དགའ་སྟོན་ནང་ལུ་དབུ་བཞུགས་མཛད་གནང་ཡི། ཏེ་དགའ་སྟོན་འདི་ཡང་མི་དབང་མངའ་ཞབས་མཆོག་གིས་གཞན་དང་མ་འདྲ་བའི་ལ་དགོང་གསུམ་གྱི་ལམ་སྲོལ་དང་ཁྱད་ཆོས་ཚུ་གསལ་སྟོན་འབད་ནི་གི་དོན་ལུ་ལོ་ལྟར་གྱི་ལས་རིམ་ཅིག་སྦེ་སྤྱི་ལོ་2016ལུ་འགོ་བཙུགས་ནུག། ལ་ཡ་ལུ་སྦེ་འགོ་འདྲེན་འཐབ་མི་དགའ་སྟོན་འདི་ནང་རྫོང་ཁག་10གྱི་ནང་ལས་ལ་སྒང་གསུམ་གྱི་མི་སྡེ་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཁོང་རའི་གྱོན་ཆས་དང་ཐོན་སྐྱེད་ཚུ་གསལ་སྟོན་འབད་དོ་ཡོདཔ་ཨིན་མས། ཏེ་རྒྱལ་འཛིན་ལ་ཁའི་དགའ་སྟོན་འདི་ཡང་ལ་ཁ་མཐོ་སར་སྡོད་མི་ཚུ་གི་དཔལ་འབྱོར་དང་ཡུན་བརྟན་འཚོ་བའི་གནས་སྟངས་འདི་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། དགའ་སྟོན་འདི་ཡང་ལྟ་བཤལཔ་ཚུ་གིས་ལ་ཁ་མཐོ་སའི་འཚོ་བའི་གནས་སྟངས་དང་གྱོན་ཆས་ཚུ་གི་སྐོར་ལས་ཉམས་མྱོང་ལེན་ནི་གི་གོ་སྐབས་ཅིག་ཨིནམ་ད་ལ་སྒང་གསུམ་གྱི་མི་ཚུ་གིས་འབད་བ་ཅིན་རྒྱལ་སྤྱི་དང་ནང་འཁོད་ལྟ་བཤལཔ་ཚུ་བརྒྱུད་དེ་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གཟའ་སྤེནམ་གི་ཚེ་མོང་སྒར་ལུ་ཀུ་རི་ཟམ་དང་རྒྱལ་པོའི་ཞིང་གི་བར་ན་ཀི་ལོ་མི་ཊར་7དང་མི་ཊར་300འབད་མི་ལམ་སེལ་ནི་གི་དོན་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ལམ་སེལ་ལས་འགུལ་གྱི་ས་གོ་ནང་ལུ་གཟིགས་ཞིབ་གནང་ཡི། ཏེ་སྡེ་ཚན་འདི་གིས་ལམ་འདི་རྩི་ནག་བཏང་ནི་འགོ་བཙུགས་ཏེ་ཡོདཔ་ད་དེ་ཡང་དུས་ཅི་སྤྱི་ཟླ་12པའི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། ལས་འགུལ་འདི་ཡང་འབྲུག་ལུ་ག་བ་ཡང་འདྲ་བའི་ལམ་སེལ་གྱི་གནས་ཚད་ཅིག་བཟོ་ནི་གི་དོན་ལུ་འགོ་བཙུགས་ཡོདཔ་ཨིན། ལས་རིམ་ནང་གྲལ་ཁར་གཏོགས་མི་བདེ་སྲུངཔ་ཚུ་ལུ་རིག་པ་དང་ཡོན་ཏན་ཚུ་བྱིན་ནི་གི་དོན་ལས་རྒྱལ་སྤྱིའི་མཁས་པ་ཚུ་འབོ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་12པའི་ནང་ལས་འགོ་བཙུགས་ཏེ་ཡོད་མི་ལས་འགུལ་འདི་ནང་ལུ་བདེ་སྲུངཔ་154གིས་ལཱ་འབད་དོ་ཡོདཔ་ཨིན། ལས་འགུལ་དང་འབྲེལ་ཏེ་བདེ་སྲུངཔ་ཆ་ཁྱབ་ལུ་ལམ་སེལ་ནི་གི་རིག་པ་དང་ཡོན་ཏན་ས་འཇལ་ནི་ལས་འགོ་བཙུགས་ཏེ་ས་ཆ་སྙོམས་ཏོག་ཏོ་བཟོ་ནི་དེ་ལས་ལམ་སེལ་ནི་དང་རྩི་ནག་བཏང་ནི་གི་ལཱ་བཟོ་བཀོད་འབད་ནི་དང་ལྟ་རྟོག་འབད་ནི་རྒྱུ་སྤུས་ཚད་འཛིན་ཚུ་གི་སྐོར་ལས་རྒྱལ་སྤྱིའི་མཁས་པ་ཚུ་ལས་ལེགས་སྦྱར་དང་སྦྱོང་ལཱ་ཚུ་ཐོབ་ཡོདཔ་ཨིན་མས། ད་རུང་བདེ་སྲུངཔ་ལེ་ཤ་ཅིག་གིས་འཕྲུལ་ཆས་སྦོམ་ཚུ་ལག་ལེན་འཐབ་ཐངས་ཡང་ལྷབ་སྟེ་ཡོདཔ་ཨིན་མས། ཏེ་ལས་འགུལ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་སྦྱོང་བརྡར་དེ་ནང་ལས་ལམ་སེལ་ནི་གི་སྐོར་ལས་རིག་པ་དང་ཡོན་ཏན་གྱིས་མ་དོ་བར་ལཱ་འབད་མི་ཚུ་དང་མི་མང་གི་ཉེན་སྲུང་དང་སྟབས་བདེ་ཧིང་ཚུ་སེམས་ཁར་བཞག་དགོཔ་ཁག་ཆེ་བའི་སྐོར་ལས་ཧ་གོ་ཡི་ཟེར་བཤད་ཅི། ཏེ་བརྩི་མཐོང་དེ་ཚུ་ཡང་མི་མང་གི་སྟབས་བདེ་ཧིང་ལུ་བལྟ་སྟེ་ལཱ་ཚུ་ཕྱི་རུ་འབད་ནི་དང་ཉེན་སྲུང་གི་མཁོ་ཆས་དང་བརྡ་བྱང་ཚུ་འཛོལ་བ་མེདཔ་སྦེ་ལག་ལེན་འཐབ་ནི་དེ་ལས་ཐུག་རྐྱེན་ཚུ་བཀག་ནི་གི་དོན་ལས་སྙན་ཞུ་འབད་ནི་གི་ལམ་ལུགས་ཚུ་དམ་དམ་སྦེ་བཟོ་ཞིནམ་ལས་ལག་ལེན་འཐབ་སྟེ་སྦེ་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། བར་སྐབས་ཅིག་ལས་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་ནི་ཨིན་མས་ཟེར་བའི་ལོ་རྒྱུས་ཚུ་ཐོན་ནི་འགོ་བཙུགས་ཡོདཔ་ཨིན་མས། ཏེ་ལོ་རྒྱུས་ཐོན་དོ་བཟུམ་སྦེ་ར་ད་རེས་ལམ་ལུགས་གཞི་བསྒྱུར་འབད་མི་དང་བསྟུན་དངུལ་ཕོགས་ཀྱི་ལམ་ལུགས་བསྐྱར་ཞིབ་འབད་དེ་གྲོས་འདེབས་ཕུལ་ནི་གི་དོན་ལས་དངུལ་ཕོགས་ལྷན་ཚོགས་ཐེངས་ལྔ་པ་འདི་འགོ་བཙུགས་ཡོདཔ་ཨིན་མས། དངུལ་ཕོགས་ལྷན་ཚོགས་འདི་ཡང་གཟའ་ཕུརཔ་གི་ཚེ་བློན་ཆེན་གྱིས་བཀོད་རྒྱ་ཅིག་གནང་མི་དང་འཁྲིལ་གཞི་བཙུགས་ནུག། དངུལ་ཕོགས་ལྷན་ཚོགས་འདི་ནང་འཐུས་མི་ལྔ་འོང་ནི་ཨིནམ་ད་དེ་གི་ཁྲི་འཛིན་འདི་འབྲུག་མི་སེར་རྒྱུ་ནོར་གཞི་བཟུང་གི་ཁྲི་འཛིན་བགྲེསཔ་དྲག་ཤོས་ཨོ་རྒྱན་ཚེ་དབང་ཨིན་མས། དེ་ལས་ལྷན་ཚོགས་ཀྱི་འཐུས་མི་ཅིག་ད་རེས་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་སྦེ་ཕྱག་ཞུ་མི་དངུལ་རྩིས་དྲུང་ཆེན་བགྲེསཔ་སྐལ་བཟང་བདེ་སྐྱིད་ཨིན་མས། སྡེ་ཚན་འདི་ནང་རྒྱལ་སྤྱིའི་འཐུས་མི་གཉིས་ཡོདཔ་ད་དེ་ཚུ་ཡང་རྒྱལ་སྤྱིའི་མཁས་མཆོག་ཅིག་ཨིན་མི་ཡོ་ཝི་ཇིམ་དང་ད་རེས་དངུལ་རྩིས་ལྷན་ཁག་དང་འབྲུག་མི་སེར་རྒྱུ་ནོར་གཞི་བཟུང་ནང་དངུལ་རྩིས་འགྱུར་བ་འགོ་དཔོན་གཙོ་འཛིན་སྦེ་ཡོད་མི་རེ་མོནཌ་ཝོན་ཨིན་མས། དེ་ལས་འཐུས་མི་ལྔཔ་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་དངུལ་རྩིས་མཁས་པ་སྦེ་ཕྱག་ཞུ་མི་ལེགས་སྐྱིད་དབང་མོ་ཨིན་མས། ལྷན་ཚོགས་འདི་གིས་ཟླཝ་གཅིག་གི་རིང་ལཱ་འབད་ནི་ཨིནམ་ད་དངུལ་ཕོགས་ལྷན་ཚོགས་ཀྱི་སྙན་ཞུ་འདི་ཧེ་མ་ར་ལྷན་རྒྱས་གཞུང་ཚོགས་ནང་གསུང་གྲོས་གནང་ཞིནམ་ལས་མགྱོགས་པ་ར་ཚོགས་ནི་ཨིན་མི་སྤྱི་ཚོགས་ནང་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱི་མི་ཚེ་སྲོག་སྐྱབས་ཀྱི་སྨན་ཁབ་བསགས་བཞག་ནི་འདི་དགོ་པའི་ཚད་གཞི་ལས་ལྷག་སྟེ་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2019ལུ་བསིལ་མཛོད་ཁང་ལི་ཊར་འབུམ་ཕྱེད་དང་གཉིས་མ་ལངམ་ཅིག་འབད་ས་ལས་ད་རེས་ལི་ཊར་འབུམ་ལྔ་དང་སྟོང་ཕྲག་60ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ཏེ་ད་རེས་འབྲུག་རྒྱལ་ཁབ་ཀྱི་སྨན་ཁབ་ཚུ་དེ་སྦེ་བསགས་བཞག་ཚུགས་མི་དེ་ཡང་ཇ་པཱན་གཞུང་གིས་གནང་སྦྱིན་གྱི་རྒྱབ་སྐྱོར་འབད་མི་དེ་གིས་ཨིན་མས། ནད་ཡམས་ཀྱི་དུས་ཚོད་ཁར་འབྲུག་རྒྱལ་ཁབ་ཀྱིས་བསིལ་མཛོད་ཁང་ཚུ་ཉོ་སྟེ་བཙུགས་ནི་གི་དོན་ལུ་ཇ་པཱན་གཞུང་ལས་དངུལ་ཀྲམ་ས་ཡ་121མ་ལངམ་ཅིག་ཐོབ་ཡོདཔ་ཨིན་མས། ཏེ་གནང་སྦྱིན་དེ་ད་རེས་གཞུང་འབྲེལ་དུ་གསོ་བའི་ལྷན་ཁག་ལུ་རྩིས་སྤྲོད་ཡོདཔ་ཨིན། བསིལ་མཛོད་ཁང་དེ་ཚུ་གིས་ནད་ཡམས་ཀྱི་དུས་ཚོད་ཁར་རྒྱལ་ཁབ་ནང་འཁོད་ཀྱི་གསོ་བའི་མཐུན་རྐྱེན་ཚུ་ནང་ལུ་ཕར་ནད་གཞི་ཀོ་བིཌ་19གི་སྨན་ཁབ་ཚུ་ཚ་དྲོད་གནས་སྟངས་མ་འདྲཝ་ཚུ་ནང་བསགས་བཞག་ཚུགས་ཏེ་ཡོདཔ་ཨིན། ཏེ་གསོ་བའི་ལྷན་ཁག་གིས་བཀོད་མི་ནང་བསིལ་མཛོད་ཁང་དེ་ཚུ་རྒྱལ་ཁབ་ནང་སྨན་ཁབ་ལས་རིམ་ཚུ་གི་དོན་ལུ་མེད་ཐབས་མེདཔ་ཅིག་ཨིན་ཟེར་བཤད་ཅི། དང་པ་ར་ང་བཅས་ཀྱི་ཁག་ཆེ་ཤོས་འདི་ར་དུས་ནམ་ར་འབད་རུང་ང་བཅས་ཀྱི་ཨ་ལོ་ལུ་ཨ་ནི་ཝེག་སིན་འདི་ཐོགས་ཆགས་མེད་པར་རྐྱབ་ཚུགས་ནི་ག་ཟེར་བ་ཅིན་སི་ཊོ་རེཇ་གི་ཕེ་སི་ལི་ཊི་འདུག་པ་ལགས། ཕར་བཞག་ས་གི་ས་གོ་ཡོད་ནི་འདི་གིས་ཏེ་དེ་ལུ་ཕན་ཐོགས་སྦོམ་སྦེ་ར་ཡོད་ཟེར། ཨ་ནི་གིས་སྦེ་ང་བཅས་ཀྱི་ད་ང་བཅས་ཀྱི་ཝེག་སིན་འདི་ཨ་རྟག་ར་ཆད་མ་པ་ལས་མ་ཆད་པར་ང་བཅས་ཀྱི་སྨན་ཁང་ནང་ལས་ཕར་བཞག་ཚུགས། འདི་གིས་སྦེ་ང་བཅས་ཀྱི་ཨ་ལོ་ཆུང་ཀུ་ཚུ་ལུ་ཁབ་རྐྱབ་ནི་གི་དོན་གནམ་མེད་ས་མེད་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་མ་དངུལ་གནང་སྦྱིན་འདི་གིས་འཕྲུལ་རིགཔ་ཚུ་ལུ་ཉམས་བཅོས་ཀྱི་ས་གོ་ཚུ་ནང་ལྕོགས་གྲུབ་ཡར་དྲག་བཏང་ནི་ལུ་ཡང་ཕན་ཐོགས་ཡོདཔ་ཨིན་མས། འདི་གིས་གནམ་མེད་ས་མེད་ཕན་པ་སྦོམ་སྦེ་ཡོད། ག་ཅི་ཟེར་བ་ཅིན་ཁབ་ཨ་ནི་ང་བཅས་ཀྱི་ཨ་ལོ་ཆུང་ཀུ་གི་ཁབ་འདི་ཁག་ཆེ་ཤོས་ཆེ་ཤོས་ར་ཁབ་རྐྱབ་ནི་འདི་རྐྱབ་པ་འདི་ང་བཅས་ཀྱིས་ཨ་ནི་འདི་ཚུ་བདག་འཛིན་འབད་དགོ་ལགས། ག་ཅི་ཟེར་བ་ཅིན་ཁབ་རྐྱབ་སྟེ་འབད་རུང་ཨ་ནི་པོ་ཊེན་སི་ཨ་ནི་ཊེམ་པ་རེ་ཅར་འདྲ་འདྲ་ལེགས་ཤོམ་སྦེ་མ་བཞག་པ་ཅིན་ཚད་དང་ལྡན་པ་མེད་པ་ཅིན་དེ་ལས་ང་བཅས་ལུ་གནམ་མེད་ས་མེད་ཕན་མི་ཐོགས། ཨ་ནི་འབད་ནི་ད་ལྟོ་ཨ་ནི་གིས་སྦེ་གནམ་མེད་ས་མེད་ཕན་ཐོགས་སྦོམ་སྦེ་འབྱུང་འོང་ཟེར་ཞུ་ནི། གསོ་བའི་ལྷན་ཁག་དང་འཁྲིལཝ་ད་བསིལ་མཛོད་ཁང་ཚུ་ཡང་ཝོག་ཨིན་ཀུ་ལརསི་དང་ཝོག་ཨིན་ཕི་རི་ཛརསི་དེ་ལས་ཀོལཌ་བོགསི་སེསི་དང་སྨན་ཁབ་འབག་མི་ཚུ་ཨིནམ་སྦེ་བཤད་ཅི། ཏེ་བསིལ་མཛོད་ཁང་གི་ཅ་ཆས་ཚུ་ཡང་གསོ་བའི་མཐུན་རྐྱེན་ཚུ་ནང་ལས་ཕར་བཙུགས་ཏེ་ཡོདཔ་ལས་སྨན་ཁབ་ཚུ་རྐྱབ་ནི་ནང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་སྒེར་གྱི་ལས་སྡེ་ཚུ་ནད་ཡམས་ཞི་བའི་ཤུལ་ཚོང་ལཱ་ལོག་འབད་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་སླབ་མིའི་ནང་དངུལ་ཁང་ཚུ་ནང་ལས་སྐྱིན་འགྲུལ་ཐོབ་མ་ཚུགས་ནི་དེ་གིས་ཚོང་ལཱ་ཚུ་རེ་བ་བསྐྱེད་དོ་བཟུམ་སྦེ་ལོག་འགོ་བཙུགས་མ་ཚུགས་ཟེར་བཤད་ཅི། ཏེ་དུས་ཅི་སྤྱི་ཟླ་ལྔ་པའི་ནང་ལས་དངུལ་ཁང་གསུམ་གྱིས་སྐྱིན་འགྲུལ་བྱིན་ནི་དེ་གནས་སྐབས་ཅིག་བཀག་ཆ་འབད་དེ་ཡོདཔ་ད་དེ་ཡང་དངུལ་ཁང་དེ་ཚུ་ནང་ལུ་སྐྱིན་འགྲུལ་ལོག་བཏབ་མ་ཚུགས་མི་དེ་དངུལ་ཁང་ལྟེ་བ་གིས་ཚད་གཞི་བཟོ་ཡོད་མི་ལས་ལྷག་སྟེ་ཡོད་ནི་དེ་གིས་ཨིན་མས། དེ་གིས་སྦེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གཞུང་དང་རྒྱལ་གཞུང་དངུལ་ལས་དབང་འཛིན་འབད་ས་ཐབས་ལམ་ཚུ་བཏོན་དགོ་པའི་སྐོར་ལས་ཚར་ལེ་ཤ་ཅིག་ར་བཅར་ནུག། ཨིན་རུང་ད་ལྟོ་ཚུན་ཚོད་ལན་གསལ་འདི་ཨིན་ཟེརཝ་ཅིག་མེདཔ་ལས་ད་རུང་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་རྒྱལ་གཞུང་དངུལ་ལས་དབང་འཛིན་ནང་ལུ་ལོག་བཅར་ནི་སྦེ་ཡོདཔ་ཨིན་མས། སྐྱིན་འགྲུལ་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་ཁ་ཙ་རྒྱལ་ཁབ་ནང་འཁོད་ཀྱི་སྒེར་གྱི་ལས་སྡེ་ཚུ་ནང་ལས་འཐུས་མི་ཚུ་གིས་ད་ལས་ཕར་ག་དེ་སྦེ་འབད་བ་ཅིན་དྲག་ནི་ཨིན་མས་ག་བསྟུན་གྲོས་འབད་ནི་གི་དོན་ལུ་ཐིམ་ཕུག་ལུ་འཛོམས་ནུག། ཁོང་གིས་སླབ་མིའི་ནང་དུས་ཅི་སྤྱི་ཟླ་དྲུག་པའི་ནང་ལས་ཚོང་པ་50དེ་ཅིག་གིས་སྐྱིན་འགྲུལ་ལོག་བཏབ་མ་ཚུགས་པར་ཁྲིམས་ཀྱི་འདུན་སར་བསྐྱལ་ནུག་ཟེར་ཨིན་མས། ཏེ་ད་རེས་ནངས་པ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཕར་སྲིད་བྱུས་གསརཔ་འདི་ཏེ་ད་ག་ར་འབད་དེ་ར་སྐྱིན་འགྲུལ་ལེན་མི་འདི་ག་ར་འབད་དེ་ར་འབད་ས་ཅི་རུང་ ཏེ་ད་ང་བཅས་ར་གི་NPL འདི་ནང་ལུ་ཚར་གཅིག་ཚུད་ས་མ་ག་ཚུད་ས་མ་རུང་ཅིག་འབད་བ་ཅིན་ད་ནཱ་ལས་ཕར་ལུ་ཟླ་ངོ་དྲུག་གི་དོན་ལས་ཏེ་སྐྱིན་འགྲུལ་འདི་མ་པ་ལས་ར་མ་ཐོབ་པའི་གི་ཏེ་ཁོང་གི་ཁ་ཐུག་ལས་ཏེ་ཨིང་སྐད་ནང་ལུ་འབད་བ་ཅིན་ཏེ་མོ་ར་ཊོ་རི་ཡམ་ཟེར་ཨིན་པས། ཏེ་མོ་ར་ཊོ་རི་ཡམ་གྱི་སྲིད་བྱུས་ཅིག་ཏེ་ཐོནམ་ལས་བརྟེན་ཏེ་གིས་སྦེ་ཏེ་དེ་གིས་ད་ང་བཅས་ར་ད་སྐྱིན་འགྲུལ་ལེན་མི་འདི་ཚུ་ལུ་ཏེ་གི་གོ་གོ་བཅའ་ཟེར་མི་འདི་ཨིན་མས། ཏེ་ཧེ་མ་ལས་ནཱ་བལྟ་མ་ཚུགས་བཅའ་མ་ཚུགས་པར་སྟབས་མ་བདེཝ་སྡོད་ཡི་ས་གིས་ཏེ་ད་རུང་ཟླ་ངོ་དྲུག་དྲུག་རེ་བསྐྱལ་བཏངམ་ཚུ་ལུ་ཏེ་དེ་གིས་གནམ་མེད་ས་མེད་སྟབས་མ་བདེཝ་འདི་སྦོམ་ཐོན་ཏེ་གིས་སྦེ་ཡར་སོ་ཡི་ཟེར་ཏེ། འབྲུག་ཚོང་དང་བཟོ་གྲྭ་ཚོགས་སྡེའི་འཐུས་མི་ཚུ་གིས་གྲོས་འདེབས་ནང་ལུ་གཞུང་གིས་འབྲུག་གོང་འཕེལ་དངུལ་ཁང་དང་འབྲུག་རྒྱལ་ཉེན་སྲུང་ལས་འཛིན་དེ་ལས་རྒྱལ་ཡོངས་CSI གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་བྱིན་ནི་བཀག་ཆ་འབད་དེ་ཡོད་མི་འདི་ལོག་སྟེ་ར་བྱིན་དགོཔ་སྦེ་ཨིན་མས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མི་ནང་ཁོང་གིས་གནད་དོན་འདི་གུ་གཞུང་དང་གཅིག་ཁར་གསུང་གྲོས་ཚར་གསུམ་གནང་ཚར་ཡི་ཟེར་བཤད་ཅི། After 7, 8 years, the prudential guidelines, you know, ལམ་སྟོན་འདི་སྤྱི་ལོ་2017ལས་ར་ཡོད་རུང་ལག་ལེན་མ་འཐབ་པས། ཨིན་རུང་ནད་ཡམས་ཀྱི་ཤུལ་ལས་ར་སྐྱིན་འགྲུལ་བཀག་ཆ་འབད་མི་འདི་གིས་སྤྱིར་བཏང་གི་ག་ར་ལུ་ཐོ་ཕོག་ཡི། ཏེ་ཁོང་གིས་ལམ་སྟོན་འདི་ཚར་གཅིག་གུ་བསྐྱར་ཞིབ་དང་བསྒྱུར་བཅོས་འབད་དགོ་པ་ཅིན་འབད་མི་ཚུགས། དེ་འབདཝ་ལས་འབྲུག་གིས་སྦེ་བསྐྱར་ཞིབ་དང་བསྒྱུར་བཅོས་ཚུ་འབད་བ་ཅིན་ང་བཅས་ཀྱིས་དེ་ལུ་རྒྱབ་སྐྱོར་འབད་འོང་། ཏེ་ཨ་རྟག་ར་རྒྱབ་སྐྱོར་འབད་བར་སྒེར་གྱི་ལས་སྡེ་ཚུ་ལུ་སྟབས་མ་བདེཝ་འདུག། Applying it to their guidelines would be impossible la. Gradually, they should develop la. དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་ཅིག་འབད་མི་ནང་དངུལ་ཁང་གསུམ་ནང་ལས་སྐྱིན་འགྲུལ་བཀག་ཆ་འབད་མི་འདི་དངུལ་འབྲེལ་གྱི་ཉེན་སྲུང་ཡོདཔ་སྦེ་བཞག་ནི་གི་དོན་ལུ་ཨིན་ཟེར་བཀོད་ནུག། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་མི་ནང་ཞིབ་དཔྱད་ཚུ་འབད་བའི་སྐབས་ལུ་དངུལ་འབྲེལ་བཙུགས་སྡེ་གསུམ་གྱིས་ལམ་ལུགས་དང་མ་འབྲེལ་བའི་འཛོལ་བ་ལེ་ཤ་ཅིག་ར་བདག་འཛིན་ཅི་ཟེར་ཨིན་མས། དེ་བཟུམ་སྦེ་དངུལ་འབྲེལ་བཙུགས་སྡེ་དེ་ཚུ་གིས་དངུལ་ཁང་འཛིན་སྐྱོང་འཐབ་ནི་ནང་འཐུས་ཤོར་ཏེ་ཡོད་ནི་དེ་གིས་སྐྱིན་འགྲུལ་ལོག་བཏབ་མ་ཚུགས་མི་དེ་ཡར་སེང་འགྱོ་ནི་དང་དེ་གིས་སྦེ་ཉེན་ཁ་ཡང་འོང་ནི་ཨིནམ་སྦེ་མཐོང་ནུག། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་དངུལ་ཁང་ལྟེ་བ་ལུ་སྐྱིན་འགྲུལ་ཕར་འཕུལ་རྐྱབ་ནི་དང་སྐྱིན་འགྲུལ་བསྐྱར་ཞིབ་ཀྱི་གདམ་ཁ་དེ་ལས་སྡེ་ག་ར་ལུ་ཅོག་འཐདཔ་བཟོ་དགོ་པའི་གྲོས་འདེབས་ཕུལ་ནུག། ཨིན་རུང་དུས་ཅི་སྤྱི་ཟླ་བཞི་པའི་ནང་དངུལ་འབྲེལ་གྱི་ཐབས་ལམ་བཞི་པའི་ནང་དངུལ་ཁང་ལྟེ་བ་གིས་ཉེན་ཁ་གི་དབྱེ་ཁག་དང་བསྟུན་སྐྱིན་འགྲུལ་བཏབ་ནི་དེ་ལོ་གཅིག་ལས་གཉིས་ཀྱི་ཕར་འཕུལ་རྐྱབ་ཡོདཔ་མ་ཚད་སྐྱིན་འགྲུལ་བསྐྱར་ཞིབ་ཀྱི་གདམ་ཁ་དེ་ཡང་འབྲི་ཤོག་མ་འདྲཝ་བརྒྱད་དེ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་དང་ཕུན་ཚོགས་གླིང་གི་བར་ན་ནང་འཁོད་གཞུང་ལམ་བདའ་སྟེ་ཉམས་བཅོས་འབད་དགོཔ་དེ་དེ་སྦེ་ཡོད་མི་ལཱ་ཚུ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་ཨིན་མས། ཏེ་ལམ་ཀི་ལོ་མི་ཊར་58འབད་ས་ལས་ཕྱེད་ཀ་དེ་ཅིག་ར་གནས་སྟངས་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ནང་འཁོད་གཞུང་ལམ་དེ་ཡང་སྤྱི་ལོ་2006ལུ་བསལ་ནུག། གཞུང་ལམ་འདི་གི་གནས་སྟངས་དང་དེ་གི་ནང་ལས་ཡང་བསམ་རྩེ་ལས་འོད་ཟེར་སྒང་ཁ་ཐུག་ཀི་ལོ་མི་ཊར་25འབད་མི་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ལམ་འདི་སྤྱི་ལོ་2018ལུ་རྩི་ནག་ལོག་བཏང་ནུག། ཁ་ཙ་ཁ་ཉིནམ་ཆརཔ་ཤུགས་སྦེ་རྐྱབ་མི་དང་ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་རྒྱུན་འགྲུལ་འཐབ་མི་འདི་གིས་ལམ་གྱི་གནས་སྟངས་འདི་ཧེང་སྐལ་ར་མེདཔ་བཏང་སྟེ་འདུག། ཨིན་རུང་ཕུན་ཚོགས་གླིང་ལུ་ཡོད་པའི་ལམ་སེལ་ལས་ཁུངས་ཀྱི་ཡིག་ཚང་ལུ་ལམ་རྩི་ནག་ལོག་བཏང་ནི་གི་དོན་ལས་མ་དངུལ་ཐོབ་སྟེ་ཡོདཔ་ལས་ད་ལས་ཕར་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་འདུག། ཏེ་ལཱ་ཚུ་ཡང་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་ཨིན་མས། ད་ང་བཅས་ད་ལོ་བཞི་གསུམ་བཞི་དེ་ཅིག་ཡར་སོ་ཡི་ལགས། མ་པ་ལས་ར་ང་བཅས་མ་དངུལ་ཐོབ་མ་ཚུགས། དུས་ཅི་འབདན་ང་བཅས་ཀྱིས་ད་ཨིང་ལིཤ་ནང་ཞུ་བ་ཅིན་33.689མི་ལི་ཡོན་ཐོབ་ཅི་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ང་བཅས་ཊེན་ཌར་འབད་ག་ར་འབད་ཚར་སྦེ་ད་ཁག་འབག་ལཱ་ཡང་སྤྲོད་ཞུ་ནི་ལགས། ཨིན་རུང་ཁོ་གིས་སླབ་མིའི་ནང་མ་དངུལ་དེ་གིས་བསམ་རྩེ་ལས་འོད་ཟེར་སྒང་ཚུན་ཚོད་ལམ་ཀི་ལོ་མི་ཊར་25རྩི་ནག་ལོག་བཏང་ནི་དེ་ལང་མི་ཚུགས་ནི་མས་ཟེར་བཤད་ཅི། ད་ག་ར་དེ་ལང་མི་ཚུགས་ལགས། ང་བཅས་ཕར་ད་ལམ་གནམ་མེད་ས་མེད་མེདཔ་འགྱོ་འགྱོཝ་དེ་ཀི་ལོ་མི་ཊར་15་16དེ་ཅིག་ཡོད་ལགས། ཨ་ནི་ག་ར་དེ་ང་བཅས་མ་དངུལ་ལང་མི་ཚུགས་པས། ད་ང་བཅས་ད་ལྟོ་རོགས་འདི་ཅིག་གི་མ་དངུལ་གྱི་དེ་ཀི་ལོ་མི་ཊར་ཕྱེད་དང་10ཙམ་ཅིག་མི་ལང་པས་ཞུ་ནི་ལགས། ཧ་ལམ་ཅིག་ལ་མི་ལང་པས། དེ་འབདཝ་ལས་ལུང་ཕྱོགས་ཡིག་ཚང་གིས་མ་དངུལ་ཁ་སྐོང་གི་དོན་ལུ་བསམ་རྩེ་རྫོང་ཁག་བདག་སྐྱོང་དང་ཁོང་རའི་ཡིག་ཚང་ལྟེ་བ་དང་གཅིག་ཁར་ཁ་སླབ་པའི་བསྒང་ཡོདཔ་ཨིན་མས། གཞུང་ལམ་འདི་གིས་བསམ་རྩེ་དང་ཕུན་ཚོགས་གླིང་གི་བར་ན་མཐུདཔ་མ་ཚད་རྡོ་ར་ཁ་དྲུང་ཁག་འདི་ཡང་བསམ་རྩེ་གི་ས་གནས་གཞན་ཚུ་དང་མཐུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བློན་ཆེན་ཡིག་ཚང་འོག་ལུ་ཡོད་པའི་གློག་ཤུགས་ལུ་བརྟེན་པའི་སྣུམ་འཁོར་ལས་འགུལ་གྱི་ལས་ཚན་དང་འཁྲིལཝ་ད་གཞུང་གིས་ཧེ་མའི་གླ་འཁོར་300གི་ཚབ་ལུ་གློག་ཤུགས་ལུ་བརྟེན་པའི་གླ་འཁོར་ཉོ་ནི་གི་ལས་འགུལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་ཟེར་ཨིན་མས། དེ་ཡང་ལས་ཚན་འདི་གིས་གློག་ཤུགས་ལུ་བརྟེན་པའི་གླ་འཁོར་200མ་ལངམ་ཅིག་ནང་འདྲེན་འབད་ཚར་ཏེ་ཡོདཔ་མ་ཚད་ད་རུང་གླ་འཁོར་100ལྷགཔ་ཅིག་མཁོ་མངགས་འབད་དེ་འདུག། ཏེ་འབྲུག་ཡུན་བརྟན་ནགས་རླུང་ཉུང་བའི་ཁྲོམ་སྡེ་སྐྱེལ་འདྲེན་ལམ་ལུགས་ཀྱི་ ནག་རླུང་ཀར་བོན་དང་ས་སྣུམ་ལུ་རེ་དགོཔ་ཐོན་ནི་ལས་མར་ཕབ་འབད་ནི་གི་ལས་འགུལ་ཅིག་ཨིན་མས། དེ་ཡང་འབྲུག་རྒྱལ་ཁབ་འདི་དུས་ནམ་ར་འབད་རུང་ནག་རླུང་མེད་པའི་རྒྱལ་ཁབ་སྦེ་བཞག་ཐབས་ལུ་དམིགས་ཏེ་ཨིན་མས། གློག་ཤུགས་ལུ་བརྟེན་པའི་སྣུམ་འཁོར་ལས་འགུལ་གྱི་ཡིག་ཚང་དང་འཁྲིལཝ་ད་ད་རེས་ཡོད་པའི་གློག་ཤུགས་ལུ་བརྟེན་པའི་གླ་འཁོར་ཚུ་གིས་ནག་རླུང་ཀར་བོན་འདི་ཊཱན་52,000་དེ་ཅིག་མར་ཕབ་འབད་ཚུགས་ཏེ་ཡོད་ཟེར་ཨིན་མས། ཏེ་ལས་འགུལ་འདི་གིས་གློག་ཤུགས་ལུ་བརྟེན་པའི་གླ་འཁོར་300་ག་ར་དུས་ཅི་སྤྱི་ཟླ་12པའི་ནང་ལས་ནང་འདྲེན་འབད་ཚར་ནི་ཨིན་མས། ལས་འགུལ་ཡིག་ཚང་གིས་འབད་བ་ཅིན་གློག་ཤུགས་ལུ་བརྟེན་པའི་གླ་འཁོར་འདི་ཚུ་གིས་ལོ་དགུ་གི་ནང་འཁོད་རྒྱལ་ཁབ་ཀྱི་ནག་རླུང་འདི་ཊཱན་43,000་དེ་ཅིག་མར་ཕབ་འབད་ཚུགས་ཟེར་བཤད་ཅི། ཏེ་སྣུམ་འཁོར་རེ་གིས་ལོ་རེ་ནང་ནག་རླུང་ཊཱན་16་མ་ལངམ་རེ་མར་ཕབ་འབད་ཚུགས་དོ་ཡོདཔ་ཨིན་མས། ཏེ་སྤྱི་ལོ་2018ལུ་འགོ་བཙུགས་མི་ལས་འགུལ་གྱི་ཞག་དུས་འདི་ན་ཧིང་སྤྱི་ཟླ་དགུ་པའི་ནང་དོ་ཡོདཔ་ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་སྣུམ་འཁོར་ནང་འདྲེན་འབད་མི་ཚུ་གིས་སྣུམ་འཁོར་ཚུ་མཁོ་མངགས་འབད་ནི་ནང་ཐོ་ཕོག་སྟེ་འདུག། We are delighted to inform that the registration and booking confirmation for all 300 གློག་ཤུགས་ལུ་བརྟེན་པའི་གླ་འཁོར་300་ཉོ་ནི་གི་དོན་ལུ་ཐོ་བཀོད་དང་མཁོ་མངགས་འདི་དུས་ཅི་སྤྱི་ཟླ་བཞི་པའི་ནང་མཇུག་བསྡུ་ཡི། ཏེ་མི་ཚུ་གིས་གློག་ཤུགས་ལུ་བརྟེན་པའི་གླ་འཁོར་ཉོ་ནི་དང་དང་འདོད་བསྐྱེད་མི་ལེ་ཤ་ཐོན་ཡོདཔ་ལས་ཁོང་30་དེ་ཅིག་ཐོ་བཀོད་ཆ་མེད་བཏང་མི་རེ་ཐོན་པ་ཅིན་ཟེར་སྒུག་བཞག་དགོཔ་ཐོན་ཡི། Put some 30 people on the wait list should there be any last minute cancellations. ད་རེས་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཚུ་གིས་སྣུམ་འཁོར་འདི་བཏང་པའི་སྐབས་སྟབས་མ་བདེཝ་སྦོམ་ཤོས་འདི་ར་འཕྲུལ་ཐོག་བསྐྱར་གསོ་འབད་སའི་ས་གོ་ཚུ་ལངམ་སྦེ་མེད་མི་འདི་བཤདཔ་ཨིན་མས། ད་རེས་ལས་འགུལ་འདི་གིས་རྫོང་ཁག་བདུན་ནང་འཕྲུལ་ཐོག་བསྐྱར་གསོ་འབད་སའི་ས་གོ་20་རྐྱབ་སྟེ་ཡོདཔ་མ་ཚད་ཟླཝ་དག་པ་ཅིག་ནང་ར་རྫོང་ཁག་རེ་ནང་འཕྲུལ་ཐོག་བསྐྱར་གསོ་འབད་སའི་ས་གོ་རེ་རྐྱབ་ནི་གི་ལཱ་འགོ་འདུག། དེ་མ་ཚད་ཇ་པཱན་གྱི་ལྷན་ཐབས་མ་དངུལ་དང་Bhutan for Life ཟེར་མི་ཡིག་ཚང་གིས་རྒྱབ་སྐྱོར་འབད་དེ་ཐིམ་ཕུག་དང་གཞུང་ལམ་ཚུ་བདའ་སྟེ་འཕྲུལ་ཐོག་བསྐྱར་གསོ་འབད་སའི་ས་གོ་10་རྐྱབ་ནི་ཨིན་མས། We are also working on similar ང་བཅས་ཀྱིས་མཇུག་ལས་མཇུག་སུ་ལག་ལེན་འཐབ་ནི་གི་དོན་ལས་ད་རུང་གཞན་མི་གློག་ཤུགས་ལུ་བརྟེན་པའི་སྣུམ་འཁོར་ལས་འགུལ་ཚུ་གུ་ལུ་ལཱ་ཚུ་འབད་བའི་བསྒང་ཡོད། ང་བཅས་ཀྱིས་དུས་ནམ་ར་འབད་རུང་ནག་རླུང་མེདཔ་སྦེ་བཞག་ནི་དང་ས་སྣུམ་ལུ་རེ་ནི་ལས་མར་ཕབ་འབད་ནི་དེ་ལས་སྤྱི་ལོ་2035གི་ནང་འཁོད་སྣུམ་འཁོར་ཡོངས་བསྡོམས་བཙོང་ནི་ལས་བརྒྱ་ཆ་10་དེ་ཅིག་གློག་ཤུགས་ལུ་བརྟེན་པའི་སྣུམ་འཁོར་ཚུ་བཙོང་ནི་གི་དམིགས་གཏད་ཚུ་བརྩིས་ཏེ་གནད་དོན་ལེ་ཤ་ཅིག་གི་དོན་ལུ་ལས་འགུལ་འདི་འགོ་འདྲེན་འཐབ་སྟེ་ར་སྡོད་ནི་ཨིན། Sales by 2035 ལགས། ཏེ་གླ་འཁོར་བཏང་མི་ཚུ་གིས་དངུལ་ཀྲམ་འབུམ་16་ལས་ལྷག་སྟེ་གནས་མི་གློག་ཤུགས་ལུ་བརྟེན་པའི་གླ་འཁོར་ཉོ་བ་ཅིན་Global Environment Facility ཟེར་མི་ལས་སྡེ་གིས་ཡུ་ཨེསི་ཌོ་ལར་60,000་དེ་རེ་གོང་ཚད་ཕབ་རྐྱབ་བྱིན་ནུག། དེ་བཟུམ་སྦེ་ཁོང་ཆ་ཁྱབ་ལུ་འབྲུག་གི་དངུལ་ཁང་ནང་ལས་སྐྱིན་འགྲུལ་བརྒྱ་ཆ་70་ཡང་བྱིན་ཡོདཔ་ཨིན་མས། སྐལ་བཟང་ཆོས་སྒྲོན་གྱི་གནས་ཚུལ་འདི་ཤེས་རབ་ཆོས་སྒྲོན་གསལ་སྒྲོན་གྱིས་བསྡུ་སྒྲིག་འབདཝ་ཨིན། མཁས་མཆོག་ཚུ་དང་འཁྲིལཝ་ད་ཁྱིམ་དྲོད་བཏང་ནི་གི་མཐུན་རྐྱེན་བཙུགས་མི་འདི་གིས་ཐབ་ཤིང་དང་ས་སྣུམ་དེ་ལས་གློག་མེ་སྤྱོད་ནི་འདི་མར་ཕབ་འབད་ཚུགས་ཟེར་ཨིན་མས། ཏེ་འབྲུག་ལུ་ཁྱིམ་དང་སྒྲིང་ཁྱིམ་ཚུ་ནང་ལས་ཕར་དྲོད་བཏང་ནི་གི་མཐུན་རྐྱེན་བཙུགས་མི་འདི་གིས་འཕྲུལ་རིག་གི་ཐབས་ལམ་གསརཔ་ཅིག་སྦེ་ཐོན་ཏེ་ཡོདཔ་ཨིན། དེ་འབདཝ་ལས་རྒྱལ་ཁབ་ནང་ཐབས་ལམ་དང་འཕྲུལ་རིག་འདི་གོང་འཕེལ་བཏང་ནི་གི་དོན་ལུ་བུམ་ཐང་ལུ་ཡོད་པའི་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་བར་སྐབས་ཅིག་ཁར་འབྲུག་པའི་ཁྱིམ་དྲོད་བཏང་ནི་གི་དཔེ་སྟོན་བཟོ་བཀོད་ཅིག་རྐྱབ་སྟེ་འབད་འདུག། ཏེ་དངུལ་ཀྲམ་ས་ཡ་3་གནས་པའི་བཟོ་བཀོད་འདི་ཡང་ཧེ་མའི་བདུན་ཕྲག་ནང་ལུ་ལཱ་གཡོག་དྲུང་ཆེན་གྱིས་སྒོ་འབྱེད་འབད་ནུག། ནང་ན་ལུ་ང་བཅས་ཀྱི་ཨིན་སུ་ལེ་ཤཱན་ཡང་ལགས་ང་བཅས་ཀྱི་ནང་ན་ལུ་ཕོར་ལེ་ཡརསི་ལགས། སི་ལིང་གི་སའིཌ་ནང་ལུ་ཕོར་ལེ་ཡརསི། མར་གྱི་ཝོལ་གྱི་སའིཌ་ནང་ལུ་ང་བཅས་ཕོར་ལེ་ཡརསི་ལགས། སོ་ནང་ན་འཛུལཝ་ད་ལུ་ང་བཅས་ཀྱིས་ཉིནམ་འབད་བ་ཅིན་གྱང་རོ་ཡང་སྦུག་ཁར་ར་ཕུ་མ་དགོཔ་སྦེ་ལགས། ཨ་ནི་སྦེ་ང་བཅས་ཀྱིས་ཨ་ནི་ནང་ན་གི་ཨ་ནི་ཚ་ཏོག་ཏོ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ཨ་ནི་ཨིན་སུ་ལེ་ཤཱན་སེ་ར་མིག་ཕའི་བར་ཨིན་སུ་ལེ་ཤཱན་ཟེར་མི་ཅིག་མར་ལས་ནང་འདྲེན་འབད་སྦེ་བཙུགས་ཡི་ལགས། ང་བཅས་ཀྱིས་ཕོར་ལེ་ཡརསི་ལགས། ཨིན་སུ་ལེ་ཤཱན་འདི་བཙུགས་ཚར་ཞིནམ་ལས་ཕྱི་ཁ་ལས་ད་རུང་ཨ་ནི་ཁ་ཤ་ཅིག་གིས་སྤུབས་སྦེ་དེ་ལས་ཕྱི་ཁ་ལས་བ་ཀལ་རྐྱབ་སྦེ་ཌི་ཛའིན་འབད་རུང་དེ་ལས་ཨ་ནི་པི་ལེ་ནིང་འདི་ཚུ་ག་ར་མར་ཕྱི་རྒྱལ་ལས་འོང་མི་མཱསི་ཊར་ཨེགསི་པརཊ་ཟེར་གཉིས་འོང་ཡི་ལགས་ཅེཀ་རི་པབ་ལིཀ་ལས། ནང་ལུ་ཨ་ནི་ཊི་ཊི་ཨའི་གི་ནང་ལུ་སི་ཊཱཕ་གཉིས་ལགས། ཤིང་བཟོ་དང་རྡོ་བཟོ་གི་ནང་ལུ་ང་བཅས་སློབ་དཔོན་གཉིས་ཁོང་གི་ཀའུན་ཊར་པཱརཊ་སྦེ་གཅིག་ཁར་སྦེ་བསྡོམས་སྦེ་ང་བཅས་ཀྱིས་ལཱ་འབད་ཡི་ཟེར་ཞུ་ནི་ལགས། ནང་ན་གི་ཨ་ནི་སྦུག་ཁ་རི་ཚར་གཅིག་ཕུ་ད་ལུ་སྦུག་ཁ་རི་གི་འདྲེ་གིས་སྦེ་ལགས་ག་ར་ནང་ན་གི་ཨ་ནི་ས་གོ་འདི་ཚུ་ག་ར་འདྲེ་བཏགས་སྦེ་གནམ་མེད་ས་མེད་ཅིག་ཕུ་མ་དགོ་པས། དེ་ལས་ཤིང་འདི་ཚུ་ཡང་མ་རྫོགས་པས། གནམ་མེད་ས་མེད་ང་བཅས་ཀྱིས་གནམ་མེད་ས་མེད་ཨེཌ་ཝན་ཊེཇ་ཡོད་ཟེར་ཞུ་ནི་ལགས། ད་ཚར་གཅིག་ང་བཅས་ཨ་ནི་རྐྱབ་ཚར་ཞིནམ་ལས་འདི་ཤུལ་ལས་འདི་ཏི་རུ་འདི་མངམ་འགྱོ་ནི་མེད་པས། ཨེ་ནར་ཇི་ཨི་ཕི་ཤེན་སི་སླབ་མི་འདི་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་མི་འདི་ཚུ་གིས་མངམ་ར་གསུངས་ཏེ་ལགས། ད་རྐྱབ་ད་ལུ་ང་བཅས་ཀྱི་མ་དངུལ་འདི་ཡ་ད་འདུག་རྐྱབ་མི་ཚུགས་པས་ཟེར། ད་ང་བཅས་ཀྱིས་ད་འབུམ་30འགྱོ་དགོ་པའི་ཁུངས་འདི་ལགས་ཡུ་རོབ་ལས་ཁྱད་ཆོས་ཀྱི་འདི་ག་ར་རོགས་ཨ་ནི་ཨིན་ཌི་ཡ་ཡུ་རོབ་ནང་ལས་ང་བཅས་ཅ་ལ་འདི་ཚུ་ལེན་སྦེ་འབག་འོང་ཡི་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་མངམ་ར་ཟད་འགྲོ་འགྱོ་མི་འདི་ཨ་ནི་ལགས། ང་བཅས་ནང་འཁོད་ནང་གི་ཡོད་མི་གི་ཅ་ལ་དཔེར་ན་འབད་བ་ཅིན་ང་བཅས་ཀྱི་སྨོ་ལགས་རྒྱ་གི་སྲུང་མ་འདི་ཚུ་བར་ན་བཙུགས་སྦེ་ཨ་ནི་འབད་དེ་འབད་རུང་ཨ་ནི་གིས་ཡང་ང་བཅས་ཀྱིས་བཏུབ་ཟེར་ཨ་ནི་སྦེ་སླབ་དེས་ཟེར་ཞུ་ནི་མས་ལགས་ཁྱད་ཆོས་ཀྱིས། དེ་ལས་མཁྱེན་པ་ཤིང་གི་དེ་ལས་ང་བཅས་ཀྱི་སྡོང་པོ་ཤིང་གི་འདབ་མ་འདི་ཚུ་ཨ་ནི་བཙུགས་སྦེ་ནང་འཁོད་ནང་འབད་བ་ཅིན་འདི་ང་བཅས་གོང་ཚད་འབད་རུང་མར་ཕབ་ཚུགས་ཟེར་ཞུ་ནི་ཨིན་ལགས། ཨིན་སུ་ལེ་ཤཱན་ནང་འཁོད་ནང་བཙུགསཔ་ད་ལུ་ལགས་ལྕགས་ཉོ་སྦེ་ཏེ་ཕེ་རེམ་བཟོ་སྦེ་ཨ་ནི་བཙུགས་ལགས། ཨ་ནི་འབདཝ་ད་ལུ་ང་བཅས་གོང་ཚད་ཨ་ཙི་ཡར་འགྱོ་མི་ཅིག་འདི་ཨ་ནི་ཟེར་ཞུ་ནི་ཨིན་ལགས། ཤིང་གི་ལྕངམ་འདི་ཚུ་ལགས་ཨ་ནི་གིས་བཟོ་སྦེ་བཙུགས་རུང་ར་བཏུབ་ཟེར་ཞུ་ནི་ཨིན་ལགས། སོ་སོ་གི་ཨ་ནི་ཅ་ལ་འདི་ཚུ་གི་ཨ་ནི་ཨི་ཊ་དང་རྡོ་གི་ནང་འཁོད་ནང་ང་བཅས་ཀྱིས་ད་རུང་ར་ཨ་ནི་ཨིན་སུ་ལེ་ཤཱན་འདི་ཚུ་བཙུགས་སྦེ་ཨ་ནི་བཟུམ་འབད་ཚུགས་པ་ཅིན་ཨ་ནི་མངམ་ཤིང་བ་འདི་ཨ་ནི་མངམ་ཚ་ཏོག་ཏོ་འོང་ཚུགས་ནི་མས་ཟེར་ཞུ་ནི་ཨིན་ལགས། ཨ་ནི་ང་བཅས་ཀྱི་ད་བཟོ་རིག་སྤེལ་ཁང་ནང་རྐྱངམ་ཅིག་མེན་པར་ལགས་ང་བཅས་ཀྱི་གཡུས་ཁ་ལས་མཐའ་ཟུར་ལས་ཕར་བྱང་སེ་ས་གོ་ནང་ག་ར་སྤེལ་ནི་གི་སེམས་ཡོད་ཟེར་ཞུ་ནི་ཨིན་ལགས། རྒྱལ་ཁབ་ནང་ས་ཁ་མཐོ་ས་ལས་ཕར་སྡོད་མི་ཚུ་གིས་གཟའ་ལྷགཔ་གི་དྲོ་པ་ལོང་བའི་སྒང་ལས་ཁོང་རའི་ས་གནས་ནང་ཁཝ་རྐྱབ་སྟེ་ཡོདཔ་སྦེ་མཐོང་ཡོདཔ་ཨིན་མས། ཏེ་མགར་ས་རྫོང་ཁག་ལུ་ན་ནང་ལུ་ཁཝ་འདི་པུས་མོ་གི་རྩ་བ་ཚུན་ཚོད་རྐྱབ་སྟེ་ཡོདཔ་ད་བུམ་ཐང་གི་ས་གནས་ལ་ལུ་ཅིག་ནང་ཁཝ་ཨ་ཙི་རེ་ཆགས་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཨ་རྟག་འབད་བ་ཅིན་སྤྱི་ཟླ་10པའི་ནང་ལས་ཁཝ་རྐྱབ་ནི་མས་ཟེར་བཤད་ཅི། མགར་ས་རྫོང་ཁག་ལ་ཡ་ལུ་ཉིནམ་གཉིས་ཀྱི་རིང་རྒྱལ་འཛིན་ལཱ་ཁག་གི་དགའ་སྟོན་འགོ་འདྲེན་འཐབ་ཚརཝ་ཅིག་ར་དགའ་སྟོན་བརྩི་སའི་ཐང་ནང་ཁཝ་ཆགས་ཡོདཔ་ད་ཁཝ་འདི་ཡང་ཁ་ཙ་ཕྱི་རུ་ཆུ་ཚོད་10དེ་ཅིག་ལས་འགོ་བཙུགས་ཏེ་ད་རིས་ཉིནམ་གཅིག་ར་རྐྱབ་ཡོདཔ་ཨིན་མས། ང་བཅས་ཀྱི་ཁཝ་འདི་ཆེ་ཡང་མ་ཆེ་ཧ་མ་ཞུ་ནི་ལགས། ང་བཅས་ཨ་རྟག་ར་དུས་ཅི་དུས་རུ་ཨ་ཙི་ཆེ་སོ་ཙམ་ཅིག་སྦེ་ཏེ་རྐྱབ་ཅི་ཞུ་ནི་ལགས། ཧ་སག་རྐྱབ་ནི་འདི་རྐྱབ་ཅི། དེ་འབདཝ་ད་ལ་ལུ་འདི་མ་ཆགས་ལགས། ཏེ་ད་རེས་ང་བཅས་ར་མངའ་བདག་རིན་པོ་ཆེ་ནཱ་བྱོན་སྦེ་ཡོདཔ་ད་ཏེ་བྱིན་རླབས་བཟུམ་ཅིག་སྦེ་ནཱ་བྱོན་རུང་གནམ་མེད་ས་མེད་རྟེན་འབྲེལ་ལེགས་ཤོམ་སྦེ་ཏེ་འབད་མི་འདི་ལུ་ཏེ་གནམ་མེད་ས་མེད་ཏེ་ང་བཅས་ར་འབདན་སེམས་གནམ་མེད་ས་མེད་དགའ་སྟེ་ཡོད་ཞུ་ནི་ལགས། རྒྱལ་ཁབ་ནང་མི་སྡོད་སའི་ས་ཁ་མཐོ་ཤོས་ཅིག་ཨིན་མི་ལུ་ན་ནང་ལུ་ཁཝ་རྐྱབ་ནི་འདི་གིས་ད་རིས་མེན་ཌེ་ཐང་རྒྱ་སྐྱེད་སློབ་ཁང་འདི་ཡང་སྒོ་བསྡམས་བཞག་ནུག། ང་བཅས་རྒྱང་བསྒྲགས་ཀྱིས་སློབ་གྲྭ་འདིའི་སློབ་དཔོན་ཅིག་དང་གཅིག་ཁར་དྲི་ལན་འབདཝ་ཨིན། ཡར་ལུ་ལུ་ན་ནང་ལུ་གནམ་མེད་ས་མེད་ཁཝ་ཤུགས་སྦེ་ར་རྐྱབ་ད་ནུག་སྨོ་ལགས། ད་ཅི་ནཱ་གིས་བཀོད་མི་གི་ཨ་ནི་ཚད་གཞི་དང་འཁྲིལ་བ་ཅིན་འདི་སེན་ཊི་མི་ཊར་25དེ་ཅིག་བརྩིས་འདུག་སྨོ་ལགས། ག་དེ་སྦེ་ཚོར་ཡི་ལགས། ཨ་ནི་བཟུམ་ཧེ་མ་ཨ་ནི་སྦེ་རྐྱབ་འདུག་ག་ལགས། ང་ར་ནཱ་སྡོད་པའི་རིང་ལུ་འབད་བ་ཅིན་ད་ང་ར་གི་ད་ང་གི་ལུ་ན་ནང་ལུ་10འདོད་པའི་རིང་ལུ་ད་དུས་ཚོད་རྐྱངམ་ཅིག་ཨ་ནི་བཟུམ་ཅིག་མཇལ་ཚུགས་ཅི་ཞུ་ནི་ཨིན་ལགས། ཡར་ལུ་འབད་བ་ཅིན་ད་ལྟོ་གནས་སྟངས་ག་དེ་སྦེ་ཡོད་ལགས། སློབ་གྲྭ་གི་གནས་སྟངས་དང་དེ་ལས་ནཱ་གཡུས་ཁ་གི་མི་སྡེ་གི་གནས་སྟངས་ལགས། ང་བཅས་ར་གི་སློབ་གྲྭ་གི་མཐའ་འཁོར་ནང་ལུ་འདི་ད་སྐྱོན་སྦོམ་འདི་ར་ག་ཅི་ལུ་བྱུང་ཡི་ཟེར་བ་ཅིན་ང་བཅས་ར་ཨ་ནི་ལགས། སྔོ་ཚལ་ཤེལ་ཁྱིམ་ཟེར་སྨོ་ལགས། གི་རིན་ཧའུསི་སླབ་མས། ཨ་ནི་འདི་ད་ཆུ་ཤོར་ཏེ་པུ་ར་མེདཔ་བཏང་ཡི་ཟེར་ཞུ་ནི་ཨིན་ལགས། ད་ག་ར་མར་ས་ཁར་རྡིབ། ཏེ་དེ་ནང་ལུ་གཡུས་ཁ་ལས་ཕར་ཤེས་འོང་རུང་སྔོ་ཚལ་ཤེལ་གྱི་ཁྱིམ་ཟེར་སྨོ་ལགས། ག་ར་མེདཔ་བཏང་ནུག་ལགས། དེ་ལས་འདི་གིས་མ་ཚད་ང་བཅས་ར་གུར་གྱི་བཟོ་བཟོཝ་ཨིན་ལགས་རོགས། ཧེ་མ་ཡར་ཀིན་ཌར་ཀི་ལཱསི་རུམ་གྱི་ཌའི་རེཀ་ཊར་གྱིས་བྱིན་ཅི་སྦེ་ཨ་ལུ་གི་དཔེ་མཛོད་ཁང་ཅིག་བཟོ་བཟོཝ་ཨིན། དེ་རུང་རྩ་དང་སྤུ་ལས་ར་ད་ལག་ལེན་འཐབ་མ་བཏུབ་པའི་པུ་ར་མེདཔ་བཏང་ཡི་ཟེར་ཞུ་ནི་ཨིན་ལགས། སོ་ལར་པེ་ནལ་འདི་ཚུ་ག་ར་རོགས་ཁཝ་གིས་སྤུ། དེ་ལས་ཉིམ་མ་ཤར་བའི་སྒང་ལས་ད་ཁྱིམ་ནང་ལུ་ད་མི་བརྟེན་ནི་མེད་སྨོ་ལགས། ང་ད་རིས་འབད་བ་ཅིན་ཐད་རི་བ་རི་ནཱ་ཞུ་དགོ་པས་ལགས། བུམ་ཐང་ལུ་ཆུ་སྨད་རྒེད་འོག་ཐར་པ་གླིང་དང་བི་དུང་ལ་དང་ཨུ་ར་རྒེད་འོག་ཁྲིམས་ཤིང་ལ་ལུ་ཡང་ཁཝ་ཨ་ཙི་རེ་ཆགས་ནུག། ནཱ་ཐར་པ་གླིང་བཟུམ་ཅིག་འབད་བ་ཅིན་ཁཝ་འདི་ཨ་ཙི་ཧ་སོ་ཅིག་སྦེ་རྐྱབ་ཅི་ཟེར་ཞུ་དོ་ལགས། གཞན་འབད་བ་ཅིན་ཟླཝ་དགུ་པ་10པ་ནང་ལུ་རྐྱབ་པས་ལགས། མ་པ་ཏེ་དུས་ཚོད་འདི་མ་པ་ཏན་ཏན་མིན་འདུག་ལགས། གནམ་འདི་ཧེ་མ་ཡང་ཟླཝ་བརྒྱད་པ་འདི་ལུ་རྐྱབ་ནི་ཡོད། དེ་ལས་ཁོ་དུས་ཚོད་དང་འཁྲིལ་ཏེ་འགྱོཝ་མས་ལགས། འཕྲལ་འཕྲལ་འདི་ཟླཝ་བརྒྱད་པ་ལུ་རྐྱབ། ཆ་ཤས་ཟླཝ་དགུ་པ་ལུ་རྐྱབ། འཕྲལ་འཕྲལ་འདི་ཨ་ནི་སྐབས་ལུ་ཨིན་པས་རྐྱབ་ལགས། ཟླཝ་11 12ཨ་ནི་ལུ་རྐྱབ་འོང་ཟེར་ཞུ་དོ་ལགས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་དེ་སྦེ་ཁཝ་ཧ་སུབ་སྦེ་རྐྱབ་མི་འདི་ཡང་རླུང་འཚུབ་བསིལ་གྲང་འདི་གིས་འོང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་དང་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་རྒྱ་ནག་ཀོང་ཙེ་གི་ཚོང་ལམ་ལེགས་ཤོམ་ཡོདཔ་ལས་ཤར་ཕྱོགས་རྫོང་ཁག་ལ་ལུ་ཅིག་ནང་རྒྱ་ནག་ཀོང་ཙེ་གི་ཚོང་ལཱ་འབད་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ད་རེས་བཀྲ་ཤིས་སྒང་ལུ་ར་དྷི་རྒེད་འོག་གི་ཞིང་ལཱ་འབད་མི་ཚུ་གི་སྡེ་ཚན་གྱིས་དངོས་ཐོག་གི་ཐབས་ལམ་ཅིག་སྦེ་རྒྱ་ནག་ཀོང་ཙེ་གི་ལཱ་འབད་ནི་འགོ་བཙུགས་ནུག། སྡེ་ཚན་འདི་གིས་བྱཱ་གི་ལཱ་འབད་དོ་ཡོདཔ་མ་ཚད་ཚོད་བསྲེ་གི་ལཱ་ཡང་འབད་དོ་ཡོདཔ་ཨིན་མས། ལོ་གསུམ་དེ་ཅིག་གི་ཧེ་མ་ལས་ར་དྷི་རྒེད་འོག་གི་པ་ཀ་གླིང་སྤྱི་འོག་མི་སེར་འདི་ཚུ་གིས་ཏེ་ས་གནས་ཆུ་དང་འོང་ཟེར་ས་ལུ་སྡེ་ཚན་ཅིག་བཟོ་སྟེ་གི་སྦེ་ཚོད་བསྲེ་འཛུགས་སྐྱོང་གི་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་ལུ་ཏེ་ཁོང་མི་སེར་འདི་ཚུ་གིས་ཚོད་བསྲེ་འཛུགས་སྐྱོང་རྐྱངམ་ཅིག་གིས་མ་དོ་བར་ཏེ་རྒྱ་ནག་ཀོང་ཙེ་གི་ལྕམ་ཧ་ལམ་5000ལྷགཔ་ཅིག་བཙུགས་ཏེ་གི་སྦེ་ཏེ་སང་ཕོད་དེ་ཅིག་ཁར་ལུ་ཏེ་ཚོང་འབྲེལ་འཐབ་ཚུགས་པའི་རེ་བ་བསྐྱེད་དེ་སྦེ་འདུག། ར་དྷི་རྒེད་འོག་པ་ཀ་གླིང་གི་མི་སེར་ཚུ་གིས་དུས་ཅི་འགོ་དང་པ་ས་ཆ་ཨེ་ཀར་2ནང་རྒྱ་ནག་ཀོང་ཙེ་གི་ལཱ་འབད་ནུག། མི་སེར་ཚུ་གིས་སླབ་མི་ནང་ལུ་མོང་སྒར་གླིང་མི་ཐང་ལུ་ཡོད་པའི་གི་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་གིས་ཁོང་གི་ཐོན་སྐྱེད་ཚུ་ཉོ་ནི་སྦེ་ཁག་བཟེད་པའི་གི་ཤུལ་ལས་ཤིང་འབྲས་འདི་གིས་ལཱ་འབད་ནི་ལུ་དཀའ་ཚེགས་བཀལ་ཅི་ཟེར་ཨིན་མས། གནམ་བྱཱར་བྱ་དང་གེ་ཛ་གི་ཞིང་ཁར་ལཱ་འབད་སྡོད་པས་ཟེར་ཚོད་ཚོད་ཀྱིས་ལཱ་འབད་ནི་དུས་ཚོད་གང་མི་ཐོབ་པས། ཏེ་དེ་འབདཝ་ལས་བྱ་ནག་ཀོང་ཙེ་གིས་ལཱ་འབད་ནི་འགོ་བཙུགས་ཅི། ང་བཅས་མི་སེར་ཚུ་སྡེ་ཚན་གསུམ་སྦེ་བཟོ་ཞིནམ་ད་སྡེ་ཚན་རེ་གིས་ལྕངམ་1700ལྷགཔ་རེ་བཙུགས་ཅི། ཏེ་ད་ལས་ཕར་ཁོང་གིས་ང་བཅས་ལུ་ལྕངམ་མང་སུ་སྦེ་བྱིན་ནི་གི་བློ་འདོད་ཡོད་པ་ཅིན་ང་བཅས་ཀྱིས་ལཱ་འབད་འོང་། ལཱ་འདི་འཇམ་ཏོང་ཏོ་ཨིནམ་མ་ཚད་རྡོག་མ་བཏགས་པའི་སྐབས་ཚོང་ལམ་གྱི་སྟབས་མ་བདེཝ་ཡང་མིན་འདུག། གླིང་མི་ཐང་གི་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་གི་འགོ་དཔོན་ཚུ་གིས་ང་བཅས་ཀྱི་ཐོན་སྐྱེད་ཚུ་ཁོང་གིས་ཉོ་འོང་ཟེར་སླབ་སྟེ། ཤིང་ཚུ་བཙུགས་ཏེ་ཟླཝ་ལྔ་དེ་ཅིག་ཡར་སོ་ཡི། ཤུལ་ལས་ང་བཅས་ཀྱིས་མང་སུ་སྦེ་བཙུགས་ནི་གི་འཆར་གཞི་ཡོད། དེ་དང་གཅིག་ཁར་ཚོད་བསྲེ་གཞན་གྱི་ལཱ་ཚུ་ཡང་འབད་འོང་། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཚོད་བསྲེ་གཞན་མི་གི་ལཱ་ཚུ་དང་ཕྱདཔ་ད་བྱ་ནག་ཀོང་ཙེ་གི་ལཱ་འབད་ནི་ནང་ལུ་མི་གླ་ཡང་ཉུང་སུ་ཅིག་ལས་བརྒལ་མི་དགོ་པས་ཟེར་བཤད་ཅི། ར་དྷི་གི་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ལུ་སང་ཕོད་ལས་ཁོང་གིས་ས་ཆ་ཨེ་ཀར་6ནང་བྱ་ནག་ཀོང་ཙེ་གི་ལཱ་འབད་འོང་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་རྡོག་མ་འགོ་ཐོག་འདི་སང་ཕོད་ཀྱི་ལོ་མཇུག་བསྡུ་ཁམས་ལུ་བཏོག་ཚུགས་པའི་གི་རེ་བ་བསྐྱེདཔ་ཨིན་མས། མི་སེར་ཚུ་ལུ་རྒྱབ་སྐྱོར་ཚུ་ཡང་ཚོང་དོན་སོ་ནམ་དང་ཚོང་ཐབས་ཡར་སེང་ལས་རིམ་དང་བཀྲ་ཤིས་སྒང་གི་རྫོང་ཁག་སོ་ནམ་ཡིག་ཚང་ཚུ་ལས་ཐོབ་ནུག། བྱ་ནག་ཀོང་ཙེ་གི་ལཱ་འདི་བཀྲ་ཤིས་སྒང་གིས་མ་དོ་བར་པདྨ་དགའ་ཚལ་གྱི་མི་སེར་ཚུ་གིས་ཡང་རྒྱ་ཆེ་དྲགས་སྦེ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། ཧེ་མ་ཕོ་སྐྱེས་ཚུ་གིས་ཁྱབ་ཆེ་སུ་ཅིག་སྦེ་ལུས་སྦྱོང་འབད་མི་གཟུགས་སྟོབས་ཀྱི་ལུས་སྦྱོང་འདི་ད་རེས་ཨམ་སྲུ་ཚུ་གིས་ཡང་སྤྲོ་བ་དང་དང་འདོད་བསྐྱེད་མི་ཐོན་དོ་ཡོདཔ་ཨིན་མས། ཨིན་རུང་གཟུགས་སྟོབས་ཀྱི་ལུས་སྦྱོང་འདི་ལུ་དང་འདོད་བསྐྱེད་མི་ཨམ་སྲུ་ཚུ་ལུ་མི་ཚུ་གི་ཁ་ཐུག་ལས་ངོས་ལེན་ལེགས་ཤོམ་མེད་པའི་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། དུས་ཅི་གི་ཨམ་སྲུའི་གཟུགས་ཤེད་ཀྱི་འགྲན་བསྡུར་ནང་ལས་ཨང་དང་པ་འདི་ཡེ་ཤེས་ལྷ་མོ་གིས་ཐོན་ཡོདཔ་ད་མོ་གིས་གཟུགས་སྟོབས་ཀྱི་ལུས་སྦྱོང་འདི་ཡང་སྤྱི་ལོ་2017ལས་འབད་ནི་འགོ་བཙུགས་ནུག། ད་རུང་མོ་གིས་འཛམ་གླིང་གཟུགས་སྟོབས་དང་གཟུགས་ཤེད་འགྲན་བསྡུར་ནང་ལུ་བཅའ་མར་གཏོགས་ནི་གི་དོན་ལས་སྦྱང་བ་ཚུ་འབད་བའི་བསྒང་ར་འདུག། དེ་ཡང་མོ་གིས་ཉིནམ་རེ་ནང་སྦྱང་བ་དུས་ཡུན་ཆུ་ཚོད་རེ་འབད་དོ་ཡོདཔ་མ་ཚད་མོ་གི་འོག་ལུ་སྦྱང་བ་འབད་མི་ཨམ་སྲུ་11ལུ་ཡང་སྦྱོང་བརྡར་ཚུ་བྱིནམ་ཨིན་མས། ཏེ་སྐྱེས་ལོ་38ལང་མི་ཡེ་ཤེས་མོ་ར་ཨ་ལུ་ཨའི་ཨིན་རུང་གཟུགས་ཁམས་འཕྲོད་བསྟེན་ལུ་གཙོ་བོ་བསྟེན་དོ་ཡོདཔ་མ་ཚད་གཞན་མི་ཚུ་ལུ་སྦྱོང་བརྡར་ཡང་བྱིནམ་ཨིན་མས། དེ་གིས་སྦེ་དུས་ཚོད་ཀྱི་སྟབས་མ་བདེཝ་དུམ་གྲ་རེ་བྱུང་དོ་ཡོདཔ་སྦེ་བཤད་ཅི། ད་ང་བཅས་བཟུམ་ཕམ་ཅིག་འབད་བ་ཅིན་ཨ་ཙི་དཀའ་ངལ་འདུག་ཟེར་ཞུ་ནི་ལགས། སི་པེ་ཤ་ལི་ཧའུསི་ཝའིཕ་འབདཝ་ད་ལུ་ཏེ་ཨ་ལུ་གི་ཊའི་མིང་འདི་ཚུ་འཁྲིལ་དགོ་པས་ལགས། ཨ་ལུ་སི་ཀུལ་ནང་བཏང་དེ་ལས་ནཱ་ཀ་ལའིནཊ་ཧེན་ཌལ་འབད་འབདཝ་ད་ལུ་ཏེ་ཧེ་མ་ར་ཨ་ནི་ཨ་ལུ་དང་ནཱ་ཀ་ལའིནཊ་གི་ཨ་ནི་ཊའི་མིང་ཅིག་བཟོ་སྦེ་འོང་དོ་ལགས། དྲོ་པ་ཨ་ལུ་ཆུ་ཚོད་8ལུ་སློབ་གྲྭ་ནང་བཏང་དེ་ལས་ང་ར་ཁོང་དང་གཅིག་ཁར་འདྲན་འདྲ་སྦེ་འཐོན་ནཱ་འོང་དེ་ལས་ཀ་ལའིནཊ་ཧེན་ཌལ་འབད་དོ་ཟེར་ཞུ་ནི་ལགས། ད་རུང་མོ་གིས་སླབ་མི་ནང་འབྲུག་པའི་ཨམ་སྲུ་ཚུ་གིས་རྩེད་རིགས་འདི་ལུ་དང་འདོད་བསྐྱེད་མི་དེ་ཅིག་ར་མིན་འདུག་ཟེར་ཨིན་མས། བོ་ཌི་བིལ་ཌར་ནང་འབད་བ་ཅིན་ང་བཅས་ཨམ་སྲུ་འདི་ཚུ་ཨ་ནི་ཡོདཔ་འདུག་ལགས། པར་ཊི་སི་པེཊ་འབད་མི་འདི་ལེསི་འདུག་ལགས། ག་ཅི་སྦེ་སླབ་པ་ཅིན་ད་མངམ་ར་ཁོང་གིས་འདི་ཨ་ནི་སྦེ་མནོཝ་མས་པ་ལགས། བོ་ཌི་བིལ་ཌར་ཨིན་སླབ་ཅིན་གནམ་མེད་ས་མེད་གཟུགས་ཨ་ནི་བཟུམ་སྦེ་བཟོ། ཏེ་ཨ་ནི་མནོ་སྟེ་ཁོང་དགའ་ཡི་མིན་འདུག་པ་ལགས། ཨ་ནི་བཅའ་མར་གཏོགས་མི་འདི་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་བོ་ཌི་བིལ་ཌར་སླབ་ད་རུང་ད་ཨ་ནི་རང་གི་ཧེལཐ་ཨིན་མས་པ་ལགས། ཨ་ནི་ལེགས་ཤོམ་བཞག་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་ཡེ་ཤེས་ཀྱིས་འབད་བ་ཅིན་མོ་ལུ་གོ་སྐབས་ར་བྱིན་པ་ཅིན་མོ་རའི་ལྕོགས་གྲུབ་འདི་རྒྱལ་སྤྱི་གི་གནས་ཚད་ཁར་ལུ་ར་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་རེ་བ་ཡོད་ཟེར་བཤད་ཅི། གཞུང་གིས་ར་གོ་སྐབས་གནང་པ་ཅིན་ད་ཨ་ནི་རྒྱལ་ཁབ་སོ་སོ་ནང་བཅའ་མར་གཏོགས་ནི་འདུག་པ་ལགས། དེ་འབདཝ་ད་འདི་ད་ལྟོ་ཚུན་ཚོད་འདི་བུཚ་ལུ་རྐྱངམ་ཅིག་འདུག་པ་ལགས། ཨ་ནི་སྦེ་ད་མིས་ཊར་བྷུ་ཊཱན་ཟེར་སྨོ་ལགས། ཁོ་ལུ་རྐྱངམ་ཅིག་བྱིན་མས་པ་ལགས། ཨ་ནི་གོ་སྐབས་ཏེ་ང་བཅས་ད་ལྟོ་ཚུན་ཚོད་བུམོ་འདི་ག་ཡང་མ་བྱོན་པ་ལགས། ཏེ་ནཱ་བི་བི་ཨེ་གི་ཁ་ཐུག་ལས་ད་ཨ་ནི་བུམོ་ར་སྨོ་གོ་སྐབས་འདྲན་འདྲ་སྦེ་བྱིན་པ་ཅིན་ཨ་ནཱ་ལུ་བཅའ་མར་གཏོགས་ནི་གི་ཡོད་ལགས། ཏེ་ད་རེས་འབྲུག་གཟུགས་སྟོབས་ཚོགས་པ་གིས་རྒྱལ་ཁབ་ནང་གཟུགས་སྟོབས་འགྲན་བསྡུར་ནང་ལས་ཨང་དང་པ་ཐོན་མི་ཕོ་སྐྱེས་རྐྱངམ་ཅིག་ལུ་རྒྱལ་སྤྱི་གི་གནས་ཚད་ཁར་གྲལ་ཁར་གཏོགས་ནི་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཨིན་རུང་ཡེ་ཤེས་ཀྱིས་ཚོགས་པ་དེ་གིས་ཨམ་སྲུའི་ལུས་རྩལཔ་ཚུ་ལུ་ཡང་རྒྱབ་སྐྱོར་དང་གོ་སྐབས་འདྲ་མཉམ་བྱིན་པའི་གི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་སོངམ་ཨིན། ལས་རིམ་འདི་ཤུལ་མ་གི་བདུན་ཕྲག་ནང་ཕུལཝ་དང་འབྲེལ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། རྒྱལ་གཞུང་འབྲུག་གི་དམག་སྡེའི་ནང་དམག་གསར་སྡེ་ཚན་79པ་ཕོ་སྐྱེས་150དང་ཨམ་སྲུ་ཤོག་ཐེངས་གསུམ་པ་150ཡོངས་བསྡོམས་མི་གྲངས་300གསར་བཙུགས་འབད་ནི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ལུང་ཏི་ཕུ་དམག་སྡེ་ལྟེ་བ་དང་བདེ་ཆེན་ཆོས་གླིང་སྤ་རོ་ཤར་པ་དམག་སྒར་དབང་འདུས་བྱང་སེམས་12པ་བདེ་བ་ཐང་བྱང་སེམས་10པ་ཇོ་མོ་གཙང་ཁ་དགེ་ལེགས་ཕུག་བྱང་སེམས་དགུ་པ་དེ་ལས་ངང་ལམ་དང་ཕུན་ཚོགས་གླིང་དབང་འདུས་དགའ་ཚལ་བྱང་སེམས་གཉིས་པ་བསམ་རྩེ་བྱང་སེམས་བརྒྱད་པ་བསྟན་འབྲུག་བྱང་སེམས་དང་པ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་མོང་སྒར་དགོངས་ཞུ་ཚོགས་པའི་མགོན་ཁྱིམ་དེ་ལས་ཀྲོང་གསར་རྟེན་འབྲེལ་ཐང་དང་ཉེན་སྲུང་ཉོགས་མེད་ལག་ཁྱེར་དང་སློབ་ཕྲུག་འབད་བ་ཅིན་སྐུ་ཚེ་དང་སློབ་གྲྭའི་ཉོགས་མེད་ལག་ཁྱེར་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲགས་ལཱ་གཡོག་དང་དགེ་སློང་ནང་ཨིན་པ་ཅིན་འབྲེལ་བའི་ལས་སྡེ་དང་གཞུང་གྲྭ་ས་ལས་ཉོགས་མེད་ལག་ཁྱེར་ཕམ་དང་ལྟ་རྟོག་པའི་ངོས་ལེན་གཏན་འཁེལ་ཡི་གུ་དེ་ལས་ཕམ་གཉིས་ཆ་རའི་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲགས་དང་བཅས་ཐོ་བཀོད་འབད་གནང་ཟེར་མས། དེའི་དོན་ལུ་འབྲུག་མི་སྐྱེས་ལོ་18ལས་25གི་བར་ན་འབད་བའི་ཁར་བུཚ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5དང་ཨིནཆ་5ཡན་ཆད་བུམོ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5སློབ་རིམ་10པའི་གི་ཤེས་ཚད་དང་ལག་རྩལ་སྦྱོང་བརྡར་འབད་མི་དེ་ལས་གཟུགས་སྟོབས་སྒྲིང་སྒྲིང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཐོ་བཀོད་འབད་གནང་ཟེར་མས། ཁུ་རུ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་ཚ་ལ་རྐྱབ་མི་དགུ་དང་འབྲི་ནི་ནང་ལས་ལྔ་དེ་ལས་གློག་རིག་ནང་ལས་28བརྩིས་ཏེ་བསྡོམས་ནི་སྦྱོང་བརྡར་འབད་མི་42མཐར་འཁྱོལ་འོང་ཟེར་ཨིན་མས། དེ་འབདཝ་ལས་གཡོག་སྤྲོད་ནི་དང་འདོད་ཡོད་མི་ཡིག་ཚང་ཚུ་གིས་སྤྱི་ཟླ་11པའི་སྤྱི་ཚེས་2དང་10ལུ་གཞིས་ཁོངས་བདམས་ཐོན་དོན་ལུ་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་ཨེཤ་བྷ་དུར་བསུ་བ་དང་གཅིག་ཁར་17661327དང་ཡང་པདྨ་ལྷམོ་དང་གཅིག་ཁར་17453686གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་དུད་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་དུད་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་དུད་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་enquiry@drukair.com.bt དང་སྤྱོད་འཕྲིན་དགོངས་ཡངས་ཨང་130000གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། སྤུ་ན་ཁ་རྫོང་འདི་སྤྱི་ལོ་1637ལོ་ནང་ཞབས་དྲུང་ཁོ་ར་གིས་ར་བཞེངས་གནང་ཡོད་པའི་རྒྱལ་རབས་ཅན་གྱི་རྫོང་ཆེན་ཅིག་ཨིན། ཏེ་སྤུ་ན་ཁ་རྫོང་འདི་ཕོ་ཆུ་དང་མོ་ཆུ་གཉིས་ཀྱི་བར་ན་ག་ནི་བ་ཉེན་ཁ་ཆེ་བའི་ས་གནས་ནང་ཆགས་ཡོདཔ་ལས་རང་བཞིན་གྱི་རྐྱེན་ངན་ཆུ་རུད་དང་ས་ཡོམ་དེ་བཟུམ་སྦེ་མེ་རྐྱེན་གྱི་འཇིགས་པ་ཚུ་ཚར་ལེ་ཤ་བྱུང་སྟེ་ར་འབད་རུང་ཕ་བླ་མའི་བྱིན་རླབས་དང་ལུང་བསྟན་པའི་ཕོ་བྲང་ཅིག་འབདཝ་ལས་བརྟེན་རྐྱེན་སྦོམ་སྦེ་རྩ་ལས་ར་མ་བྱུང་པར་ད་ལྟོ་བར་ན་ཡང་བྱིན་རླབས་མ་ཉམས་པར་སྔར་ལས་ལྷག་སྟེ་དྭངས་གསལ་ལྷ་ཡི་ཞིང་ཁམས་བཟུམ་སྦེ་མཇལ་ནི་ཡོདཔ་ཨིན། ཏེ་ཨིན་རུང་སྤྱི་ལོ་1994ལོ་ནང་ཕོ་ཆུ་བྲེ་སྟེ་ཆུ་རུད་ཐོན་མི་དེ་གིས་སྐྱོན་སྦོམ་སྦེ་ར་ཕོག་ཡོདཔ་ལས་འབྲུག་གཞུང་གི་ཁ་ཐུག་ལས་ལོ་ངོ་10གྱི་རིང་ཉམས་གསོ་གི་ཕྱག་ལཱ་ཚུ་རྒྱས་ཤིང་རྒྱསཔ་སྦེ་ཞུ་སྟེ་བཀྲ་ཤིས་རབ་གནས་འདི་དབྱིན་ལོ་2004དབྱིན་ཟླ་5པའི་ནང་མཛད་གནང་ཡི། ཏེ་རྫོང་འདི་རྒྱལ་ཁབ་ནང་ག་ནི་བ་རྩ་ཅན་ཅིག་སྦེ་རྩིས་ཁུངས་འབད་དགོ་པའི་རྒྱུ་མཚན་འདི་སྤྱི་ལོ་1907ལུ་ང་བཅས་རའི་རྒྱལཔོ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ཁྲི་མངའ་གསོལ་མཛད་སའི་ས་གནས་ཨིན་པའི་ཁར་སྤྱི་ལོ་1953ཚུན་རྒྱལ་ས་ལྟེ་བ་ཨིནམ་མ་ཚད་མི་དབང་འབྲུག་རྒྱལ་གསུམ་པ་མཆོག་གིས་སྤྱི་ལོ་1953གྱི་ལོ་ནང་རྒྱལ་ཡོངས་ཚོགས་འདུ་ཆེན་མོ་གཞི་བཙུགས་གནང་སྟེ་གསུང་གྲོས་འགོ་དང་པ་དེ་ཡང་རྒྱལ་རབས་ཅན་གྱི་རྫོང་ཆེན་འདི་ནང་ལུ་གནང་ཡོད་མི་ལས་བརྟེན་ཨིན་མས། རྫོང་འདི་གི་མཚན་ཡང་སྤུངས་ཐང་ཁ་སྤུ་ན་ཁ་ཐང་རྫོང་ཆུ་སྦུག་ནང་སྤུངས་ཐང་བདེ་བ་ཆེན་པོའི་ཕོ་བྲང་ཟེར་བཏགས་སྲོལ་ལེ་ཤ་ར་ཡོད་རུང་ད་རེས་ནངས་པ་ཡོངས་གྲགས་ལུ་སྤུ་ན་ཁ་ཟེར་དར་ཁྱབ་སོང་སྟེ་ཡོདཔ་ཨིན། ཏེ་རྫོང་ཆེན་འདི་རྗེ་མཁན་པོ་དང་སྤུངས་ཐིམ་དགེ་འདུན་དམངས་ཀྱི་ནམ་རྒྱུན་གྱི་བཞུགས་སའི་ས་གནས་ཅིག་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། གཞལམ་སྒང་གི་མི་ཚུ་གིས་སླབ་མི་ནང་ལུ་དུས་ཅི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་གནམ་གཤིས་ཀྱི་སྔོན་བརྡ་འདི་ཚུ་དུས་ཚོད་ཁར་ལུ་འབད་མི་འདི་གིས་བྱ་ལཱ་གི་ལཱ་འགོ་སྒྲིག་ནི་ནང་ལུ་ཕན་ཐོགས་ཅི་ཟེར་ཨིན་པས། སའུཐ་ཀོ་རི་ཡ་ལུ་ཁ་ཙ་ཕྱི་རུ་ཏེ་ཧེ་ལོ་ཝིན་གྱི་དུས་སྟོན་བརྩི་ས་ལུ་རྐྱེན་ངན་ཅིག་བྱུང་མི་གི་ནང་ལུ་མི་150ལྷགཔ་ཅིག་ལུ་ཤི་རྐྱེན་བྱུང་། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། སྒང་སྟེང་སྤྲུལ་སྐུ་ཀུན་བཟང་རིག་འཛིན་པདྨ་རྣམ་རྒྱལ་གྱིས་ད་རིས་དབང་འདུས་ཕོ་བྲང་རབ་སྡེ་ལུ་སྒྲོལ་མ་21གི་སྐུ་འདྲ་ཕུལ་ཡོདཔ་ཨིན་པས། ཏེ་སྐུ་འདྲ་འདི་ཚུ་ཡང་ད་རིས་རྫོང་གི་སྒྲོལ་མ་ལྷ་ཁང་ནང་ལུ་རང་ལུགས་ཆིབས་གྲལ་བཙགས་ཏེ་གི་སྦེ་གདན་འདྲེན་ཞུ་སྟེ་ཡོདཔ་ཨིན། ཏེ་སྒྲོལ་མའི་གི་སྐུ་འདྲ་20ཡོད་མི་འདི་ཡང་མཐོ་ཚད་ཕིཊ་21ལས་24གི་བར་ན་འབད་མི་ཚུ་ཨིན་རུང་སྐུ་འདྲ་གཙོ་བོ་འདི་མཐོ་ཚད་ཕིཊ་5ཨིན་པས། སྐུ་འདྲ་ཚུ་ཡང་ག་ར་རྒྱུ་ཟངས་ལས་གྲུབ་པའི་གུ་ལུ་གསེར་སྒྲོན་ཏེ་སྦེ་ལྷོདཔ་ད་འདི་ཚུ་བཞེངས་ནི་གི་དོན་ལུ་དངུལ་ཀྲམ་ས་ཡ་དགུ་དང་འབུམ་དྲུག་དེ་ཅིག་གནས་ཏེ་སྦེ་ལྷོདཔ་ཨིན་པས། ཏེ་དབང་འདུས་ཕོ་བྲང་གི་རྫོང་ནང་ལུ་སྒྲོལ་མའི་ལྷ་ཁང་བརྩིས་ཏེ་གི་སྦེ་ལྷ་ཁང་20ལྷགཔ་ཅིག་ཡོདཔ་ཨིན་པས། ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་ཆརཔ་རྐྱབ་མི་འདི་གིས་བྱཱ་རྔ་མི་འདི་ཚུ་ལུ་ཏེ་བྱཱ་ཚུ་མེདཔ་བཏང་དོ་ཡོདཔ་ཨིན་རུང་ཏེ་གཞལམ་སྒང་གི་མི་ཚུ་གིས་སླབ་མི་ནང་ལུ་དུས་ཅི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་གནམ་གཤིས་ཀྱི་སྔོན་བརྡ་འདི་ཚུ་དུས་ཚོད་ཁར་ལུ་འབད་མི་འདི་གིས་ཏེ་བྱཱ་ལཱ་འབད་ནི་གི་ལཱ་འགོ་སྒྲིག་ནི་ནང་ལུ་ཕན་ཐོགས་ཅི་ཟེར་ཨིན་པས། ད་རེས་བྱ་ཞིང་ཚུ་ནང་བྱ་སེ་རུ་རུ་ཐལ་ཏེ་བརྔ་ནི་གི་དུས་ཚོད་རན་ཏེ་ཡོད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་གནམ་གཤིས་སྔོན་བརྡ་འབད་མི་དེ་གིས་གཞལམ་སྒང་ཀྲོང་རྒེད་འོག་སྤམ་གཡུས་ཚན་ནང་བྱ་ལཱ་མ་འབད་བར་བཞག་ནུག། ཁ་ཙ་ཁ་ཉིནམ་དེ་ཅིག་ཁར་ཆརཔ་རྐྱབ་རླུང་འཚུབ་འཕུ་མི་དེ་གིས་ཡང་མི་སེར་ཚུའི་ཐོག་ལུ་གནོད་པ་ག་ནི་ཡང་མ་བྱུངམ་ཨིན་པས། ཏེ་སོ་ནམ་ཞིང་ནང་ལུ་ཏེ་ཕན་པ་འདི་ཏོག་མེད་ཏོག་ནི་ཏེ་ལེགས་ཤོམ་སྦེ་བལྟ་ཚུགས་པ་ཅིན་འདི། ད་ང་ཨ་ནི་ཡར་བུ་ཁྱིམ་ནང་སོང་ཊི་བི་ལྟ་ལྟཝ་ད་ལུ་ཊི་བི་ནང་ལུ་འདི་མེད་པ་ལགས། བྱ་འདི་ཚུ་བསྡུ་ནི་གི་འདི་རྒྱབ་རྒྱབ་བཞག་དགོ་ནི་མས་ལགས། བཞག་ར་བཞག་དགོ་པས་ལགས། རླུང་འཚུབ་འོང་ནི་འབདཝ་ད་ལུ། ཌི་ཝའིསི་ནང་ལས་ཕར་ཨ་ནི་སྦེ་བྱིན། དེ་ལས་ཝི་ཅེཊ་ནང་ལས་ཕར་ཨ་ནི་སྦེ་བྱིནམ་ད་ལུ་ང་བཅས་བྱ་བརྔ་ནི་ར་ཨ་ཙི་སྒུག་སྟེ་སྦེ་དེ་ལས་ཨ་ནི་འབདཝ་ད་ཏེ་ཨ་ཙི་ཨ་ནི་ཕན་ཐོགས་འདི་སྦོམ་སྦེ་ར་འདུག་ལགས། དང་ཕུ་འབད་བ་ཅིན་མི་ཤེས་པར་སྡོད་ཡི་པ་ལགས། ད་དེ་ནང་མ་ཆརཔ་ཨ་ནི་སྦེ་བྱུང་པ་ཅིན་ཏེ་ང་བཅས་མི་སེར་འདི་ཚུ་གནམ་མེད་ས་མེད་མ་ཤེས་མ་མཐོང་མི་འདི་ཚུ་གནམ་མེད་ས་མེད་ཤེས་ཏེ་མཐོང་ནི་དེ་ལས་ལེགས་ཤོམ་འོང་ནི་མས་ལགས། ཐོག་བསྡུ་ནི་དང་དེ་ལས་ཨ་ནི་འདི་ཚུ་འབདཝ་ད་ཆརཔ་རྐྱབ་ནི་རན་དོ་ཟེར་ཆརཔ་རྐྱབ་དོ་ཟེར་བ་ཅིན་ཏེ་ང་བཅས་ཨ་ཙི་ཅིག་ལཱ་གི་ཨ་ནི་ལྟ་སྟེ་སྦེ་འབད་ནི་ཡོད་པ་ལགས། ཨ་ནི་འབད་ནི་གི་ལགས། གཞལམ་སྒང་གི་རྫོང་ཁག་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་གནམ་གཤིས་སྔོན་བརྡ་གི་བརྡ་དོན་ཚུ་ཧེ་མ་ལས་ར་ཐོབ་སྟེ་ཡོདཔ་ལས་ཐོག་ཚུ་གུ་གནོད་པ་སྦོམ་སྦེ་བྱུང་བའི་སྙན་ཞུ་མ་ལྷོད་ཟེར་ཨིན་པས། ང་བཅས་གཞུང་གི་བཀའ་རྒྱ་ཡང་དེ་སྦེ་ཨིན་པས། ཏེ་ང་བཅས་ཀྱི་ནཱ་ལུ་རྫོང་ཁག་ཁ་ཐུག་ལས་འབད་རུང་ཏེ་ང་བཅས་ཀྱིས་ཏེ་མི་སེར་ལུ་ཏེ་གནམ་གཤིས་ཀྱི་གནས་སྟངས་འདི་ཚུ་གི་དུས་རྒྱུན་གྱི་གནམ་གཤིས་གནས་སྟངས་འདི་ཚུ་ཏེ་ང་བཅས་ཀྱིས་ཏེ་གོ་བ་བརྡ་སྤྲོད་འབད་དེ་ར་ཏེ་མི་སེར་ལུ་དེ་སྦེ་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ལགས། ཏེ་ཐོབ་མི་གི་གནས་ཚུལ་འདི་ཚུ་ཏེ་གནམ་གཤིས་གནས་སྟངས་ཀྱི་གོ་བ་བརྡ་སྤྲོད་འདི་ཚུ་ཏེ་ཨ་ནི་འདི་ཚུ་ཏེ་གནམ་མེད་ས་མེད་ཁག་ཆེ་ཞུ་ནི་ལགས། ཏེ་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་སོ་ནམ་གྱི་ལཱ་འབདཝ་ད་ལུ་ཏེ་ཨ་ནི་དང་འཁྲིལ་ཏེ་འཆར་གཞི་འདི་ཚུ་བརྩམ་ལཱ་ཡང་ཨ་ནི་འབད་བ་ཅིན་ཏེ་སྟབས་མ་བདེཝ་གནམ་མེད་ས་མེད་མི་འཐོན་ཞུ་ནི་ལགས། ད་རེས་སྤམ་གྱི་མི་སེར་ཚུ་གིས་བྱ་འདི་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་བསྐྱེད་དེ་ཡོདཔ་ཨིན་པས། དེ་གུ་ལྕང་ལཱ་རྐྱབ་པའི་སྒང་ཆརཔ་ཡང་ཨོ་ཏོག་ཏོ་ཅིག་སྦེ་རྐྱབ་ཡོདཔ་ལས་མི་སེར་ཚུ་དུས་ཅི་བྱ་ལེན་ནི་མས་ཟེར་སེམས་དགའ་སྟེ་ཡོདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། ན་གཞོན་འདི་ཚུ་གིས་མཇུག་ལས་མཇུག་སུ་ཁོང་ར་དང་ཏེ་མི་གཞན་འདི་ཚུ་ལུ་གཡོག་གི་གོ་སྐབས་བཟོ་ཚུགས་ནི་གི་དོན་ལས་སྦེ་ལཱ་གཡོག་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་གི་ནང་ལས་ཕར་ལུ་ཚོགས་ཐེངས་ཚུ་འགོ་བཙུགས་དོ་ཡོདཔ་ཨིན་པས། ཏེ་ཁ་ཙ་ཉིནམ་ཁམས་ཅིག་ཁར་ལུ་ལྷན་ཁག་འདི་གིས་སྤ་རོ་ཤར་པ་འབྲིང་རིམ་སློབ་གྲྭ་གོང་མའི་ནང་ལུ་རིག་རྩལ་ཡར་འཕེལ་གྱི་ཚོགས་ཐེངས་ཚུ་འགོ་བཙུགས་ནུག། ཚོགས་ཐེངས་འདི་གི་འཐུས་མི་འདི་ཚུ་གིས་ཚེམ་རྐྱབ་ནི་དང་ཐག་འཐག་ནི་དེ་ལས་ལྷ་བྲིས་དང་ལྕགས་བཏོག་ནི་ཚུ་ལྷབ་ཚུགས་ནི་ཨིན་པས། སློབ་གྲྭ་དེ་ནང་སློབ་ཕྲུག་500་མ་ལངམ་ཅིག་ཡོད་ས་ལས་100་དེ་ཅིག་གིས་ཚོགས་ཐེངས་ཁག་གི་འཐུས་མི་སྦེ་ཐོ་བཀོད་ནུག། ཏེ་སློབ་ཕྲུག་ཚུ་གིས་ཉིནམ་ཨ་རྟག་ར་དུས་རྒྱུན་གྱི་སློབ་སྟོན་ཚུ་མཇུག་བསྡུ་བའི་ཤུལ་དུས་ཡུན་ཆུ་ཚོད་རེ་གོ་ལ་བཙེམ་ནི་དང་ལྕགས་བཏོག་ནི་གི་སྐོར་ལས་ལྷབ་ཨིན་མས། དེ་བཟུམ་མའི་རིག་རྩལ་གོང་འཕེལ་གྱི་ལས་རིམ་ཚུ་གིས་སློབ་ཕྲུག་ཚུ་གི་ནང་དུ་ཚོང་ལཱའི་སྦྱང་བ་དང་ཉམས་མྱོང་ཚུ་བྱིན་ཚུགས་པའི་རེ་བ་ཡོདཔ་ཨིན་མས། ང་ཀི་ལཱསི་9ནང་ཨིན་ལགས། ད་ང་12མཇུག་བསྡུ་དེ་ལས་ཀོ་ལེཇ་ནང་འགྱོ་རནམ་ད་འདི་དེ་ལས་ཧ་ལམ་5་ཡརསི་6་ཡརསི་དེ་ཅིག་འགོར་ནི་མས་ལགས། ཏེ་ཨམ་ཅིག་སྐབས་འདི་ད་ལྟོ་ལས་ར་གནམ་མེད་ས་མེད་ཀམ་པི་ཊི་ཤཱན་འདུག་ལགས། ཨ་ནི་ཇོབ་མར་ཀེཊ་ནང་འགྱོ་དེ་ལས་ཇོབ་ཨེཔ་ལའི་འབད་འབད་ནི་དེ་གིས་སློབ་གྲྭ་གིས་འདི་བཟུམ་ཨ་ནི་ཊེ་ལ་རིང་ཀ་ལབ་ལུ་ཨ་ནི་བཟུམ་གཞི་བཙུགས་གནང་མི་དེ་གིས་ནམ་ན་ཟེར་ང་བཅས་ཇོབ་མར་ཀེཊ་ནང་ལུ་སྨོ་ལགས་ཇོབ་འཚོལ་མ་དགོ་པར་རང་གིས་རང་ལམ་ཅིག་སྦེ་སྡོད་ནི་ཐོབ་ནི་མས་ལགས་ནམ་ན་ཟེར། These people are mostly focused on the looks and ད་རེས་ནངས་པ་མི་ཚུ་གཟུགས་གཞི་དང་ངོ་རིས་བལྟ་མི་ཙང་ཙ་ར་འབདཝ་ལས་ང་གིས་འབད་བ་ཅིན་ལྕགས་བཟོ་བཟོ་ནི་ལ་སོགས་པའི་ལཱ་ཚུ་ནང་གོ་སྐབས་ཡོདཔ་སྦེ་མཐོང་ཅི། དེ་གུ་ང་བཅས་རའི་རྒྱལ་ཁབ་ནང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལྕགས་བཟོ་བཟོ་མི་རིག་རྩལ་ཡོད་མི་མི་ཚུ་མིན་འདུག། དེ་འབདཝ་ལས་ང་གིས་ལྕགས་བཟོ་བཟོ་ནི་གི་ཚོགས་ཐེངས་ནང་འཛུལ་ཡི། Both the genders, and I think there would be a lot of opportunities for us. ང་ར་ཧེ་མ་ཆུང་ཀུ་སྦེ་སྡོད་པའི་སྒང་ལས་ར་སྤྲོ་བ་གནམ་མེད་ས་མེད་ཡོད་ལགས། ཨ་ནི་ཐག་འཐག་ནི་ནང་ཨའི་འཐག་སྟེ་འབད་རུང་ང་གིས་ཨའི་ལུ་སྟོན་གནང་སྟོན་གནང་ཟེར་སྡོད་ནི་ལགས། ཏེ་ཨ་ནི་གིས་སྦེ་ང་ཨ་ནི་སྤྲོ་བ་ཨ་ནི་གོ་སྐབས་ལེན་ཡི་ཟེར་ཞུ་ནི་ལགས། དཔེ་ཆ་ལྟ་མི་ལེ་ཤ་འདུག་སྨོ་ལགས། ཏེ་གཡོག་ག་ར་ནང་ཐོབ་ཟེར་ཏེ་ཏན་ཏན་མིན་འདུག་སྨོ་ལགས། ཤུ་རི་ཊི་མིན་འདུག། ཏེ་ཨ་ནི་འབདཝ་ད་ལུ་ང་བཅས་རང་མགོ་རང་འདྲོངས་སྦེ་སྡོད་ཚུགས་པས་ལགས། རང་གིས་ཨ་ནི་རང་གིས་རང་སྦེ་ལངམ་སྦེ་སྡོད་ཚུགས་པས་ལགས། ཏེ་ཨ་ནི་ཝི་ཝིང་གི་ལེགས་ཤོམ་སྦེ་ར་འགྱོ་བ་ཅིན་རོགས་ལུ་གཡོག་གི་གོ་སྐབས་སྦེ་བྱིན་ཚུགས་པས་ལགས། སློབ་ཕྲུག་ཚུ་ལུ་རིག་རྩལ་ཚུ་ཡང་ཐག་འཐག་ནི་དང་ཚེམ་རྐྱབ་ནི་དེ་ལས་ལྕགས་བཏོག་ནི་ནང་གཞི་རྟེན་རིག་རྩལ་ཡོད་མི་སློབ་དཔོན་ཚུ་གིས་སྟོན་བྱིན་དོ་ཡོདཔ་ད་མགྱོགས་པ་ར་ལྷ་བྲིས་ཀྱི་ཚོགས་ཐེངས་ཅིག་ཡང་འོང་ནི་ཨིན་མས། སློབ་ཕྲུག་མངམ་འབད་བའི་སྒང་ལས་འགོ་འདྲེན་འཐབ་མི་གིས་འཐབ་མ་ཚུགས། ཏེ་ཨ་ནི་ཚུ་གིས་ཤེས་ཡོན་ནང་ལས་སྦྱང་མི་ཚུགས་ནི་མས་ཟེར་མནོ་སྟེ་གིས་སྦེ་ཏེ་སློབ་གྲྭ་གི་བདག་སྐྱོང་གིས་སྦེ་ཏེ་བཀའ་སློབ་དང་འཁྲིལ་ཏེ་གིས་སྦེ་ད་ཨ་ལུ་ད་ཁོང་གི་ཕམ་གྱི་རྒྱབ་སྐྱོར་སྒྲིང་སྒྲིང་མེད་མི་ཤེས་ཡོན་ནང་ལུ་ཨ་ཙི་ཅིག་ལཱ་ཁག་རྐྱབ་མི་ཨ་ནི་ཚུ་ལུ་བལྟ་སྟེ་གིས་སྦེ་གོ་སྐབས་འདི་ཁོང་ལུ་བྱིན་ད་འགྱོ་ཅི་འབད་བ་ཅིན་དེ་ལས་ཁོང་གི་མི་ཚེ་ནང་ལུ་ཕན་ཐོགས་ཚུགས་ནི་མས་ཟེར། དེ་མེན་པར་སྤྲོ་བ་ཡོད་རེ་ཟེར་ཅིག་ག་ར་རྐྱབ་མ་བཏུབ་ད་འགྱོ་ཅི་འབད་བ་ཅིན་འདི་གིས་སྦེ་ཏེ་ད་མ་ཁེ་ཕན་ཅིག་འབྱུང་མི་ཚུགས་ནི་མས་ཟེར་མནོ་སྟེ་གིས། དེ་ལས་སློབ་ཕྲུག་ཚུ་ལུ་མགྱོགས་པ་ར་པར་བཏབ་ནི་གི་ཅ་ཆས་དང་སྦྱོང་བརྡར་ཚུ་ཡང་ཐོབ་ནི་ཨིན་མས། ལས་རིམ་དེ་ལུ་ལཱ་གཡོག་ལྷན་ཁག་གི་འགོ་བཙུགས་ལྟེ་བ་དང་ནང་བཟོ་དང་བཟོ་གྲྭ་ཆུང་བ་དེ་ལས་མི་སྡེའི་ལས་ཚོགས་ཅིག་ཨིན་མི་ན་གཞོན་ལམ་སྟོན་བརྒྱུད་དེ་རྒྱབ་སྐྱོར་འབདཝ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། སི་ནོ་མེན་རེསི་གི་བང་རྒྱུག་གི་ལས་རིམ་འགོ་དང་པ་འདི་མཇུག་བསྡུ་སྟེ་གི་སྦེ་བདུན་ཕྲག་ཀ་ཀོ་གཅིག་གི་རྒྱབ་ལས་ར་སུད་སི་ལས་རྐང་འཁོར་སའི་ཀལ་བཏང་མི་བཞི་གིས་ཉིནམ་19གི་ནང་ལུ་ཀི་ལོ་མི་ཊར་350འབད་མི་སི་ནོ་མེན་ཊེཀ་གི་ལམ་བདའ་སྟེ་གི་སྦེ་སྤ་རོ་ལས་བུམ་ཐང་ལུ་ལྷོད་དེ་ཡོདཔ་ཨིན་པས། སྡེ་ཚན་འདི་གིས་དེ་སྦེ་རྐང་འཁོར་བཏང་མི་འདི་ཡང་ཆ་རོགས་ཚུ་ཁ་བསྡོམས་ཏེ་གི་སྦེ་འཛམ་གླིང་ནང་ལུ་ལ་ཤལ་གྱི་ལམ་ཁག་ཤོས་ཚུ་གི་གྲས་ལས་གཅིག་ཨིན་མི་གི་ཏེ་སི་ནོ་མེན་ཊེཀ་བདའ་སྟེ་གི་སྦེ་འགྱོ་ནི་སྦེ་སོང་སྟེ་སྦེ་ལྷོདཔ་ད་ཁོང་ཆ་ཁྱབ་སྦེ་གཟའ་ཕུརཔ་གི་ཚེ་བུམ་ཐང་ལུ་ལྷོད་ནུག། སྡེ་ཚན་འདི་གིས་རྐང་འཁོར་བཏང་འགྱོ་ནི་གི་ལས་རིམ་འདི་སྤྱི་ཟླ་10པའི་སྤྱི་ཚེས་8ཀྱི་ཚེ་སྤ་རོ་བཙན་ཏོ་རྒེད་འོག་ཤང་ནང་ལས་འགོ་བཙུགས་ནུག། ཁོང་ཆ་ཁྱབ་ཀྱིས་ཧེ་མ་སུད་སི་ཨེལཔ་ཚུ་ནང་འཕྲལ་འཕྲལ་ར་རྐང་འཁོར་བཏང་ཡོད་པའི་ཁར་བལ་པོ་དང་ཅི་ལེ་དེ་ལས་ཊན་ཛེ་ནི་ཡ་གི་མའུནཊ་ཀི་ལི་མན་ཇ་རོ་ཟེར་ས་ལས་ཕར་རྐང་འཁོར་ཚུ་བཏང་ཡོདཔ་ཨིན་མས། དེ་ལས་འབྲུག་པའི་གངས་རི་ཚུ་གུ་ལས་ཕར་བཏང་འགྱོ་ནི་སྦེ་ཐག་བཅད་ནུག། 4 years ago, I was on a སི་ནོ་མེན་ཊེཀ་འདི་མི་ཡོད་ཚད་ཅིག་གིས་རྐང་འཁོར་བཏང་སྟེ་འབད་ཚུགས་པའི་ལམ་མེན་པས། ཨིན་རུང་ཉིནམ་གཉིས་པ་དང་ལྔ་པའི་ནང་ལམ་ལེགས་ཤོམ་ཡོདཔ་ལས་དགའ་བས། རྡོ་ཚུ་འཐུ་བཀོ་འདམ་བག་ཚུ་བསལ་ད་པ་ཅིན་ལམ་འདི་ལེགས་ཤོམ་འོང་ནི་ཨིན་པས། Yeah, 70%. We had to carry a lot. རྐང་འཁོར་ཚུ་རྒྱ་མཚོའི་མཐའ་མ་ལས་མི་ཊར་5500གི་ས་ཁར་འབད་མི་གངས་རི་ཚུ་གུ་ཡང་བསྐྱལ་དགོཔ་ཐོན་ཡི། དེ་ཁར་ཁཝ་ཡང་མཐོ་ཚད་སེན་ཊི་མི་ཊར་40དེ་རེ་ཆགས་ཏེ་ཡོདཔ་ལས་ཨ་ཙི་ལཱ་ཁག་བཏང་ཡི། ལམ་ཚུ་ལེགས་ཤོམ་སྦེ་ཡོད་པའི་ཁར་བྱག་ཡང་ལེ་ཤ་འདུག། Guys have a lot in Bhutan, rocks. The beautiful things is ལ་ཤལ་གྱི་སྐབས་ལམ་བདའ་སྟེ་ས་ཆ་མཛེས་ཏོག་ཏོ་ཚུ་མཐོང་པའི་ཁར་མཚོ་འདི་ཚུ་གི་སྦོ་ལོགས་ཁ་ལས་ཕར་སྒར་བཅའ་སྡོད་ནི་འདི་སེམས་དགའ་ཏོག་ཏོ་ཅིག་ཨིན་མས། འདི་ཚུ་བཤད་དེ་སླབ་ཡང་མི་ཚུགས་པས། Remind all these things. If I compare it to the snowman, སི་ནོ་མེན་རེསི་དང་ཕྱདཔ་ད་རྩ་ལས་མི་འདྲ་བས། རྐང་འཁོར་སྐད་ཅིག་14དེ་ཅིག་འབད་མི་འདི་ང་བཅས་རའི་སྒལ་པ་བཀལ་ཏེ་དེ་གུ་ང་བཅས་རའི་ཕད་ཅུང་སྐད་ཅིག་ཁལ་གོ་ཆ་ཅིག་ཡོད། འདི་ཚུ་འབག་སྟེ་ལམ་ཡང་འགྱོ་མི་ཚུགས་པས། ཏེ་སི་ནོ་མེན་རེསི་གི་བང་རྒྱུག་མི་ཚུ་ལས་དྲག་ཤོས་འདི་གིས་དུས་ཡུན་ཆུ་ཚོད་31དེ་ཅིག་ནང་ལྷོད་ཚུགས་ཏེ་ཡོད་མི་ལུ་ང་བཅས་རའི་ཁ་ཐུག་ལས་ཡིད་ཆེས་དང་ངལ་རངས་ཡོད། 31 hours, I think, the fastest runner. ཁོང་གི་ཁ་ཐུག་ལས་མི་ཚུ་ལུ་ལམ་འདི་བདའ་སྟེ་རྐང་འཁོར་བཏང་འགྱོ་དགོ་པས་སླབ་འོང་ག་ཟེར་དྲི་བའི་སྐབས་ཁོང་ཆ་ཁྱབ་ག་དེ་ཅིག་ལཱ་ཁག་བཏང་ཡོདཔ་ཨིན་ན་གི་སྐོར་ལས་བཤད་དེ། With the bike. Who? རྐང་འཁོར་དང་གཅིག་ཁར་གནམ་མེད་ས་མེད་ལཱ་ཁག་ཨིན་མས། ཨིན་རུང་འབད་མ་ཚུགསཔ་ཅིག་མེན་པས། སྡེ་ཚན་སྒྲིང་སྒྲི་ཡོད་ངེས་ཐོན་ངེས་ཅིག་དགོ་པས། Perfect team. Snowman trek, you know, is not ལོ་བཞི་གི་ཧེ་མ་ང་ར་བདུན་ཕྲག་གཅིག་གི་དོན་ལས་འབྲུག་ལུ་ཤེས་ཡོན་ལྟ་སྐོར་ལུ་འོངམ་ད་ག་ནི་བ་མཛེས་པའི་གངས་རི་ཚུ་མཐོང་ཅི། དེ་སྒང་རྐང་འཁོར་ཚུ་བཏང་འགྱོ་བཏུབ་ནི་མས་ཟེར་མནོ་ཡི། ཐིམ་ཕུག་ལུ་སྡོད་མི་འཇར་མ་ནི་གི་ཕོ་སྐྱེས་ཅིག་དང་ཕྱདཔ་ད་ཁོ་གིས་སི་ནོ་མེན་ཊེཀ་གི་ལམ་བདའ་སྟེ་རྐང་འཁོར་བཏང་འགྱོ་བཏུབ་ཟེར་སླབ་སྟེ་དེ་ནང་ལས་ད་རེས་ཀྱི་གནས་སྐབས་འདི་ཐོབ་ཅི། Very muddy in some places. You are far away from any hospital and you don't want to crash, so that makes it more difficult. གཟའ་མིག་དམར་གྱི་སྡེ་ཚན་འདི་རླུང་འཚུབ་སི་ཏི་རང་གིས་སྦེ་ཁཝ་རྐྱབ་མི་དང་ཁ་ཐུག་རྐྱབ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་དེ་སྦེ་བཅོས་རིག་མེད་པའི་ཁཝ་རྐྱབ་མི་འདི་གནམ་གཤིས་འགྱུར་བ་ལུ་བརྟེན་ཨིནམ་བཟུམ་ཅིག་འདུག་ཟེར་བཤད་ཅི། There was a lot of rain in the first ཧེ་མའི་ཉིནམ་དག་པ་ཅིག་གི་རིང་ཆརཔ་རྐྱབ་ཅི། དེ་ལས་མཇུག་ལུ་ལཱ་མཐོ་ཤོས་གུ་ཁཝ་སེན་ཊི་མི་ཊར་40དེ་ཅིག་ཆགས་ནུག། ང་བཅས་ཀྱི་སྡེ་ཚན་འདི་གིས་ཁཝ་རྐྱབ་འོང་ཟེར་གྲ་སྒྲིག་འབད་དེ་ར་ཡོད་རུང་དེ་ཚུན་ཚོད་རྐྱབ་འོང་ཟེར་མ་མནོ། གནམ་གཤིས་འགྱུར་བ་འདི་དགོད་བྲ་མེནམ་ལས་སེམས་འཁྲུལ་སི་སི་ཅིག་ཨིན་མས། It's sad. སི་ནོ་མེན་ཊེཀ་འདི་ཧི་མ་ལ་ཡ་ལུང་ཕྱོགས་ནང་ལ་ཤལ་གྱི་ལམ་སྤྲོ་བ་ཆེ་ཤོས་ཅིག་དང་འཛམ་གླིང་ནང་ཁག་ཆེ་ཤོས་ཅིག་ཨིནམ་སྦེ་བརྩིཝ་ཨིན་མས། བུམ་ཐང་ལས་སྐྱིད་ཆུ་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་སའུཐ་ཀོ་རི་ཡ་ལུ་ཁ་ཙ་ཕྱི་རུ་ཧེ་ལོ་ཝིན་གྱི་ཏེ་དུས་སྟོན་བརྩི་སྲུང་འབད་ས་ལུ་རྐྱེན་ངན་ཅིག་བྱུང་མི་ནང་ལུ་མི་150ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་སྦེ་ཡོདཔ་ད་ཏེ་སྲིད་འཛིན་ཡོང་སུག་ཡོལ་གྱིས་ད་རིས་རྒྱལ་ཡོངས་མྱ་ངན་གྱི་ཉིནམ་སྦེ་ཏེ་གསལ་བསྒྲགས་འབད་དེ་སྦེ་འདུག། ཏེ་སྲིད་འཛིན་གྱིས་ཉམས་རྒུད་བྱུང་མི་འདི་ཚུ་ལུ་ཐུགས་གསོ་གསུངས་པའི་ཁར་ལུ་ནདཔ་བཏོན་ཏེ་སྦེ་ཡོད་མི་ཚུ་མགྱོགས་པ་ར་དྲག་ཚུགས་པའི་གི་སྨོན་ལམ་ཚུ་གནང་ནུག། འགོ་དཔོན་ཚུ་གིས་སླབ་མིའི་ནང་དུས་སྟོན་བརྩི་སྲུང་འབད་མི་ཚུ་ཁ་ཙ་ཕྱི་རུ་སོལ་ལུ་ཡོངས་གྲགས་ཆེ་བའི་རྫོང་སྡེ་ཅིག་ནང་འཛོམས་པའི་ཤུལ་མི་ག་ར་ས་གོ་ཅིག་ནང་ཨེ་ཐ་རྐྱབ་སྟེ་སྤུངས་ནུག་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་ཤི་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། མི་སྡེ་བརྡ་བརྒྱུད་ཚུ་ནང་ལས་ཕར་གློག་བརྙན་བཙུགས་ཡོད་མི་ཚུ་ནང་བལྟཝ་ད་མི་100་ལས་བཅད་དེ་ཁྱིམ་གྱི་བར་ན་ལམ་དོག་དྲགས་ཅིག་ནང་ཨེ་ཐ་རྐྱབ་སྟེ་སྤར་ས་རྩི་ས་མེད་པར་སྡོད་དེ་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་རྩ་འགེངས་ཏེ་མི་ཚུ་ཕྱི་ཁར་འཐོན་ས་མཐོངམ་ཨིན་མས། དབང་འཛིན་ཚུ་གིས་བཀོད་མིའི་ནང་ཤི་རྐྱེན་བྱུང་མི་ཚུ་ག་ར་ལམ་དོག་དྲགས་ཡོད་སའི་ས་གོ་ཅིག་ནང་ལས་ཨིནམ་བཟུམ་ཅིག་འདུག་ཟེར་ཨིན་མས། གཞུང་འབྲེལ་གྱི་ཐོ་དང་འཁྲིལ་བ་ཅིན་མི་151་ལུ་ཤི་རྐྱེན་བྱུང་ས་ལས་གཅིག་གུ་ཕྱི་རྒྱལ་གྱི་མི་ཨིནམ་སྦེ་བཀོད་ནུག། ད་རུང་རྐྱེན་ངན་འདི་ནང་མི་80་ལྷགཔ་ཅིག་ནདཔ་བཏོན་ཡོདཔ་ཨིན་མས། རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཤི་རྐྱེན་བྱུང་མི་ཚུ་ལས་མང་ཤོས་ཅིག་ར་ཕྱི་རོལ་སྤྲོ་སྟོན་ཁང་ཅིག་གི་སྦོ་ལོགས་ཁར་ཨིནམ་ད་ཤི་རྐྱེན་བྱུང་མི་ཡང་མང་ཤོས་ཅིག་ལོ་ཁལ་གྲངས་ནང་འབད་མི་ཨམ་སྲུ་ཚུ་ཨིནམ་སྦེ་བཀོད་ནུག། དེ་ལས་ཕྱི་རྒྱལ་གྱི་མི་ཤི་མི་ཚུ་ཡང་རྒྱ་ནག་དང་ཨི་རན་ཨུཛ་བེ་ཀི་སི་ཐན་དང་ནོར་ཝེ་ཚུ་ལས་ཨིན་མས། སོལ་ལུ་ཧེ་ལོ་ཝིན་གྱི་དུས་སྟོན་འདི་ལོ་གསུམ་གྱི་ནང་འགོ་དང་པ་བརྩི་དོ་ཡོདཔ་ད་འདི་ཡང་རྒྱལ་ཁབ་འདི་ནང་ནད་ཡམས་ཀོ་ཝིཌ་19་གི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་གནད་ཚུ་ལོག་ཚར་ཞུ་བ་ཅིན། གཞལམ་སྒང་གི་མི་ཚུ་གིས་སླབ་མིའི་ནང་ལུ་དུས་ཅི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་གཤིས་སྔོན་བརྡ་འདི་ཚུ་དུས་ཚོད་ཁར་ལུ་འབད་མི་འདི་གིས་བྱ་ལཱ་འདི་ལཱ་འགོ་འདྲེན་ནི་ནང་ལུ་ཕན་ཐོགས་ཅི་ཟེར་ཨིན་པས། སའུཐ་ཀོ་རི་ཡ་ལུ་ཁ་ཙ་ཕྱི་རུ་ཧེ་ལོ་ཝིན་གྱི་ཏེ་དུས་སྟོན་བརྩི་ས་ལུ་རྐྱེན་ངན་ཅིག་བྱུང་མིའི་ནང་ལུ་མི་150་ལྷགཔ་ཅིག་ལུ་ཤི་རྐྱེན་བྱུང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་9་པའི་གི་ཚེས་6་ཕྱི་པའི་ཚེས་7་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་9་པའི་གི་ཚེས་8་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་འདི་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་འདི་ཚུ་དེ་ལས་ཞིང་ཁར་སོན་བཏབ་ནི་ཚུ་ཁྱིམ་ཐོག་བཀབ་ནི་ཚུ་བཏུབ་སྟེ་འབད་རུང་ཏེ་ཞིང་ཁར་སོན་བཏབ་ནི་འདི་མི་བཏུབ་པས་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་ཏེ་གནམ་བཟང་ངན་སྐོར་ལས་དེ་ལས་གཟའ་སྐར་འཕྲོད་སྦྱོར་ཚུ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་སོ་ནམ་རི་ཕིལ་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་གནང་། ཨ་ནི་ག་རི་རྐྱབ་སྟེ་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཆུ་ཚད་ལས་བརྒལ་བཏང་ད་མེན་ན། ང་ཆུ་ཚད་ལས་བརྒལ་བཏང་ར་མ་བཏངམ་ཡ། ཨ་ལེ་སྦེ་ནཱ་གིས་ཆབ་ཆ་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་ཕུལ་ཤིག། ཨ་ལེ་སྦེ་ནཱ་གིས་ཆབ་ཆ་བཞེས་ད་ནུག་མེན་ན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་གི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཅིག་ཅིག་འབད་བལྟ་གེ་ལགས། མོ་ཊར་ལའི་གི་ཨང་། 11240047། པ་ལེ་སྦེ་ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡངས་ཆག་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆ་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཆུ་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་དེ་ཆུ་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆ་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། ཨེ་པི་ལྟ་བཤལ་ལས་སྡེ་གིས་གསང་སྔགས་ཀྱི་ཆོས་འགོ་དང་པ་བྱུང་ཡི་གི་གནས་རི་བོ་མ་ལ་ཡ་ཤྲི་ལང་ཀ་དང་གུ་རུ་གི་གནས་ཨ་ཅཱ་ནེ་དེ་ལས་ནེ་པཱལ་ཚུ་ནང་ལས་ཕར་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་འཐབ་མི་པདྨ་བསྟན་འཛིན་དང་གཅིག་ཁར་1760009670967009679 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་དེད་གཡོགཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་གི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་དང་སྦྲགས་རྒྱང་བསྒྲགས་ལས་འཛིན་གྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ཙ་རི་གཉིས་པ་མོང་སྒར་ཨ་ཅཱ་ནེ་འདི་ཐོས་པ་ཙམ་གྱིས་སྡུག་བསྔལ་གྲོལ། མཇལ་བ་ཙམ་གྱིས་ཐར་པ་ཐོབ་པའི་གི་རྒྱུ་ཨིནམ་བཞིན་དུ་འདི་ཁར་ཉམས་མྱོང་ཅན་གྱི་ལས་སྡེ་གིས་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་ཚེ་དབང་དང་གཅིག་ཁར་17689998 ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འབྲུག་གི་དམག་སྡེའི་ནང་དམག་གསར་སྡེ་ཚན་79པ་ཕོ་སྐྱེས་150དང་ཨམ་སྲུ་ཤོག་ཐེངས་གསུམ་པ་150་ཡོངས་བསྡོམས་མི་གྲངས་300གསར་བཙུགས་འབད་ནི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ལུང་ཏི་ཕུ་དམག་སྡེ་ལྟེ་བ་དང་བདེ་ཆེན་ཆོས་གླིང་སྤ་རོ་ཤར་པ་དམག་སྒར་དབང་འདུས་བྱང་སེམས་12པ་བདེ་བ་ཐང་བྱང་སེམས་10པ་ཇོ་མོ་གཙང་ཁ་དགེ་ལེགས་ཕུག་བྱང་སེམས་དགུ་པ་དེ་ལས་ངང་ལམ་དང་ཕུན་ཚོགས་གླིང་དབང་འདུས་དགའ་ཚལ་བྱང་སེམས་གཉིས་པ་བསམ་རྩེ་བྱང་སེམས་བརྒྱད་པ་བསྟན་འབྲུག་བྱང་སེམས་དང་པ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་མོང་སྒར་དགོངས་ཞུ་ཚོགས་པའི་མགོན་ཁྱིམ་དེ་ལས་ཀྲོང་གསར་རྟེན་འབྲེལ་ཐང་དང་ཉེན་སྲུང་ཉོགས་མེད་ལག་ཁྱེར་དང་སློབ་ཕྲུག་འབད་བ་ཅིན་སྐུ་ཚེ་དང་སློབ་གྲྭའི་ཉོགས་མེད་ལག་ཁྱེར་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲག་ལཱ་གཡོག་དང་དགེ་སློང་ནང་ཨིན་པ་ཅིན་འབྲེལ་བའི་ལས་སྡེ་དང་གཞུང་གྲྭ་ས་ལས་ཉོགས་མེད་ལག་ཁྱེར་ཕམ་དང་ལྟ་རྟོག་པའི་ངོས་ལེན་གཏན་འཁེལ་ཡི་གུ་དེ་ལས་ཕམ་གཉིས་ཆ་རའི་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲག་དང་བཅས་ཐོ་བཀོད་འབད་གནང་ཟེར་མས། དེའི་དོན་ལུ་འབྲུག་མི་སྐྱེས་ལོ་18ལས་25གི་བར་ན་འབད་བའི་ཁར་བུཚ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5དང་ཨིནཆ་5ཡན་ཆད་བུམོ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5་སློབ་རིམ་10པའི་གི་ཤེས་ཚད་དང་ལག་རྩལ་སྦྱོང་བརྡར་འབད་མི་དེ་ལས་གཟུགས་སྟོབས་སྒྲིང་སྒྲིང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཐོ་བཀོད་འབད་གནང་ཟེར་མས། ཁུ་རུ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་ཚ་ལ་རྐྱབ་མི་དགུ་དང་འབྲི་ནི་ནང་ལས་ལྔ་དེ་ལས་གློག་རིག་ནང་ལས་28བརྩིས་ཏེ་བསྡོམས་ཀྱིས་སྦྱོང་བརྡར་འབད་མི་42མཐར་འཁྱོལ་འོང་ཟེར་ཨིན་མས། དེ་འབདཝ་ལས་གཡོག་སྤྲོད་ནི་དང་འདོད་ཡོད་མི་ཡིག་ཚང་ཚུ་གིས་སྤྱི་ཟླ་11པའི་སྤྱི་ཚེས་2དང་10ལུ་གཞི་ཁོངས་གདམ་འཐུའི་དོན་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨེཤ་བྷ་དུར་བསུ་བ་དང་གཅིག་ཁར་17661327དང་ཡང་པདྨ་ལྷམོ་དང་གཅིག་ཁར་17453686གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོཝ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་དུད་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་དུད་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་དུད་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་inquiry@drukair.com.bt དང་སྤྱོད་འཕྲུལ་དགོངས་ཡངས་ཨང་130000གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ང་བཅས་ཏེ་རེས་གཟའ་སྤེནམ་ཨ་རྟག་ར་ཏེ་ཕུལ་སྲོལ་ཡོད་པའི་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་མ་གཞི་ཏེ་ང་བཅས་བདུན་ཕྲག་ཨ་རྟག་ར་ཏེ་དོན་ཚན་སོ་སོ་སོ་གུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་འདི་ཚུ་ཏེ་ཕུལ་དོ་ཞུ་ནི། ཏེ་ད་རིས་བཟུམ་ཅིག་འབད་བ་ཅིན་ག་ར་གིས་མ་མཁྱེནམ་མེད། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་དང་ཞག་དབྱིན་ཟླ་3པའི་གི་ནང་ལས་ར་ཏེ་ང་བཅས་ཤིང་འབྲས་ཀྱི་ལྕངམ་གྱི་རིགས་ཏེ་ཧ་ལམ་ས་ཡ་གཅིག་ཏེ་རྫོང་ཁག་21གི་ནང་ལུ་ཏེ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ང་བཅས་ཤིང་འབྲས་ཀྱི་རིགས་མ་འདྲཝ་འདི་ཚུ་ཏེ་འདི་འཛུགས་སྐྱོང་འབད་དེ་གིས་སྦེ་ཏེ་འདི་བདག་འཛིན་འཐབ་སྟེ་ཏེ་ང་བཅས་མི་སེར་ཚུ་ལུ་ཏེ་བཀྲམ་སྤེལ་ཏེ་གཞུང་གི་ཁ་ཐུག་ལས་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་འདི་དང་གཅིག་ཁར་ལུ་ཏེ་བདེ་སྲུངཔ་གི་ཏེ་རོགས་སྡེ་ཚན་ཅིག་བཟོ་ཞིནམ་ལས་སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་འདི་ཚུ་མ་ཐུབ་ཐུབ་སྦེ་གནང་སྟེ་གིས་སྦེ་ཏེ་ད་རེས་ཕྱག་ལཱ་མཛད་པའི་སྒང་ར་ཡོད་ཞུ་ནི། ད་ད་རེས་ཀྱི་དོན་ཚན་འདི་འབད་བ་ཅིན་ད་ད་རེས་ཏེ་ཤིང་འབྲས་ཀྱི་ལྕངམ་འདི་ཚུ་བཀྲམ་སྤེལ་འབད་ཚར་ཞིནམ་ལས་ད་འདི་ཚུ་ད་རེས་ཏེ་ང་བཅས་ར་མི་སེར་ཚུ་གིས་ག་དེ་སྦེ་ལེགས་ཤོམ་སྦེ་བདག་འཛིན་འཐབ་ཅི་ག། ཏེ་འདི་ཚུ་ཏེ་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་མ་ཤི་བར་འབད་ཞིནམ་ལས་སྦེ་ཏེ་ཡུལ་ག་མི་ག་ད་འདི་ག་དེམ་ཅིག་སྦེ་སྟབས་མ་བདེཝ་ཏེ་ཤིང་འབྲས་ཀྱི་ཤིང་གི་རིགས་འདི་ཚུ་ཤི་སྟེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཞིབ་དཔྱད་ལེགས་ཤོམ་སྦེ་གནང་ཞིནམ་ལས་སྦེ་ད་ལོག་སྟེ་གིས་སྦེ་ཚབ་ད་འདི་ཚུ་ཏེ་སྤྲོད་ཞིནམ་ལས་སྦེ་ཏེ་ད་རུང་ཨ་རྟག་ག་ཨིནམ་སྦེ་ར་ཏེ་ང་བཅས་ར་ཤིང་འབྲས་ཀྱི་རིགས་ཏེ་ལྕངམ་གྱི་རིགས་འདི་ཚུ་ཏེ་ཧ་ལམ་ས་ཡ་གཅིག་འདི་ཏེ་ང་བཅས་ཀྱིས་ཏེ་ད་ལས་གཞི་བཙུགས་འབད་དེ་ཡོད་དོ་བཟུམ་སྦེ་ར་ཏེ་འདི་བདག་འཛིན་འཐབ་ནི་གི་དོན་ལུ་ཏེ་ད་རེས་ཏེ་ཁོང་རའི་ཁ་ཐུག་ལས་ཏེ་ལྷན་ཁག་གི་ཁ་ཐུག་ལས་ཏེ་ཞིབ་དཔྱད་ཅིག་གནང་མི་ག་ར་འདུག་ཟེར་ནི། ཏེ་ད་རེས་ཀྱི་དོན་ཚན་འདི་ཡང་ཏེ་ང་བཅས་ར་ད་རེས་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་གྱི་ཏེ་དོན་ཚན་འདི་གུ་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་གུ་ཏེ་འབྲེལ་བ་ཡོད་པའི་གི་ཏེ་ང་དང་གཅིག་ཁར་ལུ་ད་རེས་ཏེ་ནཱ་ཁོང་འགོ་དཔོན་གཉིས་ནཱ་བྱོན་ཏེ་ཡོད་ཞུ་ནི། ད་ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་ད་རེས་ང་བཅས་ཤིང་འབྲས་ལྕངམ་གྱི་རིགས་ཏེ་ས་ཡ་གཅིག་ཏེ་འདི་བཀྲམ་སྤེལ་འབད་དེ་གིས་སྦེ་ཕྱག་ལཱ་གནང་མི་ནང་ལུ་ཏེ་བདེ་སྲུང་གི་འགོ་འདྲེན་འཐབ་མི་བསོད་ནམས་དབང་ཕྱུག་ཡོད་ཞུ་ནི། དེ་བཟུམ་སྦེ་ར་ང་བཅས་ར་ཏེ་སོ་ནམ་ལྷན་ཁག་ནང་ལས་ཏེ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་ཏེ་ད་རེས་ནཱ་གཉིས་ཀྱི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཧེ་མ་ར་ནཱ་གཙོ་འཛིན་འགོ་དཔོན་ལུ་ཞུ་ད་གེ་ལགས། ད་ད་རེས་ང་བཅས་ར་ སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ཤིང་འབྲས་ཀྱི་ཏེ་ལྕམ་གྱི་རིགས་འདི་ཚུ་ཏེ་མ་བཏུབ་བཏུབ་སྦེ་བཀྲམ་སྟེ་གི་སྦེ་ཏེ་ཧ་ལམ་ཏེ་ཟླ་ངོ་བདུན་བརྒྱད་ཅིག་ཡར་སོ་ལགས། ད་འདི་ཚུ་ཅིག་ཏེ་ད་ལྟོ་ཚུན་ག་དེམ་ཅིག་བཀྲམ་ཚར་ཡི་ག་ཏེ་ད་རེས་དེ་སྦེ་ཞིབ་དཔྱད་གནང་མི་འདི་ད་ཨ་ཙི་རེ་ཏེ་སྟབས་མ་བདེ་བའི་གནས་སྟངས་རེ་ཐོནམ་ལས་བརྟེན་ཏེ་གི་སྦེ་ཏེ་འདི་ཚུ་ཞིབ་དཔྱད་འགོ་བཙུགས་བཙུགསཔ་ཨིན་ན་ག་དེ་སྦེ་ཨིན་ན་ཧེ་མ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་འཁྲུངས་པའི་གི་ལས་འགུལ་ཤིང་གི་ལྕམ་ས་ཡ་གཅིག་བཙུགས་དགོ་མི་འདི་ང་བཅས་ཀྱིས་དབྱིན་ཟླ་གསུམ་པའི་ནང་ལུ་འགོ་བཙུགས་ཏེ་གི་སྦེ་ཟླ་ངོ་གསུམ་གྱི་ནང་ལུ་ཏེ་དུས་ཅི་དབྱིན་ཟླ་བདུན་ཟླཝ་ཕྱེད་དེ་ཅིག་ཁར་ང་བཅས་མཇུག་བསྡུ་ཡི་ལགས། ཏེ་མཇུག་བསྡུ་སྦེ་ད་ད་རེས་འབདཝ་ད་ཡོདཔ་ཅིག་ཟླ་ངོ་གསུམ་ལྷགཔ་ཅིག་ཡར་སོ་ཡི། ཏེ་ད་རེས་ཀྱི་ང་བཅས་ཀྱི་ལས་རིམ་འགོ་བཙུགས་དགོ་མི་གི་དམིགས་ཡུལ་གཙོ་བོ་ར་ཏེ་ང་བཅས་ཀྱི་ཤིང་གི་ལྕམ་འབད་རུང་འདྲ་དེ་བཟུམ་སྦེ་སོ་ནམ་གྱི་རིགས་ཐོག་ག་ཅི་ར་འབད་རུང་ང་བཅས་ཀྱིས་ཏེ་དེ་ལུ་སོ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་མར་བཙུགས་ཞིནམ་ལས་ཏེ་བདག་འཛིན་ལེགས་ཤོམ་སྦེ་མ་འབད་བ་ཅིན་ཏེ་ཤི་ནི་གི་ཉེན་ཁ་སྦོམ་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་པ་ང་བཅས་ཀྱིས་འདི་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ར་སྤྲོད་ཅི། སོ་ནམ་འདི་ཚུ་ལུ་ཏེ་ནེམ་བདག་འཛིན་ལེགས་ཤོམ་སྦེ་འབད་དགོ་པས། ཨིན་དེ་ར་འབད་རུང་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་འདི་ཏེ་ཤིང་གི་ལྕམ་ས་ཡ་གཅིག་འདི་ཏེ་ཨིན་ཅི་མིན་ཅི་མི་སེར་ལུ་ཕན་ཐོགས་སྦེ་བཞག་དགོ་པས། བཀའ་ཕེབས་ལས་བརྟེན་ཏེ་གི་སྦེ་ང་བཅས་ནཱ་ལས་ཕར་ལུ་ད་རེས་ཞིབ་དཔྱད་འབད་མི་འདི་ཏེ་གལ་སྲིད་ག་དེམ་ཅིག་སྦེ་ཤིང་གི་ལྕམ་འདི་ཚུ་ཤི་སོཔ་འདྲཝ་ཅིག་འབད་བ་ཅིན་ཏེ་དེ་གྱངས་ཁ་ག་དེམ་ཅིག་ཤི་སྟེ་འདུག་ག། ཤིང་གི་རིགས་འདྲཝ་མ་འདྲཝ་ག་ཅི་ར་ཤི་སྟེ་འདུག་ག། དེ་ག་ར་ང་བཅས་དབྱེ་ཞིབ་འབད་ཞིནམ་ལས་དོ་རུང་ནཱ་ལས་ཕར་ལུ་སང་ཕོད་ཀྱི་དབྱིན་ཟླ་གཉིས་དང་གསུམ་གྱི་ནང་ལས་ང་བཅས་ཀྱིས་དོ་རུང་ཤིང་གི་ལྕམ་ལོག་འགོ་བཙུགས་ནི་སྦེ་ཨིན་ལགས། ཚབ་བཙུགས་ནི་སྦེ། ཏེ་ཨ་ནི་ཤི་ནི་གི་དོན་ལས་ད་རེས་ང་བཅས་ཀྱིས་དབྱེ་ཞིབ་ཀྱི་ལས་འགུལ་བརྩམ་མི་འདི་ཨ་ནི་གིས་ཨིན་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ལགས་ནཱ་གོ་རིམ་པ་ཅིག་ཨ་ནི་ཞུ་ད་དགོ་པས་ལགས། ད་ད་རེས་ང་བཅས་ར་ལྷན་ཁག་གི་ཁ་ཐུག་ལས་ལས་འགུལ་འདི་ཚུ་བརྩམས་ཏེ་འབད་རུང་ད་མ་དངོས་གཞི་སྦེ་ལག་ལེན་འཐབ་སྟེ་གི་སྦེ་ཏེ་ཕྱག་ལཱ་གནང་མི་འདི་ནཱ་འདི་ཚུ་ཚུ་གི་ཁ་ཐུག་ལས་དེ་སྦེ་གནངམ་མས་ལགས། ཨ་ནི་འབདཝ་ད་ལུ་ག་དེ་སྦེ་འདུག་ལགས། ད་རེས་ཞིབ་དཔྱད་ཅིག་གནང་འབདཝ་ད་ལུ་ད་ང་བཅས་ར་ཤིང་འབྲས་ཀྱི་ལྕམ་འདི་ཚུ་ད་ཨ་ཙི་རེ་ཐོ་ཕོག་སྟེ་གི་སྦེ་ཏེ་ཤི་མི་དང་འདི་ཚུ་འདུག་ག་ལགས། ལྕམ་འདི་ཚུ་ཏེ་ད་རེས་ད་ལ་ལུ་ཅིག་ཆར་ཆུ་འབད་བའི་གི་སྟབས་ཀྱིས་སྦེ་ཤི་མི་གི་ལ་ལུ་ཅིག་ཆརཔ་མེད་པར་སྦེ་ཤི་མི་ཨ་ནི་བཟུམ་ཐོན་འདུག་པ་ལགས། ང་བཅས་ཨ་ནི་ག་དེ་སྦེ་འདུག་ལགས། ད་རེས་གནས་སྟངས་ཅིག་ལགས། ལགས། སྐུ་གཟུགས་བཟང་པོ་ལགས། ཏེ་ད་ད་རིས་ནཱ་རྒྱང་བསྒྲགས་ལས་འཛིན་ནང་ལུ་ཏེ་ད་སོ་ནམ་རིག་འཕེལ་གྱི་ཏེ་ལས་རིམ་ནང་ལུ་ང་བཅས་བདེ་སྲུང་གི་ཁ་ཐུག་ལས་ཏེ་ང་བཅས་ནཱ་ཨ་ནི་སྦེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ད་ཅི་གི་ནཱ་གི་དྲི་བ་དང་འཁྲིལཝ་ད་ལུ་ལགས། ཏེ་ད་རེས་ང་བཅས་ཀྱིས་ཏེ་དང་ཅ་དབྱིན་ཟླ་གསུམ་གྱི་ཏ་རིག་15ལས་འགོ་བཙུགས་ཏེ་ཏེ་ཟླཝ་གསུམ་གྱི་ནང་འཁོད་ནང་ལུ་ཏེ་ང་བཅས་ཀྱི་ཤིང་འབྲས་ལྕམ་ཏེ་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གི་གཙོ་ལས་གསོལ་ར་སྦེ་ཞུ་སྟེ་མི་སེར་རྫོང་ཁག་20གི་མི་སེར་ཡོངས་ལུ་ཏེ་དེ་ཁྱབ་ཏེ་ཨ་ནི་འདི་ཚུ་ཏེ་སོ་ནམ་དང་ནགས་ཚལ་ལྷན་ཁག་ཏེ་དེ་ལས་ང་བཅས་ཀྱི་བདེ་སྲུང་ཞབས་ཏོག་སྡེ་ཚན་གྱི་ཁ་ཐུག་ལས་ཏེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཕྱག་ཞུ་སྟེ་གྲུབ་འབྲས་སྦོམ་སྦེ་ཐོན་མི་འདི་ད་ད་རེས་ཟླཝ་གསུམ་དེ་ཅིག་གི་རྒྱབ་ལས་ཏེ་ད་རེས་ང་བཅས་ཀྱིས་དེ་ཚུ་ག་དེ་སྦེ་བསྐྱེད་དོ་ག་དེ་ཚུ་དོ་རུང་ལུ་ཏེ་སོ་ནམ་དང་ནགས་ཚལ་ལྷན་ཁག་གིས་ཏེ་དེ་ལུ་རྒྱབ་སྐྱོར་གནང་སྟེ་སྦེ་ཏེ་ང་བཅས་བདེ་སྲུང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཏེ་ལས་རིམ་དང་འཁྲིལཝ་ད་ང་བཅས་ཀྱིས་དབྱིན་ཟླ་10པའི་གི་ཏེ་ཏ་རིག་1ལས་ཏེ་འགོ་བཙུགས་ཏེ་ཏེ་རྫོང་ཁག་20ནང་ལུ་ཏེ་ང་བཅས་ཀྱི་བདེ་སྲུང་མཉམ་རོགས་འདི་ཚུ་ག་ར་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལུ་ད་རྫོང་ཁག་20འདི་ག་ར་སྟབས་གཅིག་གུ་སྦེ་ང་བཅས་ཀྱིས་ཏེ་འགོ་བཙུགས་མ་ཚུགས། ག་ཅི་སྨོ་ཟེར་བ་ཅིན་ད་དཔེར་ན་ནཱ་ཐིམ་ཕུག་བཟུམ་ཅིག་སྦེ་བཞག་པ་ཅིན་ཏེ་ནཱ་ལོ་ལྟར་གྱི་ཚེས་10དང་ཏེ་ད་ཨ་ནི་ཁ་ཐུག་རྐྱབ་སྟེ་དེ་བཟུམ་སྦེ་དབང་འདུས་དེ་ལས་ཧཱ་ཏེ་དག་པ་ཅིག་ཨ་ནི་སྦེ་འདུག་ལགས། ཏེ་ཨ་ནི་ཚུ་ང་བཅས་ཀྱིས་ཏེ་ལ་ལུ་ནང་ཕར་འདི་ང་བཅས་ཀྱིས་ཏ་རིག་1ལས་འགོ་བཙུགས་ཏེ་ཏེ་མཉམ་རོགས་འདི་ཚུ་ག་གནམ་མེད་ས་མེད་བསགས་བསགས་ཏེ་དོ་རུང་ང་བཅས་ཀྱིས་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཧེ་མ་གསོལ་ར་གནང་མི་སེར་ལུ་ཏེ་ཕུལ་མི་འདི་ད་ང་བཅས་ཀྱིས་ད་རུང་ལྷན་ཁག་གིས་རྒྱབ་སྐྱོར་གནང་སྦེ་ཏེ་ང་བཅས་ཀྱི་བདེ་སྲུང་གི་ཁ་ཐུག་ལས་ད་དེ་གི་མར་ག་དེ་སྦེ་ལེགས་ཤོམ་བསྐྱེད་དོ་ག་ཏེ་མེདཔ་ཐལ་ཏེ་ཡོད་ག་ཏེ་ཨ་ནི་ཐོ་འདི་ཚུ་འདི་ཏེ་རྐྱབ་སྟེ་ར་ཡོད། ད་དེ་འབདཝ་ད་ད་ལྟོ་དེ་གི་གྲུབ་འབྲས་འདི་ག་དེ་སྦེ་འགྱོ་ཡི་ག་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ལགས་ད་ཡོདཔ་ཅིག་བདུན་ཕྲག་གཅིག་དེ་ཅིག་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་དེ་ལུ་ད་ལྟོ་ང་བཅས་ཀྱིས་ཏེ་ཐད་རི་བ་རི་ཨ་ནི་ཅིག་ཡར་སོང་ནུག་ཟེར་ཏེ་ཞུ་མི་ཤེས་པས། ཏེ་དེ་འབདཝ་ད་ཨ་ཙི་ཅིག་ང་བཅས་ཀྱི་མར་ལུ་མཉམ་རོགས་འདི་ཚུ་གིས་ཏེ་ད་རྒེད་འོག་དང་སྤྱི་འོག་ཏེ་དེ་བཟུམ་སྦེ་གྲོང་གསེབ་ནང་ཕར་འགྱོ་ཨ་ནི་སྦེ་པར་དང་ཨ་ནི་ཚུ་ང་བཅས་ལུ་ཏེ་ད་ནཱ་ལུ་བཏང་འབདཝ་ད་ལུ་ཏེ་ལ་ལུ་ནང་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་ནུག་ཟེར་ཞུ་ནི་སྦེ་ཨིན། ཏེ་ལ་ལུ་ནང་ཕར་འབདན་ཏེ་ཨ་ཙི་རེ་ཐོ་ཕོག་ནུག། ཏེ་ག་ཅི་སྨོ་ཟེར་བ་ཅིན་ལ་ལུ་ད་ཁོང་གིས་སླབ་དོ་བཟུམ་འབད་བ་ཅིན་མི་རློབས་མེད། ཏེ་ཨ་ནི་འདི་ཚུ་དེ་ལས་དེ་གུ་ཁོང་ར་གིས་བཙུགས་སའི་ས་གོ་ འདི་ནང་ལས་ཨ་ཙི་ཁྱིམ་ནང་ལས་ཨ་ཙི་ཐག་རིང་ས་སྦེ་འབདཝ་ད་ལུ་འདི་ནང་ལུ་གནམ་མེད་ས་མེད་ཁོང་གི་ཁ་ཐུག་ལས་མི་སེར་གྱིས་འདི་ལུ་རྒྱབ་སྐྱོར་ཕུལ་མ་ཚུགསཔ་བཟུམ་སྦེ་ཨ་ནི་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས། ལགས། གཙོ་འཛིན་ལུ་ཅིག་ཞུ་ད་གེ་ལགས། ད་ང་བཅས་ར་ལྷན་ཁག་གི་ཁ་ཐུག་ལས་ཤིང་གི་སོན་གྱི་རིགས་འདི་ཚུ་བཀྲམ་སྤེལ་འབདཝ་ད་ལུ་འདི་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་མཛད་གནང་ཡི་ག་ཟེར་ལགས། ད་འདི་ང་བཅས་ར་གཡུས་སྒོ་ནང་ལས་ཕར་ཨིན་ན་ཡང་ཅིན་ཁྲོམ་ཁ་ལས་ཕར་ཨིན་ན་ཡང་ཅིན་ཚོང་འབྲེལ་གྱི་དོན་ལུ་སྦེ་འབད་ནི་སྦེ་དེ་སྦེ་གནང་གནངམ་ཨིན་ན་འདི་ཚུ་གི་རིགས་པ་ཅིག་ག་དེ་སྦེ་མཛད་གནང་ཡི་ག་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ། ད་ཅི་ནཱ་མཉམ་རོགས་འདི་ཚུ་བསོད་ནམས་དབང་ཕྱུག་གིས་ཞུ་དོ་བཟུམ་སྦེ་ཨིན། ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གསོལ་རས་ཁྲུམས་དྲུག་པའི་གི་ལས་འགུལ་ཅིག་འབད་ནི་འདི་གིས་ང་བཅས་ཀྱིས་ན་ཧིང་མེན་པར་དབྱིན་ཟླ་གསུམ་པའི་གི་ནང་ལུ་ཏེ་ལས་འགུལ་འདི་འགོ་བཙུགས་སྦེ་འབདཝ་ད་ལུ་ཡོངས་བསྡོམས་འདི་ང་བཅས་ཀྱིས་ཤིང་གི་ལྕངམ་ས་ཡ་གཅིག་དང་སྟོང་ཕྲག་གཅིག་གུ་ལྷག་ཙམ་ཅིག་ང་བཅས་ཀྱིས་ཨ་ནི་སྦེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་དམིགས་ཡུལ་འདི་ང་བཅས་ཀྱིས་འདི་སོ་ནམ་པ་ཚུ་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཕན་ཐོགས་འབད་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་དམིགས་ཡུལ་འདི་ཁོང་ལུ་ར་བསྐྱེད་དེ་གིས་སྦེ་བཀྲམ་སྤེལ་འབད་ཡི་ལགས། ཏེ་ཡར་ཐོབ་མི་གི་ཤིང་གི་ལྕངམ་15 21 ས་གཞི་ལེ་ཤ་སྦེ་ཡོད་མི་འདི་ཚུ་གིས་ཏེ་ས་གཞི་ལེ་ཤ་སྦེ་མེད་མི་འདི་ཚུ་ལུ་འདི་ཏེ་ཤིང་གི་ལྕངམ་ལྔ་དྲུག་སྦེ་ཨ་ནི་སྦེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་མི་སེར་ལས་ལྷག་སྟེ་སྦེ་དོ་རུང་ང་བཅས་ཀྱིས་ཅིག་ད་ང་བཅས་ར་གི་བཟའ་འཐུང་གི་ཟས་བཅུད་ཅིག་གི་ཁ་ཐུག་ལས་འབདཝ་ད་ལུ་སློབ་གྲྭ་ནང་ལས་ཕར་ལུ་ཡོད་མི་གི་སློབ་ཕྲུག་ཚུ་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་སློབ་གྲྭ་མཐའ་ཟུར་ནང་ཕར་ཡོད་མི་གི་སློབ་གྲྭ་ཡོད་རིགས་ཡོད་ཚད་ག་ར་ནང་ལུ་ང་བཅས་ཀྱིས་ཤིང་གི་ལྕངམ་དེ་ཡོདཔ་ཅིག་གྱངས་ཁ་འབད་བ་ཅིན་ 15 ལས 20 30 གི་ནང་འཁོད་ལུ་ཁོང་ར་གི་ས་གཞི་དང་འཁྲིལ་ཏེ་གིས་སྦེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ཁྲོམ་ཁ་ལས་ཕར་ལུ་ཡང་རོགས་སྤྲོ་བ་ཡོད་མི་རེ་རེ་གཉིས་ལུ་ང་བཅས་ཀྱིས་བཀྲམ་སྤེལ་འབད་ཡི། ཏེ་མང་ཤོས་ཅིག་ར་ང་བཅས་ཀྱིས་གྲོང་གསེབ་ནང་ལས་ཕར་ལུ་བཞུགས་མི་གི་མི་སེར་ཚུ་ལུ་དམིགས་དོན་བསྐྱེད་དེ་གིས་སྦེ་ཁོང་ལུ་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ལགས། ལགས། ད་མ་པ་ད་ཨ་ནི་བཀྲམ་སྤེལ་འདི་ཚུ་དེ་སྦེ་གནང་འབདཝ་ད་འདི་གི་ད་དམིགས་ཡུལ་འདི་ང་བཅས་ར་ད་ཤིང་འདི་གི་རིགས་མ་འདྲཝ་ལེ་ཤ་སྦེ་དེ་འབད་ནི་གི་ཨིན་རུང་ད་ཚོང་འགྲེམས་པ་དང་འདི་ཚུ་གི་དོན་ལུ་དམིགས་བསལ་གྱི་སོ་སོ་སྦེ་ཡོད་ག་ལགས། ད་ལ་ལུ་ཅིག་ད་འདི་ཚུ་ང་བཅས་ར་ལྕངམ་གི་རིགས་ད་ཤིང་འབྲས་ཀྱི་ལྕངམ་གི་རིགས་འདི་ཚུ་ལེན་ཞིནམ་ལས་ཏེ་རྒྱ་ཆེ་ས་ལས་སྦེ་ཚོང་འབྲེལ་སྦོམ་སྦེ་འཐབ་ནི་དང་ཨ་ནི་ཚུ་ནང་ལས་ཕར་འདི་ཚུ་གི་འདི་ད་རེས་ཀྱི་ཨ་ནི་གི་ལས་འགུལ་གྱི་གྲངས་སུ་མེདཔ་ཨིན་ན་ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས། མ་པ་ང་བཅས་ཀྱིས་ཨ་ནི་ཧེ་མ་འཆར་གཞི་བརྩམ་ད་ལུ་འཆར་གཞི་འདྲཝ་མ་འདྲཝ་སྦེ་ང་བཅས་ར་གིས་ཨ་ནི་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་ང་བཅས་ཀྱིས་རོགས་སྤྲོ་བ་ཡོད་མི་ས་ཨེ་ཀར་ལས་ལྷག་སྟེ་ཡོད་མི་ཚུ་ལུ་བྱིན་པ་ཅིན་ཁོང་ལུ་ཏེ་ཕན་ཐབས་ག་དེ་སྦེ་ཡོད་ག་དེ་ང་བཅས་གསུང་གྲོས་གནང་ཡི། ཏེ་ང་བཅས་ར་གི་སོ་ནམ་ལས་ཁུངས་ཀྱི་ནང་ལུ་ལས་འགུལ་སྦོམ་ལེ་ཤ་ཡོདཔ། ཏེ་ཨ་ནི་ཚུ་ནང་ལས་འདི་ཁོང་སྤྲོ་བ་ཡོད་མི་ས་གཞི་རྒྱ་ཆེ་དྲགས་སྦེ་ཡོད་མི་ཚུ་ལུ་ཏེ་ཨ་ནི་ལས་འགུལ་ཚུ་ནང་ལས་ང་བཅས་རྒྱབ་སྐྱོར་འབད་དེ་ཡོད་ལགས། ཏེ་ད་ཅི་ཞུ་དོ་བཟུམ་སྦེ་ད་རེས་ཀྱི་ཨ་ནི་ས་ཡ་གཅིག་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་མི་གི་ལས་འགུལ་འདི་གཙོ་བོ་ར་ང་བཅས་ཀྱིས་མི་སེར་ཚུ་ལུ་གཅིག་ཁོང་ལུ་འོང་འབབ་བཟོ་ནི་གི་དོན་ལས། གཉིས་ཟེརཝ་ད་ཁོང་ལུ་ཟས་བཅུད་ཅིག་ཐོབ་ནི་གི་དོན་ལས། དོ་རུང་ད་ལྟོ་ང་བཅས་ར་གིས་ཨ་ནི་སྦེ་གཟིགས་པ་ཅིན་ནཱ་ང་བཅས་རྒྱལ་ཁབ་ནང་ལུ་ཤིང་འབྲས་ལུ་ཤིང་འབྲས་ཀྱི་རིགས་ལུ་སྤྲོ་བ་བསྐྱེད་དེ་གིས་རོགས་ཕྱི་གླིངཔ་བཟུམ་སྦེ་ཨ་ནི་བཟའ་མི་གནམ་མེད་ས་མེད་མིན་ནུག་པ་ལགས། ཏེ་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་སྦེ་ལས་འགུལ་འདི་གྲོང་གསེབ་ནང་ཕར་ལུ་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་དེ་ནང་ལས་ཐོན་མི་འདི་ཚུ་གིས་མི་འདི་ཚུ་གིས་ཁོང་ར་གིས་བཞེས་ཏེ་ལྷག་འཕྲོ་ཡོད་བཙོང་སྦེ་འབདཝ་ད་ལུ་ཏེ་ཁོང་གི་འོང་འབབ་རྐྱངམ་ཅིག་མེན་པར་ཞིན་ན་ཟས་བཅུད་ཅིག་གི་ཁ་ཐུག་ལས་ཁོང་ལུ་ཕན་ཐབས་སྦོམ་འདུག་ཟེར་མནོ་སྟེ་གིས་སྦེ་ཏེ་ཨ་ནི་པྲོ་ཇེཀཊ་བཟུམ་སྦེ་སྦོམ་སྦེ་ས་གཞི་ཨེ་ཀར་སྦེ་འདི་ང་བཅས་ཀྱིས་ཏེ་དམིགས་ཡུལ་མ་བརྩམས་ཟེར་ཞུ་ནི་སྦེ། ཏེ་སོ་སོ་སྦེ་ར་ང་བཅས་ཀྱི་ལས་འགུལ་སོ་སོ་སྦེ་ར་ཡོད་ཟེར་ཞུ་ནི་སྦེ། ཅིག་ནཱ་འདི་ཚུ་འགོ་འདྲེན་པ་ལུ་ཅིག་ཞུ་ད་གེ་ལགས། ད་ད་རེས་ཨ་ནི་བཟུམ་གྱི་ལས་འགུལ་འདི་ཚུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་རྩ་བ་ལས་གསོལ་རས་སྦེ་གནང་འབདཝ་ད་ལུ་ཏེ་ང་བཅས་རྫོང་ཁག 20 རྒེད་འོག 205 སྤྱི་འོག་ཧ་ལམ་ཏེ་སྟོང་ཕྲག་ལྷགཔ་སྦེ་འདུག་ལགས། ཨ་ནི་ཚུ་ནང་ལས་ཕར་ག་ར་ཨ་ནི་འབདཝ་ད་འདི་བདེ་སྲུངཔ་ཚུ་གིས་ད་མི་ཚུ་ལུ་ཁ་སྐད་བསླབ་བྱ་བྱིན་ནི་དེ་ལས་ཁོང་ལུ་གྲོགས་རམ་འབད་ནི་འདི་ཚུ་ག་དེ་སྦེ་ཁྱབ་པས་ལགས། འདི་ད་བདེ་སྲུངཔ་ཁོང་ར་ར་སྦྱོང་བརྡར་ཡོད་མི་ཡོདཔ་ཨིན་ན་ག་དེ་སྦེ་ཨིན་ན་འདི་ཚུ་གིས་ཏེ་ད་ཕར་བསླབ་བྱ་བྱིན་ནི་འབད་རུང་གྲོགས་རམ་འབད་ནི་འདི་ཚུ་བདག་འཛིན་པ་ག་ལགས་ག་དེ་སྦེ་ཡོད་འདི་གི་མི་རློབས་ཅིག་ལགས། ལགས། ཨ་ནི་ད་ཧེ་མ་ཨ་ནི་གི་ད་རེས་ཤིང་འབྲས་ལྕངམ་གི་ལས་འགུལ་འདི་ལགས་ཏེ་བརྩམ་པའི་སྐབས་ལུ་ཏེ་རུང་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་ཏེ་ནཱ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་འགོ་འདྲེན་འཐབ་ནུག་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་བདེ་སྲུང་འདི་ཚུ་མར་རྫོང་ཁག 20 ནང་ལས་ཕར་མ་བཙུགས་པའི་ཧེ་མ་ཏེ་དང་པ་ར་རུང་ཡོདཔ་ཅིག་བདེ་སྲུངཔ་234 དེ་ཅིག་ཏེ་ཨ་ནི་ག་ཅི་ལོ་ལགས་ཨ་ནི་ཞིབ་འཚོལ་སོ་ནམ་གྱི་ཞིབ་འཚོལ་གྱི་ལུང་ཕྱོགས་ཡོདཔ་ཅིག་ཁག་ལྔ་དྲུག་ཅིག་འདུག། ཏེ་ཨ་ནི་ཚུ་ནང་ལུ་ ཏེ་ཡོདཔ་ཅིག་ཉིནམ་ལྔ་དེ་ཅིག་གི་སྦྱོང་བརྡར། ཏེ་ཨ་ནི་ཤིང་འབྲས་འདི་ཚུ་གི་མར་ལྕངམ་འདི་ཚུ་གི་སྐོར་ལས་ཏེ་ལེགས་ཤོམ་སྦེ་རུང་ཏེ་ཅིག་ནང་ལུ་སྦྱོང་བརྡར་གནང་། ཏེ་ཨ་ནི་སྦྱོང་བརྡར་འདི་གནང་སྟེ་ཚརཝ་ཅིག་དེ་ལས་ཁོང་ཆ་ཁྱབ་རྫོང་ཁག་20ནང་ལུ་བཀྲམ་སྤེལ་འབདཝ་ད་ཏེ་དོ་རུང་ཁོང་གི་ཆ་རོགས་སྦེ་ཏེ་བདེ་སྲུང་མཉམ་རོགས་གཞན་མི་འདི་ཚུ་ཏེ་བཙུགས་ཏེ་ཏེ་ཡོདཔ་ཅིག་ཡོངས་བསྡོམས་ད་ང་བཅས་ཀྱི་ཟླཝ་གསུམ་གྱི་ནང་འཁོད་ནང་ལུ་ད་བདེ་སྲུངཔ་2500དེ་ཅིག་ཏེ་གཅིག་ཁར་ཨ་ནི་སྦེ་ཏེ་ཕྱག་ཞུ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ཀྱི་ཐད་ཁར་ལྷོདཔ་ད་འདི་ཏེ་ད་ང་བཅས་ཀྱི་རྒེད་འོག་རེ་རེ་ནང་ལུ་ཏེ་ཡོདཔ་ཅིག་བདེ་སྲུངཔ་ལ་ལུ་ནང་ཕར་གཉིས་ལ་ལུ་ནང་ཕར་གསུམ་ཏེ་བདེ་སྲུངཔ་ལོ་ལགས་ཨ་ནི་རྒེད་འོག་ས་གོ་སྦོམ་འབད་མི་འདི་ཚུ་འབདན་ཏེ་ཨ་ཙི་ཏེ་ཆ་མ་ཚུད་ནི་ལས་བརྟེན་ཏེ་ཏེ་ལ་ལུ་ནང་གསུམ་ལ་ལུ་ནང་བཞི་ཨ་ནི་སྦེ་བཙུགས་དགོཔ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ཁོང་གིས་མ་བཏུབ་བཏུབ་སྦེ་ཏེ་རུང་མར་ཏེ་མ་ཚད་དོ་རུང་ནཱ་ཨ་ནི་ང་བཅས་ཀྱི་རྒེད་འོག་ནང་ཕར་ཏེ་བྱ་དགའི་འགོ་དཔོན་འདི་ཚུ་ཏེ་སོ་ནམ་གྱི་ཁ་ཐུག་ལས་ཨ་ནི་ཚུ་ཡོདཔ་ད་ཏེ་ཁོང་གིས་མ་བཏུབ་བཏུབ་སྦེ་ང་བཅས་བདེ་སྲུང་ལུ་ཏེ་རྒྱབ་སྐྱོར་གནང་འབད་ནི་འདི་གིས་ཏེ་ང་བཅས་ཀྱི་ལཱ་འདི་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། གཙོ་འཛིན་འགོ་དཔོན་ནཱ་ཞུ་ད་གི་ལགས། ད་ད་རེས་ང་བཅས་ར་མི་སེར་ཚུ་གི་དོན་ལུ་ཏེ་ཤིང་འབྲས་ཀྱི་ལྕངམ་གྱི་རིགས་འདི་ཚུ་དེ་སྦེ་བཀྲམ་སྤེལ་འབདཝ་ད་འདི་ཚུ་ག་དེ་སྦེ་ཡོད་ལགས། ད་ག་ར་སོན་གཅིག་སྦེ་ཨིན་ན་ཏེ་དབྱེ་བ་སོ་སོ་སྦེ་ཡོདཔ་ཨིན་ན། འདི་ཚུ་གི་རིགས་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་ར་ས་མཐོ་དམའ་དང་འཁྲིལ་ཏེ་གིས་སྦེ་སོ་སོ་ཡོདཔ་ཨིན་ན་ཨ་ནི་ཅིག་ལགས། ལགས། ད་ཨ་ནི་ང་བཅས་ཀྱི་ཤིང་གི་ལྕངམ་ཧམ་པ་མ་འདྲཝ་རིགས་ཀྱི་ཐོག་ལས་འབད་བ་ཅིན་ཡོདཔ་ཅིག་22། ལགས། 22ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་ནང་ལས་ཏེ་ཁག་གཉིས་སྦེ་དབྱེ་སྟེ་ཡོད་པས། གཅིག་ཡར་ས་ཁ་མཐོ་ས་ཊེམ་པེ་རེཊ་ཟེར། ལགས། ཏེ་གཅིག་འདི་མར་ཁ་ས་དམའ་ས་སབ་ཊོ་པི་ཀལ་ཟེར། ཏེ་ཁ་མཐོ་ས་གི་རིགས་ནང་ལུ་འབད་བ་ཅིན་ང་བཅས་ཀྱི་ཤིང་གི་རིགས་མ་འདྲཝ་ཡོདཔ་ཅིག་ཧམ་པ་12དེ་ཅིག། དེ་ལས་མར་ས་ཁ་དམའ་ས་གི་ནང་འབད་བ་ཅིན་ཡོདཔ་ཅིག་ཧམ་པ་10དེ་ཅིག། ཡོངས་བསྡོམས་ཧམ་པ་22དེ་ཅིག་ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་ད་ཨ་ནི་ཏེ་ཧེ་མ་ལས་འགུལ་འདི་འགོ་མ་བཙུགས་པའི་ཧེ་མ་ལུ་ཏེ་ཤིང་གི་ཨ་ནི་རིགས་མ་འདྲཝ་འབད་བ་ཅིན་ཡོདཔ་ཅིག་ང་བཅས་རའི་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་30ལྷགཔ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་བཅས་ཀྱིས་ཨ་ནཱ་ལས་གདམ་ཁ་རྐྱབ་སྟེ་གིས་སྦེ་ཏེ་ག་དེ་གིས་ལེགས་ཤོམ་སྦེ་འཚོ་འོང་ག། དེ་བཟུམ་སྦེ་ག་དེ་གིས་མི་སེར་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་པས་ག། ག་དེ་བཅུད་ཅིག་ང་བཅས་ཀྱི་གཟུགས་ཁམས་ལུ་བཅུད་ཅིག་འདུག་ག། ཨ་ནི་ཚུ་ག་ར་དབྱེ་ཞིབ་འབད་དེ་གིས་སྦེ་ཏེ་ཤིང་གི་ལྕངམ་རིགས་མ་འདྲཝ་ཧམ་པ་22། ཏེ་དེ་ནང་ཁོངས་ནང་ལས་ཏེ་ས་ཁ་མཐོ་ས་ལུ་12དང་ཏེ་ས་ཁ་དམའ་ས་ལུ་10། རིགས་10ཨེམ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ལགས། དེ་དང་གཅིག་ཁར་ལུ་ད་རུང་ང་བཅས་བྱང་ཤུག་ཤིང་དང་ཨ་ནི་ཚུ་ཡང་ད་དང་ཞག་གནས་ཚུལ་ཅིག་ནང་ཐོན་ཏེ་ལགས། འདི་ཚུ་ཡང་ད་རེས་ད་ཨ་ནི་ལྕངམ་གྱི་རིགས་ནང་ལུ་བཀྲམ་དོ་ཟེར། ཨ་ནི་ཚུ་ཅིག་ག་དེ་ག་ཅི་སྦེ་ཨིན་ན་ཨ་ནི་ཅིག། ཐུགས་བདེན་ལགས། ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་ཤིང་གི་ལྕངམ་བཙུགས་པའི་གི་ལས་འགུལ་ནང་ལུ་ང་བཅས་ར་གི་ཨ་ནི་ནགས་ཚལ་ལས་ཁུངས་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་བྱང་ཤུག་ཤིང་གི་ཧམ་པ་རིགས་གཅིག་ཏེ་ཡོངས་བསྡོམས་ཤིང་གི་གྱངས་ཁ་འབད་བ་ཅིན་ཡོདཔ་ཅིག་5000དེ་ཅིག་ཏེ་རྫོང་ཁག་བདུན་ནང་ལུ་ང་བཅས་ཀྱིས་ཨ་ནི་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ལགས། ལགས། ཅིག་ནཱ་ལུ་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་གྱི་ང་བཅས་ད་གཞུང་གི་ཁ་ཐུག་ལས་དེ་སྦེ་གསོལ་རས་གནང་སྟེ་གིས་སྦེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འདི་ལུ་དང་འདོད་ཅིག་དང་སྤྲོ་བ་ཅིག་ག་དེ་སྦེ་བསྐྱེདཔ་སྨོ་ལགས། ད་ལ་ལུ་ཅིག་གིས་ད་ང་བཅས་ར་མ་པ་ལས་ནཱ་དུས་རྒྱུན་གྱི་ལཱ་གིས་ར་རྩ་མི་ཚུགས་ཟེར་ད་རུང་ཨ་ནི་བཟུམ་གྱི་ཏེ་གཞུང་གི་བཀའ་རྒྱ་བཟུམ་སྦེ་འདི་དག་ས་འཐབ་དགོ་པས་ཟེར་བའི་ལ་ལུ་ཅིག་གིས་ཐུགས་བཞེད་ཨ་ནི་གནང་མི་རེ་ཐོན་འདུག་པ་ལགས། ག་དེ་སྦེ་འདུག་ལགས། འདི་ཚུ་ཡང་ད་མི་སེར་དང་ཐད་ཀར་འབྲེལ་བ་འཐབ་མི་ནཱ་བུ་ཨིན་མས་ལགས། ལགས། དེ་བཟུམ་གྱི་བསམ་འཆར་རེ་ཤེས་མི་འདུག་ག་ལགས། ད་ཅི་རུང་ནཱ་གཙོ་འཛིན་གྱིས་ཞུ་དེས་པ་ལགས། ད་ཡོདཔ་ཅིག་ཤིང་འབྲས་ཀྱི་རིགས་ང་བཅས་ཀྱིས་ད་ལྟོ་ལག་ལེན་འཐབ་མི་ཏེ་22འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་དཔེར་ན་ང་བཅས་ར་གི་སྔོན་མ་གི་དེ་སྦེ་ང་བཅས་འབྲུག་རྒྱལ་ཁབ་ནང་གི་བཞག་པ་ཅིན་ཏེ་ཡོདཔ་ཅིག་ང་བཅས་ཤིང་འབྲས་རྣམ་པ་སྣ་ཚོགས་འདི་གནམ་མེད་ས་མེད་མིན་འདུག་པ་ལགས། རང་བཞིན་ལས་སྦེ་སྐྱེ་མི་འདི། ཏེ་མང་ཤོས་ར་ང་བཅས་ཀྱིས་ཏེ་ཕྱི་ཁ་ལས་ཕྱི་རྒྱལ་ཁབ་ལས་སྦེ་ཏེ་ལེན་ཏེ་སྦེ་ཏེ་ལག་ལེན་འཐབ་དགོ་པས། ཏེ་ཨ་ནི་འབདཝ་ད་ལུ་ད་ད་རེས་དང་པ་ཅིག་ང་བཅས་ར་གི་རྒྱལ་ཁབ་གནམ་མེད་ས་མེད་གོང་འཕེལ་ཐལ། དེ་ལས་ཏེ་གཙོ་བོ་ར་ང་བཅས་ར་གི་མི་སེར་གྱི་བསོད་བདེ་བསོད་ནམས་ཏེ་མངའ་བདག་རིན་པོ་ཆེ་གིས་གསོལ་རས་ཨ་ནི་སྦེ་གནང་བའི་སྒང་ལས་ཏེ་དེ་ནང་ལུ་ཏེ་ཤིང་འབྲས་རིགས་མ་འདྲཝ་ལེ་ཤ་ཨ་ནི་སྦེ་གནང་འབདཝ་ད་ལུ་ཏེ་དེ་འདི་ད་གོ་བ་སྤྲོད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ། ཏེ་དེ་བཟུམ་སྦེ་ཏེ་ང་བཅས་ཀྱི་མར་བདེ་སྲུངཔ་འདི་ཚུ་གིས་ཏེ་ང་བཅས་ར་གི་རྒེད་འོག་ཚུ་ནང་ཕར་ལུ་ཏེ་ཕྱག་ཞུཝ་ད་ལུ་ཏེ་དེ་ཚུ་མི་སེར་ལུ་ཏེ་ད་ཨ་ནི་གོ་བ་དེ་ཚུ་ཏེ་སྤྲོད་དོ་ལགས། ཏེ་ཨ་ནི་འབདཝ་ད་ལུ་ད་ཅི་ང་ར་གིས་འབད་རུང་ར་ག་དེ་སྦེ་མཇལཝ་སྨོ་ཟེར་བ་ཅིན་ད་དཔེར་ན་ད་དེ་ནང་ལས་རིགས་ད་ས་མཐོ་ས་གི་བསིལ་དྲོད་དང་བསྟུན་པའི་གི་ང་བཅས་ཀྱིས་བལྟ་བ་ཅིན་ཨལ་མོནཌ་ཟེར་འདུག་སྨོ་ལགས། ཏེ་ཨ་ནི་ཚུ་འདི་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྔོན་མ་ལས་སྐྱེ་གི་ག་ཏེ་ལོ་རྒྱུས་མིན་ནུག། ཏེ་དེ་ཚུ་མང་ཤོས་ར་ཏེ་ཉོ་རུང་ར་ཏེ་ཕྱི་ཁ་ལས་ར་ལེན་ཨ་ནི་སྦེ་འགོ་འདྲེན་འཐབ་འབད་དགོ་པས། ཏེ་གོང་འདི་ཚུ་བལྟ་བ་ཅིན་གནམ་མེད་ས་མེད་གོང་སྦོམ་མས་ལགས། ཏེ་ཨ་ནི་འབདཝ་ད་ལུ་ད་དེ་གིས་ང་བཅས་ཀྱི་ཏེ་ཞིབ་འཚོལ་གྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་གཟུགས་ལུ་ར་འབད་རུང་ར་ཏེ་གནམ་མེད་ས་མེད་བཅུད་དང་ཨ་ནི་ཚུ་ལེགས་ཤོམ་སྦེ་ ཡོདཔ་ལས་བརྟེན་ཏེ་ཨ་ནི་བཟུམ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་རྣམ་པ་སྣ་ཚོགས་ཡོདཔ་ཅིག་22འབདཝ་ད་ལུ་ཏེ་དེ་གི་ཏེ་ཁེ་ཕན་འདི་ཚུ་ཏེ་གནམ་མེད་ས་མེད་མ་འོངས་ཕར་འབད་རུང་ར་ཏེ་རུང་མངའ་བདག་རིན་པོ་ཆེ་གིས་འབད་རུང་ཨ་ནི་སྦེ་ང་བཅས་མི་སེར་ལུ་ཏེ་ད་ཨ་ནི་བཟུམ་གྱི་ཏེ་ད་ཁེ་ཕན་འདི་ཚུ་ཏེ་ཐོབ་དགོ་པའི་གི་ཏེ་ཐུགས་ཀྱི་དགོངས་གཏེར་ཨ་ནི་བཟུམ་སྦེ་གནང་བཞག་ནུག། ཏེ་ཨ་ནི་འབདཝ་ད་ལུ་དེ་ལུ་གནམ་མེད་ས་མེད་ལེགས་ཤོམ་མས་ཟེར་ང་ར་གིས་མཇལ་ཡི་ལགས། ལགས་ལགས་ལགས། གཙོ་འཛིན་ལུ་ཨ་ནི་ཞུ་ད་གེ། ད་ང་བཅས་ར་ད་རེས་མ་པ་ནཱ་བུ་གིས་ད་ཤིང་སོན་རིགས་འདི་ཚུ་བཀྲམ་སྤེལ་གནང་ཡང་གནང་། དེ་གིས་ད་རེས་ད་ག་དེ་སྦེ་ཡོད་ག་འདི་ལྟ་རྟོག་འདི་ཚུ་ཡང་ལེགས་ཤོམ་སྦེ་ར་གནང་དོ། ཨིན་རུང་ང་བཅས་མི་སེར་སྤྲོ་བ་ཡོད་མི་ཚུ་གིས་ཤིང་གི་རིགས་འདི་ཚུ་ག་དེམ་ཅིག་ལེན་ད་ཆོགཔ་སྦེ་ཡོད་ག། ཨ་ནི་ལམ་ལུགས་ཅིག་ཡོད་ག་ལགས། ལ་ལུ་ཅིག་ཡོད་མི་ག་ར་དགོ་མི་ཡང་ཐོན་ག་ཡང་སླབ་མི་ཤེས་པས་ལགས། ཨ་ནི་འབདཝ་ད་ག་དེ་སྦེ་ལགས་འདི་གི་སྒྲིག་གཞི་ལམ་ལུགས་ཅིག་ལགས། ལགས། མ་པ་ཨ་ནི་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་ཕན་ཐབས་ཀྱི་དོན་ལས་སྦེ་གསེར་ཁྲི་རྩེ་ལས་གསོལ་རས་སྦེ་ཙང་ཙ་གི་ལས་འགུལ་ཅིག་འབད་ནི་འདི་གིས་ང་བཅས་ཀྱིས་ལ་ལུ་གིས་འདི་སླབ་མས་ལགས། ཁོང་ལུ་ཨེ་ཀར་གཅིག་ཡོད་ལོ་ཨེ་ཀར་གཉིས་ཡོད་ལོ་ཟེར་བཙུགས་ནི་ཟེར། དེ་འབདཝ་ད་ང་བཅས་ཀྱིས་མི་སེར་ག་ར་ལུ་ཁྱབ་སྦེ་མི་སེར་ཡོངས་ལུ་འདི་ཁྱབ་སྦེ་བྱིན་ནི་གི་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཨེ་ཀར་སྦེ་བཙུགས་མི་ཚུ་ལུ་ང་བཅས་རྒྱབ་སྐྱོར་མ་ཕུལ། ཏེ་ཐད་ཀར་དུ་ང་བཅས་ཀྱིས་ད་ཁྱོད་ལུ་ལྕངམ་གི་ཤིང་གི་ལྕངམ་ལྔ་ཐོབ་ལོ་10ཐོབ་ལོ་ཟེར་གྱི་ཨ་ནི་ལམ་ལུགས་འདི་མེད་ཟེར་ཞུ་ནི་ཨིན། ལགས། ཏེ་ཡར་ཐོབ་མི་ཚུ་མང་ཤོས་ར་མང་ཤོས་ཅིག་གིས་ཡར་མཐོ་ཤོས་ར་འབད་བ་ཅིན་ཡོདཔ་ཅིག་ཤིང་གི་ལྕངམ་20 25ཨ་ནི་བཟུམ་བཙུགས་མི་ཡོད། ཏེ་མར་ཉུང་ཤོས་ར་མང་ཤོས་ཀྱིས་ར་ཉུང་ཤོས་ར་ལྕངམ་ལྔ་སྦེ་བཙུགས་ཏེ་ཡོད་ཟེར་ཞུ་ནི་ཨིན། ཏེ་ལམ་ལུགས་འདི་ང་བཅས་ཨ་ནེམ་ཅིག་ཐོབ་ཐང་ཨ་ནེམ་ཅིག་ཨིན་ཟེར་བའི་ལམ་ལུགས་འདི་མེད་ཟེར་ཞུ་ནི་ཨིན། ལགས། ད་རེས་ཀྱི་ཨ་ནི་དབྱེ་ཞིབ་གནང་མི་དང་དེ་ལས་ཏེ་ང་བཅས་ཤིང་གི་ད་ལྟོ་བཙུགས་ཞིནམ་ལས་ཧ་ལམ་ཟླ་ངོ་བཞི་ལྔ་དེ་ཅིག་གི་རྩིས་ཡར་སོང་། ཨ་ནི་འབདཝ་ད་ག་དེམ་ཅིག་སྦེ་ཨ་ནི་ད་སྟབས་མ་བདེཝ་རེ་ཐོན་སོངམ་སྦེ་ཤིང་འདི་ཚུ་ལེགས་ཤོམ་སྦེ་བདག་འཛིན་མ་ཐོབ་པར་ཤི་སོངམ་འདྲཝ་ཨ་ནི་བཟུམ་གྱི་སྟབས་མ་བདེཝ་ཐོན་སོངམ་འདྲཝ་ཅིག་འདི་ལུ་ད་ལམ་ལུགས་ཅིག་ག་དེ་སྦེ་ཡོད་ག། ད་ཚབ་རྐྱངམ་ཅིག་གནང་ནི་ཨིན་ན་ཡང་ཅིན་དེ་མེན་པའི་གི་ད་ང་བཅས་ར་གི་ཏེ་གཞན་མི་ལྟ་རྟོག་འབད་དགོཔ་ད་ས་གི་སྟབས་བདེཝ་མ་བདེཝ་གི་གནས་སྟངས་དང་ཤིང་རིགས་ཀྱི་འདི་ཚུ་གསོ་སྟེ་གི་བྱིན་ནི་ཨ་ནི་བཟུམ་གྱི་ག་དེ་སྦེ་ཡོད་ལགས། འདི་ལམ་ལུགས་ཅིག་ལགས་ད། ལགས། མ་པ་ང་བཅས་ཨ་ནི་ད་ང་བཅས་ཀྱིས་ཤིང་བཙུགསཔ་ད་ལུ་ང་བཅས་ཀྱི་བདེ་སྲུངཔ་གི་ཁ་ཐུག་ལས་རྒྱབ་སྐྱོར་ལེན་ཏེ་གི་སྦེ་ཏེ་ཁོང་གིས་ཤིང་བཙུགས་པའི་གི་ནམ་འདི་ལུ་ཏེ་གུང་པ་ག་ཟེར་མི་འདི་ལུ་ཤིང་ག་ཅི་ཟེར་མི་འདི་བཙུགས་ཡི་ག། གྱངས་ཁ་ག་དེམ་ཅིག་བཙུགས་ཡི་ག་ག་ར་ང་བཅས་ཀྱིས་ཨ་ནི་GPS གི་ཐོག་ལས་སྦེ་ལགས། ག་ར་རི་ཀོཌ་འབད་དེ་ཡོད་པས་ལགས། ད་ང་བཅས་ཀྱིས་ད་ལྟོ་ང་བཅས་ར་གི་ཨ་ནི་སྦེ་ལེབ་ཊོབ་ནང་ལུ་ཏེ་ཨ་ནི་སྦེ་ནཱ་བུ་གིས་གཟིགས་པ་ཅིན་དེ་ལས་ང་བཅས་ཀྱིས་མི་སེར་ག་ཟེར་མི་འདི་ལུ་ཤིང་ག་ཅི་ཐོབ་ཅི་ག་གྱངས་ཁ་ག་དེམ་ཅིག་ཐོབ་ག་ར་ཨ་ནི་སྦེ་ཡོད་ཟེར་ཞུ་ནི་སྦེ། ད་ནཱ་ལས་ཕར་ལུ་ང་བཅས་ཀྱིས་ད་ལྟོ་གི་ཨ་ནི་དབྱེ་ཞིབ་འདི་འབད་ཞིནམ་ལས་གལ་སྲིད་ག་དེམ་ཅིག་སྦེ་ཤིང་ཤི་ཤིཝ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཤི་མི་འདི་ཨེ་པཱལ་ཨིན་མས་ག། ཡང་ཅིན་ཤི་མི་འདི་གུ་ལི་ཟེར་མི་འདི་ཨིན་མས་ག། ཨིན་པ་ཅིན་ཨ་ནི་ར་བཙུགས་ཏེ་གི་སྦེ། ལགས། ཏེ་ཧེ་མ་ག་བཙུགས་མི་འདི་ད་ལྟོ་ང་བཅས་ཀྱིས་ལོག་ཚབ་འདི་འདི་ར། ཚབ་འདི་ཨ་ནི་ར་བཙུགས་ནི་གི། ལགས། དམིགས་ཡུལ་ཨིན་ཟེར་ཞུ་ནི་སྦེ། ལགས། ཏེ་ད་རེས་ང་བཅས་ཀྱིས་ཨ་ནི་འབད་དགོ་མི་འདི་ད་རུང་ནཱ་ལས་ཕར་ལུ་ང་བཅས་ཀྱིས་ཟླཝ་ལྔ་དེ་ཅིག་གི་རྒྱབ་ཁ་ལས་ད་དབྱིན་ཟླ་འབད་བ་ཅིན་སང་ཕོད་དབྱིན་ཟླ་གཉིས་པའི་ནང་ལས་ང་བཅས་ཀྱིས་ཤིང་ཚབ་བཙུགས་ནི་འགོ་བཙུགས་མས་ལགས། ཏེ་ཨ་ནི་འབདཝ་ད་ཟླ་ངོ་ད་ལྟོ་ང་བཅས་ལུ་ཡོདཔ་ཅིག་ཟླ་ངོ་ལྔ་དེ་ཅིག་འདུག། ཏེ་ཨ་ནི་ནང་འཁོད་ནང་ལུ་ག་ར་དབྱེ་ཞིབ་འབད་ཞིནམ་ལས་ཏེ་ཐོ་འདི་ཚར་ཅིག་ལེན་ཞིནམ་ལས་དེ་ལས་ནངས་པ་ང་བཅས་ཀྱིས་ཤིང་གི་ལྕངམ་མཁོ་སྒྲུབ་འབད་ནི་གི་ཨ་ནི་ལཱ་བརྩམ་དགོ་ལགས། སོ་ཨ་ནི་འབདཝ་ད་ལུ་སང་ཕོད་ང་བཅས་ཀྱིས་ལོག་བཙུགསཔ་ད་ལུ་ད་རེས་ཤི་མི་འདི་ཚུ་ག་ཨིན་མི་འདི་ལོག་བཙུགས་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན། ལགས་ལགས། ནཱ་འདི་ཚུ་གོ་རིམ་པ་ལུ་ཅིག་ཞུ་ད་གེ་ལགས། ད་ཨ་ནི་བཟུམ་འབདཝ་ད་ལུ་ད་རེས་ང་བཅས་ར་རྫོང་ཁག་21ནང་ལས་མི་སེར་ཚུ་གིས་ད་ཁོང་ར་གི་ལྕངམ་དང་འདི་ཚུ་མེདཔ་ཐལ་ཐལཝ་དང་ཨ་ནི་བཟུམ་འདི་ཚུ་ཐོ་བཀོད་འབད་མི་དང་ཨ་ནི་བཟུམ་ཡང་ཐོན་ནི་འདུག་ག་ལགས། ག་དེ་སྦེ་འདུག་ལགས། རང་གིས་ར་ལྟ་རྟོག་འབད་དེ་གི་སྦེ་འགྱོ་དགོཔ་ཞིབ་དཔྱད་འབད་དེ་སྦེ་འགྱོ་དགོཔ་ཨིན་ན་ཡང་ཅིན་ལ་ལུ་ཅིག་ད་ངེ་གི་འདི་ལེགས་ཤོམ་ཅིག་འགྱོ་མ་བཏུབ་ད་ཨ་ནི་སྦེ་ཨིན་ཟེར་དེ་གི་སྦེ་སྙན་ཞུ་འབད་མི་དང་འདི་ཚུ་ཡང་ཐོནམ་ག་ལགས། ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་ཨ་ནི་ད་རེས་ང་བཅས་ཀྱི་ཤིང་འབྲས་ལྕངམ་འདི་ཚུ་ཏེ་ག་དེ་སྦེ་ལེགས་ཤོམ་སྦེ་སྐྱེ་དོ་ག་ཨ་ནི་གི་དབྱེ་ཞིབ་འབདཝ་ད་ལུ་ལགས། ཏེ་ཧེ་མ་ལས་རུང་ནཱ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་རྫོང་ཁག་21གི་དྲག་ཤོས་རྫོང་བདག་ཚུ་ལུ་པུ་ར་ཁྱབ་བསྒྲགས་འབད་དེ་ལགས། ད་ནཱ་ལས་ཕར་གྱི་ཨིན་ཚེ་ཨ་ནེམ་ཅིག་ལས་ང་བཅས་ཀྱིས་ད་རུང་ད་རུང་ང་བཅས་ཀྱིས་ཚར་གཅིག་ཨ་ནི་ལས་རིམ་འདི་ཨ་ནི་སྦེ་ཏེ་འགོ་བཙུགས་དོ་ཟེར། ཏེ་ཨ་ནི་སྦེ་ཏེ་ཁྱབ་བསྒྲགས་དང་ར་ཨ་ནི་ཚུ་རུང་ག་ར་ཁོང་ལུ་ཧིང་སངས་ས་སྦེ་ཡོད་པའི་ཤུལ་ལས་ཏེ་ང་བཅས་ཀྱིས་ཏ་རིག་དང་ཅ་དབྱིན་ཟླ་10གི་ཏ་རིག་1ལས་ཏེ་ང་བཅས་ཀྱིས་འདི་ཚུ་ག་ར་བཅའ་མར་གཏོགས་མི་གི་ཁོང་ར་གི་དང་འདོད་དང་འཁྲིལ་ཏེ་སྦེ་ཏེ་རབ་འབད་བ་ཅིན་ང་བཅས་ཀྱིས་ཧེ་མ་དབྱིན་ཟླ་3ལས་དབྱིན་ཟླ་6པའི་གི་ཐད་ཁར་ལུ་ཏེ་ད་ཁོང་གིས་འགོ་འདྲེན་འཐབ་མི་འདི་ཚུ་ཏེ་མང་ཤོས་ར་ཁོང་གིས་ཨ་ནི་སྦེ་ལོག་ལེན་དོ། ག་ཅི་སྨོ་ཟེར་བ་ཅིན་ཏེ་ཁོང་ལུ་ད་རུང་ནཱ་ལས་ཕར་ང་བཅས་ཀྱིས་སྦྱོང་བརྡར་གནམ་མེད་ས་མེད་ཅིག་དགོཔ་འདི་མིན་ནུག་ལགས། ལགས། ཏེ་དེ་འབདཝ་ད་ད་ང་བཅས་ཀྱིས་ནཱ་ལས་ཕར་ལ་ལུ་ཅིག་རུང་གཞན་མི་ལས་འགུལ་ཚུ་ནང་ཕར་འཛུལ་སོང་ནི་གི་ཏེ་ང་བཅས་ཀྱིས་དེ་ནང་ལུ་འདི་ཚུ་གཞན་མི་གསརཔ་འདི་ཚུ་ཡང་ཏེ་བཙུགས། ཏེ་ཨ་ནི་འབདཝ་ད་ལུ་ད་རུང་ད་རུང་ནཱ་སོ་ནམ་གྱི་འགོ་དཔོན་དང་དེ་ལས་དེ་བཟུམ་སྦེ་རྒེད་འོག་ནང་ཕར་གྱི་རྒྱ་སྐྱེད་ཀྱི་འགོ་དཔོན་འདི་ཚུ་གིས་སྦེ་ཏེ་དེ་ལུ་རྒྱབ་སྐྱོར་འདི་ཚུ་གནང་སྦེ་ཏེ་ང་བཅས་ཀྱིས་འདི་ཚུ་མར་ལས་ཕར་འབདཝ་ད་ལུ་ད་ གཙོ་བོ་ར་ང་བཅས་ཀྱིས་ཨ་ནི་ཨི་ཇིབ་ཀྱི་ཐོག་ལས་སྦེ་བལྟ་བར་འགྱོཝ་ད་ལུ་ལགས། ཏེ་ཁོང་ར་རྒེད་འོག་དང་སྤྱི་འོག་འདི་ཚུ་ནང་ཕར་ལྷོདཔ་ད་ལུ་ཏེ་ཁོང་ར་གི་ཨ་ནི་ས་གི་འགྱོ་བརྡར་འདི་ཚུ་གཅིག་ཁར་སྦེ་འགྱོ་དགོཔ་ཡོད་ལགས། ཏེ་ཨ་ནི་འདི་ཚུ་ད་ལྟོ་ར་ང་བཅས་ཀྱིས་སྔོན་མ་གི་ཐོ་དང་འཁྲིལ་ཏེ་སྦེ་ཏེ་ད་ཅི་ནཱ་གཙོ་འཛིན་གྱིས་ཞུ་ཡང་ཞུ་དེས་སྨོ་ལགས། ཏེ་ཨ་ནི་འདི་ཚུ་ཏེ་ལ་ལུ་མེདཔ་ཐལ་ཡི་ག་ལ་ལུ་ལེགས་ཤོམ་སྦེ་ཡོད་ག། ཏེ་ཨ་ནི་ཐོ་འདི་ཚུ་ག་ར་ང་བཅས་ཀྱིས་ནཱ་ལས་མར་པུ་ར་ཨ་ནི་སྦེ་རྐྱབ་སྟེ་སྦེ་ཏེ་ང་བཅས་ཀྱིས་དོ་རུང་མར་ལས་ཨི་ལེག་ཊོ་ནི་ཀ་ལི་ལགས་ཨ་ནི་ཏེ་ད་ནཱ་ཡིག་ཚང་ལྟེ་བ་ནང་ལུ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ད་རེས་ཀྱི་ད་ཤིང་འབྲས་ཀྱི་ལྕངམ་གྱི་རིགས་འདི་ཚུ་ད་ཧ་ལམ་ད་ས་ཡ་གཅིག་ད་ལན་ཐེངས་གཅིག་བཙུགས་ཚར་ཡོད་ཀྱི་གྲངས་སུ་སྦེ་ཨིན་མས་པ་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཡང་ད་ལོག་སྟེ་གི་ད་ད་རེས་ཞིབ་དཔྱད་འདི་ཚུ་ལེགས་ཤོམ་སྦེ་གནང་ད་ལོག་སྟེ་གི་བསྐྱར་གསོ་འབད་ནི་གི་དུས་ཚོད་རན་མི་མས། ཨ་ནི་འབདཝ་ད་ད་རེས་ད་རུང་ལོག་སྟེ་གི་ཏེ་གཞན་མི་ད་ཧེ་མ་གི་འདི་གི་ཐོ་གི་གྲངས་སུ་མ་ཚུད་མི་ད་རང་གི་ཁྱིམ་ཚང་དང་རེ་ལ་ལུ་ཅིག་མ་ཤེས་པར་སྦེ་ལུས་མི་རེ་འོང་པ་ལགས། ཨ་ནི་ཚུ་གསརཔ་ཐོ་བཀོད་འབད་མི་ཡོདཔ་འདྲཝ་ཅིག་འབད་བ་ཅིན་དུས་ཚོད་གོ་སྐབས་ཅིག་ག་དེ་སྦེ་ཡོད་ག། ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ནཱ་ལས་ཕར་ལུ་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་དོ་རུང་ལོ་ཡོདཔ་ཅིག་བཞི་ལྔ་དེ་ཅིག་ང་བཅས་ཀྱིས་འཕྲོ་མཐུད་དེ་འབད་ནི་གི་འཆར་གཞི་ཡོད་པས། ལགས། ཏེ་ཨ་ནི་འབདཝ་ད་ལུ་ད་སང་ཕོད་ཀྱི་དེ་ལས་འཆར་གཞི་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་འཆར་གཞི་ཨང་གཉིས་པ་འདི་ང་བཅས་ཀྱིས་ཨ་ནི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སང་ཕོད་ཀྱི་དབྱིན་ཟླ་གཉིས་པ་ནང་ལས་ང་བཅས་འགོ་བཙུགས། ཏེ་དེ་ཁར་ལུ་ང་བཅས་ཀྱིས་ད་ན་ཧིང་ཧེ་མ་གི་ནང་ལུ་ང་བཅས་ཀྱིས་ཤིང་གི་ལྕངམ་རིགས་མ་འདྲཝ་22ཡོད་མས། ད་ད་རེས་ཀྱི་འབད་བ་ཅིན་ཡོདཔ་ཅིག་ཤིང་གི་ལྕངམ་ལེགས་ཤོམ་ནང་ལས་ལེགས་ཤོམ་ཟེར་ཏེ་གོང་ཚད་ལེགས་ཤོམ་ཐོབ་མི་ཟེར་ཅིག་ལེགས་ཤོམ་བྱིན་ཚུགས་མི་གི་ཤིང་གི་ལྕངམ་ཧམ་པ་11གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི་ཨིན། སོ་ཨ་ནི་ད་ལས་འགུལ་འཆར་གཞི་ཨང་གཉིས་པ་འདི་ང་བཅས་ནཱ་ཕར་འགོ་བཙུགསཔ་ད་ལུ་ཧེ་མ་མ་ཐོབ་མི་ཚུ་གིས་ཏེ་འདྲ་མཉམ་སྦེ་ར་ཐོབ་སྟེ་སྡོད་འོང་ཟེར་ཞུ་ནི་ཨིན། ལགས། ད་ཅིག་ཨ་ནི་ཞུ་ད་གེ་ལགས། ད་ད་ལས་ཕར་གྱི་ད་འཆར་གཞི་ཅིག་མ་འོངས་འཆར་གཞི་ད་མ་པ་ད་ནཱ་གིས་གསུང་ཡང་གསུངས་ཏེ་ད་ད་ལས་ཕར་གོ་སྐབས་མ་གཞན་མ་ཐོབ་མི་ཚུ་གིས་ཐོབ་ནི་གོ་སྐབས་ཨིན། དེ་འབད་ཞུ་རུང་ཏེ་ལས་འགུལ་འདི་ཡུན་བརྟན་གྱི་དོན་ལུ་ལས་འགུལ་ཅིག་མས། ཨ་ནི་འབདཝ་ད་ད་འདི་ལས་འགུལ་འདི་གི་དོན་ལུ་ཏེ་ད་ལས་ཕར་གྱི་ད་རུང་ལྷན་ཐབས་ཀྱི་འཆར་གཞི་གཞན་མི་ག་ཅི་ར་ཡོད་ག། ཨ་ནི་ཅིག་ཡོད་པ་ཅིན་ལགས། ལགས། མ་པ་ལྷན་ཐབས་ཀྱི་འཆར་གཞི་ཟེར་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་སོ་ནམ་ལྷན་ཁག་ནང་ལུ་ལས་འགུལ་སོ་ནམ་གྱི་དང་འབྲེལ་བའི་ལས་འགུལ་སྦོམ་སྦེ་ཧམ་པ་མ་འདྲཝ་ལེ་ཤ་ཡོད། སོ་ཨ་ནི་ཚུ་ནང་ལས་ང་བཅས་ཀྱིས་ག་དེ་དྲག་དྲག་ཤིང་གི་ལྕངམ་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་ཞིན་ན་གཞན་མི་གི་ནང་ཕར་ལས་ང་བཅས་ཀྱིས་གཙོ་བོ་བཏོན་ཏེ་འབད་དོ། ཏེ་ད་གཙོ་བོ་ར་ང་བཅས་ཀྱི་ནཱ་ལས་ཕར་ལུ་ལྷན་ཐབས་ཀྱི་འཆར་གཞི་ཟེར་རུང་ད་ད་ལྟོ་ཚུན་ཚོད་བཙུགས་ཚར་མི་འདི་དང་ནཱ་ལས་ཕར་ལུ་དོ་རུང་བཙུགས་ནི་ཡོད་མི་གི་འཆར་གཞི་འདི་ཚུ་ལེགས་ཤོམ་སྦེ་བརྩམས་ཞིན་ན་ལུ་མི་སེར་དང་དེ་བཟུམ་སྦེ་མར་ས་གནས་ཀྱི་འགོ་ཁྲིདཔ་ཚུ་དང་གཅིག་ཁར་འབྲེལ་བ་འབད་ཞིན་ན་ལུ་ཏེ་བཙུགས་མི་འདི་ལེགས་ཤོམ་སྦེ་བསྐྱེད་དེ་གིས་སྦེ་གྲུབ་འབྲས་ལེགས་ཤོམ་སྦེ་ཐོན་ཚུགས་པའི་གི་དམིགས་ཡུལ་བསྐྱེད་དེ་འཆར་གཞི་དེ་སྦེ་བརྩམས་དོ་ཟེར་ཞུ་ནི་ཨིན། ལགས། མ་པ་ད་རེས་ཀྱི་ད་ཤིང་འབྲས་ཀྱི་ཨ་ནི་རིགས་འདི་ཚུ་ཏེ་ད་ང་བཅས་ར་མི་སེར་ཚུ་གིས་ལོ་ཐོག་ནམ་ག་དེམ་ཅིག་ད་ཅིག་གུ་བསྡུ་སྟེ་གིས་བཟའ་ཚུགས་པའི་གི་ཤིང་འབྲས་ཀྱི་རིགས་འདི་ཚུ་སྨོ་ལགས། ཏེ་ལོ་ཡུན་རིངམོ་སྦེ་ར་ང་བཅས་ཧེ་མ་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ཧ་ལམ་ཤིང་ཐོག་འདི་ཚུ་བཏོག་ཟ་ནི་འདི་ལོ་10སྦེ་འགོར་བའི་གི་ལོ་རྒྱུས་འདི་ཚུ་གོ་ཡི་ལགས། ད་རེས་ཀྱི་ག་དེ་སྦེ་ཡོད་ལགས་འདི་ཚུ་ཤེས་ལགས། ལགས། ད་རེས་ཀྱི་ང་བཅས་ཀྱི་ཨ་ནི་ཤིང་གི་ལྕངམ་བཙུགས་མི་ཚུ་མང་ཤོས་ར་ང་བཅས་ཀྱིས་ཨ་ནི་གརེཕ་ཊེཌ་ཟེར་མི་འདི་ཨ་ནི་སིཌ་ལིང་ཚུ་བཙུགས་ཡི་པ། ཏེ་ཨ་ནི་བཙུགསཔ་ད་ལུ་ཨ་ནི་ཚུ་གིས་ཧེ་མ་གི་དང་ཕུ་གི་ཤིང་འབྲས་ཀྱི་རིགས་བཟུམ་སྦེ་ལོ་10དང་15མི་འགོར་ཟེར་ཞུ་ནི་སྦེ་ཨིན། དེ་གིས་ཡོདཔ་ཅིག་ཉུང་ཤོས་ར་ལོ་5གི་ནང་འཁོད་ནང་ལུ་ཤིང་འབྲས་བཏགས་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ཡོདཔ་ཅིག་ང་བཅས་ཀྱི་མི་སེར་འདི་ཚུ་གིས་ནཱ་ལས་ཕར་ལུ་ལོ་5གི་རྒྱབ་ཁ་ལས་ཏེ་ཁོང་གི་གྲུབ་འབྲས་འདི་ཚུ་ཐོབ་ནི་འགོ་བཙུགས་འོང་ལགས། ཏེ་ང་བཅས་ཀྱིས་རྩིས་དཔྱད་ཕབ་ད་ཡི། ད་ནཱ་ལས་ཕར་ལོ་5གི་ནང་འཁོད་ནང་རྒྱབ་ཁ་ལས་ང་བཅས་ཀྱི་ཡོངས་བསྡོམས་རྒྱལ་ཁབ་ནང་ལུ་འོང་འབབ་མི་སེར་འདི་ཚུ་གི་བརྒྱ་ཆ་ལས་བརྒྱ་ཆ་ཤིང་འདི་བརྒྱ་ཆ་ལས་བརྒྱ་ཆ་ཁོང་གིས་གྲུབ་འབྲས་བཏོན་དཔ་འདྲཝ་ཅིག་འབད་བ་ཅིན་འོང་འབབ་ག་དེ་སྦེ་ཐོན་འོང་ག། ཡོདཔ་ཅིག་ས་ཡ་500་600གི་འོང་འབབ་འོང་ནི་མས་ལགས་རྒྱལ་ཁབ་ནང་། ལགས། དེ་བཟུམ་སྦེ་བརྒྱ་ཆ་ལས་70དེ་ཅིག་ཁོང་གིས་ལེགས་ཤོམ་སྦེ་སྒྲུབ་རྒྱབ་ཅིག་འབད་བ་ཅིན་དེ་གི་འོང་འབབ་ག་དེ་འོང་ནི་སྦེ་དེ་ཚུ་ང་བཅས་ག་ར་རྩིས་ཕབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ད་ཧ་ལམ་ང་བཅས་དུས་ཚོད་ར་འགྱོ་དོ་ལགས། ད་ནཱ་བདེ་སྲུང་གི་གོ་རིམ་པ་ལུ་ད་ངེའི་དྲི་བ་ནང་མ་ཚུདཔ་ད་ནཱ་གིས་གསུང་དགོཔ་འདི་ནང་དོན་ཉིད་ལས་ད་ད་རེས་ང་བཅས་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་ཕྱག་ལཱ་གནང་མི་ག་ཨིན་མས། ཨ་ནི་འབདཝ་ད་ལུ་མི་སེར་ལས་རྒྱབ་སྐྱོར་དང་འདི་ཚུ་དགོཔ་དང་འདི་ཚུ་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། ཨ་ནི་ད་མདང་ཞག་ཟླཝ་གསུམ་གྱི་ནང་འཁོད་ནང་ལུ་ང་བཅས་ཀྱིས་ཨ་ནི་སྦེ་ཤིང་འབྲས་ཀྱི་འདི་ཚུ་ཏེ་མངའ་བདག་རིན་པོ་ཆེ་གི་གསེར་ཁྲི་གཙོ་ལས་ཀྱི་ཞུ་མི་གི་གསོལ་ར་འདི་ཏེ་འབའ་སྡེ་རྫོང་ཁག་21ནང་ལུ་ག་ར་ཨ་ནི་སྦེ་ཏེ་རུང་ཐོ་བཀོད་དང་འཁྲིལ་ཏེ་སྦེ་ང་བཅས་ཀྱིས་བཀྲམ་སྤེལ་འབད་ཡི། ཏེ་ཨ་ནི་སྦེ་ཚོགས་ད་ལུ་ད་ཏེ་འདི་ཏེ་སྔོན་མ་མ་བཙུགས་པའི་གི་རིང་དུ་འདི་ཏེ་ང་བཅས་ཀྱིས་འདི་ཚུ་མཉམ་རོགས་ཀྱིས་སྦེ་ཆ་རོགས་འབད་དེ་དེ་གུ་ཁོང་ར་གིས་ཏེ་མི་སེར་གྱི་ཁ་ཐུག་ལས་འབད་རུང་ཏེ་དང་འདོད་གནམ་མེད་ས་མེད་དེ་ལུ་ཏེ་སྟོན་སྦེ་ཏེ་ད་ལེགས་ཤོམ་སྦེ་ར་བཙུགས་བཞག་ཡི། ཏེ་དེ་འབདཝ་ད་ལུ་ད་ཁག་ཆེཝ་ར་ད་ནཱ་ལས་ཕར་མ་འོངས་ནང་ལུ་འགྱོཝ་ད་ལུ་ཏེ་དེ་ཚུ་མ་བཙུགས་པས་ཟེར་བཞག་སྦེ་ཏེ་དེ་འབདཝ་ད་དེ་གི་ དེ་ཚུ་བདག་འཛིན་འཐབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཨ་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་གིས་དེ་ལེགས་ཤོམ་སྦེ་བདག་འཛིན་འཐབ་མ་ཚུགས་པ་ཅིན་ཏེ་མངའ་བདག་རིན་པོ་ཆེ་གིས་ཡར་ལས་ཐུགས་བཞེད་གནང་མི་འདི་ཏེ་ང་བཅས་ཀྱིས་ནཱ་ལས་ཕར་ཏེ་གྲུབ་འབྲས་འདི་ཏེ་ཕུལ་མི་ཚུགས་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་རྫོང་ཁག་20གི་མི་སེར་ག་ར་ལུ་ཏེ་ངེའི་ཁ་ཐུག་ལས་འབད་རུང་ཏེ་ཨ་ནི་ཏེ་ཞུ་ནི་ལགས། ཏེ་ཨ་ནི་འདི་ག་དེ་དྲག་དྲག་ཏེ་རྒྱབ་སྐྱོར་ཕུལ་དགོ་མི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ལགས། ལགས། མཇུག་ར་ལགས། ནཱ་གཙོ་འཛིན་ཁ་ཐུག་ལས་ངེའི་དྲི་བ་ནང་མ་ཚུདཔ་ད་རེས་ཀྱི་ལས་རིམ་དང་འབྲེལ་བའི་གི་ཏེ་ང་བཅས་མི་སེར་གྱིས་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས་སོ། མ་པ་ད་ཅི་ནཱ་མཉམ་རོགས་བསོད་ནམས་དབང་ཕྱུག་སར་གྱིས་ཞུ་དོ་བཟུམ་སྦེ་ར་ང་བཅས་ཀྱིས་ད་གཙོ་བོ་ར་ལས་འགུལ་འདི་མ་དངུལ་སྦོམ་གྱི་ལས་འགུལ་ཨིན་ལགས། ང་བཅས་ཀྱིས་ན་ཧིང་ཤིང་འབྲས་ཀྱི་ནང་ལུ་མ་དངུལ་ག་དེམ་ཅིག་ཡར་སོ་ཡི་ཟེར་བ་ཅིན་ས་ཡ་177དེ་ཅིག་ཡར་སོ་ཡི་ལགས། ཤིང་གི་ལྕངམ་ཉུང་ཉུང་གི་འབད་བ་ཅིན་ཡོདཔ་ཅིག་ས་ཡ་94དེ་ཅིག་ལྕངམ་ནང་ར་བཏང་སྟེ། དེ་བཟུམ་སྦེ་བདེ་སྲུངཔ་འདི་ཚུ་སྦྱོང་བརྡར་བྱིན། བདེ་སྲུངཔ་ཚུ་རྒེད་འོག་ནང་ལས་ཕར་ལུ་ཤིང་གི་ལྕངམ་བཙུགས་པར་བཏང་འབདཝ་ད་ས་ཡ་83དེ་ཅིག་ཡར་སོ་ཡི་ལགས། ཡོངས་བསྡོམས་ཡོདཔ་ཅིག་177དེ་ཅིག་ཡར་སོ་ཡི། ཏེ་མ་དངུལ་སྦོམ་སྦེ་ཏེ་མི་སེར་གྱི་ལུ་ཕན་ཐབས་ཅིག་ཡོད་པ་ཅིན་ཟེར་མནོ་སྟེ་ང་བཅས་ཀྱིས་མ་དངུལ་སྦོམ་སྦེ་ཟད་འགྲོ་བཏང་སྟེ་གིས་སྦེ་ཙང་ཙང་གི་ལས་འགུལ་ཅིག་འབད་ནི་འདི་གིས་ཏེ་གསོལ་འདེབས་འདི་ང་བཅས་ཀྱིས་དང་པ་ཅིག་མི་སེར་ཚུ་ལུ་ཏེ་ཤིང་བཙུགས་ཏེ་ཡོད་མི་འདི་ལེགས་ཤོམ་སྦེ་བདག་འཛིན་འབད་གནང་། དེ་གི་ཤུལ་མ་ལས་ལོ་ལྔ་དང་དྲུག་གི་རྒྱབ་ཁ་ལས་ཁྱེད་ལུ་ཕན་ཐོགས་ར་ཐོགས་འོང་ཟེར། གཉིས་པ་ཅིག་ཟེརཝ་ད་ལུ་ད་རེས་ཀྱི་གཙོ་བོ་ར་ད་རེས་ཀྱི་ང་བཅས་ཀྱི་དབྱེ་ཞིབ་ཀྱི་ལས་འགུལ་འདི་ལས་རིམ་འདི་འགོ་འདྲེན་འཐབ་པའི་ཉམས་འདི་ལུ་ཏེ་ས་གནས་ནང་ལུ་བཞུགས་མི་གི་འགོ་ཁྲིདཔ་འདི་ཚུ་གིས་ག་དེ་དྲག་དྲག་རྒྱབ་སྐྱོར་མཛད་དེ་གིས་སྦེ་བདེ་སྲུངཔ་ཚུ་ལུ་འབད་རུང་འདྲ། དེ་བཟུམ་སྦེ་ང་བཅས་ཀྱི་སོ་ནམ་རྒེད་འོག་ནང་ཕར་བཞུགས་མི་སོ་ནམ་རྒྱ་སྐྱེད་ལས་རོགསཔ་ཚུ་ལུ་འབད་རུང་འདྲ། རྒྱབ་སྐྱོར་ལེགས་ཤོམ་སྦེ་མཛད་དེ་གིས་ང་བཅས་ལུ་གཙོ་བོ་ར་ཁག་ཆེཝ་འདི་ཤིང་གི་འདི་ཚུ་ག་དེ་སྦེ་འདུག་ག། དེ་ཁར་ལུ་ཤི་ཤིཝ་གི་གྱངས་ཁ་ག་དེམ་ཅིག་འདུག་ག། མ་ཤི་བར་གྱངས་ཁ་ག་དེམ་ཅིག་འདུག་ག། ཨ་ནི་ང་བཅས་ལུ་ཐོ་དགོ་པས་ལགས། ད་ཨ་ནི་ཐོ་འདི་ང་བཅས་ལུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ནཱ་ཕར་ཤུལ་མ་གི་ནང་ལུ་དོ་རུང་ལོག་ཚབ་བཙུགས་ནི་གི་འདི་ལས་འགུལ་འདི་ལེགས་ཤོམ་སྦེ་འགྱོ་ཚུགས་ཟེར་ཞུ་ནི་སྦེ། སོ་ཨ་ནི་འབདཝ་ད་གཙོ་བོ་ར་ཏེ་སོ་ནམ་གྱི་འགོ་ཁྲིདཔ་འདི་ཚུ་དང་དེ་ལས་མི་སེར་ཚུ་ལུ་ཏེ་རྒྱབ་སྐྱོར་སྦོམ་སྦེ་ཞུ་དགོཔ་ཁག་ཆེ་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་གཉིས་བྱོན་ཏེ་གིས་སྦེ་ཏེ་མ་པ་ནཱ་ཁ་གསལ་སྦེ་ར་གསུངས་གནང་སྟེ་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མིན་ནུག། ད་ང་རའི་ཁ་ཐུག་ལས་ཞུ་ནི་ཟེར་རུང་ད་རེས་ཏེ་ང་བཅས་ར་འགོ་དཔོན་གཉིས་ཀྱིས་ཞུ་བ་འབད་དོ་བཟུམ་སྦེ་ཏེ་ང་སོ་ནམ་པ་ཚུ་གིས་འབད་རུང་ཏེ་ལས་འགུལ་སྦོམ་ཤོས་ཟེར་མི་འདི་ནང་ལུ་མ་དངུལ་ཟད་འགྲོ་མ་ཧེང་བཟུམ་ཅིག་བཏང་ནུག། ད་འདི་ལུ་རྒྱབ་སྐྱོར་གནང་སྟེ་གིས་སྦེ་ཏེ་རང་གིས་བདག་འཛིན་འབད་ཚུགས་མི་ལེགས་ཤོམ་སྦེ་བདག་འཛིན་འབད་དེ་ག་དེམ་ཅིག་སྦེ་ཏེ་སྟབས་མ་བདེཝ་ཐང་ཐད་རི་ཤོར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཏེ་གཞུང་ལུ་སྙན་ཞུ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། རྒྱལ་གཞུང་འབྲུག་གི་དམག་སྡེའི་ནང་དམག་གསར་སྡེ་ཚན་79པ་ཕོ་སྐྱེས་150དང་ཨམ་སྲུ་ཤོག་ཐེངས་གསུམ་པ་150ཡོངས་བསྡོམས་མི་གྲངས་300གསར་བཙུགས་འབད་ནི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ལུང་ཏི་ཕུ་དམག་སྡེ་ལྟེ་བ་དང་བདེ་ཆེན་ཆོས་གླིང་སྤ་རོ་ཤར་པ་དམག་སྒར་དབང་འདུས་བྱང་སེམས་12པ་བདེ་བ་ཐང་བྱང་སེམས་10པ་ཇོ་མོ་གཙང་ཁ་དགེ་ལེགས་ཕུག་བྱང་སེམས་དགུ་པ་དེ་ལས་ངང་ལམ་དང་ཕུན་ཚོགས་གླིང་དབང་འདུས་དགའ་ཚལ་བྱང་སེམས་གཉིས་པ་བསམ་རྩེ་བྱང་སེམས་བརྒྱད་པ་བསྟན་འབྲུག་བྱང་སེམས་དང་པ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་མོང་སྒར་དགོངས་ཞུ་ཚོགས་པའི་མགོན་ཁྱིམ་དེ་ལས་ཀྲོང་གསར་རྟེན་འབྲེལ་ཐང་དང་ཉེན་སྲུང་ཉོགས་མེད་ལག་ཁྱེར་དང་སློབ་ཕྲུག་འབད་བ་ཅིན་སྐུ་ཚེ་དང་སློབ་གྲྭའི་ཉོགས་མེད་ལག་ཁྱེར་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲག་ལཱ་གཡོག་དང་དགེ་སློང་ནང་ཨིན་པ་ཅིན་འབྲེལ་བའི་ལས་སྡེ་དང་གཞུང་གྲྭ་ས་ལས་ཉོགས་མེད་ལག་ཁྱེར་ཕམ་དང་ལྟ་རྟོག་པའི་ངོས་ལེན་གཏན་འཁེལ་ཡི་གུ་དེ་ལས་ཕམ་གཉིས་ཆ་རའི་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲག་དང་བཅས་ཐོ་བཀོད་འབད་གནང་ཟེར་མས། དེའི་དོན་ལུ་འབྲུག་མི་སྐྱེས་ལོ་18ལས་25གི་བར་ན་འབད་བའི་ཁར་བུཚ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5དང་ཨིནཆ་5ཡན་ཆད། བུམོ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5སློབ་རིམ་10པའི་གི་ཤེས་ཚད་དང་ལག་རྩལ་སྦྱོང་བརྡར་འབད་མི་དེ་ལས་གཟུགས་སྟོབས་སྒྲིང་སྒྲིང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཐོ་བཀོད་འབད་གནང་ཟེར་མས། ཁུ་རུ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་ཚ་ལ་རྐྱབ་མི་དགུ་དང་འབྲི་ནི་ནང་ལས་ལྔ། དེ་ལས་གློག་རིག་ནང་ལས་28བརྩིས་ཏེ་བསྡོམས་ཀྱིས་སྦྱོང་བརྡར་འབད་མི་42མཐར་འཁྱོལ་འོང་ཟེར་ཨིན་མས། དེ་འབདཝ་ལས་གཡོག་སྤྲོད་ནི་དང་འདོད་ཡོད་མི་ཡིག་ཚང་ཚུ་གིས་སྤྱི་ཟླ་11པའི་སྤྱི་ཚེས་2དང་10ལུ་གཞིས་ཁོངས་གདམ་འཐུའི་དོན་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨེཤ་བྷ་དུར་བསུ་བ་དང་གཅིག་ཁར་17661327དང་ཡང་ན་པདྨ་ལྷམོ་དང་གཅིག་ཁར་17453686གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའི་ཛི་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་དུད་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་དུད་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་དུད་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་inquiry@drukair.com.bt དང་སྤྱོད་འཕྲུལ་དགོངས་ཡངས་ཨང་130000གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་མ་ལང་མི་གི་ཚ་གྱང་ལང་དོ་ཡོདཔ་ཨིན་པས། གཞལམ་སྒང་གི་མི་ཚུ་གིས་སླབ་མི་ནང་ལུ་དུས་ཅི་གནམ་གཤིས་སྔོན་བརྡ་གི་བརྡ་དོན་འདི་ཚུ་དུས་ཚོད་ཁར་ལུ་ཐོབ་སྟེ་ཡོདཔ་ལས་བརྟེན་བྱ་ལཱ་གི་ལཱ་འགོ་འདྲེན་ནི་གི་ནང་ལུ་ཕན་ཐོགས་ཅི་ཟེར་ཨིན་པས། དུས་ཅི་གི་ནེ་ཤ་ནཱལ་ཕེ་ཌེ་རེ་ཤཱན་ལིག་གི་བོ་ལི་བོལ་འགྲན་བསྡུར་འདི་ནང་ལས་བསྟན་སྲུང་དམག་སྡེ་གི་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཤུལ་མ་གི་འདབ་ཆ་ལས་ཚལ་ལུ་ཕྱིར་ཚོང་གི་ལཱ་འདི་ཚུ་འགོ་བཙུགས་ནི་སྦེ་ཡོདཔ་ལས་བརྟེན་ཏེ་སྦེ་དགེ་ལེགས་ཕུག་གི་ཤིང་དྲ་ཁང་གཉིས་ཀྱིས་ཏེ་ཚལ་ལུ་ཕྱིར་ཚོང་འཐབ་མི་ཚུ་གི་དོན་ལུ་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་སྒྲིག་སྟེ་གི་སྦེ་བཙག་ཚུགས་མ་ཚུགས་པར་ཡོདཔ་ཨིན་པས། ཏེ་གནད་དོན་དེའི་སྐོར་ལས་འཕྲལ་ཁམས་ཅིག་ཁར་ལུ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གི་བར་ན་ལུ་ཞལ་འཛོམས་ཅིག་ཚོགས་པའི་སྐབས་ལུ་ཕྱིར་ཚོང་འཐབ་མི་འདི་ཚུ་གིས་ཞུ་བ་ཕུལ་ཡོདཔ་ཨིན་པས། ཚལ་ལུ་ཕྱིར་ཚོང་འཐབ་མི་ལ་ལུ་ཅིག་གིས་ཁོང་ལུ་ཤིང་གི་སྒྲོམ་འབུམ་གཉིས་ལྷགཔ་ཅིག་དགོཔ་སྦེ་སླབ་སྟེ་འབད་རུང་ཤིང་འདྲ་ཁང་གཉིས་ཀྱིས་སྒྲོམ་35,000་ལས་བརྒལ་བཟོ་མི་ཚུགས་པས་ཟེར་སླབ་ནུག། དེ་འབདཝ་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་ཚ་གྱང་ལང་དགོཔ་ཐོན་ཏེ་ཡོདཔ་ད་དེ་ཡང་ཚལ་ལུ་ཚུ་སྒྲོམ་ནང་སྒམ་མ་རྐྱབ་པ་ཅིན་མགྱོགས་པ་ར་རུལ་དོ་ཡོདཔ་ཨིན་མས། ནཱ་ལས་ར་ཏེ་གོང་མཐོ་རུ་ཁེ་མི་ང་བཅས་ནཱ་ལས་ར་ཞུ་ནི་ཟེར་སླབ་ནི་ལགས། ཏེ་ནཱ་ལས་འབད་མ་ཚུགས་པ་ཅིན་རུལ་ནི་གི་ཅ་ལ་འབད་དགོ་ལས་ཏེ་ནཱ་བཟོ་མ་ཚུགས་པའི་སྒང་ལས་ད་མ་རུལ་དགོ་ལས་ཏེ་བརྒྱུད་དེ་ཏེ་ང་བཅས་དང་མི་སེར་ཌོག་ཊར་ཕོག་ནི་མས་ཟེར་ཞུ་ནི་ལགས། སྒྲོམ་གྱི་མཁོ་འདོད་སྒྲུབ་ཐབས་ལུ་ཚལ་ལུ་ཕྱིར་ཚོང་འཐབ་མི་ལ་ལུ་ཅིག་གིས་སྒྲོམ་ཚུ་རྒྱ་གར་ལས་ནང་འདྲེན་འཐབ་པ་ཅིན་ཟེར་བཤད་ནུག། སྒྲོམ་ནང་ཁོངས་ནང་ལས་ར་བཟོ་སྦེ་འབད་སྦེ་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་མས་ལགས། ཏེ་དེ་འབདཝ་ད་ད་ང་བཅས་འབྲུག་ནང་འབྲུག་རྒྱལ་ཁབ་ནང་བཟོ་མི་འབག་ས་དེ་གིས་ཏེ་ང་བཅས་ནཱ་ཨེགསི་པོར་ཊར་ལེ་ཤ་སྦེ་ཏེ་ཕྱིར་ཚོང་རྐྱབ་མི་ལེ་ཤ་སྦེ་འབདཝ་ལས་ནཱ་ཁོ་ལས་ར་ད་བདའ་མི་ཚུགས་ནི་བཟུམ་ཅིག་འདུག་ལགས། ད་ཕྱི་ཁ་གི་འབག་ས་ཅིག་ད་50་པར་སེནཊ་དེ་ཅིག་ནཱ་བྷུ་ཊཱན་ནང་ལས་འབད་དེ་ལས་50་པར་སེནཊ་དེ་ཅིག་ཨིན་ཌི་ཡ་ལས་མ་འབདཝ་བཟུམ་ཅིག་འབད་བ་ཅིན་ད་སྟབས་མ་བདེཝ་ལེ་ཤ་ཐོན་ནི་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ཚལ་ལུ་དུས་ཅི་ཚལ་ལུ་ལེ་ཤ་འདུག་ལགས། དགེ་ལེགས་ཕུག་ལུ་ཡོད་པའི་ཤིང་འདྲ་ཁང་ཚོགས་པའི་ཁྲི་འཛིན་གྱིས་སླབ་མི་ནང་ཤིང་འདྲ་ཁང་དྲུག་ཡོད་ས་ལས་གཉིས་རྐྱངམ་ཅིག་གིས་ཤིང་གི་སྒྲོམ་ཚུ་སྒྲུབ་ནི་སྦེ་ཁ་བཟེད་ཡི་ཟེར་ཨིན་མས། ཏེ་གཞན་མི་བཞི་གིས་སྒྲོམ་སྒྲིག་ནི་འདི་ཁེབ་ས་མིན་འདུག་ཟེར་ཨིནམ་ལས་ཁ་བཟེད་མ་བཏུབ་ཟེར་བཤད་ཅི། ཁྱོད་ཀྱིས་ཨ་ནེམ་ཅིག་བཟོ་ད་པ་ཅིན་ང་གིས་ཨ་ནེམ་ཅིག་ལེན་ནི་ཟེར་མི་གི་ཏེ་ད་ཨ་ནི་ཤུ་ར་ལི་ཅིག་དགོ་ནི་མས་པ་ལགས། ཨ་ནི་ཚུ་ཡང་ཏན་ཏན་ཅིག་ག་ནི་ཡང་མིན་འདུག་པ་ལགས། ཏེ་ང་བཅས་ར་ཏེ་ད་ང་བཅས་ར་ཏེ་མཇུག་ཐམས་ཅད་ལུ་ལྷོདཔ་ད་ཏེ་ད་མར་ཀེཊ་ཡང་རང་གིས་བཟོ་དགོཔ་སྦེ་ར་ཨ་ནི་འདུག་པ་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ལྟོ་སྤྲོ་བ་མ་སྐྱེ་མི་འདི་ཅིག་དེ་ལས་ཐབས་ཤེས་བཟུམ་ཅིག་འབད་བ་ཅིན་ཅིག་འདི་སྒྲོམ་བཟོ་སྦེ་ཏེ་ད་ཏེ་གནམ་མེད་ས་མེད་ཨ་ནི་སི་ཊོ་རེཇ་འདི་ཏེ་གནམ་མེད་ས་མེད་སྦོམ་དགོ་པས་པ་ལགས་ཅིག་འདི་ལགས། ཨ་ནི་གི་དཀའ་ངལ་ཅིག་འདུག་ལགས། སྒྲོམ་སྒྲིག་ནི་སྦེ་ཁ་བཟེད་མི་ཤིང་འདྲ་ཁང་གཉིས་ཀྱི་གྲས་ལས་གཅིག་གི་ཇོ་བདག་ཡེ་ཤེས་དབང་མོ་ཨིནམ་ད་མོ་གིས་སྒྲོམ་རེ་རེ་ལུ་དངུལ་ཀྲམ་90་རེ་རྐྱབ་ནི་སྦེ་རྩིས་རྐྱབ་སྟེ་ཡོད་རུང་ལས་མི་གི་གླ་དང་རྒྱུ་ཆ་ཚུ་གི་གོང་ཚད་ཡར་སེང་འགྱོ་དོ་ཡོད་མི་དེ་གིས་སྒྲོམ་སྒྲིག་ནིའི་ཟད་འགྲོ་ཡར་སེང་འགྱོ་ཡོདཔ་ལས་འོང་འབབ་བཟོ་ནིའི་རེ་བ་བསྐྱེད་མི་དེ་ཁུངས་མེདཔ་སྦེ་ཡར་སོང་ནུག། ད་ཚལ་ལུ་གི་བོགསི་ཅིག་བཟོ་གནང་ཟེར་སླབ་ད་ང་བཅས་འདི་ཁེ་ཕན་ཅིག་འོང་ཟེར་མནོ་སྦེ་ས་ཅིག་ང་བཅའ་མར་གཏོགས་ད་ཡི་ལགས་ང་བཅས་ཀྱིས། ད་ལྟོ་ང་ར་གིས་བཅའ་མར་གཏོགས་ད་ཧ་གོ་མས་ལགས། ཨ་ནི་འདི་ཁེ་ཕན་འདི་ག་དེ་སྦེ་ཨིན་ན། ཏེ་ཨ་ནི་གིས་འབདཝ་ད་ད་ཁེ་ཕན་འདི་མ་པ་ལས་མིན་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་དང་པ་འདི་ཤིང་ཐོབ་མི་ཚུགས་པས་ལགས། ཤིང་ཐོབ་པ་གནམ་མེད་ས་མེད་ལཱ་ཁག་འདུག་ལགས། དེ་ལས་ཤིང་ཐོབ་ཞིནམ་ལས་དེ་ལས་ནཱ་བཟོཝ་ད་འདི་བོགསི་གི་འདི་ལྷམ་པ་བཞི་བཞི་སྦེ་དྲ་དགོ་པས་ལགས་ཤིང་འདི། ཏེ་ལྷམ་པ་བཞི་བཞི་སྦེ་དྲ་སྦེ་དེ་ལས་ལྕང་གཟེར་ཏེ་དེ་ལས་ཨ་ནི་འབདཝ་ད་འདི་ད་ང་བཅས་ལུ་འདི་ཁེ་ཕན་འདི་མ་པ་ལས་མིན་འདུག་ཟེར་ཞུ་ནི་ལགས། ད་ལྟོ་འདི་ང་བཅས་འགོ་དང་པ་འབད་ནི་དེ་གིས་ཉམས་མྱོང་མེད། ཨ་བཟུམ་སྦེ་འབད་ནི་དེ་གིས་ད་ཤིང་འདི་ཚུ་ག་དེ་སྦེ་འབག་འོང་ན་ད་བཟོ་ཐངས་ག་དེ་སྦེ་ཨིན་ན་ཨ་ནི་མ་ཤེས་པར་ཨ་ཙི་ལོསི་ནང་སྦེ་ར་འགྱོ་ཡི་ཟེར་ཞུ་ནི། གསར་སྤང་གི་ནགས་ཚལ་གླིང་འཛིན་ཡིག་ཚང་གི་ཁ་ཐུག་ལས་ཤིང་འདྲ་ཁང་ཚུ་ལུ་སྒྲོམ་མང་སུ་སྦེ་སྒྲིག་དགོ་པའི་སྐོར་ལས་བརྡ་ལན་འབད་ཡོདཔ་ད་དེ་ཡང་དཔལ་འབྱོར་ཡར་དྲག་གི་འཆར་གཞི་དང་བསྟུན་སོ་ནམ་ལྷན་ཁག་ལས་བཀོད་རྒྱ་ལྷོད་མི་དང་འཁྲིལཝ་ཨིན་མས། ད་རུང་བཀོད་རྒྱ་གི་དམིགས་དོན་གཞན་མི་དེ་རྒྱལ་ཁབ་ནང་གི་ཤིང་འདྲ་ཁང་ཚུ་ནང་ཤིང་ཆས་བཙོང་མ་ཚུགས་པར་ཡོད་མི་ཚུ་བཙོང་ནི་གི་དོན་ལུ་ཨིན་མས། སོ་མེལ་གྱི་སྦྱིན་བདག་ག་ར་ལུ་ཁོང་གིས་ཨིན་ཅི་མིན་ཅི་བོགསི་བཟོ་དགོ་པས། ང་བཅས་ཀྱིས་ལོག་ཅི་ལོག་ཅི་ར་ཁོང་སླབ་དོ་ཡོད། ཏེ་ཤིང་གི་ཨ་ལོཊ་མེནཊ་ཨ་ནཱ་ལུ་ཡང་ང་བཅས་ཀྱིས་ཏེ་བོགསི་བཟོ་མི་ཚུ་ལུ་ཏེ་ལོགས་སུ་སྦེ་ར་རྩ་འགེངས་དགོ། ང་བཅས་ཏེ་ནཱ་ལས་ཀྱི་བོགསི་བཟོ་ཚུགས་པ་ཅིན་ལེགས་ཤོམ་མས་ཟེར། ཏེ་ཁ་ཙ་གི་ཤིང་གི་ཨ་ལོཊ་མེནཊ་ནང་ཡང་ང་བཅས་ཀྱིས་བོགསི་བཟོ་མི་ཚུ་ལུ་ཏེ་རྒྱབ་སྐྱོར་འབད་སྦེ་ད་ཁོང་གིས་ཏེ་བཟོ་བའི་བསྒང་ར་ཡོད་ཟེར་ཞུ་ནི་ལགས། ཞལ་འཛོམས་ཀྱི་སྐབས་ཚལ་ལུ་སྒམ་རྐྱབ་སའི་ས་གོ་དེ་དགེ་ལེགས་ཕུག་ནང་འཁོད་གནམ་གྲུ་ཐང་གི་སྦོ་ལོགས་ཁར་རྡོ་ཕབ་ལེན་སའི་ས་གོ་ནང་སྤོ་ནི་གི་སྐོར་ལས་ཡང་བསྟུན་གྲོས་འབད་ནུག། ཨིན་རུང་སྲུང་སྐྱོབ་ཀྱི་གནད་དོན་ལུ་བརྟེན་འགོ་དཔོན་མང་ཤོས་ཅིག་གིས་དེ་ལུ་རྒྱབ་སྐྱོར་མེདཔ་སྦེ་བཤད་པའི་ཤུལ་ད་རེས་ཡོད་ས་ར་བཞག་ནི་སྦེ་ཐག་བཅད་ནུག། གསར་སྤང་ལུ་ཚལ་ལུ་ཕྱིར་ཚོང་འཐབ་མི་བརྒྱད་ཡོདཔ་ད་ན་ཧིང་ཁོང་ཆ་ཁྱབ་ཀྱིས་བང་ལ་དེཤ་ལུ་ཚལ་ལུ་མེ་ཊིག་ཊོན་750་དེ་ཅིག་བཙོང་ཡོདཔ་ཨིན་མས། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། སྒང་སྟེང་སྤྲུལ་སྐུ་ཀུན་བཟང་རིག་འཛིན་པདྨ་རྣམ་རྒྱལ་གྱིས་ད་རེས་དབང་འདུས་ཕོ་བྲང་རྫོང་ནང་ལུ་སྒྲོལམ་21་གི་སྐུ་འདྲ་ཚུ་ཕུལ་ཏེ་སྦེ་ལྷོདཔ་ཨིན། ཏེ་སྐུ་འདྲ་འདི་ཚུ་ཡང་ད་རེས་རྫོང་གི་སྒྲོལམ་ལྷ་ཁང་ནང་ལུ་རང་ལུགས་ཆིབས་སྒྲིལ་བཙགས་ཏེ་གི་སྦེ་གདན་འདྲེན་ཞུ་སྟེ་ཡོདཔ་ཨིན། ཏེ་སྒྲོལམ་གྱི་སྐུ་འདྲ་21་གི་ཏེ་མཐོ་ཚད་འདི་ཨིནཆ་21་ལས་24་གི་བར་ན་ཨིན་རུང་སྐུ་འདྲ་གཙོ་བོ་འདི་མཐོ་ཚད་ཕིཊ་5་ཨིན་པས། ཏེ་སྐུ་འདྲ་ཚུ་ཡང་ག་ར་ རྒྱུ་ཟངས་ལས་གྲུབ་པའི་གུ་ལུ་གསེར་སྒྲོན་ཏེ་སྦེ་ལྷོདཔ་ད་དེ་ཚུ་བཞེངས་ནི་གི་དོན་ལུ་དངུལ་ཀྲམ་ས་ཡ་9་དང་འབུམ་6་དེ་ཅིག་གནས་ཏེ་སྦེ་ལྷོདཔ་ཨིན་པས། ཏེ་དབང་འདུས་ཕོ་བྲང་རྫོང་གི་ནང་ལུ་སྒྲོལ་མའི་ལྷ་ཁང་འདི་བརྩིས་ཏེ་གི་སྦེ་ལྷ་ཁང་ཁལ་ལྷགཔ་ཅིག་ཡོདཔ་ཨིན་པས། ན་གཞོན་འདི་ཚུ་གིས་མཇུག་ལས་མཇུག་སུ་ལུ་ཁོང་ར་དང་མི་གཞན་ཚུ་ལུ་གཡོག་གི་གོ་སྐབས་བཟོ་ཚུགས་ནི་གི་དོན་ལུ་སྦེ་ལཱ་གཡོག་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་འདི་ཚུ་ནང་ལུ་ཚོགས་ཐེངས་ཚུ་འགོ་བཙུགས་དོ་ཡོདཔ་ཨིན་པས། ཏེ་ཁ་ཙ་ཉིནམ་ཁ་ཉིནམ་ཅིག་ཁར་ལུ་ཏེ་ད་ལྷན་ཁག་འདི་གིས་སྤ་རོ་ཤར་པ་འབྲིང་རིམ་སློབ་གྲྭ་གོང་མའི་གི་ནང་ལུ་རིག་རྩལ་ཡར་འཕེལ་གྱི་ཚོགས་ཐེངས་ཅིག་འགོ་བཙུགས་ནུག། ཏེ་ཚོགས་ཐེངས་ཀྱི་འཐུས་མི་འདི་ཚུ་གིས་ཚེམ་རྐྱབ་ནི་དང་ཐགས་འཐག་ནི་དེ་ལས་ལྷ་བྲིས་དང་ལྕགས་བཏོག་ནི་འདི་ཚུ་ལྷབ་ཚུགས་ནི་ཨིན་པས། སློབ་གྲྭ་དེ་ནང་སློབ་ཕྲུག་500་མ་ལངམ་ཅིག་ཡོད་ས་ལས་100་དེ་ཅིག་གིས་ཚོགས་ཐེངས་ཁག་གི་འཐུས་མི་སྦེ་ཐོ་བཀོད་ནུག། ཏེ་སློབ་ཕྲུག་ཚུ་གིས་ཉིནམ་ཨ་རྟག་ར་དུས་རྒྱུན་གྱི་སློབ་སྟོན་ཚུ་མཇུག་བསྡུ་བའི་ཤུལ་དུས་ཡུན་ཆུ་ཚོད་རེ་གོ་ལ་བཙེམ་ནི་དང་ལྕགས་བཏོག་ནི་གི་སྐོར་ལས་ལྷབཔ་ཨིན་མས། དེ་བཟུམ་མའི་རིག་རྩལ་གོང་འཕེལ་གྱི་ལས་རིམ་ཚུ་གིས་སློབ་ཕྲུག་ཚུ་གི་ནང་དུ་ཚོང་ལཱའི་སྦྱང་བ་དང་ཉམས་མྱོང་ཚུ་བྱིན་ཚུགས་པའི་རེ་བ་ཡོདཔ་ཨིན་མས། ང་ཀི་ལཱསི་9་ནང་ཨིན་ལགས། ད་ང་12་མཇུག་བསྡུ་དེ་ལས་ཀོ་ལེཇ་ནང་འགྱོ་རནམ་ད་འདི་དེ་ལས་ཧ་ལམ་5་ཡརསི་6་ཡརསི་དེ་ཅིག་འགོར་ནི་མས་ལགས། ཏེ་ཨམ་ཅིག་སྐབས་འདི་ད་ལྟོ་ལས་ར་གནམ་མེད་ས་མེད་ཀམ་པི་ཊི་ཤཱན་འདུག་ལགས། ཨ་ནི་ཇོབ་མར་ཀེཊ་ནང་འགྱོ་དེ་ལས་ཇོབ་ཨེཔ་ལའི་འབད་འབད་ནི་དེ་གིས་སློབ་གྲྭ་གིས་དེ་བཟུམ་ཨ་ནི་ཊེ་ལ་རིང་ཀ་ལབ་ལུ་ཨ་ནི་བཟུམ་གཞི་བཙུགས་གནང་མི་དེ་གིས་ནམ་ལངས་སི་ང་བཅས་ཇོབ་མར་ཀེཊ་ནང་ལུ་སྨོ་ལགས་ཇོབ་འཚོལ་མ་དགོ་པར་རང་གིས་རང་ལམ་ཅིག་སྦེ་སྡོད་ནི་ཐོབ་ནི་མས་ལགས་ནམ་ལངས་སི། These people are mostly focused on the looks and ད་རེས་ནངས་པ་མི་ཚུ་གཟུགས་གཞི་དང་ངོ་རིས་བལྟ་མི་ཙང་ཙ་ར་འབདཝ་ལས་ང་གིས་འབད་བ་ཅིན་ལྕགས་བཟོ་བཟོ་ནི་ལ་སོགས་པའི་ལཱ་ཚུ་ནང་གོ་སྐབས་ཡོདཔ་སྦེ་མཐོང་ཅི། དེ་གུ་ང་བཅས་རའི་རྒྱལ་ཁབ་ནང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལྕགས་བཟོ་བཟོ་མི་རིག་རྩལ་ཡོད་མི་མི་ཚུ་མིན་འདུག། དེ་འབདཝ་ལས་ང་གིས་ལྕགས་བཟོ་བཟོ་ནི་གི་ཚོགས་ཐེངས་ནང་འཛུལ་ཡི། Both the genders, and I think there would be a lot of opportunities for us. ང་ར་ཧེ་མ་ཆུང་ཀུ་སྦེ་སྡོད་པའི་སྒང་ལས་ར་སྤྲོ་བ་གནམ་མེད་ས་མེད་ཡོད་ལགས། ཨ་ནི་ཐགས་འཐག་ནི་ནང་ཨའི་འཐག་སྟེ་འབད་རུང་ང་གིས་ཨའི་ལུ་སྟོན་གནང་སྟོན་གནང་ཟེར་སྡོད་ནི་ལགས། ཏེ་ཨ་ནི་གིས་སྦེ་ང་ཨ་ནི་སྤྲོ་བ་ཨ་ནི་གོ་སྐབས་ལེན་ཡི་ཟེར་ཞུ་ནི་ལགས། དཔེ་ཆ་ལྟ་མི་ལེ་ཤ་འདུག་སྨོ་ལགས། ཏེ་གཡོག་ག་ར་ནང་ཐོབ་ཟེར་ཏེ་ཏན་ཏན་མིན་འདུག་སྨོ་ལགས། ཤུ་རི་ཊི་མིན་འདུག། ཏེ་ཨ་ནི་འབདཝ་ད་ལུ་ང་བཅས་རང་མགོ་རང་འདྲོངས་སྦེ་སྡོད་ཚུགས་པས་ལགས། རང་གིས་ཨ་ནི་རང་གིས་རང་སྦེ་ལངམ་སྦེ་སྡོད་ཚུགས་པས་ལགས། ཏེ་ཨ་ནི་ཝི་ཝིང་གི་ལེགས་ཤོམ་སྦེ་ར་འགྱོ་བ་ཅིན་རོགས་ལུ་གཡོག་གི་གོ་སྐབས་སྦེ་བྱིན་ཚུགས་པས་ལགས། སློབ་ཕྲུག་ཚུ་ལུ་རིག་རྩལ་ཚུ་ཡང་ཐགས་འཐག་ནི་དང་ཚེམ་རྐྱབ་ནི་དེ་ལས་ལྕགས་བཏོག་ནི་ནང་གཞི་རྟེན་རིག་རྩལ་ཡོད་མི་སློབ་དཔོན་ཚུ་གིས་སྟོན་བྱིན་དོ་ཡོདཔ་ད་མགྱོགས་པ་ར་ལྷ་བྲིས་ཀྱི་ཚོགས་ཐེངས་ཅིག་ཡང་འོང་ནི་ཨིན་མས། སློབ་ཕྲུག་མངམ་འབད་བའི་སྒང་ལས་འགོ་འདྲེན་འཐབ་མི་གིས་འཐབ་མ་ཚུགས། ཏེ་ཨ་ནི་ཚུ་གིས་ཤེས་ཡོན་ནང་ལས་སྦྱང་མི་ཚུགས་ནི་མས་ཟེར་མནོ་སྟེ་གིས་སྦེ་ཏེ་སློབ་གྲྭ་གི་བདག་སྐྱོང་གིས་སྦེ་ཏེ་བཀའ་སློབ་དང་འཁྲིལ་ཏེ་གིས་སྦེ་ད་ཨ་ལུ་ད་ཁོང་གི་ཕམ་གྱི་རྒྱབ་སྐྱོར་སྒྲིང་སྒྲིང་མེད་མི་ཤེས་ཡོན་ནང་ལུ་ཨ་ཙི་ཅིག་ལཱ་ཁག་རྐྱབ་མི་ཨ་ནི་ཚུ་ལུ་བལྟ་སྟེ་གིས་སྦེ་གོ་སྐབས་འདི་ཁོང་ལུ་བྱིན་དཔ་འདྲཝ་ཅིག་འབད་བ་ཅིན་དེ་ལས་ཁོང་གི་མི་ཚེ་ནང་ལུ་ཕན་ཐོགས་ཚུགས་ནི་མས་ཟེར། དེ་མེན་པར་སྤྲོ་བ་ཡོད་རུང་ཅིག་ག་ར་བཅའ་མར་གཏོགས་དཔ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཏེ་ད་མ་ཁེ་ཕན་ཅིག་འབྱུང་མི་ཚུགས་ནི་མས་ཟེར་མནོ་སྟེ་གིས། དེ་ལས་སློབ་ཕྲུག་ཚུ་ལུ་མགྱོགས་པ་ར་པར་བཏབ་ནི་གི་ཅ་ཆས་དང་སྦྱོང་བརྡར་ཚུ་ཡང་ཐོབ་ནི་ཨིན་མས། ལས་རིམ་དེ་ལུ་ལཱ་གཡོག་ལྷན་ཁག་གི་འགོ་བཙུགས་ལྟེ་བ་དང་ནང་བཟོ་དང་བཟོ་གྲྭ་ཆུང་བ་དེ་ལས་མི་སྡེའི་ལས་ཚོགས་ཅིག་ཨིན་མི་ན་གཞོན་ལམ་སྟོན་བརྒྱུད་དེ་རྒྱབ་སྐྱོར་འབདཝ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཁྲིམས་འགལ་གྱི་ལཱ་འབད་མི་གི་ཨ་ལུ་འདི་ཚུ་གི་ཀུན་སྤྱོད་ལེགས་ཤོམ་བཟོ་ནི་གི་དོན་ལུ་ལས་རིམ་མང་སུ་ཅིག་སྦེ་འོང་ནི་ཨིནམ་ད་དེ་ཡང་མི་སྡེ་ལས་ཚོགས་ཅིག་ཨིན་མི་གི་ན་གཞོན་ལམ་སྟོན་གྱིས་གཞུང་གི་ལས་སྡེ་དང་མི་སྡེ་ལས་ཚོགས་གཞན་ཚུ་དེ་ལས་ཚོང་ལཱ་འཐབ་མི་ཚུ་དང་གཅིག་ཁར་སྦེ་བྱ་ངན་འབད་མི་ཨ་ལུ་ཚུ་གི་ཀུན་སྤྱོད་བསྐྱར་གསོ་གི་དོན་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་ཅིག་བཀོད་ནི་དེ་གིས་ཨིན་པས། ཏེ་ལོ་12་ཡན་ཆད་འབད་མི་གི་ཨ་ལུ་འདི་ཚུ་གིས་བྱ་ངན་འབདཝ་འདྲཝ་ཅིག་འབད་བ་ཅིན་ཁྲིམས་འགལ་སྦེ་བརྩི་དོ་ཡོདཔ་ཨིན་པས། ཏེ་ད་རེས་ཨ་ལུ་50་དེ་ཅིག་གིས་ཏེ་ན་གཞོན་ལམ་སྟོན་དང་གཅིག་ཁར་ལུ་ཀུན་སྤྱོད་བསྐྱར་གསོ་གི་ལས་རིམ་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་པས། ན་གཞོན་ལམ་སྟོན་གྱི་ཀུན་སྤྱོད་བསྐྱར་གསོ་གི་ལས་རིམ་དེ་ཡང་སྒྱུ་རྩལ་དང་སྙན་ཆ་དེ་ལས་རྩེད་རིགས་ཚུ་ལྷབ་ནི་དང་དེ་ལས་གཞན་ཡང་ལ་ཤལ་འགྱོ་ནི་དང་བསླབ་སྟོན་འབད་ནི་ཚུ་ཡོདཔ་ཨིན་པས། ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་ཆརཔ་རྐྱབ་མི་དེ་གིས་ཏེ་བྱ་རྔ་ཚར་མི་ཚུ་མེདཔ་བཏང་དོ་ཡོད་མི་རུང་གཞོནམ་སྒང་གི་མི་དེ་ཚུ་གིས་སླབ་མི་ནང་ལུ་དུས་ཅི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་གི་ལྟེ་བ་གིས་ཏེ་གནམ་གཤིས་སྔོན་བརྡ་དེ་ཚུ་དུས་ཚོད་ཁར་ལུ་འབད་མི་དེ་གིས་བྱ་ལཱ་གི་ལཱ་འགོ་འདྲེན་ནི་ནང་ལུ་ཕན་ཐོགས་ཅི་ཟེར་ཨིན་པས། ད་རེས་བྱ་ཞིང་ཚུ་ནང་བྱ་སེ་རུ་རུ་ཐལ་ཏེ་རྔ་ནི་གི་དུས་ཚོད་རན་ཏེ་ཡོད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་གནམ་གཤིས་སྔོན་བརྡ་འབད་མི་དེ་གིས་གཞལམ་སྒང་ཀྲོང་རྒེད་འོག་སྤམ་གཡུས་ཚན་ནང་བྱ་ལཱ་མ་འབད་བར་བཞག་ནུག། ཁ་ཙ་ཁ་ཉིནམ་དེ་ཅིག་ཁར་ཆརཔ་རྐྱབ་རླུང་འཚུབ་འཕུ་མི་དེ་གིས་ཡང་མི་སེར་ཚུའི་ཐོག་ལུ་གནོད་པ་ག་ནི་ཡང་མ་བྱུངམ་ཨིན་པས། ཏེ་སོ་ནམ་ཤིང་ནགས་འདི་ཕན་པ་འདི་ཏོག་མེ་ཏོག་ནི་འདི་ལེགས་ཤོམ་སྦེ་བལྟ་ཚུགས་པ་ཅིན་འདི། ཡང་ང་ཨ་ནི་ ཡར་བུ་ཡི་ཁྱིམ་ནང་སོང་ཊི་བི་ལྟ་ལྟཝ་ད་ལུ་ཊི་བི་ནང་ལུ་བྱིན་ནི་པ་ལགས། བྱག་འདི་ཚུ་སྡོད་ནི་གི་འདི་རྒྱབ་རྒྱབ་བཞག་དགོ་ནི་མས་ལགས། བཞག་ར་བཞག་དགོ་པས་པ་ལགས། རླུང་འཚུབ་འོང་ནི་འབདཝ་ད་ལུ། ཌི་ཝའིསི་ནང་ལས་ཕར་ཨ་ནི་སྦེ་བྱིན། དེ་ལས་ཝི་ཅེཊ་ནང་ལས་ཕར་ཨ་ནི་སྦེ་བྱིནམ་ད་ལུ་ང་བཅས་བྱག་རྔ་ནི་ར་ཨ་ཙི་སྒུག་སྟེ་སྦེ་དེ་ལས་ཨ་ནི་འབདཝ་ད་ཏེ་ཨ་ཙི་ཨ་ནི་ཕན་ཐོགས་འདི་སྦོམ་སྦེ་ར་འདུག་ལགས། དང་ཕུ་འབད་བ་ཅིན་མི་ཤེས་པར་སྡོད་ཡི་པ་ལགས། ད་དེར་ནངས་པ་ཆརཔ་ཨ་ནི་སྦེ་བཙུགས་པ་ཅིན་ཏེ་ང་བཅས་མི་སེར་འདི་ཚུ་གནམ་མེད་ས་མེད་མ་ཤེས་མ་མཐོང་མི་འདི་ཚུ་གནམ་མེད་ས་མེད་ཤེས་ནི་མཐོང་ནི་དེ་ལས་ལེགས་ཤོམ་འོང་ནི་མས་ལགས། ཐོག་བརྡུང་ནི་དང་དེ་ལས་ཨ་ནི་འདི་ཚུ་འབདཝ་ད་ཆརཔ་རྐྱབ་ནི་རན་དོ་ཟེར་ཆརཔ་རྐྱབ་དོ་ཟེར་བ་ཅིན་ཏེ་ང་བཅས་ཨ་ཙི་ཅིག་ལཱ་གི་ཨ་ནི་ལྟ་སྟེ་སྦེ་འབད་ནི་ཡོད་པ་ལགས། ཨ་ནི་འབད་ནི་གི་ལགས། གཞལམ་སྒང་གི་རྫོང་ཁག་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་གནམ་གཤིས་སྔོན་བརྡ་གི་བརྡ་དོན་ཚུ་ཧེ་མ་ལས་ར་ཐོབ་སྟེ་ཡོདཔ་ལས་ཐོག་ཚུ་གུ་གནོད་པ་སྦོམ་སྦེ་བྱུང་བའི་སྙན་ཞུ་མ་ལྷོད་ཟེར་ཨིན་པས། ང་བཅས་གཞུང་གི་བཀའ་རྒྱ་ཡང་དེ་སྦེ་ཨིན་པས། ཏེ་ང་བཅས་ཀྱི་ནཱ་ལུ་རྫོང་ཁག་ཁ་ཐུག་ལས་འབད་རུང་ཏེ་ང་བཅས་ཀྱིས་ཏེ་མི་སེར་ལུ་ཏེ་གནམ་གཤིས་ཀྱི་གནས་སྟངས་འདི་ཚུ་གི་དུས་རྒྱུན་གྱི་གནམ་གཤིས་གནས་སྟངས་འདི་ཚུ་ཏེ་ང་བཅས་ཀྱིས་ཏེ་གོ་བ་བརྡ་སྤྲོད་འབད་དེ་ར་ཏེ་མི་སེར་ལུ་དེ་སྦེ་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ལགས། ཏེ་ཐོབ་མི་གི་གནས་ཚུལ་འདི་ཚུ་ཏེ་གནམ་གཤིས་གནས་སྟངས་ཀྱི་གོ་བ་བརྡ་སྤྲོད་འདི་ཚུ་ཏེ་ཨ་ནི་འདི་ཚུ་ཏེ་གནམ་མེད་ས་མེད་ཁག་ཆེ་ཞུ་ནི་ལགས། ཏེ་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་སོ་ནམ་གྱི་ལཱ་འབདཝ་ད་ལུ་ཏེ་ཨ་ནི་དང་འཁྲིལ་ཏེ་འཆར་གཞི་འདི་ཚུ་བརྩམ་ལཱ་ཡང་ཨ་ནི་འབད་བ་ཅིན་ཏེ་སྟབས་མ་བདེཝ་གནམ་མེད་ས་མེད་མི་འཐོན་ཞུ་ནི་ལགས། ད་རེས་སྤམ་གྱི་མི་སེར་ཚུ་གིས་བྱག་འདི་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་བསྐྱེད་དེ་ཡོདཔ་ཨིན་པས། དེ་གུ་ལྕང་ལཱ་རྐྱབ་པའི་སྒང་ཆརཔ་ཡང་ཨོ་ཏོག་ཏོ་ཅིག་སྦེ་རྐྱབ་ཡོདཔ་ལས་མི་སེར་ཚུ་དུས་ཅི་བྱག་ལེན་ནི་མས་ཟེར་སེམས་དགའ་སྟེ་ཡོདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། སི་ནོ་མེན་རེསི་གི་བང་རྒྱུག་གི་ལས་རིམ་འདི་ཏེ་མཇུག་བསྡུ་སྟེ་སྦེ་བདུན་ཕྲག་ཀ་ཀོ་གཅིག་གི་རྒྱབ་ལས་ར་སུད་སི་ལས་རྐང་འཁོར་སའི་ཀལ་བཏང་མི་བཞི་གིས་ཉིནམ་19གི་ནང་ལུ་ཀི་ལོ་མི་ཊར་350འབད་མི་སི་ནོ་མེན་ཊེག་གི་ལམ་བདའ་སྟེ་སྦེ་སྤ་རོ་ལས་སྦེ་བུམ་ཐང་ལུ་ལྷོད་དེ་ཡོདཔ་ཨིན་པས། སྡེ་ཚན་འདི་གིས་དེ་སྦེ་རྐང་འཁོར་བཏང་ནི་འདི་ཡང་ཏེ་ཆ་རོགས་ཚུ་ཁ་བསྡོམས་ཏེ་གིས་སྦེ་འཛམ་གླིང་ནང་ལུ་ལ་ཤལ་གྱི་ལམ་ཁག་ཆེ་ཤོས་ཚུ་གི་གྲས་ལས་གཅིག་ཨིན་མི་གི་སི་ནོ་མེན་ཊེག་གི་ཏེ་ལམ་བདའ་སྟེ་གིས་སྦེ་སོང་སྟེ་སྦེ་ལྷོདཔ་ད་ཁོང་ཆ་ཁྱབ་གཟའ་ཕུརཔ་གི་ཚེ་བུམ་ཐང་ལུ་ལྷོད་ནུག། སྡེ་ཚན་འདི་གིས་རྐང་འཁོར་བཏང་འགྱོ་ནི་གི་ལས་རིམ་འདི་སྤྱི་ཟླ་10པའི་སྤྱི་ཚེས་8ཀྱི་ཚེ་སྤ་རོ་བཙན་ཏོ་རྒེད་འོག་ཤང་ནང་ལས་འགོ་བཙུགས་ནུག། ཁོང་ཆ་ཁྱབ་ཀྱིས་ཧེ་མ་སུའིས་ཨེལཔ་ཚུ་ནང་ཁྲལ་ཁྲལ་ར་རྐང་འཁོར་བཏང་ཡོད་པའི་ཁར་བལ་པོ་དང་ཅི་ལེ་དེ་ལས་ཊན་ཛེ་ནི་ཡ་གི་མའུནཊ་ཀི་ལི་མན་ཇ་རོ་ཟེར་ས་ལས་ཕར་རྐང་འཁོར་ཚུ་བཏང་ཡོདཔ་ཨིན་མས། དེ་ལས་འབྲུག་པའི་གངས་རི་ཚུ་གུ་ལས་ཕར་བཏང་འགྱོ་ནི་སྦེ་ཐག་བཅད་ནུག། 4 years ago, I was on a སི་ནོ་མེན་ཊེག་འདི་མི་ཡོད་ཚད་ཅིག་གིས་རྐང་འཁོར་བཏང་སྟེ་འབད་ཚུགས་པའི་ལམ་མེན་པས། ཨིན་རུང་ཉིནམ་གཉིས་པ་དང་ལྔ་པའི་ནང་ལམ་ལེགས་ཤོམ་ཡོདཔ་ལས་དགའ་བས། རྡོ་ཚུ་འཐུ་བཀོ་འདམ་བག་ཚུ་བསལ་ད་པ་ཅིན་ལམ་འདི་ལེགས་ཤོམ་འོང་ནི་ཨིན་པས། Yeah, 70%. We had to carry a lot. རྐང་འཁོར་ཚུ་རྒྱ་མཚོའི་མཐའ་མ་ལས་མི་ཊར་5500གི་ས་ཁར་འབད་མི་གངས་རི་ཚུ་གུ་ཡང་བསྐྱལ་དགོཔ་ཐོན་ཡི། དེ་ཁར་ཁཝ་ཡང་མཐོ་ཚད་སེན་ཊི་མི་ཊར་40དེ་རེ་ཆགས་ཏེ་ཡོདཔ་ལས་ཨ་ཙི་ལཱ་ཁག་བཏང་ཡི། ལམ་ཚུ་ལེགས་ཤོམ་སྦེ་ཡོད་པའི་ཁར་བྱག་ཡང་ལེ་ཤ་འདུག། Guys have a lot in Bhutan, rocks. The beautiful things is ལ་ཤལ་གྱི་སྐབས་ལམ་བདའ་སྟེ་ས་ཆ་མཛེས་ཏོག་ཏོ་ཚུ་མཐོང་པའི་ཁར་མཚོ་འདི་ཚུ་གི་སྦོ་ལོགས་ཁ་ལས་ཕར་སྒར་བཅག་སྡོད་ནི་འདི་སེམས་དགའ་ཏོག་ཏོ་ཅིག་ཨིན་མས། དེ་ཚུ་བཤད་དེ་སླབ་ཡང་མི་ཚུགས་པས། Remind all these things. If I compare it to the Snowman, སི་ནོ་མེན་རེསི་དང་ཕྱདཔ་ད་རྩ་ལས་མི་འདྲ་བས། རྐང་འཁོར་ཀེ་ཇི་14དེ་ཅིག་འབད་མི་འདི་ང་བཅས་རའི་སྒལ་པ་བཀལ་ཏེ་དེ་གུ་ང་བཅས་རའི་ཕད་ཅུང་ཀེ་ཇི་29ཆ་ཅིག་ཡོད། དེ་ཚུ་འབག་སྟེ་ལམ་ཡང་འགྱོ་མི་ཚུགས་པས། ཏེ་སི་ནོ་མེན་རེསི་གི་བང་རྒྱུག་མི་ཚུ་ལས་དྲག་ཤོས་འདི་གིས་དུས་ཡུན་ཆུ་ཚོད་31དེ་ཅིག་ནང་ལྷོད་ཚུགས་ཏེ་ཡོད་མི་ལུ་ང་བཅས་རའི་ཁ་ཐུག་ལས་ཡིད་ཆེས་དང་ངལ་རངས་ཡོད། 31 hours, I think, the fastest runner. ཁོང་གི་ཁ་ཐུག་ལས་མི་ཚུ་ལུ་ལམ་འདི་བདའ་སྟེ་རྐང་འཁོར་བཏང་འགྱོ་དགོཔ་སྦེ་སླབ་འོང་ག་ཟེར་དྲི་བའི་སྐབས་ཁོང་ཆ་ཁྱབ་ག་དེ་ཅིག་ལཱ་ཁག་བཏང་ཡོདཔ་ཨིན་ན་གི་སྐོར་ལས་བཤད་དེ། With the bike. Who? རྐང་འཁོར་དང་གཅིག་ཁར་གནམ་མེད་ས་མེད་ལཱ་ཁག་ཨིན་མས། ཨིན་རུང་འབད་མ་ཚུགསཔ་ཅིག་མེན་པས། སྡེ་ཚན་སྒྲིང་སྒྲི་ཡོད་ངེས་ཐོན་ངེས་ཅིག་དགོ་པས། Perfect team. Snowman Trek, you know, is not ལོ་བཞི་གི་ཧེ་མ་ང་ར་བདུན་ཕྲག་གཅིག་གི་དོན་ལས་འབྲུག་ལུ་ཤེས་ཡོན་ལྟ་སྐོར་ལུ་འོངམ་ད་ག་ནི་བ་མཛེས་པའི་གངས་རི་ཚུ་མཐོང་ཅི། དེ་སྒང་རྐང་འཁོར་ཚུ་བཏང་འགྱོ་བཏུབ་ནི་མས་ཟེར་མནོ་ཡི། ཐིམ་ཕུག་ལུ་སྡོད་མི་འཇར་མ་ནི་གི་ཕོ་སྐྱེས་ཅིག་དང་ཕྱདཔ་ད་ཁོ་གིས་སི་ནོ་མེན་ཊེག་གི་ལམ་བདའ་སྟེ་རྐང་འཁོར་བཏང་འགྱོ་བཏུབ་ཟེར་སླབ་དེས། དེ་ནང་ལས་ད་རིས་ཀྱི་གནས་སྐབས་འདི་ཐོབ་ཅི། Very muddy in some places. You are far away from any hospital and you don't want to crash, so that makes it more difficult. གཟའ་མིག་དམར་གྱི་སྡེ་ཚན་འདི་རླུང་འཚུབ་སི་ཏི་རང་གིས་སྦེ་ཁཝ་རྐྱབ་མི་དང་ཁ་ཐུག་རྐྱབ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མིའི་ནང་དེ་སྦེ་བཅད་རིས་མེད་པའི་ཁཝ་རྐྱབ་མི་འདི་གནམ་གཤིས་འགྱུར་བ་ལུ་བརྟེན་ཨིནམ་བཟུམ་ཅིག་འདུག་ཟེར་བཤད་ཅི། There was a lot of rain in the first ཧེ་མའི་ཉིནམ་དག་པ་ཅིག་གི་རིང་ཆརཔ་རྐྱབ་ཅི། དེ་ལས་མཇུག་ལུ་ལཱ་མཐོ་ཤོས་གུ་ཁཝ་སེན་ཊི་མི་ཊར་40་དེ་ཅིག་ཆགས་ནུག། ང་བཅས་ཀྱི་སྡེ་ཚན་འདི་གིས་ཁཝ་རྐྱབ་འོང་ཟེར་གྲ་སྒྲིག་འབད་དེ་ར་ཡོད་རུང་དེ་ཚུན་ཚོད་རྐྱབ་འོང་ཟེར་མ་མནོ། གནམ་གཤིས་འགྱུར་བ་འདི་དགོད་བྲ་མེནམ་ལས་སེམས་འཁྲུལ་སི་སི་ཅིག་ཨིན་མས། It's sad. སི་ནོ་མེན་ཊེཀ་འདི་ཧི་མ་ལ་ཡ་ལུང་ཕྱོགས་ནང་ལ་ཤེལ་གྱི་ལམ་སྤྲོ་བ་ཆེ་ཤོས་ཅིག་དང་འཛམ་གླིང་ནང་ཁག་ཆེ་ཤོས་ཅིག་ཨིནམ་སྦེ་བརྩིཝ་ཨིན་མས། བུམ་ཐང་ལས་སྐྱིད་ཆུ་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། མཐའ་འཁོར་ཉམས་སྲུང་གི་ནང་ལུ་བརྩོན་ཤུགས་བསྐྱེད་མི་འཇམ་དབྱངས་རྒྱ་མཚོ་གིས་ཟླཝ་གཅིག་གི་རིང་ལུ་རྐང་འཁོར་སའི་ཀལ་བཏང་སྟེ་གིས་སྦེ་གནམ་གཤིས་འགྱུར་བ་གི་སྐོར་ལས་གོ་བརྡ་སྤྲོད་མི་གི་ལས་རིམ་འདི་ད་རེས་ཐིམ་ཕུག་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་ལས་སྦེ་མཇུག་བསྡུ་སྟེ་ཡོདཔ་ཨིན་པས། ཁོ་གིས་རྫོང་ཁག་14་ནང་གི་སློབ་གྲྭ་དང་མཐོ་རིམ་སློབ་གྲྭ་དེ་ཚུ་ནང་ལུ་ལྟ་སྐོར་འབད་དེ་གིས་སྦེ་སློབ་ཕྲུག་དེ་ཚུ་ལུ་གནམ་གཤིས་འགྱུར་བ་གི་སྐོར་ལས་བརྡ་སྤྲོད་འབད་ནུག། ཏེ་ཁོ་གི་བརྡ་སྤྲོད་ཀྱི་ལས་རིམ་དེ་ད་རེས་ཟླཝ་གི་སྤྱི་ཚེས་1་གི་ཚེ་པདྨ་དགའ་ཚལ་ལས་སྦེ་འགོ་བཙུགསཔ་ཨིན་པས། ཏེ་ད་རེས་ཀྱི་ལས་རིམ་མཇུག་བསྡུ་བའི་སྐབས་ལུ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་ལུ་ཤིང་གི་ལྕངམ་བཙུགས་ནི་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་པས། ཏེ་འཇམ་དབྱངས་རྒྱ་མཚོ་གིས་སླབ་མིའི་ནང་ལུ་ད་རེས་ཀྱི་ཏེ་ལས་རིམ་དེ་ད་ལས་ཕར་གྱི་དོན་ལུ་འགོ་བཙུགསཔ་ཅིག་ར་ཨིན་ཟེར་བཤདཔ་ཨིན་པས། རྫོང་ཁག་ཨམ་ཅིག་ནང་ལས་འགྱོ་ཨ་ལུ་འདི་ཚུ་དང་ཕྱད་དེ་ལམ་བདའ་སྟེ་ང་བཅས་ཨ་ནི་གློག་བརྙན་ཐུང་ཀུ་ཅིག་གློག་བརྙན་ཅིག་བཟོ། ཏེ་གློག་བརྙན་ཡང་རང་བཞིན་གནས་སྟངས་ཀྱི་སྐོར་ལས་ར་བཟོ་སྦེ་འབདཝ་ད་གོ་བརྡ་སྤྲོད་འདི་ད་ལྟོ་ཙམ་ཅིག་མེན་པར་ཤུལ་ལས་ཡང་ཨ་ནི་བེསི་ཀོབ་འདི་གི་ཐོག་ལས་ཡང་ཀོན་ཊི་ནིའུ་འཕྲོ་མཐུད་དེ་འབད་ནི་གི་འཆར་གཞི་ཨ་ནི་སྦེ་ཡོད་པས་ལགས། ཏེ་འདི་མ་ཚད་ང་བཅས་ཨ་ནི་གོ་བརྡ་སྤྲོད་འདི་ད་རེས་ཙམ་ཅིག་མེན་པར་ང་བཅས་ད་ལྟོ་ཨ་ནི་འགོ་བཙུགས་མི་འདི་དུས་ཅི་ཙམ་ཅིག་ད་མཇུག་བསྡུ་སྦེ་ད་ལྟོ་མཇུག་བསྡུ་ད་མཇུག་བསྡུ་ཅི་ཟེར་མེན་པར་ང་བཅས་ད་སང་ཕོད་གཞེས་ཕོད་ལས་ད་རུང་ཨ་ནི་བཟུམ་ལས་རིམ་ཨ་ཙི་མ་འདྲཝ་སྦེ་འབད་ནི་གི་འཆར་གཞི་ཡོད་ལགས། རྩེད་རིགས་ཀྱི་གནས་ཚུལ་ནང་ལུ། ཐིམ་ཕུག་ལྕང་གླིང་མའི་ཐང་ནང་ལུ་ཡོད་པའི་གི་ལག་རྩེད་བོ་ལི་བོལ་གྱི་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་མི་གི་ནེ་ཤ་ནཱལ་ཕེ་ཌེ་རེ་ཤཱན་ལིག་གི་ཏེ་འགྲན་བསྡུར་དེ་ནང་ལུ་བསྟན་སྲུང་དམག་སྡེ་གི་སྡེ་ཚན་དེ་གིས་རྒྱལ་ཁ་ཐོབ་ཅི། ད་རེས་མཐའ་དཔྱད་འགྲན་བསྡུར་འབད་བའི་སྐབས་ལུ་སྡེ་ཚན་དེ་གིས་འབྲུག་པོལ་གྱི་སྡེ་ཚན་དེ་ཕམ་བཏང་ནུག། ཨང་དང་པ་ཐོན་མི་གི་སྡེ་ཚན་དེ་ལུ་རྒྱལ་རྟགས་དང་གཅིག་ཁར་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་100000་དང་ཨང་གཉིས་པ་ཐོན་མི་དེ་ལུ་དངུལ་ཀྲམ་70000་བྱིན་ནུག། དེ་ལས་ཨང་གསུམ་པ་ཐོན་མི་ཨོལཌ་ཕྲེནཌསི་གི་སྡེ་ཚན་དེ་གིས་གསོལ་རས་དངུལ་ཀྲམ་30000་ཐོབ་ནུག། ཏེ་ཟླ་ངོ་གཅིག་གི་རིང་ལུ་འགོ་འདྲེན་འཐབ་མི་གི་འགྲན་བསྡུར་དེ་ནང་ལུ་སྤུ་ན་ཁ་ལས་སྡེ་ཚན་ཚུ་བརྩིས་ཏེ་གིས་སྦེ་སྡེ་ཚན་དྲུག་གིས་གྲལ་ཁར་གཏོགས་ཡོདཔ་ཨིན་པས། རྒྱལ་སྤྱིའི་གནས་ཚུལ་ཞུ་བ་ཅིན། སའུཐ་ཀོ་རི་ཡ་ལུ་ཁ་ཙ་ཧེ་ལོ་ཝིན་གྱི་དུས་སྟོན་བརྩི་ས་ལུ་རྐྱེན་ངན་ཅིག་བྱུང་མི་གི་ནང་ལུ་མི་150་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་སྦེ་ཡོདཔ་ད་སྲིད་འཛིན་ཡོན་སུག་ཡོལ་གྱིས་ད་རེས་རྒྱལ་ཡོངས་མྱ་ངན་གྱི་ཉིནམ་ཨིནམ་སྦེ་ཏེ་གསལ་བསྒྲགས་འབད་ནུག། ཏེ་སྲིད་འཛིན་གྱིས་ཉམས་རྒུད་བྱུང་མི་དེ་ཚུ་ལུ་ཐུགས་གསོ་གསུངས་པའི་ཁར་ལུ་ནདཔ་བཏོན་ཏེ་སྦེ་ཡོད་མི་ཚུ་ཡང་མགྱོགས་པ་ར་དྲག་བཅུག་ཟེར་བའི་གི་སྨོན་ལམ་ཚུ་གནང་ཡོདཔ་ཨིན་པས། འགོ་དཔོན་ཚུ་གིས་སླབ་མི་ནང་དུས་སྟོན་བརྩི་སྲུང་འབད་མི་ཚུ་ཁ་ཙ་ཕྱི་རུ་སོལ་ལུ་ཡོངས་གྲགས་ཆེ་བའི་རྫོང་སྡེ་ཅིག་ནང་འཛོམས་པའི་ཤུལ་མི་ག་ར་ས་གོ་ཅིག་ནང་ཨེ་ཐ་རྐྱབ་སྟེ་སྤུངས་ནུག་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཤི་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཚུ་ནང་ལས་ཕར་གློག་བརྙན་བཙུགས་ཡོད་མི་ཚུ་ནང་བལྟཝ་ད་མི་100་ལས་བཅད་དེ་ཁྱིམ་གྱི་བར་ན་ལམ་དོ་དྲག་ཅིག་ནང་ཨེ་ཐ་རྐྱབ་སྟེ་སྤ་ས་རྩི་ས་མེད་པར་སྡོད་དེ་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་རྩ་འགེངས་ཏེ་མི་ཚུ་ཕྱི་ཁར་འཐོན་ས་ཐོབ་ཨིན་མས། དབང་འཛིན་ཚུ་གིས་བཀོད་མི་ནང་ཤི་རྐྱེན་བྱུང་མི་ཚུ་ག་ར་ལམ་དོ་དྲག་ཡོད་སའི་ས་གོ་ཅིག་ནང་ལས་ཨིནམ་བཟུམ་ཅིག་འདུག་ཟེར་ཨིན་མས། གཞུང་འབྲེལ་གྱི་ཐོ་དང་འཁྲིལ་བ་ཅིན་མི་151་ལུ་ཤི་རྐྱེན་བྱུང་ས་ལས་གཅིག་གུ་ཕྱི་རྒྱལ་གྱི་མི་ཨིནམ་སྦེ་བཀོད་ནུག། ད་རུང་རྐྱེན་ངན་འདི་ནང་མི་80་ལྷགཔ་ཅིག་ནདཔ་བཏོན་ཡོདཔ་ཨིན་མས། རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཤི་རྐྱེན་བྱུང་མི་ཚུ་ལས་མང་ཤོས་ཅིག་ར་ཕྱི་རོལ་སྤྲོ་སྟོན་ཁང་ཅིག་གི་སྦོ་ལོགས་ཁར་ཨིནམ་ད་ཤི་རྐྱེན་བྱུང་མི་ཡང་མང་ཤོས་ཅིག་ལོ་ཁལ་གྲངས་ནང་འབད་མི་ཨམ་སྲུ་ཚུ་ཨིནམ་སྦེ་བཀོད་ནུག། དེ་ལས་ཕྱི་རྒྱལ་གྱི་མི་ཤི་མི་ཚུ་ཡང་རྒྱ་ནག་དང་ཨི་རན་ཨུཛ་བེ་ཀི་སི་ཐན་དང་ནོར་ཝེ་ཚུ་ལས་ཨིན་མས། སོལ་ལུ་ཧེ་ལོ་ཝིན་གྱི་དུས་སྟོན་འདི་ལོ་གསུམ་གྱི་ནང་འགོ་དང་པ་བརྩི་དོ་ཡོདཔ་ད་འདི་ཡང་རྒྱལ་ཁབ་འདི་ནང་ནད་ཡམས་ཀོ་ཝིཌ་19་གི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། དགེ་ལེགས་ཕུག་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་མ་ལང་མི་གི་ཚ་གྱང་ལང་དོ་ཡོདཔ་ཨིན་པས། གཞལམ་སྒང་གི་མི་ཚུ་གིས་སླབ་མིའི་ནང་ལུ་དུས་ཅི་གནམ་གཤིས་སྔོན་བརྡ་གི་བརྡ་དོན་འདི་ཚུ་དུས་ཚོད་ཁར་ལུ་ཐོབ་སྟེ་ཡོདཔ་ལས་བརྟེན་བྱ་ལཱ་གི་ལཱ་འགོ་སྒྲིག་ནི་ནང་ལུ་ཕན་ཐོགས་ཅི་ཟེར་ཨིན་པས། དུས་ཅི་གི་ནེ་ཤ་ནཱལ་ཕེ་ཌེ་རེ་ཤཱན་ལིག་གི་བོ་ལི་བོལ་གྱི་འགྲན་བསྡུར་དེ་ནང་ལུ་བསྟན་སྲུང་དམག་སྡེའི་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ཏེ་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ནངས་པ་རང་ཟླ་དགུ་པའི་གི་ཚེས་6་ཆད་པའི་གི་7་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དགུ་པའི་གི་ཚེས་8་ལུ་འབད་བ་ཅིན་ཏེ་གཟའ་ལྷགཔ་གཟའ་སྐར་འཕྲོད་སྦྱོར་ལེགས་ཤོམ་འདུག། དེ་འབདཝ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་ཡོད་རུང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ཁྲིམས་ཀྱི་སྟེགས་སོའི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། བཀའ་དྲིན་ཆེ། རྒྱལ་གཞུང་འབྲུག་གི་དམག་སྡེའི་ནང་དམག་གསར་སྡེ་ཚན་79པ་ཕོ་སྐྱེས་150དང་ཨམ་སྲུ་ཤོག་ཐེངས་གསུམ་པ་150ཡོངས་བསྡོམས་མི་གྲངས་300གསར་བཙུགས་འབད་ནི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ལུང་ཏི་ཕུ་དམག་སྡེ་ལྟེ་བ་དང་བདེ་ཆེན་ཆོས་གླིང་སྤ་རོ་ཤར་པ་དམག་སྒར་དབང་འདུས་བྱང་སེམས་12པ་བདེ་བ་ཐང་བྱང་སེམས་10པ་ཇོ་མོ་གཙང་ཁ་དགེ་ལེགས་ཕུག་བྱང་སེམས་དགུ་པ་དེ་ལས་ངང་ལམ་དང་ཕུན་ཚོགས་གླིང་དབང་འདུས་དགའ་ཚལ་བྱང་སེམས་གཉིས་པ་བསམ་རྩེ་བྱང་སེམས་བརྒྱད་པ་བསྟན་འབྲུག་བྱང་སེམས་དང་པ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་མོང་སྒར་དགོངས་ཞུ་ཚོགས་པའི་མགོན་ཁྱིམ་དེ་ལས་ཀྲོང་གསར་རྟེན་འབྲེལ་ཐང་དང་ཉེན་སྲུང་ཉོགས་མེད་ལག་ཁྱེར་དང་སློབ་ཕྲུག་འབད་བ་ཅིན་སྐུ་ཚེ་དང་སློབ་གྲྭའི་ཉོགས་མེད་ལག་ཁྱེར་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲག་ལཱ་གཡོག་དང་དགེ་སློང་ནང་ཨིན་པ་ཅིན་འབྲེལ་བའི་ལས་སྡེ་དང་གཞུང་གྲྭ་ས་ལས་ཉོགས་མེད་ལག་ཁྱེར་ཕམ་དང་ལྟ་རྟོག་པའི་ངོས་ལེན་གཏན་འཁེལ་ཡི་གུ་དེ་ལས་ཕམ་གཉིས་ཆ་རའི་མི་ཁུངས་ངོ་སྤྲོད་ལག་ཁྱེར་གྱི་སྦྲག་དང་བཅས་ཐོ་བཀོད་འབད་གནང་ཟེར་མས། དེའི་དོན་ལུ་འབྲུག་མི་སྐྱེས་ལོ་18ལས་25གི་བར་ན་འབད་བའི་ཁར་བུཚ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5དང་ཨིནཆ་5ཡན་ཆད། བུམོ་འབད་བ་ཅིན་གཟུགས་ཀྱི་རིང་ཚད་ཕིཊ་5་སློབ་རིམ་10པའི་གི་ཤེས་ཚད་དང་ལག་རྩལ་སྦྱོང་བརྡར་འབད་མི་དེ་ལས་གཟུགས་སྟོབས་སྒྲིང་སྒྲིང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཐོ་བཀོད་འབད་གནང་ཟེར་མས། གུ་རུ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་ཚ་ལ་རྐྱབ་མི་དགུ་དང་སྒྲིང་ནི་ནང་ལས་ལྔ། དེ་ལས་གློག་རིག་ནང་ལས་28བརྩིས་ཏེ་བསྡོམས་ཀྱིས་སྦྱོང་བརྡར་འབད་མི་42མཐར་འཁྱོལ་འོང་ཟེར་ཨིན་མས། དེ་འབདཝ་ལས་གཡོག་སྤྲོད་ནི་དང་འདོད་ཡོད་མི་ཡིག་ཚང་ཚུ་གིས་སྤྱི་ཟླ་11པའི་སྤྱི་ཚེས་2དང་10ལུ་གཞིས་ཁོངས་བདམས་ཐོན་དོན་ལུ་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་ཨེཤ་བྷ་དུར་བསུ་བ་དང་གཅིག་ཁར་17661327དང་ཡང་པདྨ་ལྷམོ་དང་གཅིག་ཁར་17453686གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་ཀྱིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པ་རའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་དུད་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་དུད་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་དུད་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་inquiry@drukair.com.bt དང་སྤྱོད་འཕྲུལ་དགོངས་ཡངས་ཨང་130000གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲལ་ཁམས་ཅིག་ཁར་ཁྲིམས་ཀྱི་སྟེགས་སུ་ལྟེ་བ་ཟེར་མངོན་མཐོ་ཁྲིམས་འདུན་གྱི་ས་གོ་ནང་སྦེ་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་སའི་གི་ཏེ་ཡིག་ཚང་ཅིག་སྒོ་འབྱེད་འབད་དེ་གི་སྦེ་འདུག་ཟེར་ཞུ་ནི། ད་ཡིག་ཚང་འདི་འཛིན་སྐྱོང་ག་གིས་འཐབ་ནི་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་སྦེ་འཛིན་སྐྱོང་འཐབ་ནི་ཨིན་པས་ཟེར་ཞུ་ནི། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་སྦེ་འཛིན་སྐྱོང་འཐབ་སྟེ་གི་སྦེ་ལྟེ་བ་འདི་ནང་ལས་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་ག་ཅི་ར་ཐོབ་ཚུགས་ག། ཏེ་ཞབས་ཏོག་འདི་སྤྱོད་དགོཔ་འདྲཝ་ཅིག་འབད་བ་ཅིན་བྱ་སྒོའི་ལམ་ལུགས་འདི་ཚུ་ག་དེ་སྦེ་ར་ཡོད་ག། ཏེ་གོ་བརྡ་གི་ལས་རིམ་ཅིག་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་འདི་གི་དོན་ལུ་ད་རིས་ང་རའི་སྐུ་མགྲོན་འདི་ཨིན་པ་ཅིན་དང་པ་ར་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཡོངས་ཁྱབ་མདོ་ཆེན་པདྨ་དངོས་གྲུབ་དང་དེ་བཟུམ་སྦེ་ཁྲིམས་དོན་འགོ་དཔོན་གོངམ་ཚེ་རིང་དཔལམོ་གཉིས་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ད་དང་པ་ར་ང་ནཱ་ཡོངས་ཁྱབ་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་ཟེར་ད་ད་རེས་ཡིག་ཚང་གི་མིང་ཡང་གསརཔ་ཅིག་འབདཝ་ད་དང་པ་ར་ནི་ཁྲིམས་ཀྱི་སྟེགས་སུ་ལྟེ་བ་ཟེར་མི་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། ད་འདི་གཞི་བཙུགས་འབད་དགོ་པའི་གི་རྒྱབ་ཁུངས་མདོར་བསྡུས་ཅིག་འདི་དང་དམིགས་གཏད་ཅིག་བཅུད་བསྡུ་སུ་ཅིག་སྦེ་གསུང་ཚུགས་པ་ཅིན་ལགས། མ་པ་གཙོ་བོ་ར་ཁྲིམས་ཀྱི་སྟེགས་སུ་ཟེར་ཏེ་སླབ་དགོ་མི་འདི་ཏེ་ང་བཅས་ཀྱི་ཐོན་ཁུངས་མེད་མི་གི་མི་ལྕོགས་གྲུབ་མེད་མི་གི་མི་འདི་ཚུ་ཏེ་ཉམ་ཆུང་འདི་ཚུ་ཏེ་མེད་མི་ནང་ལས་མེད་མི་ཏེ་ཉམ་ཆུང་ནང་ལས་ཉམ་ཆུང་འདི་ཚུ་ཏེ་ཁྲིམས་ཀྱི་འདུན་ས་ནང་ལུ་རྩོད་གཞི་འདི་ཆེ་ནི་གི་དོན་ལུ་ཏེ་བྱ་མི་ཆེ་ནི་གི་ལག་མཐིལ་ཡང་སྤྲོད་ནི་གི་ལྕོགས་གྲུབ་མེད། ཏེ་ད་ཕར་ཞུ་གེ་ཟེར་ཞུ་མ་ཚུགས། ཏེ་ད་ཕར་ཞུ་རྩིས་ཅིག་བཞེངས་གེ་ཟེར་རུང་བརྒལ་ལན་ཅིག་འབད་གེ་ཟེར་རུང་ཏེ་འགྲིག་ནི་གི་ཏེ་ལྕོགས་གྲུབ་ཡང་མེད། ཐོན་ཁུངས་ཡང་མེད། འབདཝ་ད་ལུ་ཏེ་ཁྲེ་ཁྲེ་ཏེ་ཁོང་ཨ་ནི་ཉམ་ཆུང་འདི་ཚུ་རྒྱབ་ཁར་ལུས་ནི་གི་ཉེན་ཁ་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ཡང་ཏེ་རྒྱབ་ཁར་མ་ལུས་པར་འབད་ཞིནམ་ད་ཁྲིམས་ཀྱི་ཁ་ཐུག་ལས་སྟེགས་སུ་ཟེར་ཏེ་གི་སྦེ་མར་ལས་འཐུ་སྟེ་ཡར་བཏེགས་ཏེ་གི་སྦེ་ཏེ་ག་ར་འདྲན་འདྲ་སྦེ་ཏེ་དྲང་ཁྲིམས་ཐོབ་ནི་གི་འབྲེལ་གཏོགས་འདྲ་མཉམ་སྦེ་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་ཨིན་ཟེར་ཞུ་ནི་ལགས། གཅིག་འདི། ཏེ་གཉིས་པ་འདི་ང་བཅས་འདི་གཞི་བཙུགས་འབད་དགོ་མི་འདི་ཡང་ཏེ་ད་ང་བཅས་ཁྲིམས་ཀྱི་འདུན་ས་ནང་ལུ་ཏེ་རྩོད་གཞི་ཆེ་ནི་འབད་རུང་ཡང་འདྲ་ཕྱི་འཁྲུག་འབད་རུང་ཡང་འདྲ་ཏེ་འདི་ནང་ལུ་ཏེ་ལ་ལུ་བྱ་མི་བཙུགས་ནི་གི་ཏེ་ཐོན་ཁུངས་ཡང་མེདཔ་སྦེ་ཏེ་ལ་ལུ་ རྒྱུ་གིས་འབད་རུང་ཡང་འདྲ་དངུལ་གྱིས་འབད་རུང་ཡང་འདྲ་ཐོན་ཁུངས་འདི་ཡང་མེད། འབདཝ་ད་ལུ་ཏེ་ཨ་ནི་འདི་ཚུ་ཏེ་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འབད་དེ་གིས་སྦེ་ཏེ་ཁོང་ཏེ་ཡར་ཁོང་རའི་གི་རྩོད་གཞི་ཕྱེ་ནི་གི་ནང་ལུ་ཏེ་ཆ་རོགས་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ཁྲིམས་ཀྱི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གི་ཁ་ཐུག་ལས་ལྟེ་བ་གི་ཁ་ཐུག་ལས་སྟེགས་སུ་འབད་དེ་གིས་སྦེ་ཏེ་ཁོང་ཆ་ཁྱབ་རྩོད་གཞི་གཅིག་རྒྱལཝ་སྦེ་བཟོ་ནི་དང་གཅིག་ཕམ་སྦེ་བཟོ་ནི་གི་འདི་ང་བཅས་ཀྱི་འགན་ཁུར་མེན་ཟེར་ཞུ་ནི་ལགས། ད་རྩོད་གཞི་ཕམ་ནི་དང་རྒྱལ་ནི་གི་ཐད་ཁར་འདི་ཏེ་ཁོང་ར་རྩ་བོ་ཁོང་ར་ལུ་རག་ལས་ཟེར་ཞུ་ནི་ལགས། ཏེ་ལ་ལུ་གིས་ད་མནོ་བསམ་བཏང་དོ་འོང་ལགས། ད་ཁྲིམས་ཀྱི་འདུན་ས་ནང་ལུ་རྩོད་གཞི་རྩ་བོ་གཉིས་ཏེ་འོང་ལགས། གཅིག་རྩོད་རྩ་ཟེར་ཏེ་འོང་། གཅིག་རྩོད་ཟླ་ཟེར་ཏེ་འོང་། ད་ད་ལྟོ་དཔེ་སྦེ་ཏེ་ང་བཅས་ཀྱིས་རྩོད་ཟླ་ཉམ་ཆུང་ཅིག་ལུ་ཏེ་ཁྲིམས་ཀྱི་ཁ་ཐུག་ལས་སྟེགས་སུ་གི་ཞབས་ཏོག་འདི་སྤྲོད་དཔ་བཟུམ་ཅིག་འབད་བ་ཅིན་ད་རྩོད་རྩ་གི་སེམས་ཁ་ལུ་མནོ་སྟེ་འོང་ལགས། པ་ད་རུང་ཁྲིམས་ཀྱི་ཁ་ཐུག་ལས་ཁོ་ལུ་རྒྱབ་མི་གི་རྒྱབ་སྐྱོར་ཨིན་རུང་ཡང་འདྲ། དེ་གཞན་གྱི་རྒྱབ་སྐྱོར་ཨིན་རུང་ཡང་འདྲ་འབད་དེ་གིས་སྦེ་ཨའོ་ད་ང་ཕམ་སྦེ་བཏང་ནི་གི་ལོ་རྒྱུས་མེན་ན་སྨོ་ཟེར་བའི་གི་མནོ་བསམ་བཏང་མི་རེ་འོང་ཟེར་ཞུ་ནི་ལགས། ཏེ་ད་རྩོད་ཟླ་ཞབས་ཏོག་ལེན་མི་རྩོད་ཟླ་ཁོ་ར་འབད་རུང་ད་ངེའི་རྒྱབ་ལས་རོགས་ཁྲིམས་ཀྱི་རྒྱབ་སྐྱོར་འབད་དོ་བ་ཟེར། ཏེ་ང་ལུ་རྒྱབ་མི་གི་གྲོགས་རམ་ཨིན་རུང་ཡང་བྱིན་དེས་ཟེར། བསླབ་བྱ་ཨིན་རུང་ཡང་བྱིན་དེས་ཟེར། ཁྲིམས་དོན་གྱི་གྲོགས་རམ་ཨིན་རུང་ཡང་བྱིན་དེས་ཟེར། ད་ཨ་ནི་འབདཝ་ད་ལུ་ཨའོ་ད་ང་བདེན་པ་མེད་རུང་ང་རྒྱལ་ནི་འདྲས་ཟེར་མི་གི་ཏེ་མནོ་བསམ་འདི་བཏང་ནི་མི་འོང་། ཏེ་ང་བཅས་ཀྱི་ཁྲིམས་ཀྱི་སྟེགས་སུ་འདི་མ་པ་གཙོ་བོ་ར་མི་ཉམ་ཆུང་འདི་ཚུ་མར་ལས་བཏེག་ཞིནམ་ད་ཡར་འཐུ་ཞིནམ་ད་ཏེ་དྲང་ཁྲིམས་ཐོབ་ཅི་འདི་ཏན་ཏན་ཏེ་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་ཨིན། ཏེ་རྩོད་གཞི་ཕམ་ནི་དང་རྒྱལ་ནི་འདི་ཏེ་རྩ་བོ་ཁོ་ར་ལུ་རག་ལས་ཟེར་ཞུ་ནི་ལགས། ཏེ་ང་བཅས་ལོ་རྒྱུས་སྦེ་ཉན་ད་རུང་འདྲ་ཏེ་རང་གི་མཐོང་སྣང་ལུ་འབད་རུང་ཏེ་ཁྲིམས་ལས་བརྟེན་ཏེ་གིས་སྦེ་མི་ཚུ་ལུ་བརྡབ་གསིག་ཅིག་ག་ཅི་བྱུངམ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལས་ཕར་རྩོད་གཞི་འདི་ཚུ་གནམ་མེད་ས་མེད་ཕྱེ་མ་ཚུགས་པའི་གི་དཀའ་ངལ་ཐོན་སྦེ་སྦེ་མི་ལུ་བརྡབ་གསིག་ཅིག་དེ་ལས་བརྟེན་ཏེ་གིས་སྦེ་བྱུང་དོ་ཟེར། ཏེ་ད་རིས་འབདཝ་ད་ལུ་ཁྲིམས་ཀྱི་སྟེགས་སུ་ལྟེ་བ་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་སའི་གི་ཡིག་ཚང་ཨ་ནི་བཟུམ་ཅིག་འགོ་བཙུགས་འབདཝ་ད་དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཕན་ཐོགས་ཅིག་ག་ཅི་ར་འབྱུང་ཚུགས་ག་ཟེར་ལགས། ནཱ་ཁྲིམས་དོན་འགོ་དཔོན་གྱིས། ལྟེ་བ་འདི་གཞི་བཙུགས་འབད་མི་དེ་ལས་བརྟེན་ཏེ་ད་དྲང་ཁྲིམས་ཀྱི་གཞི་རྩ་ལུ་འདི་ཕན་ཐོགས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་མི་ཉམ་ཆུང་ཏེ་འོང་འབབ་མ་པ་ལས་ར་ཐོན་ཁུངས་མ་པ་ལས་ར་མེད་མི་གི་མི་ཅིག་ཏེ་རྩོད་གཞི་ཕྱེ་དགོ་པས་ཁྲིམས་ཀྱི་འདུན་ས་ལུ་རྩོད་གཞི་ཕྱེ་དགོ་པས་ཐོན་སོང་འགྱོ་ཅི་པས། ཏེ་མི་དེ་ལུ་ཡང་ངག་ཐོག་ལུ་གསལ་ཞུ་ནི་གི་ཞུ་མ་ཚུགས་པས། ཏེ་དེ་ལ་གི་ཤེས་ཡོན་ནི་ག་ནི་མེད། ཏེ་དེ་གུ་ཁྲིམས་ཀྱི་སྐོར་ལས་ག་ནི་ཧ་མ་གོ་མི་མི་ཅིག་གིས་ཏེ་ང་བཅས་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་དེ་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་དེ་ཕུལ་མི་གི་ཏེ་རྒྱབ་མི་དེ་ཁྲིམས་ནང་ལུ་མཁས་མཆོག་ཡོད་མི་གི་རྒྱབ་མི་ཅིག་འབདཝ་ལས་བརྟེན་ཏེ་ཏེ་རྩོད་གཞི་ཕྱེཝ་ད་ལུ་ཡང་ཏེ་རྩོད་གཞི་ཕར་ཁྲིམས་ཀྱི་འདུན་ས་གི་བྱ་རིམ་དེ་ཚུ་ཁྲིམས་ཀྱི་བྱ་རིམ་དེ་ཚུ་ཡང་ག་ར་ཏེ་ཧ་གོ་སྦེ་འབད་ནི་འབད་བའི་སྒང་ལས་ཏེ་རྩོད་གཞི་ཕྱེཝ་ད་ལུ་ཡང་ཏེ་ཡོངས་སུ་རྫོགས་སྦེ་ཏེ་བསམ་རྫོགས་ཏོག་ཏོ་སྦེ་འགྱོ་ཚུགས་ཟེར་ཞུ་ནི། དེ་ནང་དེ་ནི་ལས་ཏེ་ཁྲིམས་ཀྱི་དབྱེར་མེད་འདྲ་མཉམ་གྱི་གཞི་རྩ་དེ་ལུ་ཡང་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ད་ཅི་ནཱ་ཡོངས་ཁྱབ་མདོ་ཆེན་གྱི་ངོ་སྤྲོད་ནང་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་འདི་མི་ངོམ་ཡོད་ཚད་ཅིག་ལུ་མི་ཐོབ་པས་སྨོ་ལགས། མི་ངོམ་ག་བཟུམ་ཚུ་ལུ་ཉམས་རྒུདཔ་ག་བཟུམ་ཚུ་ལུ་ཁྲིམས་ཀྱི་སྟེགས་སུ་འདི་ཐོབ་ནི་ཨིན་ན། ནི་དུམ་གྲ་ཅིག་ཁ་གསལ་རྐྱབ་སྟེ་གསུང་ཚུགས་པ་ཅིན། ཁྲིམས་ཀྱི་སྟེགས་སུ་འདི་ཐོན་ཁུངས་ཡོད་མི་མི་འདི་ལུ་འདི་ཡོད་མི་མི་འདི་ལུ་འདི་ཏེ་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། དང་པ་འདི་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། མི་མང་གིས་མཁྱེན་དགོཔ། གཉིས་པ་འདི་མ་པ་ལས་ར་རྩ་བ་ལས་ར་ཐོན་ཁུངས་མེད་མི་གི་མི། ཏེ་གཉིས་པ་འདི་མ་པ་ལས་ར་ལྕོགས་གྲུབ་མེད་མི་གི་མི་འདི་ལུ་ཏེ་ང་བཅས་ཀྱིས་སྤྲོད་དགོཔ་ཨིན་ཟེར་ཞུ་ནི་ལགས། ད་ནི་ལྕོགས་གྲུབ་མེད་མི་གི་མི་གི་ནང་ལས་ཏེ་ག་དང་ག་སྨོ་ཟེར་བ་ཅིན་ཏེ་ལ་ལུ་ཏེ་ཁྲིམས་དང་འབྲེལ་བའི་གི་ཁྲིམས་དང་རྒྱབ་འགལ་སྦེ་བྱུང་བའི་གི་ཨ་ལོ། ཏེ་ལ་ལུ་ཁྲིམས་ཀྱི་གནས་སྟངས་ཀྱི་དཀའ་ངལ་གྱི་གནས་སྟངས་ཀྱི་ཐོག་ལུ་སྡོད་མི་གི་ཨ་ལོ། ཏེ་ནད་ཉེན་ཅན་གྱི་མི་ངོམ་ཟེར་བའི་སྒང་ལས་ཨམ་སྲུ་འབད་རུང་འདྲ་ཨ་ལོ་འབད་རུང་འདྲ་འདི་ནང་ལུ་ཚུད་པས་ཟེར་ཞུ་ནི་ལགས། ཏེ་གསུམ་པ་འདི་དབང་པོ་སྐྱོན་ཅན་གྱི་ཐོ་ཕོག་སྟེ་གིས་སྦེ་ཏེ་དེ་བཟུམ་སྦེ་སེམས་ཁམས་ཀྱི་ཐོ་ཕོག་སྟེ་གིས་སྦེ་ཏེ་སྟབས་མ་བདེཝ་སྡོད་མི་ཆ་ཁྱབ་ལུ་ཏེ་ང་བཅས་ཞབས་ཏོག་དེ་སྦེ་སྤྲོད་དོ་ཟེར་ཞུ་ནི་ལགས། ཏེ་ཨ་ནི་སྟེགས་སུ་གི་ཞབས་ཏོག་འདི་ཡོད་མི་ལུ་འདི་རྩ་དང་པོ་ལས་མེན་ཟེར། ལྕོགས་གྲུབ་ཡོད་མི་ལུ་འདི་རྩ་དང་པོ་ལས་མེན་ཟེར་ཨིན་ལགས། ད་ཉམ་ཆུང་ནང་ལས་ཉམ་ཆུང་མེད་མི་ནང་ལས་མེད་མི་ཏེ་ད་ཁྲིམས་ཀྱི་ཞབས་ཏོག་ལེན་མ་ཚུགས་པར་ཏེ་ཨ་ནི་སྡོད་མི་ཆ་ཁྱབ་ལུ་ཨིན་ཟེར་མི་འདི་མི་སེར་ག་ར་གིས་མི་མང་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། མི་ངོམ་ག་བཟུམ་ལུ་ཐོབ་ནི་ཨིན་ན་ནཱ་ཡོངས་ཁྱབ་མདོ་ཆེན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསལ་གནང་དེས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་སྟེགས་སུ་འདི་བརྒྱུད་དེ་གིས་སྦེ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་བརྒྱུད་དེ་གིས་སྦེ་ཞབས་ཏོག་ག་ཅི་ར་སྤྱོད་དགོ་རུང་ཡང་དེ་ནང་ལུ་ཞབས་ཏོག་གི་ལྷམ་པ་ཅིག་ཞབས་ཏོག་གི་རིམ་པ་ཅིག་ག་ཅི་ར་ཐོབ་ག་ཟེར་ལགས། མི་ག་ར་གིས་ཁྲིམས་ཀྱི་ཞབས་ཏོག་ཟེརཝ་ད་ཡོད་ཚད་ཅིག་ནི་ནང་ཐོབ་འདྲས་ཟེར་ཨ་ནི་བཟུམ་མའི་གི་ཐུགས་བཞེད་གནང་མི་འདུག་པ་ལགས། ཨ་ནི་འབདཝ་ད་ཞབས་ཏོག་གི་རིམ་པ་ཅིག་ག་དེ་སྦེ་ར་ཐོབ་ག་ཟེར། ལྟེ་བ་འདི་ནང་ལས་ད་ཁྲིམས་ཀྱི་ལྟེ་སྲུང་གི་ཞབས་ཏོག་འདི་ཁག་གསུམ་སྦེ་དབྱེ་སྟེ་ཡོད་ཟེར་ཞུ་ནི་ལགས། ཏེ་ད་དང་པ་གི་ཐད་ཁར་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་ཟེར་ཏེ་ད་མི་ཉམ་ཆུང་ཅིག་རུང་ཁོང་ར་གིས་ངག་ཐོག་ལས་ལེགས་ཤོམ་སྦེ་གསལ་ཏེ་ཞུ་ཚུགས་པའི་གི་ཁར་ལུ་ཏེ་ཁྲིམས་ཀྱི་འདུན་ས་ལུ་རྩིས་འཇལ་ཁོང་ར་གིས་ཕྱེ་ཚུགསཔ་སྦེ་ཡོད་དེ་ར་འབད་ཟེར་ཅི་རུང་ཏེ་ཁྲིམས་ཀྱི་གོ་བ་ཅིག་ལེགས་ཤོམ་སྦེ་མ་ཐོབ་ལས་བརྟེན་ཏེ་སྦེ་ཁྲིམས་ཀྱི་སྐོར་ལས་འབད་བཏུབ་མ་བཏུབ་དེ་ཚུ་མ་ཤེས་ནི་མ་ཤེསཔ་གི་གནས་སྟངས་རེ་བྱུང་པ་ཅིན་ཏེ་ང་བཅས་ལྟེ་བ་གི་ཁ་ཐུག་ལས་སྦེ་ཏེ་ཁྲིམས་དང་བསྟུན་པ་ཅིན་ཏེ་ད་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ཨ་ནི་བཟུམ་གྱི་བསླབ་བྱ་ཅིག་ལུ་གོ་ནི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གཉིས་པ་ཐད་ཁར་ལྷོདཔ་ད་ལུ་ཁྲིམས་དོན་གྱི་གྲོགས་རམ་ཟེར་ད་ཁྲིམས་དོན་གྱི་གྲོགས་རམ་ཟེརཝ་ད་ལུ་ད་ང་བཅས་ཁྲིམས་ཀྱི་འདྲི་ཤོག་ཕོརམ་འདི་ཚུ་བཀང་ནི་དང་ཏེ་དེ་ལས་ཁོང་གི་བཤེར་ཡིག་འདི་ཚུ་བྲིས་བྱིན་ནི། ཏེ་དེ་བཟུམ་སྦེ་ར་ངག་བརྗོད་ལེནམ་ད་ལུ་ངག་བརྗོད་འདི་ཚུ་ཡང་བྲིས་བྱིན་སྦེ་ཨ་ནི་གཉིས་པ་འདི་ཨ་ནི་ཨིན་ཟེར་ཞུ་ནི་ལགས། ཁྲིམས་དོན་གྱི་གྲོགས་རམ་འདི། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ཁྲིམས་དོན་ངོ་ཚབ་འདི་ཨིན་ཟེར་ཞུ་ནི་ལགས། ད་ཁྲིམས་དོན་ངོ་ཚབ་འདི་ཏེ་ང་བཅས་རྩིས་ཞིབ་ཕྱེ་ནི་གི་དོན་ལུ་སྦེ་ཏེ་རྒྱབ་མི་གི་གྲོགས་རམ་ཏེ་ང་བཅས་ལྟེ་བ་གི་ཁ་ཐུག་ལས་སྦེ་བྱིན་མི་འདི་ལུ་གོ་ནི་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ཏེ་ཁྲིམས་ཀྱི་ལྟེ་སྲུང་གི་ཞབས་ཏོག་འདི་ཁག་གསུམ་སྦེ་དབྱེ་སྟེ་ཡོད་མི་འདི་གུ་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ད་ང་བཅས་ལྟེ་བ་གི་ཁ་ཐུག་ལས་མི་ཉམ་ཆུང་འདི་ཚུ་ལུ་ཏེ་ང་བཅས་ཁྲིམས་ཀྱི་བརྡ་དོན་འདི་ཚུ་སྤེལ་དགོཔ་ཁག་ཆེ་ལགས། ཏེ་ཨ་ནི་ཅིག་ཏེ་དེ་ལས་ཁྲིམས་ཀྱི་ཤེས་ཡོན་དང་ཁོང་གིས་མ་ཤེས་མི་འདི་ཚུ་རེ་རེ་གཉིས་གཉིས་ཏེ་ང་བཅས་ཀྱིས་ལེགས་ཤོམ་སྦེ་ཤེས་ཡོན་སྤེལ་ནི་གི་ཞབས་ཏོག་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་རེས་ཁྲིམས་ཀྱི་སྟེགས་སུ་ལྟེ་བ་ཨ་ནི་བཟུམ་ཅིག་གཞི་བཙུགས་འབད་སྦེ་ཁྲིམས་ཀྱི་ཞབས་ཏོག་སྤྲོད་དོ་ཟེརཝ་ད་མི་ཚུ་གིས་ལ་ལུ་གིས་ཡོད་རུང་ཡང་མེད་ཚུ་བཏབ་སྨོ་ལགས། ལ་ལུ་གིས་མེད་རུང་ཡང་ཡོད་ཚུ་བཏབ་སྟེ་གིས་སྦེ་ག་བཟུམ་སྦེ་མེད་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་མི་ངོམ་འདི་ཞབས་ཏོག་ཁྲིམས་ཀྱི་སྟེགས་སུ་ཞབས་ཏོག་ངེས་ཏིག་ཐོབ་ནི་ཨིན་པས་ཟེར་མི་ནི་གི་དོན་ལུ་ཁྱད་གསོད་ཅིག་དང་འདི་འོས་འབབ་ཀྱི་བརྟག་ཞིབ་འབད་ནི་གི་ལམ་ལུགས་ཅིག་ག་དེ་སྦེ་ར་ཡོད་ག་ཟེར་ལགས། ཏེ་ག་དེམ་ཅིག་སྦེ་ཏེ་ཨ་ནི་བཟའ་ཚང་ཅིག་གི་འོང་འབབ་འདི་ལོ་གཅིག་གི་ཏེ་ཨ་ནི་ཁོ་གི་དབུལ་ཕོངས་ཀྱི་མཐོ་ཚད་ཉུང་ཤོས་འདི་ཏེ་ 26,000་ལས་མར་ད་སྦེ་ཚུད་སོང་པ་ཅིན་ཏེ་ཨ་ནི་བཟུམ་ཅིག་གི་མི་འདི་ལུ་ཏེ་ང་བཅས་ཀྱིས་ཐོན་ཁུངས་རྩ་བ་ལས་མེད་མི་ལྕོགས་གྲུབ་མེད་མི་གི་གྲངས་སུ་སྦེ་བརྩི་དགོ་ཟེར་ཞུ་ནི་ལགས། ད་ཁྱད་ཚད་གཉིས་པ་འདི་ཏེ་ང་བཅས་ཀྱི་འོས་འབབ་ཀྱི་བརྟག་དཔྱད་ཨིན་ལགས། འོས་འབབ་ཟེརཝ་ད་ལུ་མི་ཐོན་ཁུངས་མེད་མི་གི་མི་འདི་གི་ཏེ་རྩོད་གཞི་གི་འདོན་ཁུངས་ག་དེ་སྦེ་འདུག་ག། དེ་གི་རྒྱབ་ཁུངས་ག་དེ་སྦེ་འདུག་ག། ཏེ་ཁོ་ལུ་ཕར་ཁྲིམས་ཀྱི་འདུན་ས་ནང་ལུ་ཏེ་རྩོད་གཞི་འདི་བཙུགས་ནི་གི་ད་ནི་གི་འབད་ནི་གི་འོས་འབབ་འདི་ཚུ་ཡོད་ག་མེད་ག། ང་བཅས་ཁྲིམས་ཀྱི་སྟེགས་སུ་བྱིན་ནི་གི་འོས་འབབ་ཡོད་ག་མེད་ག་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་དཔེ་སྦེ་ཞུ་བ་ཅིན་ད་ཉོ་རྫས་ཀྱི་རྩོད་རྙོག་བཟུམ་ཅིག་སྦེ་ཆ་བཞག་གེ་ལགས། ད་མི་གཅིག་གིས་མར་རྒྱལ་ཁང་འགྱོ་སྟེ་ཉོ་རྫས་ཅིག་ནང་འདྲེན་འབད་ནི་མས་ལགས། ད་ནང་འདྲེན་འབདཝ་ད་ལུ་མར་རྒྱལ་ཁང་ལས་ཕུན་ཚོགས་གླིང་ནང་ན་འབག་འོང་ནི་གི་དོན་ལས་ཏེ་ནང་འདྲེན་འབདཝ་ད་ལུ་ཏེ་ཁྲིམས་འགལ་ཨིན་ཟེར་མི་འདི་ཁོ་གིས་ཤེས་པས་ལགས། དེ་ལས་ཕུན་ཚོགས་གླིང་ལས་ནཱ་ཐིམ་ཕུག་ཁ་ཐུག་འབག་འོངམ་ད་ལུ་ཏེ་ལམ་བདའ་སྟེ་གིས་སྦེ་ཁྲིམས་སྲུང་འགག་པ་འདི་ཚུ་གིས་ང་བཅས་ཞིབ་དཔྱད་འབད་འོང་འཛིན་བཟུང་འབད་འོང་ཟེར་མི་ཁོ་གིས་ཤེས་པས་ལགས། དེ་ལས་འཛིན་བཟུང་འབད་དེ་གིས་སྦེ་ཏེ་ཁྲིམས་ཀྱི་འདུན་ས་ནང་ལུ་བཀལ་བ་ཅིན་ཏེ་ཁྲིམས་འདི་སྦོམ་སྦེ་ར་ཡོད་ཟེར་ཉེས་ཁྲིམས་ཉེས་བྱ་ཉེས་ཁྲིམས་སྦོམ་སྦེ་ར་ཡོད་ཟེར་མི་འདི་ཁོ་གིས་ཤེས་པས་ལགས། ད་ཨ་ནི་བཟུམ་སྦེ་ཤེས་བཞིན་དུ་ཏེ་ཁོ་གིས་འབད་སྦེ་ཏེ་ང་བཅས་ཀྱི་ནང་ལུ་ཏེ་ཞབས་ཏོག་འདི་ལེན་པར་འོང་པ་ཅིན་ཏེ་ཨ་ནི་འདི་ཚུ་འོས་འབབ་ཡོད་ག་མེད་ག་བལྟ་འོང་ལགས། ཏེ་ང་བཅས་ཀྱིས་རྒྱབ་མི་གི་འཐུས་སྤྲོད་དེ་གིས་སྦེ་ཁོ་རྒྱབ་ལས་རྒྱབ་མི་གིས་བཙུགས་ཏེ་གིས་འབད་རུང་ཡང་ཏེ་ཉོ་འཛིན་ཁོ་གི་ལགཔ་ལས་ཐོན། དེ་ལས་གཉིས་པ་ཟེརཝ་ད་ལུ་འབག་འོང་མི་ཡང་ཁོ་ར་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་རྒྱབ་མི་བཙུགས་ཏེ་གིས་སྦེ་ཕར་འབད་དེ་ར་འབད་རུང་དེ་གིས་ཁྱད་པར་སྦོམ་ཅིག་ག་ནི་མི་བཟོ་ཟེར་ཞུ་ནི། ཏེ་ཨིན་རུང་ཡང་འདི་ནང་ལུ་ཏེ་ང་བཅས་ཀྱི་སྟེགས་སུ་གི་ཁ་ཐུག་ལས་ལྟེ་བ་གི་ཁ་ཐུག་ལས་ཏེ་ཆ་རོགས་འབད་དགོཔ་ཟེར་རུང་ཡང་ཏེ་ཁྲིམས་ཀྱི་བསླབ་བྱ་འདྲཝ་རྩོད་གཞི་དང་འབྲེལ་བའི་གི་བསླབ་བྱ། ཏེ་གཉིས་པ་ལུ་ཁོ་ལུ་དགོཔ་རེ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཕར་བརྒལ་ལན་རེ་བྲིས། ཏེ་ཁྲིམས་ཀྱི་གྲོགས་རམ་ཟེར་སླབ་མས་ལགས། ཨ་ནི་ཕར་འདྲི་ཤོག་རེ་བཀང་ནི་གི་ཆ་རོགས་འདི་ཚུ་ཏེ་ཨ་ནི་འདི་ཚུ་གི་འབད་ནི་གི་འོས་འབབ་འདི་ཚུ་ཡང་ང་བཅས་ཀྱིས་བལྟ་འོང་ཟེར་ཞུ་ནི་ལགས། ད་ནི་འབྲུག་གི་ཞི་རྩོད་དང་ཉེས་རྩོད་རྒྱལ་བའི་སྣོད་བཅུད་ཀྱི་ཁྲིམས་དེབ་ཀྱི་དོན་ཚན་34པའི་ནང་ལུ་ཨ་ནི་ཉེས་འཛུགས་ཅན་གཅིག་གི་དོན་ལུ་ཁྲིམས་ཀྱི་མཐའ་དོན་ལུ་ཏེ་ཁྲིམས་ཀྱི་སྟེགས་སུ་གནང་དགོ་ཟེརཝ་ད་ཨ་ནི་ལུ་ཉེས་འཛུགས་ཅན་ཟེརཝ་ད་ལུ་ཕར་ཉེས་རྩོད་ནང་ཐོབ་ནི་བཟུམ་སྦེ་ཨིན་པས་ལགས། ཞི་རྩོད་དང་ཉེས་རྩོད་ཀྱི་ཁྱད་པར་ཅིག་ཕྱེ་སྟེ་གིས་སྦེ་ཁྲིམས་ཀྱི་སྟེགས་སུ་ཐོབ་དང་མ་ཐོབ་པའི་གི་རིམ་པ་ཅིག་ཡོད་ག་ཟེར། ད་ཨ་ནི་ཞི་རྩོད་དང་ཉེས་རྩོད་ཀྱི་དབྱེ་བ་ཕྱེ་སྟེ་ཞུ་འདྲཝ་ཅིག་འབད་བ་ཅིན་ལགས། ད་ཞི་རྩོད་ཀྱི་ཐད་ཁར་ལྷོདཔ་ད་འདི་ད་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འདི་རྐྱངམ་ཅིག་མ་གཏོགས་ཏེ་ཁྲིམས་ཀྱི་ངོ་ཚབ་ཁྲིམས་དོན་ངོ་ཚབ་ཀྱི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ཀྱི་དྲང་ཁྲིམས་ཀྱི་མཐའ་དོན་ལུ་དམིགས་ཏེ་སྦེ་ཏེ་གལ་སྲིད་ག་དེམ་ཅིག་སྦེ་ ཏེ་ཁྲིམས་དོན་གྱི་ངོ་ཚབ་འདི་དགོཔ་སྦེ་ར་ཐོན་སོངམ་འདྲཝ་ཅིག་འབད་བ་ཅིན་གནས་སྟངས་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ཏེ་ད་ཉེས་ཚུལ་གྱི་ཐད་ཁར་ལྷོདཔ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་ནི་འདི་ཏེ་བྱ་བའི་གནོད་བྱེད་དང་འཁྲིལ་བ་ཅིན་འདི་ཏེ་ག་ར་ལུ་ཐོབ་པས། ཉེས་འཛུགས་ཅན་ག་ར་ལུ་ཐོབ་པས་ཨིན་ཟེར་ཞུ་ནི། ཨིན་རུང་ར་ད་ལྟོ་ང་བཅས་ལྟེ་བ་འདི་གཞི་བཙུགས་འབད་ཚརཝ་ཅིག་འབད་ནི་འདི་གིས་ཏེ་ག་ར་ལུ་ཞབས་ཏོག་ཏེ་ད་མ་ཕུལ་ག་ར་ལུ་ཞབས་ཏོག་སྤྲོད་མི་ཚུགས་ནི་མས་ཟེར་མནོ་སྟེ་ད་ལྟོ་གནས་སྐབས་ཅིག་ལྟེ་བ་འདི་གཞི་བཙུགས་འབད་ཚརཝ་ཅིག་འབད་ནི་འདི་གིས་ཏེ་ད་ཉེས་ཅན་གྱི་དབྱེ་རིམ་དང་པ་གཉིས་པ་གསུམ་པ་བཞི་པ་ནང་གི་ཉེས་འཛུགས་ཅན་འདི་ཚུ་ལུ་རྐྱངམ་ཅིག་ཏེ་ཁྲིམས་དོན་གྱི་ངོ་ཚབ་འདི་རྐྱངམ་ཅིག་ཁྲིམས་དོན་གྱི་ངོ་ཚབ་ཟེརཝ་ད་ད་ཡ་གི་བསླབ་བྱ་དང་ཏེ་ཁྲིམས་དོན་གྱི་གྲོགས་རམ་འདི་ཚུ་ག་ར་འདི་ནང་ལུ་ཚུད་ནི་མས་པ་ལགས། ཏེ་ཨ་ནི་གསུམ་ཆ་ར་ལུ་ཏེ་ཐོབ་ཟེར་ཞུ་ནི་ལགས། ད་ནཱ་ཁྲིམས་དོན་འགོ་དཔོན་གྱིས་གསུང་མི་དང་འཕྲོ་ནེམ་འདི་གིས་འབད་ནཱ་ཡོངས་ཁྱབ་མདོ་ཆེན་གྱི་ཁ་ཐུག་ལས་ཨ་ནི་ཅིག་གསལ་གནང་པ་ཅིན་ལགས། རྩོད་གཞི་གི་གནད་དོན་ཆེ་ཆུང་ལུ་གཞི་བཞག་སྟེ་གིས་སྦེ་ཞབས་ཏོག་འདི་ཆ་མེད་འགྱོ་འོང་ག་ཟེར། ལ་ལུ་ཅིག་ཆ་མེད་འགྱོ། ལ་ལུ་ཅིག་འོས་འབབ་ཡོདཔ་སྦེ་ཐོན་འོང་ག་ཟེར་ལགས། ད་ཉེས་རྩོད་འབད་རུང་རྩོད་གཞི་གི་གནད་དོན་ཆེ་ཆུང་ཅིག་ཐོན་འོང་སྨོ་ལགས། ལ་ལུ་ཅིག་གིས་གནོད་འགེལ་སྦོམ་སྦེ་འཐབ་འོང་། ལ་ལུ་ཅིག་གིས་གནོད་འགེལ་ཆུང་ཀུ་སྦེ་འཐབ་ནི་ཨིན་པས། དེ་བཟུམ་སྦེ་ཞི་རྩོད་ནང་འབད་རུང་ལ་ལུ་ཅིག་ཡིག་ཆ་དང་འབྲེལ་བའི་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་གིས་སྦེ་རྩོད་གཞི་གི་གནད་དོན་འདི་སྦོམ་སྦེ་ཐོན་མི་ཅིག་དང་ལ་ལུ་ཅིག་ཆམ་ཆིམ་རེ་ཐོན་འབདཝ་ད་ཨ་ནི་གཉིས་ལུ་ཁྱད་པར་བཞག་སྟེ་གིས་སྦེ་ཏེ་ཞབས་ཏོག་འདི་ཐོབ་དང་མ་ཐོབ་པའི་འོས་འབབ་ཅིག་ག་དེ་སྦེ་ཡོད་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་རྩོད་གཞིའི་གནད་དོན་ཆེ་ཆུང་ལུ་རག་ལས་འོང་ཟེར་ཞུ་ནི་ལགས། ཏེ་ད་ལྟོ་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཉེས་རྩོད་ནང་ལུ་ཨིན་པ་ཅིན་མ་པ་འདི་ཉེས་རྩོད་ནང་ལུ་འདི་ཐོབ་དང་མ་ཐོབ་ཀྱི་ལོ་རྒྱུས་གནམ་མེད་ས་མེད་ར་མེད་ལགས། མ་པ་སྤྱིར་བཏང་མ་པ་ང་བཅས་ཀྱི་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་བྱ་བའི་གནོད་བྱེད་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་འབད་རུང་ཏེ་རོགས་ལུ་སྤྲོད་དགོ་པའི་གི་ཐོབ་དབང་བཟུམ་སྦེ་ར་ཏེ་དེ་སྦེ་ར་བྱཝ་མས་ཟེར་ཞུ་ནི། ཨིན་རུང་ཡང་ཞི་རྩོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཞི་རྩོད་ཀྱི་ག་ར་གི་ནང་ལུ་ཏེ་ཁྲིམས་ཀྱི་སྟེགས་སུ་འདི་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ད་ཞི་རྩོད་ཀྱི་གྲས་ལས་དཔེ་འབད་བ་ཅིན་བཙག་འཐུ་དང་འབྲེལ་བའི་གི་རྩོད་རྙོག་ལགས། ཏེ་ཨ་ནི་མི་ཐོབ་པས་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་མི་དཀར་ལ་རྒྱ་ནང་འབད་བའི་གི་ཟེར་ཁ་ངན་ཚིག་ངན་སྐུར་འདེབས་ཟེར་སླབ་མས་ལགས། ད་ཨ་ནི་འདི་ཚུ་ཡང་མི་ཐོབ་པས་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་བུ་ལོན་ཕར་སྐྱིན་ཚབ་སྤྲོད་ནི་གི་དུས་ཚོད་འགྱངས་དགོ་མི་མས་ལགས། ཕར་དུས་ཚོད་ཕར་འགྱངས་འབད་ནི་ལོ་ཚུར་བཀུག་སྟེ་གིས་སྦེ་ཏེ་སྤྲོད་ནི་གི་ཐད་ཁར་ཨིན་མས། འདི་ཚུ་ཡང་མི་ཐོབ་པས་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་རྒྱུ་དངོས་མིང་ཐོ་སྤོ་སོར་འབད་ནི་གི་འདི་ཚུ་ཡང་མི་ཐོབ་པས་ལགས། སྤྱིར་བཏང་གི་ཞབས་ཏོག་གི་གྲངས་སུ་ཚུདཔ་མས་ལགས། དེ་ལས་མ་རྩ་རྩ་སྟོང་གི་རྩོད་གཞི་འདྲཝ། དེ་ལས་ང་བཅས་ཀྱི་གཏམ་གཞུང་བཞེས་འབད་ནི་གི་རྩོད་གཞི་འདྲཝ་འདི་ཚུ་ག་ར་གནད་དོན་ཆམ་ཆིམ་འདི་ཚུ་ཨིན་མས་ཞུ་ནི་ལགས། ཏེ་ཨ་ནི་འདི་ཚུ་ལུ་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་འདི་མི་ཐོབ་ཟེར། ཏེ་གཞན་རྣམས་ཀྱི་རིགས་འདི་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཐོབ་ཟེར་ཞུ་ནི་ལགས། ཞབས་ཏོག་འདི་ག་གིས་སྦེ་སྤྲོད་ནི་ཨིན་ན་ཟེར་ལགས། ད་ཞབས་ཏོག་འདི་ག་གིས་སྤྲོད་ནི་སྨོ་ཟེར་བ་ཅིན་ཏེ་ང་བཅས་རབ་བྱུང་པ་ཅིན་ཏེ་ང་བཅས་ནཱ་ཁྲིམས་དོན་འགོ་དཔོན་འདི་ཚུ་ཡོད་པ་ཅིན་ཏེ་ང་བཅས་ནཱ་ལས་སྤྲོད་ད་རུང་ཏེ་མ་བཏུབ་མེད་ལགས། ཨིན་རུང་ཡང་ང་བཅས་ལྟེ་བ་ནང་ལུ་ད་ལྟོ་ཁྲིམས་དོན་འགོ་དཔོན་འདི་ཚུ་ལངམ་སྦེ་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱ་མི་ཚོགས་སྡེ་དང་གཅིག་ཁར་ལུ་ཁ་སླབ་སྟེ་གིས་སྦེ་ཏེ་ད་རུང་ཁྲིམས་ཀྱི་བསླབ་བྱ་དང་ཏེ་ཁྲིམས་ཀྱི་གྲོགས་རམ་འདི་ཨིན་པ་ཅིན་ཏེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་སློབ་ཕྲུག་འདི་ཚུ་གིས་སྤྲོད་འོང་ཟེར་ཞུ་ནི་ལགས། གཅིག། ཏེ་གཉིས་པ་འདི་ཏེ་ང་བཅས་རྫོང་ཁག་ག་ཏེ་ར་འབད་དེ་ར་འབད་རུང་ཏེ་ཧེ་མ་རྒྱ་མི་ཟེར་སླབ་ཨིན་མས། ཏེ་ད་རེས་ནངས་པ་འབད་བ་ཅིན་ཁྲིམས་དོན་ཞབས་ཏོག་བཙུགས་ཏེ་གིས་སྦེ་ཁྲིམས་དྲུང་ཟེར། ཏེ་ཨ་ནི་ཆ་ཁྱབ་ཀྱིས་ཡང་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་དོན་གྲོགས་རམ་གྱི་ཞབས་ཏོག་འདི་ཁོང་གིས་སྦེ་སྤྲོད་འོང་ཟེར་ཞུ་ནི་ལགས། ད་གཉིས་པ་ང་བཅས་ཁྲིམས་དོན་ངོ་ཚབ་ཀྱི་ཞབས་ཏོག་གི་ཐད་ཁར་ལྷོད་པ་ཅིན་ཏེ་རྒྱ་མི་ཚོགས་སྡེ་དང་གཅིག་ཁར་ལུ་ཏེ་ཐོ་བཀོད་འབད་དེ་ཡོད་མི་སྒེར་གྱི་རྒྱ་མི་ཚུ་གིས་རྐྱངམ་ཅིག་ཏེ་ཞབས་ཏོག་འདི་དེ་སྦེ་སྤྲོད་ནི་ཨིན་ཟེར་ཞུ་ནི། ཁྲིམས་དང་འབྲེལ་བའི་གི་ཞབས་ཏོག་གཅིག་འདི་ཁྲིམས་དོན་གྱི་བསླབ་བྱ་ཨིན་པས། གཅིག་འདི་ཁྲིམས་དོན་གྱི་ཞབས་ཏོག་ཨིན་པས། གཅིག་འདི་ངོ་ཚབ་ཀྱི་ཞབས་ཏོག་འབདཝ་ད་ངོ་ཚབ་འདི་རྒྱ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་པའི་གི་རྒྱ་མི་ཅིག་གིས་སྦེ་སྤྲོད་ནི་ཨིན་ཟེར་དེ་སྦེ་གསུངས་དེས་ལགས། ཨ་ནི་འབདཝ་ད་ད་རེས་ཐོ་ཅིག་བལྟ་བ་ཅིན་རྒྱ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་པའི་གི་རྒྱ་མི་ཁྲིམས་ཀྱི་ངོ་ཚབ་སྦེ་འབད་ཆོག་མི་འདི་119་དེ་ཅིག་ར་ཨིན་པས་པ་ལགས། ད་འདི་ཚུ་ག་ར་རོགས་སྒེར་གྱི་ཚོང་རྐྱབ་མི་ཅིག་བཟུམ་སྦེ་ང་བཅས་ཀྱིས་ཨ་ནི་སྦེ་མཐོངམ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ཁོང་གི་ཁ་ཐུག་ལས་ནི་ནཱ་ཞབས་ཏོག་སྤྲོད་ནི་ནང་ལུ་དང་འདོད་བསྐྱེད་དེ་གིས་སྦེ་བཅའ་མར་ཅིག་མ་ཐོབ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་སྤྲོད་མ་ཚུགས་པའི་གི་གནས་སྟངས་རེ་མི་ཤར་ག་ཟེར། ད་ལྟོ་ཁྲལ་ར་འདི་ཏེ་ང་བཅས་ཚ་གྱང་ཨ་ནི་སྦེ་ར་ཡོད་ལགས། ད་ང་བཅས་ལྟེ་བ་གི་ཚ་གྱང་འདི་ཡང་འདི་ར་ཨིན་ལགས། ཏེ་ནཱ་གིས་ཞུ་དོ་བཟུམ་སྦེ་ར་ཨིན། མ་པ་ང་བཅས་འབྲུག་རྒྱལ་ཁབ་ནང་ལུ་ ཏེ་ང་བཅས་ཁྲིམས་དོན་འགོ་དཔོན་གྱི་གྱངས་ཁ་འདི་བལྟ་བ་ཅིན་ཧ་ལམ་200ལྷགཔ་ཅིག་ར་ཡོད་ལགས། དེ་འབདཝ་ད་ད་ལྟོ་119དེ་ཅིག་འདི་ཐོ་བཀོད་འབད་དེ་ཡོད་པའི་གི་སྒེར་གྱི་རྒྱབ་མི་ཨིན་དགོ་རུང་འདྲ་གཞུང་གི་རྒྱབ་མི་གཞུང་གི་ནང་ལཱ་འབད་མི་ཁྲིམས་དོན་འགོ་དཔོན་ཨིན་རུང་འདྲ་དེམ་ཅིག་འདུག་ཞུ་ནི་ལགས། ཏེ་ཨ་ནི་ཚུ་ག་ར་སྡོད་ས་ནཱ་ཨིན་མས་ལགས་ཐིམ་ཕུག་ལུ་ལགས། ཏེ་ང་བཅས་ཀྱིས་ཞིབ་འཚོལ་ཅིག་བལྟ་སྟེ་གིས་འབདཝ་ད་ལུ་རྫོང་ཁག་བདུན་དེ་ཅིག་ལས་བརྒལ་ཏེ་མིན་འདུག་ལགས། ཕར་ང་བཅས་ཀྱི་སྒེར་གྱི་རྒྱབ་མི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་མང་ཤོས་ཅིག་ནཱ་འབདཝ་ད་ལུ་ཏེ་ཨ་ནི་ཏེ་ཞབས་ཏོག་འདི་ཕར་དཔེ་འབད་བ་ཅིན་བཀྲ་ཤིས་གཡང་རྩེ་བཟུམ་ཅིག་ལས་དགོ་པས་ཟེར་འབདཝ་ད་ལུ་ཏེ་ཕར་རྒྱབ་མི་འདི་མེད་པ་ཅིན་ཏེ་ཨ་ནི་ཏེ་དུམ་གྲ་ཅིག་ད་ལྟོ་ནཱ་ལས་ཕར་མི་རྐང་བཙུགས་ཏེ་གིས་སྦེ་ཕར་བཏང་ནི་འདི་དམ་ཅིག་གཞུང་གི་བང་མཛོད་ནང་ལུ་ཡང་ཏེ་ཡོད་ག་མེད་ག་ཏེ་བལྟ་དགོ་པས་ལགས། གཉིས་པ་ཅིག་ལུ་ཏེ་ནཱ་ཁོང་ལུ་འཐུས་སྤྲོད་དེ་གིས་སྦེ་ད་མི་འདི་གིས་ནཱ་ལས་ཕར་རོགས་ལཱ་གི་རླུང་སྤུབས་ཏེ་གིས་སྦེ་ཕར་བཀྲ་ཤིས་གཡང་རྩེ་ལུ་འགྱོ་བཏུབ་ག་མི་བཏུབ་ག་ཏེ་ང་བཅས་ཀྱིས་བལྟ་དགོ་པས་ཞུ་ནི་ལགས། ད་ལྟོ་ཨ་ནི་གདོང་ལེན་སྦོམ་ཤོས་ཅིག་ཏེ་ད་ལྟོ་ང་བཅས་རྒྱབ་མི་མེདཔ་འདི་མེན་ལགས། ང་བཅས་ནཱ་ལུ་རྒྱབ་མི་འདི་གྱངས་ཁ་འདི་ལེ་ཤ་ཅིག་ར་འདུག། དེ་འབདཝ་ད་ལུ་ཨ་ནི་ཞབས་ཏོག་ནཱ་གིས་ཞུ་དོ་བཟུམ་སྦེ་ཏེ་ཞབས་ཏོག་སྤྲོད་མི་ཏེ་ད་ནཱ་ལས་མི་ཐོན་འོང་ག་མི་ཐོན་ག་དམ་ཅིག་ཁོང་གིས་ང་བཅས་ཀྱིས་སྤྲོད་གེ་ཟེར་མི་འདི་ཏེ་ཨ་ནི་སྤྲོད་པ་ཅིན་ཏེ་ཕར་འགྱོཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་འབྱུང་ག་ཟེར་ང་བཅས་ཚ་གྱང་སྦོམ་སྦེ་ར་ཡོད། ཏེ་ཨ་ནི་འདི་ཚུ་ཡང་ད་ལྟོ་རྒྱབ་མི་ཚོགས་སྡེ་དང་གཅིག་ཁར་ལུ་ཏེ་ཁ་ཙ་ཁ་ཉིནམ་ཅིག་ང་བཅས་མཉམ་འབྲེལ་གྱི་ཞལ་འཛོམས་ཅིག་ཡང་ཚོགས་ཏེ་གིས་སྦེ་འདི་ཚུ་མ་པ་ང་བཅས་ཧ་ལམ་ཅིག་སེལ་ཚུགས་ཅི་ཟེར་ཞུ་ནི་ལགས། ལགས་ལགས། ད་རྩིས་ཞིབ་རྩ་ཕན་ག་ར་འབད་རུང་ད་རེས་ཁྲིམས་ཀྱི་སྟེགས་སུ་ལྟེ་བ་བརྒྱུད་དེ་གིས་སྦེ་ཞབས་ཏོག་ལེན་མི་ལེ་ཤ་ཐོན་འབད་བ་ཅིན་འདི་ནང་ལུ་མ་དངུལ་དང་འབྲེལ་བའི་གི་སྟབས་མ་བདེཝ་ཅིག་ཐོན་ནི་བཟུམ་སྦེ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ད་རེས་རྒྱལ་ཁམས་ལས་ལེན་ཏེ་གིས་སྦེ་ཁོང་ངོ་ཚབ་འབད་མི་ཁྲིམས་དོན་གྱི་བསླབ་བྱ་རྐྱབ་མི་དེ་ལས་ལམ་སྟོན་འབད་མི་ཚུ་ལུ་འཐུས་སྤྲོད་དགོ་པས་སྨོ་ལགས། ག་དེམ་ཅིག་སྦེ་ཕར་རྒྱལ་ཁམས་ལས་གནང་མི་གཞུང་ལས་གནང་མི་གི་ཏེ་མ་དངུལ་འདི་གིས་འགབ་མ་ཚུགསཔ་འདྲཝ་ཅིག་འབད་བ་ཅིན་གཞུང་མིན་ལས་ཚོགས་འདྲཝ་ཡང་ཅིན་གཙུག་སྡེ་གཞན་མི་ཚུ་ལས་ཏི་རུ་དེ་དུས་འབད་དེ་གིས་སྦེ་བཏང་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ར་ཡོད་ག་ཟེར་ལགས། མ་པ་ད་ལྟོ་ང་བཅས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལཝ་ད་འདི་ཏེ་སྟེགས་སུ་གི་མ་དངུལ་འདི་ཨིན་ཅི་མིན་ཅི་ར་ཏེ་ད་རྒྱལ་ཁམས་ཀྱི་ཁ་ཐུག་ལས་ཏེ་རྒྱལ་ཁམས་ཟེར་བ་ལས་གཞུང་གི་ཨིན་མས་ལགས། ཏེ་གཞུང་གིས་ར་ང་བཅས་ལུ་ཏེ་རྒྱབ་སྐྱོར་འབད་དགོཔ་སྦེ་ར་ཨིན་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་གཞུང་གིས་གནང་མི་འདི་གིས་ཡང་ཏེ་ལང་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ཕྱི་ཁ་ལས་པྲོ་གརམ་ལེན་ནི་དང་འདི་ཚུ་ཡང་མནོ་བསམ་ཡང་མ་བཏང་། ཏེ་ད་ལྟོ་འདི་ད་གཞུང་གིས་གནང་མི་འདི་གིས་ར་ཏེ་ང་བཅས་ཀྱི་ཟད་འགྲོ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་མེན་པར་འབད་ཞིནམ་ད་ཏེ་ད་ང་བཅས་ཀྱི་ཞབས་ཏོག་སྤྲོད་མི་ག་འབད་རུང་ཡང་ཁོང་དང་གཅིག་ཁར་ལུ་ཏེ་ད་ང་བཅས་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གོང་ཚད་ཅིག་བཟོ་སྟེ་གིས་སྦེ་ག་དེ་ཉུང་ཉུང་ཅིག་ཏེ་ད་རེས་རྒྱལ་ཁབ་ཨ་ནེམ་ཅིག་ཏེ་ནཱ་དཔལ་འབྱོར་གྱི་གནས་སྟངས་ལཱ་ཁག་ཅིག་ནང་ལས་སྦེ་འགྱོ་བའི་ནམ་དུས་ལུ་ཏེ་ང་བཅས་ཀྱིས་ཁོང་ལུ་གནམ་མེད་ས་མེད་འཐུས་འདི་ཚུ་ཡང་འབོར་ཆེ་ཏོག་ཏོ་མེན་པར་འབད་ཞིནམ་ད་ད་ལྟོ་འགོ་བཙུགསཔ་ད་ལུ་པྲོ་གརམ་བཟུམ་ཅིག་སྦེ་ཁོང་ཁ་ཐུག་ལས་ཀྱི་ཏེ་ཨ་ནི་ང་བཅས་ཀྱི་འཐུས་འདི་ཉུང་སུ་ཅིག་སྦེ་ཏེ་མང་ཤོས་ཅིག་སྦེ་ཏེ་ང་བཅས་ཨ་ནི་གུ་ད་ལྟོ་འབད་དོ་ཞུ་ནི་ལགས། ད་མཇུག་ལས་མཇུག་སུ་ད་གཞུང་གི་མ་དངུལ་གནང་མི་གིས་ལང་ར་མ་ཚུགས་ཏེ་ཕྱི་རྒྱལ་ཁབ་ལས་ད་ལྟོ་པྲོ་གརམ་ལེན་ནི་དང་འདི་ཚུ་འདི་ལོ་རྒྱུས་མེད། ཏེ་ག་དེམ་ཅིག་སྦེ་ཁོང་གིས་ཏེ་ང་བཅས་ཨ་ནི་བཟུམ་སྦེ་པྲོ་གརམ་རེ་འབད་ནི་ཟེར་བ་ཅིན་འདི་ལུ་ཡང་ཏེ་ང་བཅས་ཀྱིས་ཏེ་ལེན་ཏེ་གིས་སྦེ་འབད་ནི་སྦེ་མ་པ་ང་བཅས་ཀྱི་ཏེ་ཡིག་ཆ་ནང་ལུ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ནཱ་རྩིས་གཞི་ག་ཅི་ར་ཐོ་བཀོད་འབད་རུང་ཡང་ནཱ་ལས་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་རྩིས་གཞི་འདི་ནཱ་ཞབས་ཏོག་ཐོབ་པའི་གི་གྲལ་ཁར་བཙུགས་ནཱ་ཆ་མེད་བཏང་ནི་གི་ལམ་ལུགས་ཅིག་འདུག་པ་སྨོ་ལགས། ད་ཨ་ནི་འབད་བ་ཅིན་ཁྲིམས་ཀྱི་འདུན་ས་ཡང་འགྱོ་མ་དགོཔ་བཟུམ་སྦེ། ག་ཅི་སྨོ་ཟེར་བ་ཅིན་ཁྲིམས་འདུན་བརྒྱུད་དེ་གིས་སྦེ་མི་འདི་ཉེས་པ་ཡོད་ག་མེད་ག་འདི་ཏེ་མངོན་མཐོ་ཁྲིམས་ཀྱི་འདུན་ས་ཚུན་ཚོད་ར་མཐོ་གཏུགས་འགྱོ་ད་ཆོག་པས་སྨོ་ལགས། ཨ་ནི་འབདཝ་ད་ཉེས་པ་འདུག་ཟེར་མི་འདི་འཁྲུན་ཆོད་བཏོན་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་མི་ཤེས་པས་པ་ལགས། ཏེ་ནཱ་ལས་ར་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་ཁྱོད་ཀྱི་རྩིས་གཞི་འདི་འོས་འབབ་མིན་འདུག་ཟེར་བ་ཅིན་ཐོབ་དབང་འདི་མེདཔ་བཏང་དོ་བཟུམ་སྦེ་མི་འགྱོ་ཡ་ག་ཟེར་ལགས། ང་བཅས་ནཱ་ཐོ་བཀོད་འབད་འོངམ་ད་ལུ་ཏེ་ད་རྩིས་གཞི་འདི་ཆ་མེད་བཏངམ་མེན་ལགས། ཏེ་ང་བཅས་ཀྱིས་ཏེ་རྩིས་གཞི་འདི་བཙུགས་ནི་གི་འོས་འབབ་ཡོད་ག་མེད་ག་ཟེར་མི་གི་བརྟག་དཔྱད་འདི་ར་ད་འབད་ད་ཅི་འབད་ནི་ཟེར་མི་ཨ་ནི་འབད་དོ། ཏེ་ག་དེམ་ཅིག་ང་བཅས་ཀྱིས་བརྟག་དཔྱད་འབད་མི་འདི་ཁོ་གི་རྩིས་གཞི་འདི་ར་ཕར་ཁྲིམས་ཀྱི་འདུན་ས་ནང་ལུ་བཙུགས་ན་བཞག་ན་འདི་རྩ་བ་ཁོ་ར་གི་ལག་པར་ཨིན་མས་ལགས། ཁོ་ར་གི་དབང་ཚད། ང་བཅས་ནཱ་ལས་འདི་ཁྱོད་འོས་འབབ་མིན་འདུག་བཙུགས་མི་དགོ་ཟེར་ཆ་མེད་བཏང་ནི་གི་དབང་ཚད་འདི་ང་བཅས་ནཱ་ལུ་མེད་ཟེར་ཞུ་ནི་ལགས། དེ་འབདཝ་ད་ག་དེམ་ཅིག་སྦེ་ཁོ་གི་རྩིས་གཞི་འདི་ཁྲིམས་ཀྱི་སྟེགས་སུ་བྱིན་ནི་གི་འོས་འབབ་མེད་པ་ཅིན་ང་བཅས་སྟེགས་སུ་འདི་ཆ་མེད་བཏང་འོང་ཟེར་མི་གི་ལོ་རྒྱུས་ཨིན་ལགས། ད་ལྟོ་ཏེ་ད་མི་མང་གིས་མཁྱེན་དགོཔ་འདི་ཨ་ནི་ཨིན་ལགས། ད་ཁོང་རྩིས་གཞི་གི་ཐད་ཁར་འདི་ང་བཅས་ཀྱིས་ཆ་མེད་བཏང་ནི་དབང་ཚད་མེད། ད་ཁོང་ཁྲིམས་ཀྱི་འདུན་ས་ཨིན་ཅི་མིན་ཅི་ར་བཅར་དགོ། ཏེ་ད་ག་དེ་སྦེ་ཨིན་རུང་ཡང་དེ་རུང་ཁྲིམས་དང་འཁྲིལ་ཏེ་སྦེ་ར་ཏེ་དེ་སྦེ་ར་ཨིན་ལགས། དོ་རུང་འཁྲུན་ཆོད་བཏོན་ཏེ་གིས་སྦེ་ཉེས་པ་མེདཔ་ཚུན་ཚོད་ཏེ་ཁོང་ལུ་རོགས་རྩིས་གཞི་རྩ་བ་འདི་གི་བཙུགས་ནི་གི་ཏེ་འོས་འབབ་འདི་དེ་སྦེ་ར་འདུག་ཟེར། ད་མཇུག་ཅིག་སྨོ་ལགས། གོ་བརྡ་གི་ལས་རིམ་འབདཝ་ད་ང་ར་གི་དྲི་བ་ནང་མ་ཚུད་པའི་གི་གནད་དོན་ཡང་ལེ་ཤ་ཅིག་ར་ཡོདཔ་འོང་། དེ་ནང་ང་ར་གི་དྲི་བ་ཞུ་དགོཔ་ཚུ་ཡང་ཏེ་ཞུ་མི་ཚར་ནི་ཨིན་པས་ཟེར། ཨ་ནི་འབདཝ་ད་མི་གིས་ངེས་ཏེ་མཁྱེན་དགོཔ་ཡོད་མི་ཅིག་ཡོངས་ཁྱབ་སྟོབས་ཆེན་གྱིས་གསལ་ཏོག་ཏོ་སྦེ་གསུང་ཚུགས་པ་ཅིན་ལགས། ད་མི་མང་གིས་ད་རེས་མཁྱེན་དགོཔ་ཟེར་རུང་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་ལྟེ་བ་ཟེར་མི་ཅིག་གཞི་བཙུགས་འབད་དེ་ཟེར་མི་ཅིག་ག་ར་གིས་མཁྱེན་གནང་དགོ་ནི་མས་ལགས། ད་ཨ་ནི་གི་དམིགས་ཡུལ་འདི་ཡང་ད་རུང་ཁྲིམས་ཀྱི་འདུན་ས་ནང་ལུ་རྩོད་གཞི་ཆེ་ནི་ཨིན་རུང་འདྲ་ཏེ་རྩོད་གཞི་ཆེ་ཆུང་ཨིན་རུང་འདྲ་ཨ་ནི་རྒྱབ་མི་བཙུགས་ནི་གི་ཏེ་ལྕོགས་གྲུབ་དང་ཐོན་ཁུངས་མེད་མི་འདི་ཚུ་ལུ་ཏེ་ང་བཅས་ཁྲིམས་ཀྱི་སྟེགས་སུ་འདི་བྱིན་དོ་ཟེར། ད་ཨ་ནི་འབདཝ་ད་ལུ་སྤྱིར་བཏང་ཁྲིམས་ཀྱི་ཞབས་ཏོག་དང་ཏེ་ང་བཅས་ཁྲིམས་ཀྱི་སྟེགས་སུ་གཉིས་ཀྱི་འདི་མི་འདྲ་ཟེར་ཞུ་ནི་ལགས། ད་དཔེ་འབད་བ་ཅིན་སྤྱིར་བཏང་ཁྲིམས་ཀྱི་ཞབས་ཏོག་བཟུམ་ཅིག་འབད་བ་ཅིན་ད་རེས་མི་གཉིས་ས་ཆ་ཉོ་བཙོང་པོ་གི་འདི་འབད་ཞིནམ་ད་ད་ཨའུ་ད་གན་རྒྱ་བཟོ་བ་འདི་ང་བཅས་ཡར་ཁྲིམས་ཀྱི་སྟེགས་སུ་ནང་ལུ་ཡར་སོང་གེ་ཟེར་བ་ཅིན་ཨ་ནི་ཞབས་ཏོག་འདི་ང་བཅས་ཀྱིས་ཕུལ་མི་ཚུགས་ཟེར། ག་ཅི་སྨོ་འདི་སྤྱིར་བཏང་ཁྲིམས་དང་འབྲེལ་བའི་གི་ཞབས་ཏོག་ཨིན་མས་ཟེར། ང་བཅས་ནཱ་འདི་མེད་མི་ནང་ལས་མེད་མི་ཏེ་རོགས་ཉམ་ཆུང་ནང་ལས་ཉམ་ཆུང་འདི་ཚུ་ལུ་ཨིན། ཡོད་མི་ཆ་ཁྱབ་ལུ་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། ཨ་ནི་ག་དེམ་ཅིག་སྦེ་ཏེ་ཨ་ནི་ཞབས་ཏོག་ལེན་ཏེ་ཡོད་མི་འདི་ཚུ་གིས་ཏེ་ང་བཅས་ནཱ་ལྟེ་བ་ནང་ལུ་འོང་སྟེ་འབད་རུང་ཡང་སྟབས་མ་བདེཝ་ག་ནི་ཡང་མེད། ཡང་ཅིན་མ་བརྒྱུད་འཕྲིན་གྱི་ཐོག་ལས་འབྲེལ་བ་འཐབ་སྟེ་རུང་ཡང་སྟབས་མ་བདེཝ་ག་ནི་ཡང་མེད་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ཞབས་ཏོག་ལེན་མི་འདི་ཡང་རྩེ་ནང་ལས་ཨིན་པ་ཅིན་ལཱ་ཁག་སྦེ་ཉིནམ་གཉིས་དེ་ཅིག་ཏེ་ལག་ཐོག་བཅར་ཏེ་གི་སྦེ་ནཱ་འོང་དགོཔ་འོང་ནི་མས། ཨ་ནི་འདི་ཚུ་ཡང་བྱོན་མ་གནང་སྟེ་ཕར་ཁྲིམས་ཀྱི་འདུན་ས་བརྒྱུད་དེ་གི་སྦེ་ཡང་ཅིན་མ་ཁྱེད་ར་གི་རང་སོ་གི་རྒེད་འོག་བརྒྱུད་དེ་གི་སྦེ་ཤེས་ཏེ་ཞབས་ཏོག་འདི་ཚུ་དེ་སྦེ་ལེན་གནང་ཟེར། ཡང་ཅིན་མ་བརྒྱུད་འཕྲིན་གནང་སྟེ་གི་བཀའ་དྲིན་བསྐྱང་གནང་། ཏེ་ང་བཅས་ཀྱི་བརྒྱུད་འཕྲིན་ཨང་གྲངས་འབད་བ་ཅིན་ཀླད་ཀོར་2331628 ཀྱི་ཐོག་ལས་འབྲེལ་བ་འཐབ་པ་ཅིན་ཏེ་ང་བཅས་ནཱ་ལྟེ་བ་ནང་ལུ་ཐོན་འོང་། ཏེ་ཨ་ནི་ང་བཅས་ཀྱིས་ག་ཅི་ར་ཨིན་རུང་ཏེ་བརྒྱུད་འཕྲིན་གྱི་ཏེ་ཡོངས་འབྲེལ་གྱི་ཐོག་ལས་སྦེ་ལག་ལེན་འཐབ་སྟེ་ར་བཏུབ་ཟེར། ཏེ་ལཱ་ཁག་སྦེ་ནཱ་ཞབས་ཏོག་ལེན་པར་ང་བཅས་ནཱ་ལྟེ་བ་ནང་ལུ་ཡང་བྱོན་མི་དགོ་ཟེར་ད་རེས་ག་ར་ལུ་ཏེ་ང་བཅས་ཀྱིས་ཏེ་དེ་སྦེ་ཞུ་ནི་ཨིན་ཟེར། ལས་རིམ་གཟིགས་མི་ཚུ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ཁྲིམས་ཀྱི་སྟེགས་སུ་ལྟེ་བ་ཟེརཝ་ད་ལུ་ཏེ་ཁྲིམས་དང་འབྲེལ་བའི་གི་ཞབས་ཏོག་ཡོད་ཚད་ཅིག་ནི་ནཱ་ལས་མི་ཐོབ་པས་ཟེར་མི་འདི་མཁྱེན་དགོ་པས་ཟེར་ཞུ་ནི། ནཱ་ལས་ཐོབ་མི་འདི་ཁྲིམས་དང་འབྲེལ་བའི་གི་བསླབ་བྱ་ཐོབ་ཚུགས་པས་ཟེར་ཞུ་ནི། དེ་ལས་ཁྲིམས་དོན་གྱི་ཞབས་ཏོག་ཅིག་ཐོབ་ཚུགས་པས། དེ་ལས་ངོ་ཚབ་ཀྱི་ཞབས་ཏོག་ཏེ་ནཱ་ལས་ཐོབ་མི་གི་ཞབས་ཏོག་གསུམ་འདི་ཨ་ནི་ཨིན་པས་ཟེར། ཨ་ནི་ཐུགས་ཁར་བསྣམས་ཏེ་གི་སྦེ་ཏེ་ང་བཅས་ག་ར་འབད་རུང་ཁྲིམས་ཀྱི་སྟེགས་སུ་ལྟེ་བ་འདི་ནང་ལས་ཁྲིམས་དང་འབྲེལ་བའི་གི་ཞབས་ཏོག་ཡོད་ཚད་ཅིག་ཐོབ་མི་ཚུགས་པས་ཟེར་མི་འདི་མཁྱེན་དགོ་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཞུ་དགོཔ་འདི་ད་རེས་ཁྲིམས་ཀྱི་སྟེགས་སུ་ལྟེ་བ་དེ་སྦེ་གཞི་བཙུགས་འབད་མི་འདི་གིས་ཏེ་ཁྲིམས་ཀྱི་རིང་ལུགས་དང་འཁྲིལ་ཏེ་གི་སྦེ་མི་ག་ར་ལུ་རང་སོའི་གཞི་རྟེན་ཐོབ་དབང་དང་དལ་དབང་ཚུ་ཐོབ་ཚུགས་པའི་གི་ཁར་ལུ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལུ་ཡང་ད་རེས་ང་ར་གིས་ཞུ་བ་ཕུལ་བཞིན་དུ་ནཱ་འབྲེལ་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཨ་ནི་ག་རི་ཀབ་འདི་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུ་ཚད་ལས་བརྒལ་བཏང་ད་མེན་ན། ང་ཤུ་ཚད་ལས་བརྒལ་བཏང་ར་མ་བཏངམ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨམ་ཚང་ཅིག་འབོ་ཤིག་ལགས། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནཱ་མ་ཞུ་བས་ཡར་ཁྱིམ་ལུ་ཞུ་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་གི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའི་གི་ཨང་། 11240047། པ་ལེ་སྦེ་ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་འདུག་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོག་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་མི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། ཨེ་པི་ལྟ་བཤལ་ལས་སྡེ་གིས་གསང་སྔགས་ཀྱི་ཆོས་འགོ་དང་པ་བྱུང་ཡི་གི་གནས་རི་བོ་མ་ལ་ཡ་ཤྲི་ལང་ཀ་དང་གུ་རུ་གི་གནས་ཨ་ཅཱ་ནེ་དེ་ལས་ནེ་པཱལ་ཚུ་ནང་ལས་ཕར་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་འཐབ་མི་པདྨ་བསྟན་འཛིན་དང་གཅིག་ཁར་ 176000967 དང་ 776000967 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་དེད་གཡོགཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་གི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་དང་སྦྲགས་རྒྱང་བསྒྲགས་ལས་འཛིན་གྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ཙ་རི་གཉིས་པ་མོང་སྒར་ཨ་ཅཱ་ནེ་འདི་ཐོས་པ་ཙམ་གྱིས་སྡུག་བསྔལ་གྲོལ། མཇལ་བ་ཙམ་གྱིས་ཐར་པ་ཐོབ་པའི་གི་རྒྱུ་ཨིནམ་བཞིན་དུ་འདི་ཁར་ཉམས་མྱོང་ཅན་གྱི་ལས་སྡེ་གིས་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་ཚེ་དབང་དང་གཅིག་ཁར་ 17689998ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 023226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། ཨེ་པི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 023226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྤ་རོ་རྫོང་འདི་ཕ་ཇོ་འབྲུག་སྒོམ་གྱི་གདུང་བརྒྱུད་ཐིམ་ཕུག་གི་བླམ་དམ་སྤྲུལ་བློ་ལྡན་རྒྱལ་པོའི་སྲས་དྲུང་དྲུང་རྒྱལ་མཆོག་གིས་དུས་རབས་15པའི་ནང་སྤ་རོ་ལུ་བྱོནམ་ད་དོལ་པོའི་མི་སེར་ཚུ་གིས་ཧུང་རལ་བསྒྲགས་ཏེ་བླམ་ལུ་ཕུལ་ཏེ་འདི་ནང་དགོན་པ་ཆུང་ཀུ་ཅིག་ཆགས་ཡོདཔ་ཨིན་མས། དེ་ལས་རྫོང་ཐོག་བརྩེགས་ལྔ་འབད་མི་ཅིག་བཞེངས་གནང་སྟེ་ཧུང་རལ་རྫོང་ཟེར་སླབ་སྲོལ་དར་ཡོདཔ་མ་ཚད་བླ་མའི་མཚན་ཡང་ཧུང་རལ་བླམ་ཟེར་ཡོངས་གྲགས་སོང་ཡོདཔ་ཨིན་མས། དེ་ཤུལ་ལས་ཧུང་རལ་བླ་མའི་གདུང་བརྒྱུད་ཚུ་གིས་རྫོང་འདི་ཞབས་དྲུང་རིན་པོ་ཆེ་ལུ་ཕུལ་ཞིནམ་ལས་ཞབས་དྲུང་རིན་པོ་ཆེ་གིས་སྤྱི་ལོ་1644ལུ་རྩ་བ་ལས་ར་གཞི་འགྱམ་བཙུགས་ཏེ་རྫོང་སྦོམ་སྦེ་བཞེངས་གནང་སྟེ་མིང་ཡང་སྤ་རོ་རིན་སྤུངས་རྫོང་ཟེར་བཏགས་གནང་ཡོདཔ་ཨིན་མས། ཏེ་རྫོང་གི་ལྟག་ལུ་ཡོད་མི་ལྟ་རྫོང་འདི་སྤ་རོ་སྤྱི་བླ་གཉིས་པ་ལ་སྔོན་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1641ལོ་ལུ་བཞེངས་གནང་ཡོདཔ་ཨིན་མས། Kuzuzangpo, I'm Chunizuk Selden, bringing you the news in English. In the headlines. Orange exporters in Gelephu fear shortage of packaging crates. NCHM's weather forecast saves farmers in Shemgang from losing paddy to rain. Tensung Volleyball Club wins National Federation League 2022. With the mandarin export season all set to begin by mid next month, the two sawmills in Gelephu are scrambling to supply the desired number of wooden crates to the orange exporters. Wooden crates are used for packing oranges. Exporters raised the concern during a stakeholder meeting recently. Some of the orange exporters have highlighted that they require more than 200,000 wooden crates. However, the two wood-based industries say they are able to produce only about 35,000 boxes. This has sparked concerns among the exporters since oranges are easily perishable if not packaged in the crates. We don't mind buying wooden boxes at high price, but if they fail to supply enough boxes, our goods will perish in no time, and farmers and exporters will have to bear significant monetary losses. To meet the demand, some other exporters suggested importing crates from India. Limited production of wooden boxes in the country will result in short supply to the exporters. If 50% of the boxes are not imported from India, we will suffer losses because orange production is good this time. We have stocked the crop in large quantities at the depot. The chairperson of the Association of Wood-Based Industry in Gelephu said only two of the six sawmills agreed to produce wooden crates. The other four declined, citing it is not lucrative. Buyers could have come to us with the required number of boxes, but they did not. At the last minute, we are struggling to meet the demand. Add to this, production of wooden crates don't guarantee sawmills with good market. Yeshi Wangmo is the owner of one of the two sawmills which agreed to make wooden crates. She estimated to charge 90 ngultrum per crate. However, due to high labor charges and cost of materials, the production cost soared. This dashed her hopes of making income. ད་ཚལ་ལུ་གི་བོགསི་ཅིག་བཟོ་གནང་ཟེར་སླབ་ད་ང་བཅས་འདི་ཁེ་ཕན་ཅིག་འོང་ཟེར་མནོ་སྦེ་ས་ཅིག་ང་བཅའ་མར་གཏོགས་ད་ཡི་ལགས་ང་བཅས་ཀྱིས། There is no gain from doing such business. Firstly, it is so difficult to get timber. Then we have to cut down wooden planks skillfully and then hammer the right size of nails. It is not a profitable business for me. ཤིང་ཐོབ་ཞིནམ་ལས་དེ་ལས་ནཱ་བཟོཝ་ད་འདི་བོགསི་གི་འདི་ལྷམ་པ་བཞི་བཞི་སྦེ་དྲག་དགོ་པས་ལགས་ཤིང་འདི། ད་ལྟོ་འདི་ང་བཅས་འགོ་དང་པ་འབད་ནི་འདི་གིས་ཉམས་མྱོང་མེད། With no experience in producing wooden crates, we ventured into it. So that is why we are running into a loss. ཨ་ནི་མ་ཤེས་པར་ཨ་ཙི་ལོསི་ནང་སྦེ་རན་འགྱོ་ཡི་ཟེར་ཞུ་ནི། On Sarpang Forest Division office part, they notified the wood-based industries in the district to scale up production of orange crates. And this is as per the Agriculture Ministry's directive on the economy recovery plan. The directive's other objective is to clear the stock of unsold timber mounted at various depots in the country. We reminded all the wood-based industries to make wooden packaging boxes repeatedly and facilitated support for allotment of timber. The meeting also discussed the relocation of Orange Depot at the dry port construction site near the Gelephu domestic airport. However, since not many officials favored this due to security reasons, the meeting decided that the depot will remain at the current place, which is near Gelephu Thromde. There are eight orange exporters in Sarpang, and they exported about 750 metric tons of oranges to Bangladesh last year. For Karma Wangdi in Sarpang, this is Pema Lhaden, BBS News. སྒང་སྟེང་སྤྲུལ་སྐུ་ཀུན་བཟང་རིག་འཛིན་པདྨ་རྣམ་རྒྱལ has offered 21 Tara statues to དབང་འདུས་ཕོ་བྲང་རབ་སྡེ། The relics were received in a traditional ceremony at the new Demi Lhakhang in the dzong today. While 20 statues are 20 to 24 inches tall, the main Tara is more than 5 feet in height. All the statues are made of copper with gold paintings. Sangtong Tulku reportedly spent 9.6 million ngultrum on these statues. The dzong has more than 20 lhakhangs, including the new Demi Lhakhang. To prepare young minds to create jobs for themselves and for others, the Labour Ministry has been initiating clubs in schools across the country. And recently, the ministry launched Rigtsal Yarphel, or skill development clubs, at Shaba Higher Secondary School in Paro. By becoming members of the clubs, the students will learn skills in tailoring, weaving, painting, and hair cutting. The clubs are part of ministry's initiatives to address youth unemployment in the country, which currently stands close to 21%. From close to 500 students in the school, almost 100 registered to become members of the various clubs. Every day, the students get an hour after their regular academic classes to learn how to sew costumes and cut hair. This kind of skills development programs are expected to promote entrepreneurship culture among the children. It is also to encourage students to perceive self-employment as a sustainable career option. ང་ཀི་ལཱསི་9 ནང་ཨིན་ལགས། ད་ང་ 12 མཇུག་བསྡུ་དེ་ལས་ཀོ་ལེཇ་ནང་འགྱོ་རནམ་ད་འདི་དེ་ལས། Currently, I am studying in class 9 and it will take another 5 to 6 years to complete my studies. When I enter the job market, it will be challenging as it is already competitive. So if I learn some skills when I'm in the school, I will be able to sustain myself in the future. མར་ཀེཊ་ནང་ལུ་སྨོ་ལགས་ཇོབ་འཚོལ་མ་དགོ་པར་རང་གིས་རང་ལམ་ཅིག་སྦེ་སྡོད་ནི་ཐོབ་ནི་མས་ལགས་ནམ་ན་ཟེར། These people are mostly focused on the looks and outer looks, so I think it would be more preference of us to join these kind of things. Like, Bhutan don't have that much dress up for both the genders, and I think there would be a lot of opportunities for us. ང་ར་ཧེ་མ་ཆུང་ཀུ་སྦེ་སྡོད་པའི་སྒང་ལས་ར་སྤྲོ་གནམ་མེད་ས་མེད་ལགས། ཨ་ནི་ཐག་འཐག་ནི་ནང་། I have been interested in weaving since my childhood days. I learned it from my mother. If we can prosper in weaving, we can also provide job opportunities to others. For now, there is no guarantee that our academic performance would give us any job. རོགས་ལུ་གཡོག་གི་གོ་སྐབས་སྦེ་བྱིན་ཚུགས་པས་ལགས། Teachers with basic experience in weaving, tailoring and hair cutting are teaching the skills to the students. They will soon have a painting club too. སློབ་ཕྲུག་མངམ་འབད་བའི་སྒང་ལས་འགོ་འདྲེན་འཐབ་མི་གིས་འཐབ་མ་ཚུགས། ཏེ་ཨ་ནི་ཚུ་གི་ཤེས་ཡོན་ནི་ལས། With the start of the clubs, many students expressed interest to join these clubs. So the school had to give preference to those coming from economically disadvantaged background and those who are fair in academics. We fear that we may not be able to provide them with adequate skills if we have overwhelming number of participants. We were not able to accommodate everyone for that reason. འདི་གིས་སྦེ་ཏེ་ད་མ་ཁེ་ཕན་ཅིག་འབྱུང་མི་ཚུགས་ནི་མས་ཟེར་མནོ་སྟེ། The students will also receive photography equipment and training soon. The Labour Ministry, through the Startup and Cottage and Small Industry Flagship Program and Nazon Lamton, a CSO, is supporting the initiative. For Namgyal Wangchuck in Paro, Phupkhe, BBS News. Children coming in conflict with law now have more engaging programs to get a second chance at life. This is because of Nazon Lamton, a civil society organization that has signed a memorandum of understanding with various CSOs, government agencies, and social entrepreneurs to come up with professional and streamlined diversion programs for children committing crime. Some of the diversion programs include art therapy, music and sports, trekking and hiking, and counseling. A child who is 12 years and above and commits an offense is considered to be in conflict with the law. Currently, 50 children are undergoing diversion programs with the Nazon Lamton. After we've started this project, we have received more than 50 children who have come into conflict with law. They have been referred to us by the National Commission of Women and Children. They have been referred to us by the court. They have been referred to us by the police. Of course, the National Commission for Women and Children is always in the picture, being the competent authority. Currently, we are providing weekend diversion programs to school-going children and collaborating with these service providers who promised their service during our community service mapping. We have also referred a number of children who have come into conflict with law to undergo their diversion program. It is common for farmers to lose their year's hard work to rain at this time. However, this is slowly changing. In Zhemgang, farmers say the timely weather forecast from National Center for Hydrology and Meteorology has helped them to plan their paddy harvest. The fields have turned a golden hue. It is time for paddy harvest. But weather forecasts from the NCHM have held back the farmers of Pam in Tong Gewog from harvesting. Their hard work is saved from the recent heavy rainfall and windstorm that caused major damages in other parts of the country. It will be more helpful for farmers if we can access various means of media around. I got this time's forecast from my son's television and I had to postpone the harvest until the weather becomes fine. Otherwise, it might have left us with nothing. We heard from BBS television and WeChat that there is a forecast of heavy rain and windstorm. So we decided to postpone the harvest time, and I feel the weather update is very beneficial for farmers like us. In the past, there was no weather forecast, and we could not prepare for it. But now the weather announcement has become very important for us to avoid damage to our crops. So we keep track of weather updates and accordingly plan our farm works. According to Zhemgang district agricultural officials, there are no reports of major damages caused to crops this time because of prior notification from the NCHM. ཏེ་ང་བཅས་གཞུང་གི་བཀའ་རྒྱ་ཡང་དེ་སྦེ་ཨིན་པས། ཏེ་ང་བཅས་ཀྱི་ནཱ་ལུ་རྫོང་ཁག་ཁ་ཐུག་ལས་འབད་རུང་ཏེ་ང་བཅས་ཀྱིས་ཏེ་མི་སེར་ལུ། Dissemination of such information on time is the district's mandate and the government's directive as well. We make our farmers aware of weather forecasts based on the NCHM's report. The weather update from the NCHM is very important for our farmers to plan any farming activities. འབདཝ་ད་ལུ་ཏེ་ཨ་ནི་དང་འཁྲིལ་ཏེ་འཆར་གཞི་འདི་ཚུ་བརྩམ་ལཱ་ཡང་ཨ་ནི་འབད་བ་ཅིན་ཏེ་སྟབས་མ་བདེཝ་གནམ་མེད་ས་མེད་མི་འཐོན་ཞུ་ནི་ལགས། Saved from the recent harsh weather, farmers of Pam are now looking forward to a bountiful harvest. The generous rainfall during the paddy transplantation has boosted their hopes for a better yield. For Pema Samdup in Zhemgang, Kelzang Choden, BBS News. Weeks after the first ever snowman race ended, a group of four Swiss cyclists have accomplished a similar feat after cycling along the 350-kilometer snowman trek from Paro to Bumthang in 19 days. The team, who describes the adventure as a crazy idea, did it as a voyage of band of brothers testing their resilience to the limit in one of the toughest trekking routes in the world. They reached Bumthang on Wednesday. The team started from Shana in Paro on 8th October. They have previously biked in the mountains in Nepal, Chile, and the Mount Kilimanjaro in Tanzania, besides their frequent excursions in the Swiss Alps. They then decided to take on the Bhutanese mountains. 4 years ago, I was on a study trip to Bhutan, only for 1 week, and I saw these beautiful mountains, and I thought it must be possible to bike also in Bhutan. Then I met a German guy living here, and he said, "Yes, it is possible to ride Snowman Trek." And he thought, "Yeah, 70% should be rideable." So that's where the idea came. We had to carry a lot of bikes up to mountains of, or passes like 5,500 meters. We had also snow, 40 centimeters, so that was quite hard. We had very nice flowy trails, but also we had a lot of rock. You guys have a lot in Bhutan, rocks. The beautiful things is the landscape of this journey. We started in the jungle and have beautiful campgrounds on near the glacier, and so great. It's very difficult to remind all these things. If I compare it to the Snowman race, I would say it's totally different. You know, we have had our bikes on our backs. They are about 14 kilos, and then we were having a backpack of about 20 kilos. So you don't move that fast, but I have more respect for them to finish the Snowman Trek in about 31 hours, I think, the fastest runner. When asked if they advise people to bike along the trail, they giggled, reflecting on the arduous journey they have had. Mit der Bike? Hu. With the bike is very difficult. It's possible. You need the perfect team. You need to be a very, very good mountain biker that are used to ride very technical terrain and not losing patience if it's unrideable, because there are parts that are definitely not rideable, even for the best mountain bikers. Snowman Trek, you know, is not the trek everybody wants to or can do by bicycle. But for sure there are very nice stretches like the days 2 to 5 where it's very flowy, nice trails, and they would need to remove some stones and it was very muddy in some places. You are far away from any hospital and you don't want to crash, so that makes it more difficult. The team traversed the recent snow supposedly brought by Cyclone Sitrang on Monday. They think the unpredictable snowfall is due to climate change. There was a lot of rain in the first couple of days, and then at the end we've had about 40 centimeters of snow on the highest pass. Our crew was prepared for snow, but not that much snow. It's definitely real, the change. You can feel it. It's sad. The Snowman Trek is considered one of the most beautiful treks in the whole of the Himalayas, besides being known as the toughest trekking route in the world. For Kipchu in Bumthang, Kelzang Choden, BBS News. Jamyang Jamtsho, the environmentalist who embarked on a month-long cycling campaign for climate change, has ended his tour in the capital. To mark an end, a tree planting session was held at Changangkha Middle Secondary School today. The climate activist visited schools and colleges in 14 districts and advocated the students on climate change. His campaign was aimed at conveying three main messages: to plant trees and stop deforestation, a swift transition to renewable energy, and to include climate change and crisis as part of the school curriculum to have well-informed future policymakers and leaders. He started the campaign from Pema Gatshel on the 1st of October, along with his filming crew, on an electric support car. This is just the beginning la. I hope la that I've been able to make a small impact with the direct engagement with students along the way la. But this is not, I have other ways I feel that I can connect more. And that's the reason why I have a film crew with me traveling in an electric support car. So each district we visited, we've been filming different environmental angles and topics la. Tensung Volleyball Club is crowned the winner of the National Federation League 2022. The team defeated Drukpol Volleyball Club and won the match in straight sets at Changlimithang today. The winning team was awarded a cash prize of 100,000 ngultrum, and the first runner-up was awarded 70,000 ngultrum. Old Friends Volleyball Club bagged the second runners-up and took home a cash prize of 30,000 ngultrum. Six teams participated in the month-long league. South Korea's President Yoon Suk Yeol has declared a period of national mourning today after more than 150 people died in a Halloween crush in Seoul last night. The president has expressed condolences to the victims, mostly teenagers and people in their 20s, and his wishes for a speedy recovery to the many injured. Emergency officials said huge crowd celebrating in a popular district of Seoul surged into an alley on Saturday night. The officials said the death toll could increase. Social media footage showed hundreds of people packed in the narrow Sloped alley crushed and immobile as emergency officials and police tried to pull them free. Authorities said all the deaths were likely from the crush in the alley. As per official records, of the 151 deaths, 19 were foreigners. More than 80 were injured. As per Reuters report, many of those killed were near a nightclub. Many of the victims were women in their 20s, while the foreigners killed included people from China, Iran, Uzbekistan, and Norway. Witnesses reportedly described that the crowd became increasingly unruly and agitated as the evening deepened. Witnesses told Reuters that it was more than 10 times as crowded as usual. It was the first Halloween event in Seoul in 3 years after the country lifted COVID-19 restrictions and social distancing. The disaster is among the country's deadliest since a 2014 ferry sinking that killed 304 people, mainly high school students. Kelzang Choden, BBS News. A reminder of the headlines now. Orange exporters in Gelephu fear shortage of packaging crates. NCHM's weather forecast saves farmers in Zhemgang from losing paddy to rain. Tensung Volleyball Club wins National Federation League 2022. And now the weather forecast from the National Center for Hydrology and Meteorology. The next 3 days will be mostly sunny across the country. This is all the news we have for you today. Visit us at www.bbs for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Technical Training Institute in Khuruthang informs that the nine mechanical welder NC3 and five mechanical fitter NC3 and 28 house wiring institute certificate graduates are available for employment. Therefore, prospective employers are invited to conduct in-campus recruitment on 2nd of November for mechanical welder and mechanical fitter and 10th of November for house wiring. For more details, please call Mr. Ash Bahadur Subba at 17661327 for mechanical and Miss Pema Lhamo at 17453686 for electrical trade. The Ministry of Finance, Department of Procurement and Properties informs the interested bidders to kindly visit www.mof.gov.bt for addendum number 3 for the tender of centralized procurement of laptops and desktops for the financial year 2022 to 2023. For further clarification, please call Central Procurement and Property Management Division at 02324151 during office hours. The headquarters, Royal Bhutan Army in Lungtenphu, announces the availability of 150 male and 150 female vacancies for recruitment into RBA for 79th batch male recruits and third batch female recruits. Interested candidates aged between 18 to 25 years with minimum height of 5 feet 5 inches for male and 5 feet for female and fulfilling the other set eligibility criteria should report from 5th till 13th of November 2022 to the recruitment centers for preliminary selection at Army Headquarters Helipad in Lungtenphu, Headquarters RBG in Dechencholing, Commando Wing Shaba in Paro, Wing 12 in Wangdue, Wing 10 Dewathang, Jomotsangkha, Wing 9 Pelrithang in Gelephu, Nganglam, Wing 2 Wangdue Gatsal in Phuentsholing, Wing 8 in Samtse, Wing 1 in Tendu, Trashigang Middle Secondary School, Mongar and Trongsa Tendrel Thang. The recruitment center will escort the selected candidates to the military training center on 21st to 23rd of November 2022. The final selection and medical tests at military training center will be carried out with effect from 27th of November till 1st of December 2022. Candidates can register in any of the recruitment centers based on your convenience. For further clarification, please contact focal officers of the respective recruitment centers. The Royal Insurance Corporation.